ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་བཟངམོ་གིས་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་ནང་དང་པ་ར་ཆུ་ཚོད་6་གི་གནས་ཚུལ་བསྡུས་ད་ཏེ་དེ་གི་བསྟུན་ཞུ་དང་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་5་པའི་སྤྱི་ཚེས་3་ལས་འགོ་བཙུགས་ཏེ་ལྷུན་རྩེ་ཨའུ་ཚོགས་སློབ་གྲྭ་ལྟེ་བའི་རྩེད་ཐང་ནང་སྦེ་ཏེ་སྐྱབས་རྗེ་ཁོ་ར་གི་བཀའ་འབུམ་པོ་ཏི་11་ཡོད་མི་འདི་དབང་ལུང་ཁྲིད་གསུམ་དང་བཅས་པ་གནང་ནི་ཨིན་མས། ཏེ་སྐྱབས་རྗེ་མཆོག་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་དེ་བཟུམ་གྱི་དབང་ལུང་ཁྲིད་གསུམ་གནང་མི་འདི་ད་རེས་འགོ་དང་པ་འོང་ནི་ཨིནམ་ད་ཏེ་དབང་ལུང་ཁྲིད་གསུམ་འདི་ཡང་བདུན་ཕྲག་གཉིས་ལྷགཔ་ཅིག་གི་རིང་གནང་ནིའི་ལས་རིམ་འདུག། ཏེ་ད་རེས་ལས་རིམ་འགོ་འདྲེན་འཐབ་མི་ཚུ་གིས་ཨའུ་ཚོགས་སློབ་གྲྭ་ལྟེ་བའི་ནང་ལུ་གྲ་སྒྲིག་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་དབང་ལུང་ཁྲིད་གསུམ་འདི་ཡང་ཤར་ཕྱོགས་རྫོང་ཁག་དྲུག་གི་རྫོང་ཁག་བདག་སྐྱོང་དང་ཏེ་རབ་སྡེ་ཚུ་གིས་སྐྱབས་རྗེ་མཆོག་ལུ་གསོལཝ་བཏབ་བཞིན་དུ་གནང་ནི་ཨིན་མས། དེ་དང་གཅིག་ཁར་ཤུལ་མའི་ལོ་ཚུ་ནང་ལུ་དེ་བཟུམ་གྱི་ལས་རིམ་འདི་གཞན་མི་རྫོང་ཁག་ཚུ་ནང་ལུ་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། གཞལམ་སྒང་ལུ་སྐྱེས་ལོ་39་ལང་མི་ཚེ་རིང་མཚོ་མོ་གིས་སྙིང་རུས་དང་བརྩོན་འགྲུས་བསྐྱེད་དེ་གཞན་མི་འདེམས་ངོ་ཕོ་སྐྱེས་བཞི་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་བཀོད་སྒྲིག་ཚུ་འབད་བར་སོང་ནུག། ཏེ་མོ་གིས་བརྩོན་ཤུགས་བསྐྱེད་མི་འདི་འཕྲོ་བརླག་མ་འགྱོ་བར་ཡོདཔ་ད་དེ་ཡང་ད་རེས་མོ་ར་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། ཚེ་རིང་མཚོ་མོ་འདི་སོ་ནམ་ཐང་གཡུས་ཚན་ནང་ལས་ཨིནམ་ད་ཨ་ལུ་གཉིས་ཀྱི་ཨའི་ཨིན་མི་ཚེ་རིང་འདི་གཞལམ་སྒང་རྫོང་ཁག་ནང་ལས་ད་རེས་ཀྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་འདེམས་ངོ་ཨམ་སྲུ་འདི་མོ་ར་རྐྱངམ་ཅིག་སྡོད་ནུག། ཏེ་མོ་གིས་ཚོགས་རྒྱན་3000་ལྷགཔ་ཅིག་ཐོབ་སྟེ་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། གི་ངོ་སྤྲོད་འདི་ཚུ་ལེགས་ཤོམ་སྦེ་འབད་འབད་དེ་སྦེ་ཚརཝ་ད་ལུ་ཏེ་དེ་ལས་མཇུག་ལུ་ཁོང་ཨམ་སྲུ་སྡེ་ཚན་ཅིག་ང་འབད་སར་འོང་སྦེ་ཁོང་གིས་ག་ཅི་སླབ་དེས་ཟེར་བ་ཅིན་ཡ་བླ་མ་མེ་ཌམ་ང་གིས་ཏེ་ཁྱོད་ཀྱིས་ཨ་ནི་བཟུམ་སྦེ་སླབ་འོང་ཟེར་མནོ་ར་མ་མནོ། དམ་ཅིག་ཁྱོད་གཟུགས་ཡང་གནམ་མེད་ས་མེད་ཆུང་ཀུ་ཅིག་ཨིན་པས་ཟེར། ཏེ་ཁྱོད་ལུ་སྤོབས་པ་ཡང་མི་འོང་ཟེར། ཨ་ནི་བཟུམ་སྦེ་སླབ་ཚུགས་པའི་སྒང་ལས་ཏེ་ང་བཅས་ཨམ་སྲུ་བུ་ཚུ་གནམ་མེད་ས་མེད་ངལ་རངས་མས། ང་བཅས་ཧོངས་ཏོ་ལས་རྒྱབ་སྐྱོར་ཁག་པ་རི་བོ་ཡོད། ཁྱོད་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ཁོང་གཞན་མི་ལུ་བློ་སྟོབས་ཅིག་ཐོབ་ནི་མས་ཟེར། ཝནསི་བཙག་འཐུ་ནང་བཅའ་མར་གཏོགས་ཚར་ཞིནམ་ལས་ག་ཅི་འབད་དགོ་པས་ཟེར་བ་ཅིན་100%་རང་གི་ཧོངས་ཏོ་ལས་བྱིན་དགོཔ་འདི་ཁག་ཆེ་ཟེར་ལགས། མོ་གིས་སླབ་མི་ནང་ད་རེས་མི་ཚུ་གིས་མོ་ལུ་རྒྱབ་སྐྱོར་འབད་མི་འདི་མོ་རའི་ཁས་བླངས་གསལ་བསྒྲགས་ཚུ་འོས་འབབ་དང་ལྡན་པའི་ཁར་གྲུབ་ཚུགས་པའི་གནས་སྟངས་ནང་འབད་ནི་དེ་གིས་ཨིནམ་འོང་ཟེར་བཤད་ཅི། ཏེ་ཚེ་རིང་དང་འཁྲིལཝ་ད་མོ་གི་ཁས་བླངས་ཚུ་གི་གྲས་ལས་རྫོང་ཁག་འདི་ནང་སྐྱེ་ལྡན་གནས་སྟངས་དང་བསྟུན་པའི་ལྟ་བཤལཔ་ཡར་དྲག་བཏང་ནི་ནང་གཙོ་རིམ་བཟུང་འོང་ཟེར་ཨིན་མས། སྲིད་བྱུས་ཧོངས་ཏོ་ལས་ད་ང་བཅས་ལྟ་བཤལ་འདི་ག་དེ་སྦེ་གོང་འཕེལ་བཏང་ན་འདི་ལེགས་ཤོམ་སྦེ་གྲོས་བསྟུན་འབད་ཞིནམ་ལས་ཏེ་ད་ང་བཅས་པན་སྦང་ཏེ་དེ་ལས་མཁན་རིན་རྣམ་གསུམ་གཞལམ་སྒང་རྫོང་ཁག་ལུ་ད་ཨི་ཀོ་ཊུ་རི་ཛམ་འདི་ད་གོང་འཕེལ་བཏང་ནི་གི་དུས་ཚོད་རན་ར་རན། ད་འདི་ཚུ་ང་བཅས་ཀྱི་འགན་ཁུར་ཨིན་པས། ཏེ་འདི་ཕྱག་ད་རེས་འབད་རེས་འབད་ར་ཞུ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གཞལམ་སྒང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་མི་ཨམ་སྲུ་གཉིས་པམ་འདི་ཚེ་རིང་མཚོ་མོ་ཨིན་མས། དེ་དང་གཅིག་ཁར་གཞལམ་སྒང་རྫོང་ཁག་ནང་ལས་ད་རེས་ཀྱི་བཙག་འཐུའི་སྐབས་མི་ངོམ་11591་གིས་ཚོགས་རྒྱན་བཙུགས་པར་འོང་ནུག། ཏེ་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཨམ་སྲུ་འདེམས་ངོ་ལྔ་གིས་དོ་འགྲན་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་བཙག་འཐུའི་སྐབས་ལུ་ཏེ་ཟད་འགྲོ་མར་ཕབ་ཀྱི་ཐབས་ཤེས་ཅིག་སྦེ་ཚོགས་རྒྱན་ས་གོ་གི་གྱངས་ཁ་ཚུ་མར་ཕབ་འབད་དེ་ཡོདཔ་ཨིན། ཨིན་རུང་པདྨ་དགའ་ཚལ་ཤུལ་མའི་གཡུས་ཚན་ནང་འབད་བ་ཅིན་ཏེ་ཚོགས་རྒྱན་བཙུགས་མི་ལེ་ཤ་སྦེ་ཡོདཔ་ལས་ལྷན་ཚོགས་ཀྱིས་ཚོགས་རྒྱན་ས་གོ་ཐེབས་ཅིག་བཙུགས་ནུག། ཏེ་དེ་གིས་སྦེ་གཡུས་དེ་ནང་ལས་ཚོགས་རྒྱན་བཙུགས་མི་ཆ་མཉམ་གྱིས་ཁོང་རའི་ཚོགས་རྒྱན་ཚུ་དུས་ཚོད་ཁར་བཙུགས་ནི་ནང་ཕན་ཐོགས་ཡོདཔ་ཨིན་མས། ཚོགས་རྒྱན་ས་གོ་ཐེབས་ཅིག་བཙུགས་ཏེ་ཡོདཔ་ལས་ཚོགས་རྒྱན་བཙུགས་མི་ཚུ་ཡང་ཁོང་རའི་སྟབས་བདེ་ཧིང་དང་བསྟུན་ཏེ་ཚོགས་རྒྱན་བཙུགས་པར་འོང་ནུག། ཏེ་ཧེ་མའི་བཙག་འཐུ་ཚུ་ནང་འབད་བ་ཅིན་ཚོགས་རྒྱན་ཚུ་དུས་ཚོད་ཁར་བཙུགས་ཚུགས་ནི་གི་དོན་ལུ་ཁོང་ཆ་ཁྱབ་གབ་ཐོ་རྐྱབ་དགོཔ་ཐོན་ནུག། ང་རའི་ནུ་ཚུ་བགྲང་བྱ་རྐྱབ་ཕམ་ཚུ་གི་དོན་ལུ་བཞེས་སྒོ་འབད་ཁྱིམ་ནང་གི་ལཱ་ཚུ་རྫོགས་ཞིནམ་ལས་ཚོགས་རྒྱན་བཙུགས་པར་འོང་ཡི། དུས་ཅི་གོ་སྐབས་ལེགས་ཤོམ་ཐོབ་ཡོདཔ་ལས་དགའ་ཚོར་སྦོམ་ཡོད། གནམ་མེད་ས་མེད་བཀའ་དྲིན་ཆེ་ཆེ་བ་ཨ་ནི་ཞུ་ལེ། ཅིག་དུས་ཚོད་གནམ་མེད་ས་མེད་ཅིག་གབ་ཐོ་རྐྱབ་མ་དགོ། རང་གི་ལཱ་ལུ་ཡང་གནམ་མེད་ས་མེད་ཐོ་མ་ཕོགཔ་སྦེ་ཨ་ནི་འབདཝ་ད་ལུ་ཏེ་དེ་བཟུམ་མའི་གི་ཚོགས་རྒྱན་བཙུགས་ས་གི་ས་གོ་སོང་མི་འདི་གིས་འདི་ང་ར་གིས་འབད་བ་ཅིན་གནམ་མེད་ས་མེད་ང་བཅས་ཀྱི་མི་སེར་ཚུ་ལུ་ཏེ་ལྷག་པར་དུ་ང་བཅས་ཀྱི་ཨི་གོ་སོ་ནམ་གྱི་ལཱ་ལུ་བརྟེན་ཏེ་མི་གི་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་ཏེ་འབྱུང་འབྱུང་མི་གི་དེ་སྦེ་སྣང་བ་ཤར་ཡི་ཟེར་ཞུ་ནི་ལགས། ད་རེས་ཚོགས་རྒྱན་ས་གོ་གཉིས་ཡོདཔ་ལས་ཧེ་མ་བཟུམ་སྦེ་སྒུག་སྡོད་མི་དགོ་པས། ཏེ་ཚོགས་རྒྱན་ཡང་འཇམ་ཏོང་ཏོ་སྦེ་བཙུགས་ཚུགས་ཅི། ཤུལ་མ་སློབ་གྲྭ་ཆུང་བ་ནང་ཡོད་པའི་གི་ཚོགས་རྒྱན་ས་གོ་ཐེབས་དེ་ནང་ལུ་ཚོགས་རྒྱན་བཙུགས་མི་147འོང་ནུག། ཏེ་བཙག་འཐུ་ལྷན་ཚོགས་ཀྱིས་ཚོགས་རྒྱན་ས་གོ་ཐེབས་དེ་ཡང་ཚོགས་རྒྱན་བཙུགས་མི་ཡར་སེང་འབད་ནིའི་དོན་ལུ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ནགས་ཚལ་འགོ་དཔོན་ཚུ་གིས་ཆུ་ཁ་རྩི་མ་ལ་ཁ་ལུ་ཚོང་ཁང་ཅིག་ནང་ལས་དོམ་ཅིག་སྲོག་སྐྱབས་འབད་ནུག། ཏེ་དྲོ་པ་ཆུ་ཚོད་2དེ་ཅིག་ཁར་དོམ་དེ་ཡང་ཚོང་ཁང་ཅིག་ནང་ལྟོ་འཚོལ་སྡོད་ས་མཐོང་ཡོདཔ་ཨིན་མས། ཏེ་དོམ་དེ་སྲོག་སྐྱབས་འབད་བའི་ཤུལ་ནགས་ཚལ་ནང་བཏང་ཡོདཔ་ཨིན་མས། ཏེ་ཟླཝ་གཅིག་གི་ཧེ་མ་ཡང་ནགས་ཚལ་འགོ་དཔོན་ཚུ་གིས་དོམ་ཅིག་སྲོག་སྐྱབས་འབད་དེ་བཏང་ནུག། དེ་དང་གཅིག་ཁར་འགོ་དཔོན་ཚུ་གིས་མི་ཚུ་ལུ་ཁོང་རའི་ཕྱགས་སྙིགས་ཚུ་བདག་འཛིན་འཐབ་གནང་ཟེར་སླབ་དོ་ཡོདཔ་ད་ཏེ་དེ་ཡང་དོམ་དེ་ཚུ་མི་སྡོད་ས་ལས་ཕར་འཁྱམ་འོང་མི་དེ་ཏེ་དོན་དག་གཙོ་བོ་ཅིག་ཕྱགས་སྙིགས་ཚུ་ཨིནམ་སྦེ་མཐོང་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རླུང་འཚུབ་དང་གཅིག་ཁར་ཏེ་གློག་བཀྱེ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་3གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་རྟ་ཕྱག་ནི་ཏེ་ཨ་ལུའི་རྩེད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་5དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་4གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལག་མཐོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཏེ་དྲོ་པ་ཆུ་ཚོད་6དང་སྐར་མ་25ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་ཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། འདི་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQRའདི་ལག་ལེན་འཐབ་གནང་ཟེར་ཞུ་ནི། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ། ད་རེས་སྐབས་སུ་བབས་པའི་གི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་མི་སྡེ་ལས་ཚོགས་50ལྷགཔ་ཅིག་འདུག་ཟེར་ཞུ་ནི་ལགས། དེ་གི་ནང་ལས་ལས་ཚོགས་གཅིག་འདི་ཏེ་ང་བཅས་ར་འབྲུག་ཁེ་དོ་གཞི་ཚོགས་འདི་ཨིན་ཟེར། ད་རེས་གཞི་ཚོགས་ཀྱི་ཁ་ཐུག་ལས་ང་བཅས་མི་སྡེ་ལུ་སྟབས་བདེཝ་དང་མ་བདེཝ་འདི་ཚུ་ཐོན་འབདཝ་ད་ལུ་ཞབས་ཏོག་ཕུལཝ་ད་ལུ་ཞབས་ཏོག་གི་རིམ་པ་འདི་ཚུ་ག་དེ་སྦེ་ཕུལ་དོ་ག། ད་རེས་ཅིག་མི་སྡེ་ལས་ཚོགས་དང་ང་བཅས་མི་སྡེ་གི་བར་ན་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་མི་སྡེ་ལས་ཚོགས་ཚུ་གི་སྐོར་ལས་མི་སྡེ་གི་ཞབས་ཏོག་ལེནམ་ད་ལུ་ཞབས་ཏོག་གི་རིམ་པ་ཚུ་ཧ་མ་གོ་བའི་གི་གནས་སྟངས་ཅིག་དེ་སྦེ་ར་ཐོན་ཏེ་གི་སྦེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་མི་སྡེ་ལས་ཚོགས་འབྲུག་ཁེ་དོ་གཞི་ཚོགས་ཀྱི་དམིགས་གཏད་དང་དཀའ་ངལ་གདོང་ལེན་འདི་ཚུ་ག་ཅི་ཡོད་ག། འདི་ཚུ་སེལ་ཐབས་ཀྱི་དོན་ལུ་ཐབས་ལམ་འདི་ཚུ་ག་དེ་སྦེ་སྟོན་དོ་ག། ཏེ་ལས་རིམ་ཅིག་དྲིས་ལན་འབད་དེ་གི་སྦེ་ཕུལ་ནི་གི་དོན་ལུ་ང་རའི་སྐུ་མགྲོན་འདི་ཏེ་འབྲུག་ཁེ་དོ་གཞི་ཚོགས་ཀྱི་ལས་རིམ་བཀོད་ཁྱབ་མདོ་ཆེན་ཨིན་པས། བཀྲ་ཤིས་རྣམ་རྒྱལ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ལས་བཀོད་ཁྱབ་མདོ་ཆེན་རྐྱངམ་ཅིག་གི་སྦེ་མ་དོ་བར་ཏེ་གཅིག་འདི་ཏེ་ལས་རིམ་འགོ་དཔོན་རིན་ཆེན་བུ་དེ་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། དང་པ་ར་ནཱ་ནི་གི་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་མི་སྡེ་ལས་ཚོགས་ཅིག་གིས་ང་བཅས་ར་གི་རྒྱལ་ཁབ་ཀྱི་གནས་ཚད་ཁར་ལུ་མི་སྡེ་ལུ་ཞབས་ཏོག་ལེགས་ཤོམ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ར་ལས་ཚོགས་འདི་གི་དམིགས་གཏད་དང་འཆར་སྣང་འདི་ཚུ་ཧ་གོ་དགོ་པས་ཟེར། ཨ་ནི་འབདཝ་ད་དང་པ་ར་ང་འབྲུག་ཁེ་དོ་གཞི་ཚོགས་ཀྱི་དམིགས་གཏད་ཅིག་ཞུ་ནི་གི་གོ་སྐབས་ཅིག་ཕུལ་གེ་ལགས། ལགས། ད་རེས་ང་བཅས་འབྲུག་ཁེ་དོ་གཞི་ཚོགས་ཀྱི་དེ་ནང་སྡེ་ཚན་ཅིག་ནང་ཞུགས་ཏེ་གི་སྦེ་ཏེ་ང་བཅས་གོ་སྐབས་བཟང་པོ་ཅིག་ཨིན་པས་ཟེར་མནོ་ཡི་ལགས། ག་ཟེར་བ་ཅིན་རྒྱལ་ཁབ་ནང་ལུ་ཁེ་དོ་ཁེ་དོ་ཟེར་གོ་མི་འདི་ལེ་ཤ་ཅིག་ར་འདུག་ཟེར་ཞུ་ནི། དེ་འབདཝ་ད་ལུ་ཁེ་དོ་འདི་ག་ཏེ་ཡོདཔ་ཨིན་ན། ཁེ་དོ་གིས་འདི་ལཱ་ག་ཅི་འབདཝ་ཨིན་ན་འདི་སྐོར་ལས་མ་ཤེས། ད་འདི་ཕར་བཞག་ཁེ་དོ་གཞི་ཚོགས་ཟེར་མི་འདི་འབྲུག་རྒྱལ་ཁབ་ནང་ཡོད་ག་མེད་ག་ ཏེ་ཨ་ནི་ཡང་མ་མཁྱེན་མི་འདུག་ཟེར་ཞུ་ནི་ལགས། ད་རེས་གོ་སྐབས་གནམ་མེད་ས་མེད་བཟང་པོ་ཅིག་ཨིན་པས་ཟེར་ཞུ་ནི། ཏེ་འབྲུག་ཁ་ཐུག་ཞུ་ཚོགས་ཟེར་མི་འདི་ཏེ་མི་སྡེ་ལས་ཚོགས་ཅིག་སྦེ་འདི་ཐོག་ཁ་ལུ་ད་ཁ་ཐུག་ཞུ་ཚོགས་ཟེར་མི་འདི་མི་སེར་གྱི་ཞུ་ཚོགས་བཟུམ་སྦེ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་ཁ་ཐུག་ཞུ་ཚོགས་ལུ་ཡོད་རུང་ཡོད་ས་གི་མ་དངུལ་འབད་རུང་འདྲ་ག་ཅི་ཐད་ཁར་ལས་འབད་དེ་འབད་རུང་ར་འདི་མི་སེར་གྱི་ཨིན་ལགས། ཨིང་སྐད་ནང་འབད་བ་ཅིན་པབ་ལིཀ་བེ་ནི་ཕིཊ། ད་ཨ་ནི་འབདཝ་ད་ལུ་ད་ང་བཅས་འབྲུག་ཁ་ཐུག་ཞུ་ཚོགས་ཟེར་མི་འདི་འགོ་བཙུགས་ཏེ་གི་སྦེ་ལོ་ད་10་ཡང་ལྷག་སོ་ཡི་ཟེར་ཞུ་ནི། ད་ཨ་ནི་དང་གཅིག་ཁར་སྦེ་ད་དམིགས་གཏད་འདི་ང་བཅས་ཀྱི་རྒྱལ་ཁབ་ནང་ལུ་ཁ་ཐུག་གི་ན་ཚ་ཐོབ་མི་གྱངས་ཁ་འདི་ད་རིམ་བཞིན་དུ་ཡར་སེང་འགྱོཝ་མས་ལགས། ད་ཨ་ནི་ཡར་སེང་འགྱོཝ་ད་ར་ཚ་གྱང་སྦོམ་སྦེ་ཡོད་ནི་འདི་གིས་སྦེ་ད་འབྲུག་གཞུང་གིས་གསོ་བའི་གི་ཞབས་ཏོག་གནང་མི་འདི་ཅིག་སྨོ་ལགས། ད་ཨ་ནི་ད་མ་ཟིན་མི་འདི་དེ་ལས་ཡང་ཅིན་ད་ང་བཅས་མི་སྡེ་དང་འབྲེལ་བའི་གི་ལཱ་འགན་ཁུར་འདི་ཁ་ཐུག་ཞུ་ཚོགས་ཀྱིས་འབག་ནི་ཟེར་དེ་སྦེ་སླབ་སྟེ་གི་སྦེ་ཏེ་འགོ་བཙུགས་ཡི་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་དང་པ་འདི་ར་ཏེ་གོ་བ་བརྡ་སྤྲོད་སྤེལ་ནི་གི་དོན་ལུ། ག་ཅི་སྦེ་ཟེར་བ་ཅིན་ད་ལོག་ཅི་ལོག་ཅི་ར་ཞུ་སྟེ་ར་ཡོད་ལགས། ཆུ་མ་འོངམ་ལས་གཡུར་བ་ཟེར་ནད་མ་འོངམ་ལས་རིམ་གྲོ་ཟེར་འདི་ཁག་ཆེ་ར་ཆེ་ཟེར་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་ཁ་ཐུག་ཞུ་ཚོགས་འདི་འགོ་དང་འགོ་ལས་ར་ཏེ་ང་བཅས་མི་སེར་ཆ་ཁྱབ་ལུ་གོ་བ་བརྡ་སྤྲོད་སྤེལཝ་འདྲཝ་ཅིག་འབད་བ་ཅིན་ཁ་ཐུག་ན་ཚ་ཐོབ་མི་གྱངས་ཁ་འདི་ཉུང་ས་ཉུང་དྲགས་སྦེ་འོང་ནི་མས་ལགས། ད་ཨ་ནི་འབདཝ་ད་ཡང་ཅིན་འོང་ཡང་མི་འོང་ལགས། དེ་དང་གཅིག་ཁར་སྦེ་སྦེ་ད་ཁ་ཐུག་ན་ཚ་ཐོབ་ཚར་མི་ག་ཅི་སྦེ་ཟེར་བ་ཅིན་གསོ་བའི་གི་ཁ་ཐུག་ལས་འབད་བ་ཅིན་ལེ་ཤ་ཅིག་ར་འདུག་ལགས་གསུང་ནི། ད་ཁ་ཐུག་མེདཔ་འགྱོ་བའི་རྒྱུ་མཚན་ད་ཨ་ནི་ལོ་ད་ཨ་ཕི་ཁྲག་མི་མ་བུ་ཡི་གི་ནད་གཞི་འདི་ཚུ་ཨིན་ལོ་ཟེར་བའི་གི་ད་ཨ་ནི་འདི་ཁ་ཐུག་ན་ཚ་ཐོབ་ཚརཝ་ཅིག་ཏེ་ང་བཅས་འབྲུག་ཁ་ཐུག་ཞུ་ཚོགས་ཀྱིས་ག་བཟུམ་མའི་གི་རྒྱབ་སྐྱོར་འབད་ཚུགསཔ་ག་ཟེར། ག་ཅི་སྦེ་ཟེར་བ་ཅིན་མི་སེར་ན་ཚ་ཐོབ་མི་མང་ཤོས་ཅིག་ར་ཏེ་གཡུས་ཁ་ལས་མས་ལགས། ད་གཡུས་ཁ་ལས་འབདཝ་ད་ལུ་ཡུདཔ་ཅིག་ཁ་ལས་ནཱ་རྒྱལ་ས་ལྟེ་བ་ཐིམ་ཕུག་འབད་བ་ཅིན་ཚར་གཅིག་ཡང་མ་ལྷོད་པའི་གི་ཏེ་ཁོང་ཨ་ནི་གོ་སྐབས་ཅིག་མ་ཐོབ་པས་ལགས། ད་ཨ་ནི་འབདཝ་ད་ལུ་ཡུདཔ་ཅིག་ཁ་ལས་ཁོང་ཨ་ནི་ཚ་གྱང་ཅིག་ཡང་འདུག་ལགས། ད་ཨ་ནི་ཡོདཔ་ལས་བརྟེན་ཏེ་གི་སྦེ་ཁ་ཐུག་ཞུ་ཚོགས་ཀྱིས་ང་བཅས་ཁོང་གི་སྤུན་ཆ་བཟུམ་ཅིག་སྦེ་སྨོ་ལགས། ད་ནཱ་ཁྲོམ་ཁར་ཨིན་མས། སྤུན་ཆ་བཟུམ་ཅིག་སྦེ་ད་ཁོང་ཐབས་ར་མེད་པར་སྨན་བཅོས་ཀྱི་ཞབས་ཏོག་ལེན་པར་ཏེ་ནཱ་ཐིམ་ཕུག་ལས་ཕར་འོང་དགོ་པས་ལགས། ད་ཨ་ནི་འབདཝ་ད་ལུ་ཁ་ཐུག་ཞུ་ཚོགས་ཀྱིས་ནདཔ་ཆ་ཁྱབ་ལུ་རྒྱབ་སྐྱོར་ག་དེ་སྦེ་འབད་ཚུགསཔ་ག་ཟེར་བའི་གི་མི་སྡེ་དང་འབྲེལ་བའི་གི་རྒྱབ་སྐྱོར་འདི་ད་ཨ་ནི་འདི་ཏེ་དམིགས་ཡུལ་འདི་ར་ཨ་ནི་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་སྦེ་ད་གཞུང་གི་སྲིད་བྱུས་ད་གཞུང་གི་ད་སྲིད་བྱུས་ཡོད་མི་གི་ཁ་ཐུག་དང་འབྲེལ་བའི་གི་སྲིད་བྱུས་ད་ཨ་ནི་ཡོད་མི་ཆ་ཁྱབ་ཡང་ང་བཅས་ཀྱིས་ཏེ་ད་འབྲུག་ཁ་ཐུག་ཞུ་ཚོགས་ཀྱིས་ཏེ་འབད་ཚུགས་ཏེ་ཞུ་བ་རེ་ཕུལ། འབད་མ་ཚུགས་ཏེ་སྨོ་ལགས་གསོལཝ་རེ་བཏབ་སྦེ་སྦེ་ཏེ་ང་བཅས་ཀྱིས་ལས་རིམ་བཀའ་དྲིན་ཆེ་ལགས། ད་མ་སྲིད་བྱུས་ཀྱི་ཐད་ཁར་ང་ད་མ་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ཟེར་ལགས། ད་ལྟོ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཞི་བའི་མི་སྡེ་ལས་ཚོགས་ཅིག་གི་འཇོན་ཐང་དང་འཇོན་ཐང་ཡོད་པའི་གི་ཞབས་ཏོག་སྨོ་ལགས། མི་སྡེ་ནང་ལུ་དགོས་མཁོ་ཡོད་པའི་གི་ཞབས་ཏོག་འདི་བྱིན་དགོཔ་འདྲཝ་ཅིག་འབད་བ་ཅིན་མི་སེར་གྱིས་ཧ་གོ་དགོ་པའི་གི་གོ་བརྡ་སྤྲོད་དགོཔ་ཁག་ཆེ་ཟེར། གོ་བརྡ་སྤྲོད་དགོཔ་རྐྱངམ་ཅིག་མེན་པར་མི་སེར་ལུ་དགོས་མཁོ་ཡོད་པའི་གི་ཞབས་ཏོག་ཅིག་ལས་ཚོགས་ཀྱིས་སྤྲོད་མ་ཚུགསཔ་འདྲཝ་ཅིག་འབད་བ་ཅིན་ལས་ཚོགས་ཀྱི་དམིགས་ཡུལ་འདི་འགྲུབ་ཚུགས་པར་ལཱ་ཁག་འོང་ནི་མས་ཟེར། ཨ་ནི་འབདཝ་ད་ད་རེས་ཁ་ཐུག་ཞུ་ཚོགས་ཀྱི་ཁ་ཐུག་ལས་མི་སྡེ་ལུ་ཞབས་ཏོག་གི་རིམ་པ་ཅིག་ག་ཅི་ར་ཕུལ་དོ་ག་ནཱ་ལས་རིམ་འགོ་དཔོན་གྱིས་སྦེ་གསུང་གནང་ཟེར། ལགས། གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ང་བཅས་འབྲུག་ཁ་ཐུག་ཞུ་ཚོགས་ཀྱི་ལས་རིམ་ཞབས་ཏོག་གི་དབྱེ་བ་ཡང་ཏེ་འབྲུག་ཁ་ཐུག་ཞུ་ཚོགས་ཀྱི་དམིགས་ཡུལ་ལྟར་དུ་ར་ཏེ་བཟོ་སྟེ་གི་འདུག་ཟེར་ཞུ་ནི་ལགས། ཏེ་ད་ཞབས་ཏོག་གི་དབྱེ་བ་འབད་བ་ཅིན་དབྱེ་བ་གསུམ་སྦེ་ཁག་ཕྱེ་སྟེ་གི་འདུག་ཟེར་ཞུ་ནི་ལགས། དབྱེ་བ་དང་པ་ནང་ཏེ་ང་བཅས་ར་ནད་གཞི་ཐོབ་མ་བཅུག་པར་བཞག་ནི་གི་དོན་ལུ་ཏེ་གོ་བ་བརྡ་སྤྲོད་སྤེལ་ནི་འདུག་ཟེར་ཞུ་ནི་ལགས། གོ་བ་བརྡ་སྤྲོད་སྤེལ་ནི་གི་ལས་རིམ་འདུག་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་ད་དཔེ་འབད་བ་ཅིན་ང་བཅས་ཀྱི་ན་ཧིང་གནམ་ལོ་2022ནང་ལུ་ལགས། དབྱིན་ཟླ་11པའི་གི་གནམ་ལོ་2022ནང་ལུ་ཏེ་གཞལམ་སྒང་རྫོང་ཁག་ནང་ལུ་རྒེད་འོག་བརྒྱད་འདུག་ཟེར་ཞུ་ནི་ལགས། གནམ་མེད་ས་མེད་མཐའ་ཟུར་གྱི་རྫོང་ཁག་ཅིག་ཨིན་པས་ཟེར་ཞུ་ནི་ལགས། གཞལམ་སྒང་རྫོང་ཁག་འདི་ད་རྒེད་འོག་བརྒྱད་ནང་ལུ་ང་བཅས་ཀྱིས་འགྱོ་སྟེ་གི་མི་སེར་ 652 ལུ་ཏེ་གོ་བ་བརྡ་སྤྲོད་སྤེལ་ཚུགས་ཅི་ཟེར་ཞུ་ནི་ལགས། ཏེ་ད་ནད་གཞི་འདི་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ནད་གཞི་འདི་ཐོབ་ཞིནམ་ལས་ཏེ་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ད་ཨ་ནི་སྦེ་འདི་གིས་མི་དོ་ལགས། ང་བཅས་ཀྱི་ང་བཅས་ར་གི་ཕེསི་བུཀ་པེཇ་ནང་ལུ་ཏེ་ཨ་ནཱ་ལས་ཕར་ཡང་ང་བཅས་གོ་བ་བརྡ་སྤྲོད་སྤེལ་ཏེ་གི་ཡོད་ཟེར་ཞུ་ནི་ལགས། དེ་ལས་ཞབས་ཏོག་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ནད་གཞི་ཐོབ་ཚར་མི་འདི་ཚུ་ལུ་ཏེ་ང་བཅས་ཀྱིས་ཁོང་བདག་མེད་སྦེ་མ་བཞག་པར་དེ་ལས་ཁོང་ལུ་ཞབས་ཏོག་ཕུལ་ནི་ཡོད་ཟེར་ཞུ་ནི་ལགས། དེ་གི་ནང་ནང་གསེས་དབྱེ་བ་ལེ་ཤ་ཡོད་ཟེར་ཞུ་ནི་ལགས། དང་པ་འདི་ང་བཅས་ཀྱིས་ད་ཁོང་ལུ་བཟའ་འཐུང་གི་ལས་རིམ་བཟའ་འཐུང་འདི་ཚུ་བཀྲམ་སྤེལ་འབད་ནི་ཡོད་ཟེར་ཞུ་ནི་ལགས། ཏེ་ད་བཟའ་འཐུང་འདི་ག་ཏེ་ག་ཏེ་བཀྲམ་སྤེལ་འབད་ནི་ཡོད་ཟེར་བ་ཅིན་ལགས། ད་ལྟོ་བཟུམ་ཅིག་འབད་བ་ཅིན་ནཱ་ཐིམ་ཕུག་སྐྱིད་སྡུག་པེ་ཤེནཊ་གེསཊ་ཧའུསི་ནང་ལུ་ཏེ་ད་ཟླ་ངོ་གཉིས་ཀྱི་བར་ན་ཏེ་ཚར་རེ་ཨ་ནེ་སྦེ་བཀྲམ་སྤེལ་འབད་ནི་ཡོད་ཟེར་ཞུ་ནི་ལགས། ཏེ་ད་གེསཊ་ཧའུསི་ནང་སྡོད་མི་རྐྱངམ་ཅིག་མེན་ལགས། ཕྱི་ཁ་ལུ་ཨའུཊ་པེ་ཤེནཊ་ལགས། ཕྱི་ཁ་ལུ་སྡོད་མི་ངེ་17དེ་ཅིག་ཡོད་ལགས། ང་བཅས་ཁོང་ལུ་དེ་སྦེ་ར་ནཱ་གེསཊ་ཧའུསི་ནང་ན་བཞུགས་མི་སྡོད་མི་འདི་ཚུ་བཟུམ་སྦེ་ར་ཏེ་རྒྱབ་སྐྱོར་ཨ་ནེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་ལས་དགེ་ལེགས་ཕུག་གེསཊ་ཧའུསི་ནང་ལུ་རྒྱབ་སྐྱོར་ཕུལ་དོ་ཟེར་ཞུ་ནི། དེ་ལས་མོང་སྒར་གེསཊ་ཧའུསི་ནང་ལུ་ཏེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། ཏེ་ད་བསྡོམས་ཀྱིས་ངེ་75དེ་ཅིག་ལུ་ཏེ་ང་བཅས་བཟའ་འཐུང་གི་ཏེ་ཨ་ནེ་སྦེ་བཀྲམ་སྤེལ་འབད་དོ་ཟེར་ཞུ་ནི་ལགས། དེ་ནང་ལུ་ཏེ་ཟིན་གྲོན་བཟུམ་ཅིག་འབད་བ་ཅིན་92དེ་ཅིག་ཏེ་ཟླཝ་གཉིས་བར་ན་དེ་སྦེ་ཨ་ནེ་སྦེ་འགྱོ་དོ་ཟེར་ཞུ་ནི་ལགས། དེ་ལས་ད་ང་བཅས་མཁལ་རྡོག་ན་ཚ་ཐོབ་མི་འདི་ཚུ་ལུ་ཏེ་ཁྲག་སེལ་འབད་དགོ་པས་ཟེར་ཞུ་ནི་ལགས། ཌའི་ལི་སིསི་འབད་དགོ་པས། ཏེ་དུས་ཚོད་ནང་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་ད་ཅི་ང་བཅས་མདོ་ཆེན་གྱིས་གསུངས་དོ་བཟུམ་སྦེ་ལགས། ཏེ་ག་ར་མི་ད་མཁལ་རྡོག་གི་ན་ཚ་འདི་མི་ཕྱུགཔོ་ཡང་ཐོབ་མས་ཟེར་ཞུ་ནི། ཉམ་ཆུང་ཡང་ཐོབ་མས་ཟེར་ཞུ་ནི་ལགས། ཏེ་ད་ཉམ་ཆུང་འདི་ཚུ་ལུ་ཐོབ་ད་ལུ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ཁོང་འདི་ཚུ་དུས་ཚོད་ནང་ལུ་སྨན་ཁང་ནང་འོང་ནི་གི་དོན་ལུ་ལགས། ཁྲག་སེལ་འབད་ནི་གི་དོན་ལུ་ཏེ་ཁོང་འདི་ཚུ་ལུ་ཏེ་ང་བཅས་ཀྱིས་ཉིནམ་སྐྱེལ་ལེན་གྱི་ཞབས་ཏོག་ཡང་ཕུལ་ནི་ཡོད་ཟེར་ཞུ་ནི་ལགས། ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ང་བཅས་ར་གི་ག་རི་ཅིག་ཡོད་ཟེར་ཞུ་ནི། སྣུམ་འཁོར་ཅིག་ཨ་ནི་བཙུགས་ཏེ་གི་ཡོད་ཟེར་ཞུ་ནི། ཏེ་གཞན་མི་ས་གོ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་འཐུས་དུམ་གྲ་རེ་ཕུལ་ཏེ་གི་ཡོད་ཟེར་ཞུ་ནི་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཏེ་ནཱ་ཐིམ་ཕུག་གི་མེན་པར་གཞན་མི་མར་དགེ་ལེགས་ཕུག་བསམ་རྩེ་ད་ཨ་ནི་འདི་བཟུམ་ནང་ལས་ཕར་ཕུན་ཚོགས་གླིང་ལགས། ཨ་ནི་བཟུམ་ནང་ལས་ཕར་ཉིནམ་དགུ་ལུ་མ་དངུལ་གྱི་རྒྱབ་སྐྱོར་ད་རུང་བཞིན་དུ་17དེ་ཅིག་ཏེ་ཨ་ནེ་སྦེ་རྒྱབ་སྐྱོར་ཕུལ་ཏེ་གི་ཡོད་ཟེར་ཞུ་ནི་ལགས། དེ་གིས་མི་དོ་ལགས། དེ་ལས་ང་བཅས་ད་ནདཔ་འདི་ཚུ་མཁལ་རྡོག་གཤག་བཅོས་འབད་ནི་གི་དོན་ལུ་ལགས། ཏེ་ད་ལེགས་ཤོམ་སྦེ་སྡོད་དགོ་པ་ཅིན་མི་ཚེ་ལོག་སྟེ་སྐྱོང་དགོ་པ་ཅིན་མཁལ་རྡོག་གཤག་བཅོས་འབད་དེ་གི་ཚབ་བཙུགས་དགོ་པས་པ་ལགས། ཏེ་ཚབ་བཙུགས་ནི་གི་དོན་ལུ་ད་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ལགས་གཞུང་བཀའ་དྲིན་ཆེ་སྟེ་གི་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཆེ། ཏེ་ཁོང་གི་བཀའ་དྲིན་ལས་བརྟེན་ཏེ་གི་ཏེ་སྨན་བཅོས་འབད་བར་གཤག་བཅོས་འབད་བར་རྒྱ་གར་རྒྱལ་ཁབ་ནང་བཏངམ་མས་ཟེར་ཞུ་ནི་ལགས། ཏེ་སྨན་བཅོས་ཀྱི་ཟད་འགྲོ་འདི་ཚུ་ག་ར་གཞུང་གིས་གནངམ་མས་ཟེར་ཞུ་ནི། ཨིན་ད་ར་འབད་ས་ཅིག་རུང་ཏེ་ད་ཉམ་ཆུང་འདི་ཚུ་ལགས། ཏེ་ཁོང་མར་སྡོདཔ་ད་ལུ་བཟའ་ནི་འཐུང་ནི་གི་དཀའ་ངལ་སྡོད་ས་མེད་པའི་དཀའ་ངལ་ཏེ་དཀའ་ངལ་རྣམ་པ་སྣ་ཚོགས་བྱུངམ་མས་ཟེར་ཞུ་ནི་ལགས། ཏེ་འདི་གི་རྒྱབ་སྐྱོར་སྦེ་ལགས་ང་བཅས་ཀྱིས་ཏེ་ག་དེ་དྲག་དྲག་ཁོང་ལུ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། མ་དངུལ་གྱི་རྒྱབ་སྐྱོར་ཕུལ་དོ་ཟེར་ལགས། ཏེ་དེ་སྒང་ལུ་ཏེ་ད་ན་ཧིང་ཚུན་ཚོད་ཀྱི་ནང་འཁོད་ནང་ལུ་ལགས་ལོ་གཉིས་དེ་ཅིག་གི་ནང་འཁོད་ནང་ལུ་ང་བཅས་ནདཔ་42དེ་ཅིག་ལུ་ཏེ་ཨ་ནེ་སྦེ་རྒྱབ་སྐྱོར་ཕུལ་ཚུགསཔ་ཅིག་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ཨ་ནི་མཁལ་རྡོག་ཚབ་བཙུགས་ནི་གི་དོན་ལུ་རྐྱངམ་ཅིག་རྒྱབ་སྐྱོར་ཕུལཝ་མེན་ཟེར་ཞུ་ནི། ད་ཁོང་ཨ་ནི་ང་བཅས་ནཱ་ཕིསི་ཊུ་ལ་ཟེར་ཅིག་བཟོ་དགོ་པས་ལགས། ཌའི་ལི་སིསི་རྐྱབ་ད་ལུ་ལགས། ཨ་ནི་ནཱ་ལུ་འབྲུག་རྒྱལ་ཁབ་ནང་བཟོ་མ་ཚུགས་པར་མ་བཏུབ་པ་ཅིན་ཏེ་ཁོང་ཡང་མར་བཏངམ་མེན་པ་ལགས། ཨིན་ཌི་ཡ་ལུ་ལགས། རྒྱ་གར་རྒྱལ་ཁབ་ནང་བཏངམ་མས། ད་ཨ་ནི་གི་དོན་ལུ་བཏངམ་ད་ལུ་ཏེ་ང་བཅས་ཁོང་ལུ་ཅོག་ར་འཐདཔ་སྦེ་ར་ཏེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། དེ་ལས་ད་ང་བཅས་ཀྱི་ནདཔ་འདི་ཚུ་ལགས་ཡུན་རིངམོ་གི་ན་ཚ་ཅིག་ཨིན་མས་པ་ལགས། མཁལ་རྡོག་གི་ན་ཚ་འདི་ལགས། ཏེ་ཨ་ནི་ནད་གཞི་ཐོབ་ཞིནམ་ལས་དཔེ་འབད་བ་ཅིན་ཏེ་རྨགཔ་འདི་ནད་གཞི་ཐོབ་ཅི་ནུག་སྨོ་ལགས། རྨགཔ་འདི་ནད་གཞི་ཐོབ་པའི་སྒང་ལས་ཨམ་སྲུ་འདི་ནད་གཡོག་རྐྱབ་སྡོད་དགོ་པས་ལགས། ཁོ་གི་ནད་སྲུང་འབད་སྡོད་དགོ་པས། ཡུན་རིངམོ་སྦེ་ཌའི་ལི་སིསི་རྐྱབ་སྡོད་དགོ་པས་ལགས། ང་བཅས་ད་མི་ཚེ་གཅིག་ཌའི་ལི་སིསི་རྐྱབ་སྡོད་དགོ་པས་ལགས། མཁལ་རྡོག་ཚབ་བཙུགས་མ་ཚུགས་པ་ཅིན་ལགས། ཨ་ནི་འབདཝ་ད་ལུ་མི་ཚེ་གཅིག་ནད་གཡོག་རྒྱུག་སྡོད་དགོ་པས་པ་ལགས། དེ་ལས་ཨ་ལུ་འདི་ཚུ་སློབ་གྲྭ་ནང་བཏང་མི་ཚུགས་པས་ལགས། ཏེ་ད་སྤུན་ཆ་སྒྲིང་སྒྲིང་ཡོདཔ་སྦེ་འབད་བ་ཅིན་སྤུན་ཆ་གིས་བལྟ་ད་པས་སྨོ་ལགས། སྤུན་ཆ་སྒྲིང་སྒྲིང་མེད་ག་ཡང་མེདཔ་སྦེ་འབད་བ་ཅིན་ཏེ་ད་ཁོང་ཨ་ལུ་འདི་ཚུ་སློབ་གྲྭ་ནང་བཏང་མ་ཚུགས་པར་ཏེ་ཨ་ནེ་སྦེ་ལུས་མས་ཟེར་ལགས། ཏེ་ཨ་ནི་མ་ལུས་ནི་གི་དོན་ལུ་ཏེ་ང་བཅས་ཀྱིས་ནཱ་ལས་རྒྱབ་སྐྱོར་ག་དེ་དྲག་དྲག་ཕུལ་ཏེ་གི་ཡོད། ཏེ་ན་ཧིང་གི་བཟུམ་ཅིག་འབད་བ་ཅིན་ལགས་གནམ་ལོ་2021ནང་འབད་བ་ཅིན་ང་བཅས་ཨ་ལུ་12ལུ་ཏེ་ཨ་ནེ་སྦེ་རྒྱབ་སྐྱོར་ཕུལ་ཚུགསཔ་ཅིག་ཟེར་ལགས། ཏེ་ང་བཅས་ཁོང་ལུ་སྒྲིག་གོ་ཉོ་སྟེ་བྱིན་ནི་ཡོད་ལགས། སྒྲིག་གོ་དེ་ལས་ཀི་དེབ་འདི་ཚུ་ལགས། ད་སི་ཀུལ་ནང་ག་ཅི་དགོ་ག་ང་བཅས་ཁོང་གི་སློབ་དཔོན་དང་གཅིག་ཁར་འབྲེལ་བ་འཐབ་སྟེ་གི་སི་ཀུལ་གྱི་ཨ་ནི་མེ་ནེཇ་མེནཊ་དང་གཅིག་ཁར་འབྲེལ་བ་འཐབ་སྟེ་གི་ཏེ་ཨ་ནེ་སྦེ་ཕུལ་དོ་ཟེར་ཞུ་ནི་ལགས། འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ལགས། ད་ལྟོ་གནམ་མེད་ས་མེད་ཡུན་རིངམོ་སྦེ་འགྱོཝ་ཨིན་པས་ཟེར་ལགས། ལགས་སོ། ད་གཅིག་འདི་ང་བཅས་ར་མི་སྡེ་ལས་ཚོགས་ཅིག་འགོ་བཙུགས་ཏེ་གི་སྦེ་ཞབས་ཏོག་ཚུ་ཕུལ་འབདཝ་ད་རྒྱལ་ཁབ་ལུ་ཏེ་གཞུང་གིས་མཛད་མི་གི་ཕྱག་ལཱ་ལུ་ལྷན་ཐབས་འབད་དགོཔ་འདྲཝ་ཅིག་འབད་བ་ཅིན་མི་སྡེ་ལས་ཚོགས་ལུ་མི་སྡེ་གི་ཁ་ཐུག་ལས་རྒྱབ་སྐྱོར་དང་ངོས་ལེན་ཚུ་ཡང་ལེགས་ཤོམ་ཐོབ་དགོ་པས། ང་བཅས་ར་གིས་ཨ་ནེ་སྦེ་ཚོརཝ་ཨིན་པས་ཟེར་ལགས། ཨ་ནེ་འབདཝ་ད་འབྲུག་མཁལ་རྡོག་གཞི་ཚོགས་ཀྱིས་རྒྱལ་ཁབ་སྐོར་ར་རྐྱབ་སྟེ་གི་སྦེ་ཞབས་ཏོག་རེ་སྤྲོད་པར་འགྱོ། གོ་བརྡ་སྤྲོད་རེས་འབད་འབདཝ་ད་མི་སྡེ་གི་ཁ་ཐུག་ལས་རྒྱབ་སྐྱོར་དང་ངོས་ལེན་ཅིག་ག་དེ་སྦེ་གནངམ་མས་ལགས། ལགས། ད་ང་བཅས་འབྲུག་མཁལ་རྡོག་གཞི་ཚོགས་ད་ཐེམ་ཐད་ཁར་ལས་ཕར་ ད་ཁག་ཆེ་ཤོས་འདི་ར་མཐའ་ཟུར་ལས་ཕར་འགྱོ་དགོ་པའི་གི་ཏེ་ཨ་ནི་དམིགས་ཡུལ་འདི་ཡོད་པས་ལགས། ད་ཨ་ནི་འབདཝ་ད་ང་བཅས་ཀྱིས་མཐའ་ཟུར་གྱི་ས་གོ་ཐེམ་ཐད་ཁར་ལས་ཕར་འགྱོ་ནི་གི་གོ་སྐབས་ཐོབ་ཅི། ཏེ་ཐོབ་པའི་མཐའ་མ་ལུ་ཏེ་ད་མི་སྡེ་དང་འབྲེལ་བའི་གི་ང་བཅས་ཀྱི་གོ་བ་བརྡ་སྤྲོད་འབད་རུང་འདྲ་མི་སེར་གཅིག་ཁར་ད་གཅིག་ཁར་ཆ་དགོ་ཡོད་པ་ལགས། མི་སེར་མེན་ཏེ་ང་བཅས་གོ་བ་བརྡ་སྤྲོད་འབད་དེ་ཁུངས་མིན་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་དང་པ་འདི་གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་དགོཔ་འདུག་ལགས། ད་ཨ་ནི་གསོ་བའི་ལྷན་ཁག་གི་ཁ་ཐུག་ལས་དེ་བཟུམ་སྦེ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་ར་ཏེ་གསོ་བའི་ལྷན་ཁག་གིས་ད་ལྟོ་ཚུན་ཚོད་བར་ན་རོགས་རྒྱབ་སྐྱོར་གནང་གནང་ས་ར་འདི་ཡོད་ཟེར་ཞུ་ནི། འདི་དང་གཅིག་ཁར་སྦེ་ས་གནས་གཞུང་། ད་ས་གནས་གཞུང་འདི་གནམ་མེད་ས་མེད་ཁག་ཆེ་དགོ་མི་གི་ག་ཅི་སྦེ་སྨོ་ཟེར་བ་ཅིན་ད་མི་སེར་དང་གཅིག་ཁར་འབྲེལ་བ་འཐབ་མས་པ་ལགས། ད་ཨ་ནི་འབདཝ་ད་རྒེད་འོག་ཅིག་ནང་འཛུལ་དགོ་ན་ཏེ་ས་གནས་གཞུང་གི་འགོ་ཁྲིདཔ་དང་གཅིག་ཁར་འབྲེལ་བ་འཐབ་འབདཝ་ད་ཏེ་ལཱ་ག་ཅི་འབད་དེ་འབད་རུང་ཏེ་འགྱོ་བཏུབ་པས་ཟེར་ཞུ་ནི། ད་ཨ་ནི་དང་གཅིག་ཁར་སྦེ་གོ་བ་བརྡ་སྤྲོད་རྐྱངམ་ཅིག་འབད་ནི་མེན་པར་ཞིནམ་ལས་ཏེ་ང་བཅས་ཀྱིས་མར་ས་གནས་གཞུང་ནང་ཡོད་པའི་གི་མི་སེར་འགོ་དཔོན་གཅིག་ཁར་ལཱ་འབད་དཔ་འདྲཝ་ཅིག་འབད་བ་ཅིན་མི་སེར་གཅིག་ཁར་འབྲེལ་བ་འཐབ། འདི་ཐོག་ཁར་ལུ་ང་བཅས་ཀྱིས་ད་མི་སྡེ་ལས་ཚོགས་ཁ་ཐུག་ཞུ་ཚོགས་ཀྱི་ཁ་ཐུག་ལས་ཞབས་ཏོག་ག་ཅི་ཡོད་ག་ཏེ་སྨོ་ལགས། ཏེ་ནངས་པ་ལས་འཕྲོ་མཐུད་དེ་གིས་ཏེ་ང་བཅས་ཨ་ནི་མཐུན་ལམ་གྱི་ཐོག་ལས་སྦེ་ཏེ་ལཱ་འབད་ནི་གི་གོ་སྐབས་ལེ་ཤ་ཅིག་ར་ཐོབ་པས་ལགས། ད་དཔེ་འབད་ན་ཨ་མི་ས་གོ་རྒེད་འོག་ཅིག་ནང་ལས་ནད་གཞི་ཐོབ་མི་མཁལ་རྡོག་གི་ན་ཚ་ཐོབ་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་ས་གནས་གཞུང་གི་འགོ་དཔོན་ཅིག་གིས་མཁྱེན་པ་ཅིན་དེ་འཕྲོ་ལས་ང་བཅས་ལུ་ཏེ་བརྒྱུད་འཕྲིན་འོང་འདུག་ལགས། ཅིག་ཐོན་ཡི་ལགས་ཨ་ནི་བཟུམ་མའི་གི། ལགས། ད་ཨ་ནི་འབདཝ་ད་ལཱ་འབདཝ་ད་ལུ་ང་བཅས་སྟབས་ར་བདེ་ལགས། སོ་ནདཔ་འདི་ང་བཅས་ཀྱིས་དུས་ཚོད་ཁར་སྲོག་སྐྱབས་འབད་ཚུགས་པས་ཟེར་ཞུ་ནི། ལགས་ལགས། བཀའ་དྲིན་ཆེ། ད་མི་སྡེ་གི་ཁ་ཐུག་ལས་རྒྱབ་སྐྱོར་གནང་དགོཔ་ཅིག་འདི་ས་གནས་གཞུང་གི་ཁ་ཐུག་ལས་ཨིན་པས་ཟེར། ད་རེས་ང་བཅས་རའི་དམངས་གཙོའི་རིང་ལུགས་ནང་ལུ་ས་གནས་གཞུང་ཟེར་མི་འདི་གཙུག་སྡེ་ཆུང་ཀུ་མེན་སྨོ་ལགས། ཨིན། ད་ས་གནས་གཞུང་གི་ཁ་ཐུག་ལས་ར་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ཏེ་གཙུག་སྡེ་གི་དམིགས་གཏད་སྒྲུབ་པ་ལུ་ལྷན་ཐབས་སྦོམ་སྦེ་འབྱུང་ནི་ཨིན་པས་ཟེར་ལགས། ད་ཅི་འདི་ད་ཅི་ནཱ་ལས་རིམ་འགོ་དཔོན་གྱིས་གསལ་གནང་སྟེ་ཞབས་ཏོག་གི་རིམ་པ་གསུམ་སྦེ་ཡོད་ཟེར་ལགས། ཞབས་ཏོག་གི་རིམ་པ་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་བཀག་ཐབས་འབད་ནི་འདི་ཨིན་པས་ཟེར་ལགས། བཀག་ཐབས་དང་སྔོན་འགོག་འདི་གནམ་མེད་ས་མེད་ཁག་ཆེ་ནི་ཨིན་པས། དེ་བཟུམ་མའི་གི་ནད་གཞི་མི་ཐོབ་ནི་གི་དོན་ལུ། ང་བཅས་ར་གི་རྒྱལ་ཁབ་འདི་རྒྱལ་ཁབ་ནང་ལུ་རྫོང་ཁག་ལས་བཅད་སོང་པ་ཅིན་རྫོང་ཁག་20ཡོད་སྨོ་ལགས། རྒེད་འོག་ལས་བཅད་སོང་པ་ཅིན་རྒེད་འོག་205འདུག། སྤྱི་འོག་1000ལྷགཔ་ཅིག་འབདཝ་ད་ལུ་ཏེ་ནཱ་བུ་གི་གཙུག་སྡེ་མི་སྡེ་ལས་ཚོགས་ཆུང་ཀུ་ཅིག་གིས་རྫོང་ཁག་20ག་ར་འདྲ་མཉམ་སྦེ་ཁྱབ་ཚུགས་པའི་གི་ཞབས་ཏོག་ཅིག་ག་དེ་སྦེ་ཕུལ་དོ་ག་ཟེར་ལགས། ལ་ལུ་ཅིག་ནང་ད་ཅི་ནཱ་བཀོད་ཁྱབ་མདོ་ཆེན་གྱིས་གསལ་གནང་སྟེ་དམིགས་གཏད་ཅིག་འདི་མཐའ་ཟུར་ལས་ཕར་ག་དེ་ཁྱབ་ཚུགས་ཚུགས་ཅིག་འབད་ནི་གི་རེ་བ་བསྐྱེད་དོ་ཟེར། ཨ་ནི་འབདཝ་ད་ག་དེ་སྦེ་ཞབས་ཏོག་གི་རིམ་པ་ཅིག་ནཱ་བུ་གི་འཆར་གཞི་དང་འཁྲིལ་ཏེ་ར་འགྱོ་ཚུགས་པའི་གི་འོས་འབབ་ཅིག་ག་དེ་སྦེ་མཐོང་ཡི་ཟེར་ལགས། ཡང་ཅིན་འགྱོ་ཡང་འགྱོ་དོ་འོང་ག་མི་ཤེས། ནཱ་ཅིག་གསལ་གནང་ཟེར་ལགས། ནཱ་ལས་རིམ་ནཱ་གིས་བཏུབ་ལགས། ལགས། ད་ང་བཅས་ཀྱི་འཆར་གཞི་དང་ལས་རིམ་ང་བཅས་ར་གི་གཞི་ཚོགས་ཀྱི་ནང་ལུ་ཏེ་ལོ་གསུམ་གྱི་འཆར་གཞི་དེ་སྦེ་བཟོ་ནི་ཡོད་ལགས། ལགས། ད་ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་དུས་ཚོད་ལས་ར་ད་ལོ་གཅིག་ནང་ར་རྫོང་ཁག་རྒེད་འོག་205ང་བཅས་ཀྱིས་ཏེ་ཨ་ནི་གོ་བ་བརྡ་སྤྲོད་འབད་དེ་གིས་སྦེ་དེ་སྦེ་འབད་ཚུགས་པའི་གི་ཏེ་དེ་སྦེ་གནམ་མེད་མཐོང་ཟེར་ཞུ་ནི། ཨིན་དེ་གིས་འབད་དེ་འབད་རུང་ཏེ་ང་བཅས་ཀྱི་ལས་རིམ་འདི་ནང་བཙུགས་ཏེ་ཡོད་ལགས། ད་ཨ་ནི་དུས་ཅི་འབད་བ་ཅིན་རྫོང་ཁག་ག་དེ་ཅིག་རྒེད་འོག་ག་དེ་ཅིག་ཨ་ནེམ་ཅིག་ཁྱབ་ཚུགས་ག་ཟེར་བའི་གི་ཅིག། ད་ཨ་ནི་ཤུལ་མ་གི་ཟླཝ་འདི་ནང་ལུ་ང་བཅས་ཀྱི་སྤ་རོ་གི་རྫོང་ཁག་རྒེད་འོག་ཡོད་རུང་ཡོད་ཚད་ག་ར་ནང་ང་བཅས་ཀྱིས་ཁྱབ་ཚུགསཔ་སྦེ་འགྱོ་ནི་གི་ལས་རིམ་འདི་བརྩམས་ཏེ་ཡོད་ལགས། ལགས། དེ་བཟུམ་སྦེ་ང་བཅས་རྫོང་ཁག་གཞན་མི་ཡང་བརྩམས་ཏེ་ཡོད་ཟེར་ཞུ་ནི། ཨིན་རུང་གི་འདི་ང་བཅས་རྒེད་འོག་205ག་ར་ནང་ཁྱབ་ཚུགསཔ་སྦེ་ར་འགྱོ་ནི་གི་དེ་སྦེ་ང་བཅས་ཀྱིས་ཁས་བླངས་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་འགོ་བཙུགས་ཏེ་གཞལམ་སྒང་རྫོང་ཁག་ལས་འགོ་བཙུགས་ཏེ་གིས་སྦེ་ད་ཤུལ་མ་ཟླཝ་ནང་ང་བཅས་སྤ་རོ་རྫོང་ཁག་ནང་འཛུལ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་འདི་ཐབས་ལམ་འདི་ད་ང་བཅས་ཀྱིས་གོ་བ་བརྡ་སྤྲོད་འབད་བར་འགྱོཝ་ད་ལུ་ཏེ་དེ་སྦེ་ར་འགྱོ་ད་ཡང་མི་བཏུབ་པས་ལགས། འདི་ནང་མ་དངུལ་ཏེ་རྣོ་རྣོ་ཅིག་འགྱོ་ནི་འདུག་ལགས། ཏེ་ད་ཨ་ནི་འབདཝ་ད་ལུ་ང་བཅས་མཁས་གྲུབ་ཞུ་ཚོགས་ཀྱི་ཁ་ཐུག་ལས་ཏེ་ད་རྒྱབ་སྐྱོར་འཚོལ་ཏེ་ཕར་ཚུར་ལས་རྒྱབ་སྐྱོར་འཚོལ་ར་འཚོལ་དགོ་ལགས། ཏེ་དང་པ་ཅིག་ལུ་ང་བཅས་ཀྱིས་གསོ་བའི་ལྷན་ཁག་ལུ་ཡང་ཏེ་ཡི་གུ་ཅིག་ཕུལ་སྨོ་ལགས། རྒྱབ་སྐྱོར་ད་གསོ་བའི་ལྷན་ཁག་གིས་ཡང་ཏེ་ཕྱག་ལཱ་ཡོད་པ་ཅིན་ཏེ་འདི་དང་གཅིག་ཁར་སྦེ་འབད་ད་རུང་བཏུབ་པས་ལགས། དེ་བཟུམ་སྦེ་ཏེ་ད་སྒེར་སྡེ་ད་ཀམ་པ་ནི་ཟེར་ཨིནསི་ཊི་ཊུ་ཤཱན་ཟེར་ལེ་ཤ་འདུག་ལགས། ད་ཨ་ནི་ལུ་ཡང་ང་བཅས་ཀྱིས་ཡི་གུ་རེ་བཙུགས་ཏེ་རྒྱབ་སྐྱོར་འབད་ནི་ཡོད་པ་ཅིན་ཏེ་གོ་སྐབས་ཅིག་ཡང་མཇལཝ་མས་ལགས། རྒྱབ་སྐྱོར་འབད་འོང་ཟེར་བའི་གི་ཅིག། ད་ཨ་ནི་སྦེ་ཏེ་མ་དངུལ་འདི་ཚུ་ཡང་འཚོལ་ཏེ་ང་བཅས་ལས་རིམ་འདི་ཚུ་ཡང་བརྩམས་ཏེ་ལས་རིམ་འདི་ང་བཅས་ཀྱིས་མཇུག་བསྡུ་བའི་སྒང་ལས་མཇུག་མཐའ་མཇུག་ལུ་མི་སེར་ལུ་ར་ཕན་ཐོགས་ཡི་ཟེར་ཞུ་ནི། ཏེ་ཨ་ནཱ་ལས་བརྟེན་ཏེ་མཁལ་རྡོག་ནད་གཞི་འདི་འགོ་དང་འགོ་ལས་ར་བཀག་ཚུགས་ནི་གི་གོ་སྐབས་ཅིག་སྦོམ་སྦེ་ར་མཇལཝ་མས་ཟེར་ཞུ་ནི། ལགས་ལགས། ད་ད་ཅི་ལས་རིམ་འགོ་དཔོན་གྱིས་ཕར་ལས་ག་ཅི་ཟེར་ཡི་ཟེར་བ་ཅིན་ང་བཅས་ར་མི་ལུ་དགོ་པའི་གི་ཞབས་ཏོག་ངོ་མ་ཅིག་འདི་ནདཔ་ལུ་ཨིན་པས་སྨོ་ལགས། ནདཔ་འདི་མཁལ་རྡོག་གི་ནདཔ་སྦེ་ཐོན་ཚར་ཞིནམ་ལས་ཁོ་ལུ་ཞབས་ཏོག་འདི་ག་ཅི་དགོཔ་སྨོ་ཟེར་བ་ཅིན་ཌའི་ལི་སིས་རྐྱབ་ནི་འདི་ཨིན་པས་ཟེར་ལགས། ད་རྫོང་ཁག་ལས་བཅད་སོང་པ་ཅིན་རྫོང་ཁག་20འདུག། ཏེ་ཞབས་ཏོག་གི་འཕྲུལ་ཆས་ལས་བཅད་སོང་པ་ཅིན་རྫོང་ཁག་བདུན་དེ་ཅིག་ནང་བརྒལ་མེདཔ་སྦེ་འབདཝ་ད་ལུ་ཞབས་ཏོག་འདི་ཚུ་ག་ར་ལུ་ཅོག་ར་འཐདཔ་སྦེ་ཐོབ་པའི་གི་སྙན་ཞུ་ཅིག་ག་དེ་སྦེ་ཡོད་ག་ཟེར། ཡང་ཅིན་ནདཔ་ལ་ལུ་ཅིག་ཞབས་ཏོག་ཐོབ་མ་ཚུགསཔ་ལས་བརྟེན་ཏེ་གིས་སྦེ་ཧེ་མ་ལས་ནདཔ་ཨིན་ས་དེ་ལུ་དཀའ་ངལ་ཐེབས་ད་དེ་གུ་གདོང་ལེན་ཐེབས་རེ་ཐོན་སྦེ་སྟབས་མ་བདེཝ་ཐོན་ཐུབ་པའི་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ཨ་ནི་ཅིག་ནཱ་ལས་གསན། ལགས་ལགས། ཏེ་ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ང་བཅས་ཀྱི་ཡིག་ཚང་ནང་ལུ་ད་ཁོང་གིས་ཨ་ནི་སྦེ་དཀའ་ངལ་ཐོན་མི་ཨ་ནི་སྦེ་གདོང་ལེན་བྱུང་མི་ཟེར་མི་ཅིག་འདི་ཏེ་སྙན་ཞུ་མ་འོང་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅི་རུང་ད་ནཱ་ཐིམ་ཕུག་འདི་ད་ག་ར་གིས་ནཱ་སར་བིསི་ནཱ་ལེགས་ཤོམ་འདུག་ཟེར་མནོ་སྟེ་གིས་ག་ར་གིས་ནཱ་བང་རིམ་རྐྱབ་མས་པ་ལགས། ཨ་ནི་འབདཝ་ད་ལུ་ཏེ་ནཱ་ག་ར་ཨ་ནི་གནམ་མེད་ས་མེད་ཨ་ནི་འུ་ཐབས་རྐྱབ་མ་རྐྱབ་མས་ཟེར་མནོ་སྟེ་གིས་ཏེ་ང་བཅས་ནཱ་ར་ཤན་འདི་ཚུ་ཨ་ནི་རྡོ་གཅལ་འདི་ཚུ་སྐྱེལ་བར་འགྱོཝ་ད་ལུ་ཡང་ཁོང་ལུ་ནདཔ་འདི་ཚུ་ལུ་གོ་བ་དང་འབྲེལ་སྤེལ་ནི་ཡོད་ལགས། ཏེ་ད་རང་རང་སོའི་གི་ས་གོ་ནང་ལུ་དཔེ་འབད་བ་ཅིན་མར་བསམ་རྩེ་ལས་ཨིན་པ་ཅིན་ད་ཁོང་མར་བསམ་རྩེ་ལས་ནཱ་ཌའི་ལི་སིས་རྐྱབ་པར་ཐིམ་ཕུག་འོང་སྟེ་གིས་ཧེ་མ་འོང་སྟེ་གིས་ཡོད་དེ་འབད་བ་ཅིན་ད་བསམ་རྩེ་ལུ་འགྱོ་རུང་སྟབས་མ་བདེཝ་མིན་འདུག་ཟེར། མར་ཌའི་ལི་སིས་རྐྱབ་སའི་གི་སྒོ་ཕྱེ་སྟེ་གིས་འདུག་ཟེར་ཨ་ནི་བཟུམ་སྦེ་གོ་བ་དང་འབྲེལ་ང་བཅས་ཁོང་ལུ་སྤེལ་ནི་ཡོད་ལགས། ནདཔ་འདི་ཚུ་ལུ་ལགས། ཏེ་ད་ཁོང་ར་མར་འགྱོ་བ་ཅིན་དང་པ་ཁོང་རའི་གི་ཕམ་སྤུན་ཆ་གཅིག་ཁར་སྡོད་ཚུགས་པས་སྨོ་ལགས། ཌའི་ལི་སིས་འདི་མར་ལས་ཐོབ་པས་ལགས། ཏེ་ཨ་ནི་བཟུམ་སྦེ་ཏེ་དེ་བཟུམ་སྦེ་ར་ཕར་སྤུ་ན་ཁ་འབད་རུང་དབང་འདུས་འབད་རུང་དབང་འདུས་འབད་རུང་དེ་ལས་མར་དགེ་ལེགས་ཕུག་གི་ནདཔ་འདི་ཚུ་ཧེ་མ་ནཱ་ཐིམ་ཕུག་སྤུངས་ཏེ་གིས་ཡོད་མི་འདི་ཚུ་ཏེ་ད་དེ་སྦེ་ཞུ་མི་དགོ་པས། རང་རང་སོའི་གི་ས་གོ་ནང་ལུ་ཌའི་ལི་སིས་ཀྱི་ད་རོགས་སེན་ཊར་ཨ་ནི་སྦེ་ཕྱེ་སྟེ་གིས་འདུག། ཞབས་ཏོག་དེ་སྦེ་འདུག། ཏེ་ཁྱེད་འདི་ཚུ་རང་རང་སོའི་གི་ས་གོ་ནང་བྱོན་པ་ཅིན་ཟེར། ཏེ་ད་ནཱ་ཐོབ་པའི་གི་ཞབས་ཏོག་འདི་ད་ཅི་ཟེར་ད་ཁོང་ནཱ་ཞབས་ཏོག་ནཱ་ལེགས་ཤོམ་སྦེ་ཐོབ་པས་ཟེར་ཁོང་གིས་ཨ་ནི་སྦེ་སླབ་མས་པ་ལགས། ནདཔ་འདི་ཚུ་གིས་ལགས། ག་ཅི་གི་ཐད་ཁར་འབད་རུང་ནཱ་དྲག་པས་ཟེར་ལགས། ཏེ་ཨ་ནི་ད་དཔེ་འབད་བ་ཅིན་ད་གཞན་གྱི་ཐད་ཁར་ཡོདཔ་ད་འདི་ང་བཅས་ཞུ་ནི་མེད་ལགས། སྨན་ཁང་གི་ཐད་ཁར་ཡོདཔ་ད་འདི་ལགས། ད་ང་བཅས་རའི་ཐད་ཁར་འབདཝ་ད་ལུ་ལགས་བཟའ་ནི་འཐུང་ནི་འདི་ཚུ་ད་ང་བཅས་ཀྱིས་ནཱ་རིན་མེད་ང་བཅས་ཀྱིས་ནཱ་ཕུལ་དོ་བ་ལགས། ད་ཨ་ནི་བཟུམ་སྦེ་ད་ཞབས་ཏོག་ད་ཁྱེད་འདི་ཚུ་མར་བསམ་རྩེ་ནང་འགྱོ་སྟེ་གིས་དཔེ་འབད་བ་ཅིན་བསམ་རྩེ་གི་ནདཔ་ཅིག་ནཱ་འོང་སྟེ་སྡོད་ནུག་སྨོ་ལགས་ཧེ་མ། ཏེ་ད་མར་ལོག་འགྱོ་དགོ་པས། ཏེ་མར་ལོག་བྱོན་ན་ཏེ་ང་བཅས་ཀྱིས་ཞབས་ཏོག་ཨ་ནི་འདི་ད་ཁྱེད་ལུ་འཕྲོ་མཐུད་དེ་གིས་ར་མར་ལུ་ཕུལ་གེ་ཟེར། ཏེ་ཨ་ནི་བཟུམ་མའི་གི་ང་བཅས་ཀྱིས་ཁོང་ལུ་ཞུ་སྟེ་གིས་ཏེ་ཁོང་ཨ་ནི་སྦེ་ཞུ་དོ་ཟེར་ཞུ་ནི་ལགས། ད་ལྟོ་འདི་ལགས། ལགས་ལགས། བཀའ་དྲིན་ཆེ། གཅིག་འདི་ཏེ་ད་རེས་ཁྱད་དོ་གཞི་ཚོགས་ཀྱི་ཕྱག་ལཱ་འདི་ཨིནམ་འདྲཝ་ཅིག་འབད་བ་ཅིན་མི་གི་ནང་ན་ཡོད་མི་གི་ཁྱད་དོ་འདི་མེདཔ་ཐལཝ་ཨིན་པས་ཟེར། ནདཔ་ཨ་ནི་བཟུམ་ཐོནམ་འདྲཝ་ཅིག་འབད་བ་ཅིན་ཁྱད་དོ་ཚང་མ་བཙུགས་ནི་འདི་མེད་ཐབས་མེད་པའི་གི་སྨན་བཅོས་ཅིག་སྦེ་ར་ཏེ་གཞི་ཆགས་ཏེ་སྦེ་བཞགཔ་ཨིན་པས་ཟེར། ཨ་ནི་འབདཝ་ད་ཏེ་ང་བཅས་ར་ཁྲིམས་དང་སྲིད་བྱུས་ཀྱི་ཁ་ཐུག་ལུ་མནོ་བསམ་བཏང་འབདཝ་ད་ལུ་ཏེ་དཔེར་ན་འབྲུག་གི་ཉེས་འགེལ་ཁྲིམས་དེབ་བཟུམ་ཅིག་ནང་བཞག་སྟེ་གིས་སྦེ་འབད་རུང་དོན་ཚན་152དང་53ཚུ་ལུ་བལྟ་བ་ཅིན་ང་བཅས་ར་མི་གི་ནང་ན་ཡོད་མི་གི་དབང་པོ་འདི་ཚུ་གཅིག་གཅིག་ཚོང་སྒྱུར་འཐབ་ནི་དང་ཕར་འདི་ཚུ་བརྗེ་སོར་འབད་བའི་གི་རིམ་པ་འདི་ཚུ་མ་ཆོག་པའི་གི་ནེམ་འདུག་ཟེར། ཨིནམ་ད་ལུ་གཞི་ཚོགས་ཀྱི་དམིགས་གཏད་འདི་ཁྱད་དོ་གསརཔ་བཙུགས་ནི་གུ་སྨན་བཅོས་འདི་ཚུ་འབད་ནི་གུ་ཤུགས་བཏོན་འབདཝ་ད་འདི་ཚུ་རྟགས་མཐུན་ཧིང་ཅིག་ག་དེ་སྦེ་གཟིགས་ཅི་ཟེར་ལགས། རྟགས་མཐུན་ཏོག་ཏོ་མེདཔ་འདྲཝ་ཅིག་འབད་བ་ཅིན་བདེ་སྡུག་ཅིག་ག་དེ་སྦེ་ལེན་དོ་ག་ཟེར། ལགས། ཁྱད་དོ་གཞི་ཚོགས་འགོ་བཙུགས་པའི་ནམ་དུས་ལུ་ཏེ་ང་བཅས་ཀྱིས་འདི་འབྲུག་གི་ཉེས་འགེལ་ཁྲིམས་དེབ་འདི་གི་སྐོར་ལས་ང་བཅས་ཀྱིས་གནམ་མེད་ས་མེད་ཤེས་མ་ཚུགས་ཟེར་ཞུ་ནི། ལགས། ཤེས་མ་ཚུགསཔ་ད་ར་ང་བཅས་ཀྱིས་ང་བཅས་ར་གི་ཞབས་ཏོག་འདི་འཕྲོ་མཐུད་དེ་ར་ཕུལ་ཏེ་སྡོད་ཡི་ལགས། ཕུལ་བའི་མཐའ་མ་ལུ་ལོ་གཅིག་གུ་ལོ་གཉིས་བརྒལ། ལོ་གཉིས་གུ་ལོ་གསུམ་བརྒལ་སྨོ་ལགས། ད་ནི་ཏེ་ལོ་10ལྷགཔ་ཅིག་ཡར་སོ་ཡི་ལགས། ད་ཨ་ནེམ་ཅིག་གི་དུས་ཚོད་སྐབས་ལུ་ང་བཅས་ཀྱིས་མནོ་བསམ་ཅིག་བཏང་བལྟཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཁྱད་དོ་གི་ནདཔ་ད་ཁྱད་དོ་སྦྱིན་པ་བཏང་མི་ཁོང་ར་སྤུན་ཆ་ནང་ལས་ཡང་མེད་སྨོ་ལགས། ད་བཟའ་ཚང་ནང་ལས་ཡང་མེད་འབད་བའི་སྒང་ལས་མཇུག་མཐའ་མཇུག་ལུ་ཏེ་ཨ་ནི་ཁྲག་སེལ་ཌའི་ལི་སིས་ཟེར་མི་འདི་འདི་རྐྱབ་སྟེ་དགོ་ཡོདཔ་ལགས། སྡོད་སྡོད་བར་ན་ར་ང་བཅས་ཀྱི་མིག་ཏོ་གདོང་ཁར་ར་ཚེ་ལས་འདས་མི་ཡོད་ལགས། ལགས། ཨ་ནི་འབདཝ་ད་ལུ་ད་ལས་ནདཔ་ལ་ལུ་ཅིག་ཁྱད་དོ་བྱིན་གེ་ཟེར་མི་འདི་རོགས་ཁས་བླངས་ཀྱི་ཐོག་ལས་བྱིན་གེ་ཟེར་མི་འོང་མས་ལགས། ལགས། དེ་སྦེ་རོགས་རིན་མེད་སྟོང་པ་སྦེ་སྲོག་སྐྱབས་འབད་ནི་ཟེར་བྱང་ཆུབ་སེམས་དཔའ་གི་སྒོ་ལས། འདི་དང་གཅིག་ཁར་སྦེ་ཁྱད་དོ་བྱིན་གེ་དེ་འབདཝ་ད་ལུ་ང་ལུ་ཡང་རྒྱབ་སྐྱོར་ཅིག་འབད་གནང་ཟེར་བའི་གི་ཅིག། ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་རྒྱབ་སྐྱོར་འདི་ད་ཕར་ལས་ག་ཅི་དགོཔ་ཡོད་སྨོ་ཟེར་དྲི་བ་བཀོད་ཐོནམ་ད་ལུ་ཏེ་ང་ལུ་ཡན་ཆད་འབུམ་ལྔ་གནང་ཟེར་བའི་གི་ཅིག། ལགས། ཏེ་ཏི་རུ་གི་ཐད་ཁར་ལས་མེན་པ་ལགས། ག་ཅི་འབད་དེ་འབད་རུང་ཏེ་ཐོ་ར་ཐོ་རུ་ར་ཀོ་རོར་ཅིག་གནང་ཟེར་བའི་གི། ལགས། ཏེ་ཨ་ནི་བཟུམ་མའི་གི་ཏེ་ད་ལོ་རྒྱུས་ཅིག་ཡང་གོ་འབདཝ་ད་དང་པ་ཅིག་ལུ་རྣམ་རྟོག་ལང་ཡི་ལགས། རྒྱལ་ཁབ་ལུ་ཁྲིམས་འདུག། གཉིས་པ་ཅིག་ལུ་རྣམ་རྟོག་ལང་དགོཔ་འདུག་ག་ཟེར་བ་ཅིན་ཝའེ་ང་བཅས་ནདཔ་གི་མི་གི་སྲོག་ཨིན་མས་ལགས། ད་ཁྱད་དོ་བྱིན་མི་གིས་འབུམ་ལྔ་དེ་ཅིག་གནང་ཟེར་སླབ་ཐོན་པ་ཅིན་ཕར་ཁྱད་དོ་ལེན་མི་ནདཔ་འདི་སྨོ་ལགས། དགོ་མི་གི་ནདཔ་འདི་ད་ཁོང་ལུ་ཆ་རོགས་འབད་ཚུགས་པའི་གི་ཏེ་ཨ་ནི་ཅིག་ཡོད་པ་ཅིན་ནུས་པ་ཅིག་ཡོད་པ་ཅིན་ ཏེ་ད་འབྲུག་གི་ཉེས་འགེལ་ཁྲིམས་དེབ་འདི་ད་ཨ་ནཱ་ལོག་ལྟ་སྦེ་འགྱོཝ་མས་པ་ལགས། འགྱོ་བའི་སྒང་ལས་ཉེན་ཁ་འདུག་ཟེར་བའི་གི་ཅིག་ཨ་ནི་འདི་ང་བཅས་ཚ་གྱང་སྦོམ་སྦེ་ར་ལང་ཡི་ཟེར་ཞུ་ནི་ལགས། ནདཔ་འདི་ལུ་ད་ང་བཅས་ཆ་རོགས་འབད་གེ་ཟེར་ཁྲིམས་འདུག་ལགས། འདི་དང་གཅིག་ཁར་སྦེ་མཁལ་རྡོག་བཞེས་ཚུགས་ཡང་ཉེན་ཁ་ཅན་གྱི་ས་གོ་ནང་། དེ་ལས་ཁྲིམས་འདི་བདག་འཛིན་འབད་སྡོད་གེ་ཟེར་ང་བཅས་ཀྱིས་ཁྲིམས་འདི་ལག་ལེན་འཐབ་སྟེ་གི་ར་ནདཔ་གཅིག་ཁར་འབྲེལ་བ་འཐབ་གེ་ཟེར་ནདཔ་འདི་ཚེ་ལས་འདས་ནི་གི། ཨ་ནི་འབདཝ་ད་ལུ་གྱི་དང་ཨིན་ཙི་གི་བར་ན་ཤ་འདི་ང་བཅས་འགྱོཝ་མས་པ་ལགས། ཨ་ནཱ་ལས་མནོ་བསམ་ཐེམ་ཐད་ཁ་ལས་ར་བཏང་ཡི་ཟེར་ཞུ་ནི། ཨིན་དེ་གིས་འབད་རུང་ད་ལྟོ་གི་ཉེས་འགེལ་ཁྲིམས་དེབ་འདི་གོ་སྐབས་ཅིག་ཡོད་པ་ཅིན་ད་ང་བཅས་རྒྱལ་ཁབ་ནང་ལུ་ད་བཙག་འཐུ་གི་ཡང་ཏེ་ཁ་ཙ་སྨོ་ལགས་མཇུག་བསྡུ་ཡི། ད་མཇུག་བསྡུ་མཐའ་མ་ལུ་ད་ཨ་ནཱ་གོ་སྐབས་ཅིག་ད་ཁྲིམས་བཟོ་མི་གིས་ཏེ་ད་ཨ་ནཱ་ཚར་གཅིག་གཟིགས་ཏེ་གི་གོ་སྐབས་ཅིག་བྱུང་མས་ཟེར་ཞུ་ནི། ད་མཁལ་རྡོག་བཞེས་ཚུགས་ཀྱི་ཁ་ཐུག་ལས་ཏེ་ད་ཨ་ནི་ལས་རིམ་འདི་ད་ཞུ་བ་ཕུལ་ནི་ཟེར་རུང་ར་ཕུལ་དགོཔ་ཡོད་ཟེར་རུང་ར་ང་བཅས་ཕུལ་ར་ཕུལ་ནི་ཟེར་ཞུ་ནི་ལགས། གསོལཝ་བཏབ་ནི་ལགས། འདི་དང་གཅིག་ཁར་སྦེ་ཏེ་ཁྲིམས་བཟོ་གནང་མི་ཆ་ཁྱབ་ལུ་ཡང་ཏེ་ད་ང་བཅས་ཀྱིས་གསོལཝ་ཅིག་བཏབ་སྦེ་གོ་སྐབས་ཅིག་ག་དེ་སྦེ་ཡོད་ག་ཟེར་བའི་གི་ཅིག། དེ་གུ་ར་འཕྲོ་མཐུད་དེ་གི་སྦེ་ཞུ་གེ་ལགས། ང་ད་ཧེ་མ་ང་བཅས་མི་སྡེ་ལས་ཚོགས་སྦེ་ཐོ་བཀོད་སྦེ་དེ་ལས་གཞི་ཚོགས་འདི་འགོ་བཙུགས་འབདཝ་ད་ལུ་འབྲུག་གི་ཉེས་འགེལ་ཁྲིམས་དེབ་ནང་ལུ་ཨ་ནི་བཟུམ་ཡོད་པའི་གི་གནས་སྟངས་འདི་ནཱ་ལས་མ་མཁྱེན་པས་སྨོ་ལགས། ཨིན་རུང་ད་རེས་ལྟོ་བ་ཡོདཔ་ཅིག་ལོ་11་12་དེ་ཅིག་འགྱོཝ་ཨིན་པས་ཟེར་ལགས། གཞི་ཚོགས་འགོ་བཙུགས་ཏེ་གི་སྦེ་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་འབྲུག་གི་ཉེས་འགེལ་ཁྲིམས་དེབ་དང་མ་འཁྲིལ་བའི་གི་རིམ་པ་ཅིག་སྦེ་མཛད་དགོཔ་ཐོན་ཡི་ག་ཟེར་ལགས། ཡང་ཅིན་མ་ཐོནམ་འདྲཝ་ཅིག་འབད་བ་ཅིན་ཕི་ནན་མ་ཆོགཔ་སྦེ་འདུག། ནཱ་བུ་གིས་བདེ་སྡོད་ཅིག་ལེན་སྦེ་སྦེ་དེ་བཟུམ་མའི་གི་ནདཔ་དེ་ཚུ་ལུ་ཞབས་ཏོག་ཅིག་ག་དེ་སྦེ་ཕུལ་ཡི་ག་ཟེར་ལགས། ལགས། ད་དང་པ་འདི་ང་བཅས་ཀྱི་ཁྱིམ་ཚང་རྒྱལ་ཁབ་ཨ་ནི་ཚུ་ནང་ཡང་བལྟ་དགོཔ་ཐོན་ཡི་ལགས། ལགས། ག་ཅི་ཟེར་བ་ཅིན་ཁྱིམ་ཚང་རྒྱལ་ཁབ་ནང་ལས་ཕར་སྟབས་མ་བདེཝ་མཁལ་རྡོག་དང་འབྲེལ་བའི་གི་མཁལ་རྡོག་བྱིན་མི་གཅིག། ཏེ་བར་ན་ལས་མི་འཛུལ་མི་འདི་གིས་གཉིས། ལགས། སྨོ་ལགས། ལགས། ད་ཨ་ནི་ཏེ་གསུམ་པ་མི་དགོ་མི་འདི་འབདཝ་ད་ལུ་ད་ཨ་ནཱ་ལུ་ཏེ་མཁལ་རྡོག་བྱིན་མི་ཏེ་ས་གོ་གཅིག་ནང་ལས་སྦེ་རྒྱལ་ཁབ་སོ་སོ་ནང་འབག་པའི་གི་ཨ་ནི་བཟུམ་གྱི་གནས་ཚུལ་ཅིག་དགོ་ཡི་ལགས། ལགས། ཨ་ནི་ཅིག་དེ་ལས་སོ་སོ་ག་ཅི་སྨོ་ཟེར་བ་ཅིན་ཁྱིམ་ཚང་རྒྱལ་ཁབ་གཅིག་ནང་ལུ་ཏེ་ཨའི་ཕོན་ཅིག་ཉོ་ནི་གི་དོན་ལུ་མཁལ་རྡོག་བཙོང་སྦེ་ཨའི་ཕོན་ཅིག་ཉོ་ཉོ་གི་ཨ་ནི་བཟུམ་གྱི་ལོ་རྒྱུས་གོ་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་མཁལ་རྡོག་གཞི་ཚོགས་ཀྱི་ཨ་ནི་བཟུམ་འདི་ནང་བཅའ་མར་གཏོགས་འདྲཝ་ཅིག་འབད་བ་ཅིན་མི་བྱང་ཉེན་ཅིག་ཚུད་སོང་པ་ཅིན་དེ་ལས་རྒྱལ་ཁབ་ཀྱི་གནས་སྟངས་ནང་ར་སྨོ་ལགས། རྒྱལ་ཁབ་ཀྱི་ང་བཅས་དགའ་སྐྱིད་ཀྱི་དེ་ལས་རང་སྲུང་སྐྱོབ་དང་ཨ་ནི་བཟུམ་གྱི་ནང་ཐོ་སྦོམ་སྦེ་ར་ཕོག་ནི་མས་ཟེར་བའི་གི་ལགས། ཏེ་ང་བཅས་མནོ་བསམ་ཅིག་ཨ་ནི་སྦེ་བཏང་ཡི་ཟེར་ཞུ་ནི་ལགས། ཏེ་རྒྱལ་ཁབ་ནང་ལུ་ཡུདཔ་ཅིག་ཁ་ལས་མཁལ་རྡོག་བཙོང་མི་མང་སུ་ཅིག་འོང་། ཡུདཔ་ཅིག་ཁ་ལས་རྒྱལ་ཁབ་གཅིག་ནང་ལས་རྒྱལ་ཁབ་སོ་སོ་ནང་འགྱོ་དགོཔ་ཐོན་ཡར་མར་འབདཝ་ད་ལུ་དེ་ལས་རྒྱལ་ཁབ་ཀྱི་ཏེ་སྲུང་སྐྱོབ་ཀྱི་ནང་ར་ཐོ་སྦོམ་སྦེ་ཕོག་ནི་མས། ཨ་ནཱ་ལས་ར་ང་བཅས་ཀྱིས་དྲན་པ་ཐེབས་བསྟེན་ཏེ་གིས་ར་ཏེ་མཁལ་རྡོག་ཉོ་བཙོང་གི་ཐད་ཁར་ཐེབས་འོང་པ་ཅིན་མཁལ་རྡོག་གཞི་ཚོགས་ཀྱི་བཅའ་མར་མ་པ་ལས་ར་མ་གཏོགས་པའི་ཨིན་ལགས། འགོ་བཙུགས་ད་ར་ལགས། ག་ཅི་ཟེར་བ་ཅིན་ཏེ་ད་ང་ར་ཡང་མཁལ་རྡོག་བཙོང་མི་མི་ཅིག་ཨིན་ལགས། ད་ལོ་17་ཡར་སོ་ཡི་ལགས། ཁ་ཙ་ཁ་ཉིནམ་ཅིག་ཁར། ད་ཨ་ནི་འབདཝ་ད་ལུ་སྨན་བཅོས་རྐྱབ་སའི་ས་གོ་འདི་རྒྱ་གར་རྒྱལ་ཁབ་ནང་འབདཝ་ལས་བརྟེན་ཏེ་གིས་སྦེ་ལགས། མར་ལུ་སྡོད་པའི་སྒང་ལས་ཁོང་གི་ཁྲིམས་ལུགས་འདུག་ལགས། ལགས། ཨ་ནི་དང་གཅིག་ཁར་འཁྲིལ་བལྟཝ་ད་ལུ་པ་ཨི་ར་ཨིན་པས། ད་མ་ཉེན་ཁ་འདུག་ཟེར། ཏེ་བར་ན་ཀྲམ་ཀྲིམ་རེ་འབད་བ་ཅིན་ཀྲམ་ཀྲིམ་འབད་ནི་གི་འདི་གོ་སྐབས་འདི་ལེ་ཤ་འབྱུངམ་མས་ལགས། དེ་འབདཝ་ད་ལུ་རྒྱལ་ཁབ་ཀྱི་མཐའ་དོན་ལུ་བལྟ་སྟེ་གིས་སྦེ་ལཱ་འབད་དགོཔ་འདི་གལ་ཆེ་ཟེར། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་བར་ན་མཁལ་རྡོག་གཞི་ཚོགས་ཀྱི་ཏི་རུ་ལེན་ནི་དང་བཙོང་ནི་དང་ཉོ་ནི་གི་བར་ན་ང་བཅས་འཛུལ་འཛུལ་ར་མེད་ཟེར་ཞུ་ནི་ལགས། ལགས་ལགས། ད་ནཱ་ལས་རིམ་འགོ་དཔོན་ལུ་མཇུག་ཅིག་ང་གོ་སྐབས་ཨ་ནི་ཕུལ་གེ་ལགས། ད་ནཱ་བུ་གིས་ཞབས་ཏོག་གི་རིམ་པ་ཁག་གསུམ་གསུམ་དེ་རེ་བཟོ་སྟེ་འདུག་སྨོ་ལགས། མི་སྡེ་དང་གཅིག་ཁར་འབྲེལ་བ་འཐབ་ཞབས་ཏོག་འདི་ཚུ་ཕུལ་འབདཝ་ད་ལུ་མཁལ་རྡོག་གཞི་ཚོགས་ལུ་སྟབས་མ་བདེཝ་ཅིག་ག་ཅི་ཐོནམ་མས་ག་ཟེར་ལགས། སྟབས་མ་བདེཝ་སེལ་ནི་གི་དོན་ལུ་ད་ང་བཅས་མི་སྡེ་གིས་མཁྱེན་དགོཔ་དང་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་ག་ཅི་འདུག་ག་འདི་ཅིག་ཞུ་ནི་གི་གོ་སྐབས་ཕུལ་གེ་ཟེར། ལགས་ལགས། ཏེ་ད་སྟབས་མ་བདེཝ་ཟེར་ཏེ་ད་ལྟོ་ཚུན་ཚོད་འདི་གནམ་མེད་ས་མེད་ཅིག་ཨ་ནི་སྦེ་བྱུང་བྱུངམ་མེད་ཟེར་ཞུ་ནི་ལགས། ལགས། ཏེ་ད་སྟབས་མ་བདེཝ་ཟེར་རུང་ར་ཏེ་ད་ང་བཅས་ར་གི་ཡིག་ཚང་གི་ཁ་ཐུག་ལས་ཨ་ནི་སྦེ་ཞུ་སྦེ་འབད་བ་ཅིན་ལགས། ཏེ་ད་ང་བཅས་ར་གི་མཁལ་རྡོག་གཞི་ཚོགས་ཀྱི་ལགས། མི་སེར་འདི་ཚུ་གིས་མནོཝ་མས་པ་ལགས། མ་དངུལ་ད་ལྟོ་ང་བཅས་ཀྱི་ཟད་འགྲོ་ཚུ་ད་རིམ་བཞིན་དུ་འབུམ་བཞི་དང་འབུམ་ལྔ་གི་ནང་འཁོད་ནང་འགྱོཝ་མས་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ལུ་ད་མ་དངུལ་ལས་འབོར་ཆེ་ཏོག་ཏོ་སྦེ་འོང་དོ་འོང་ཟེར་བའི་གི་ཅིག་ཏེ་ད་ག་ཏེ་ལས་འོང་དོ་ག་ཟེར་མི་གི་ཅིག་ཨ་ནི་ཅིག་མནོཝ་མས་པ་ལགས། ཏེ་ད་ང་བཅས་ར་གི་ཨ་ནི་ ང་བཅས་ར་གི་ཨ་ནི་གདོང་དེབ་ནང་ལུ་བལྟ་སྦེ་འབད་བ་ཅིན་ཏེ་ད་མ་དངུལ་འབོར་ཆེ་ཏོག་ཏོ་སྦེ་འོང་ནི་འདུག་ཟེར་མི་འདི་ཚུ་མི་སེར་འདི་ཚུ་གིས་དེ་སྦེ་སླབ་མི་ཐོནམ་མས་ལགས། རིམ་ཨིན་གེ་ལགས། ཏེ་ལ་ལུ་ཅིག་གིས་ཏེ་ཚ་གྱང་ལང་སྦེ་ཏེ་ག་ཏེ་ལས་འོང་དོ་ག་ཟེར་བའི་གི་དྲི་བ་དེ་ཨ་ནེ་སྦེ་བཀོད་ནི་འདུག་ཟེར་ཞུ་ནི། ད་དེ་བདེན་ཟེར་ཞུ་ནི་ལགས། ཏེ་ད་ང་བཅས་ཁྱད་དུ་བཞེས་ཚུ་ནང་ལུ་ཏེ་ད་འགྲོ་སོང་འདི་གནམ་མེད་ས་མེད་འགྱོ་ཡི་ཟེར་ཞུ་ནི། ད་རིམ་བཞིན་དུ་འབུམ་བཞི་དང་ལྔ་གི་བར་ན་ཨ་ནེ་སྦེ་འགྱོ་ཡི་ཟེར་ཞུ་ནི། ད་མ་དངུལ་འོང་ནི་གི་ཐད་ཁར་ཡོདཔ་ད་འདི་ཏེ་ཉུང་སུ་ཅིག་ཡོད་ཟེར་ཞུ་ནི་ལགས། ཟད་འགྲོ་འགྱོ་མི་འདི་མང་ཉུང་མི་ཕར་ལས་འོང་མི་འདི་ཏེ་ཉུང་ཟེར་ཞུ་ནི་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཁྱད་དུ་བཞེས་ཚུ་གིས་ཏེ་ད་ག་ཏེ་ལས་འོང་དོ་ཟེར་བ་ཅིན་ལགས། One Ngultrum Initiative Project ཟེར་ཏི་རུ་ལྕང་ལོ་གི་ཅིག་ཨ་ནེ་སྦེ་ཡོད་ཟེར་ཞུ་ནི་ལགས། པྲོ་ཇེཀཊ་ཅིག་ཏེ་ཨ་ནཱ་ལས་དུམ་གྲ་རེ་འོང་ནི་ཡོད་ཟེར་ཞུ་ནི། དེ་ལས་འབྲུག་མི་ཁོང་ཨ་ནི་བྱང་སེམས་ཅན་འདི་ཚུ་གིས་ལགས། ཁོང་འདི་ཚུ་གིས་ཏེ་རྒྱབ་སྐྱོར་ཕུལ་ནི་ཡོད་ཟེར་ཞུ་ནི་ལགས། ཨ་ལུ་གི་སྐྱེ་བའི་གི་ཉིནམ་བརྩི་སྲུང་སྦེ་ཏེ་ཨ་ནེ་སྦེ་ཕུལ་ནི་ཡོད་ཟེར་ཞུ་ནི། དེ་ལས་ང་བཅས་ར་གི་ monthly contributor ཟེར་ yearly contributor ཟེར་ཏེ་ཨ་ནི་འདི་བཟུམ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ད་རུང་ཨ་ནི་ཅིག་ཡོད་ཟེར་ལགས། ང་བཅས་ཀྱི་ནེཊ་ཝརཀ་ལགས། ད་ལྟོ་ཕར་ནིའུ་ཡོག་ནེཊ་ཝརཀ་གིས་ཏེ་རྒྱབ་སྐྱོར་ཕུལ་ནི་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ཕྲན་ཆུང་སྦེ་ར་ཨོསི་ཊྲེ་ལི་ཡ་ནེཊ་ཝརཀ་དང་ཀེ་ན་ཌ་ནེཊ་ཝརཀ་གིས་ཏེ་གཞི་བཙུགས་འབད་ནི་གི་ཏེ་ལཱ་འབད་བའི་བསྒང་ཨིན་ཟེར་ཞུ་ནི། ཏེ་ད་མ་གཞི་གི་ང་བཅས་ཀྱི་གདོང་ལེན་སྦོམ་ར་ཏེ་མ་དངུལ་གྱི་ཐད་ཁར་ཡོདཔ་ད་གདོང་ལེན་སྦོམ་ར་དེ་ནི་ཨིན་ཟེར་ཞུ་ནི་ལགས། ཏེ་ད་ད་ཅི་ཞུ་དོ་བཟུམ་སྦེ་ནཱ་ལས་ཕར་ང་བཅས་ཀྱི་ཟད་འགྲོ་འདི་མང་སུ་འགྱོཝ་མས་ལགས། ག་ཅི་སྦེ་ཟེར་ནདཔ་འདི་ཚུ་ཨིནམ་ལོ་ཟླཝ་གཅིག་བ་ཟླཝ་གཅིག་ཡར་སེང་འགྱོཝ་མས་སྨོ་ལགས། ཏེ་ཁོང་ནད་པ་ར་བཞག་པ་མི་བཏུབ་པས། ཏེ་ང་བཅས་ག་དེ་དྲག་དྲག་རྒྱབ་སྐྱོར་ཕུལ་དགོ་པས་ལགས། ཏེ་ད་རྒྱབ་སྐྱོར་ཕུལ་ནི་གི་དོན་ལུ་མ་དངུལ་འབོར་ཆེ་ཏོག་ཏོ་སྦེ་དགོ་པས་ཟེར་ཞུ་ནི་ལགས། ཏེ་མ་དངུལ་འོང་ནི་འདི་ཨ་ཙི་ཉུང་སུ་ཅིག་ཏེ་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ཏེ་དཀའ་ངལ་དང་གདོང་ལེན་ཟེར་རུང་ཏེ་ད་ལྟོ་ཏེ་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཅི་འདི་ད་ཅི་ནཱ་ལས་ག་ཅི་གསུངས་དོ་ཟེར་བ་ཅིན་ལ་ལུ་ཅིག་གིས་རང་གི་ཁྱད་དོ་འདི་བཙོང་སྟེ་གིས་སྦེ་སྨོ་ལགས་ཚོང་ལམ་གྱི་གོ་སྐབས་ལེན་མི་ཚོང་འབྲེལ་གྱི་གོ་སྐབས་ལེན་མི་ཐོན་སྲིད་ནི་མས་ཟེར་ལགས། ད་རེས་ཀྱི་དུས་ཚོད་ནང་ལུ་ཏི་རུ་ཁག་མ་ཆེ་མི་འདི་ག་ཡང་མིན་འདུག། ཨ་ནི་འབདཝ་ད་ཏི་རུ་ཁག་ཆེ་སྟེ་གིས་སྦེ་ངེ་གི་ཁྱད་དོ་ནདཔ་འདི་ལུ་བཏུབ་པའི་གི་ཁྱད་དོ་ཅིག་ང་ནཱ་ཡོད། ཁྱད་དོ་གཞི་ཚོགས་ཀྱི་དམིགས་གཏད་འདི་ནདཔ་སྨན་བཅོས་འབད་ནི་འདི་ཨིན་པས། ཁོང་ལུ་དགོཔ་འདི་ཏི་རུ་ཨིན་པས་སྨོ་ལགས། ཏི་རུ་སྤྲོད་དེ་གིས་སྦེ་ཉོ་ནི་འདི་ཁྲིམས་དང་འཁྲིལཝ་ད་མི་ཆོག་པས་ལགས། ཨ་ནི་འབདཝ་ད་འདི་ཚུ་གི་འདི་ནང་ལུ་གནས་སྟངས་ཀྱི་བདེ་སྡུག་ཅིག་ལེན་སྦེ་སྦེ་ཁྱད་དོ་ཡང་ཐོབ་ནི་ཡོད་པས། ཁོ་ཡང་ཏི་རུ་ཐོབ་ནི་ཡོད་པའི་གི་ཐབས་ལམ་ཅིག་ག་ཅི་སྟོན་ཏེ་གིས་སྦེ་ཕྱག་ལཱ་གནང་ཡི་ག་ཟེར་ལགས། ད་ང་བཅས་ནི་ནདཔ་ལུ་དགོ་མི་འདི་ཁྱད་དོ་གི་སྦྱིན་པ་བཏང་མི་འདི། ཏེ་གཉིས་པ་འདི་ཕར་ནདཔ་འདི་ཏེ་ད་ཁོ་ར་ལུ་ཡང་རྒྱབ་སྐྱོར་དགོ་པའི་གི་ད་ཨ་ནི་བཟུམ་གྱི་ཐད་ཁར་ཡོདཔ་ད་ལུ་ད་ང་བཅས་ཁྱད་དོ་གཞི་ཚོགས་ཀྱི་ད་མ་དངུལ་གྱི་ཨིན་ཟེར་བ་ཅིན་ལགས། ག་ཚོད་ཅིག་ཁྱད་དོ་བྱིན་མི་ལུ་འདི་ཏི་རུ་མས་པ་ལགས། ད་ཨ་ནི་སྦེ་ཨིན་པ་ཅིན་ང་བཅས་དང་པ་ཅིག་ལུ་ད་ཅི་ཞུ་དོ་བཟུམ་སྦེ་བཅའ་མར་གཏོགས་ནི་ར་མེད་ཟེར། ག་ཚོད་ཅིག་ཁྲིམས་དང་འགལ་བའི་གི་ལཱ་ཨིན་པས་ཟེར། འདི་དང་གཅིག་ཁར་སྦེ་སྦེ་ཏེ་ད་ང་བཅས་ཁྱད་དོ་གཞི་ཚོགས་ནང་ལུ་ཏེ་འོང་རུང་འོང་ཚད་ཏེ་ཨ་ནི་ཁྱད་དོ་བཙོང་གེ་ཟེར་མི་འདི། དེ་འབདཝ་ད་ལུ་ཨ་ནཱ་ལས་ཙག་ད་མི་གཅིག་དང་གཉིས་འདི་རུང་སྦྱིན་པ་བཏང་པར་འོང་མི་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་གིས་འདི་ཁྱད་དོ་འདི་ཡང་ཕར་སྦྱིན་པ་བཏང་སྲོག་སྐྱབས་འབད་ཞིནམ་ལས་ཏེ་ཁོང་ར་ལུ་དགོ་ནི་ཕར་བཞག་ཕར་ལུ་ཧིང་སྐལ་ནདཔ་འདི་ལུ་ཏེ་མ་དངུལ་གྱི་རྒྱབ་སྐྱོར་ཡང་འབདཝ་མས་ལགས། ཏེ་ཨ་ནི་བཟུམ་མའི་གི་དཔེ་ཡོད་ལགས། ཏེ་ང་བཅས་ཁྱད་དོ་གཞི་ཚོགས་ཀྱིས་ད་ལྟོ་ཚུན་ཚོད་བར་ན་ཏེ་ལཱ་ག་ཅི་འབད་དེ་འབད་རུང་ར་ཏེ་ནཱ་གི་དྲི་བ་དང་བཀལ་འབད་བ་ཅིན་ཏེ་ང་བཅས་ཨ་ནི་ཁྱད་དོ་བྱིན་མི་ལུ་ཡང་ཕན་ཐོགས་པའི་གི་ཏེ་ཨ་ནི་བཟུམ་གྱི་ནང་བཅའ་མར་གཏོགས་གཏོགསཔ་ར་མེད་ཟེར་ཞུ་ནི་ལགས། ལགས། ཏེ་ང་བཅས་ཨ་ནི་རོགས་སྦྱིན་པ་བྱང་ཆུབ་སེམས་དཔའ་གི་སྒོ་ལས་སྦྱིན་པ་བཏང་མི་གི་ཨ་ནི་འདི་ཚུ་འབདན་ཏེ་ང་བཅས་འབྲེལ་བ་འཐབ་ཅི་ལགས། ད་གལ་སྲིད་ག་དེམ་ཅིག་འབད་རུང་ཁྱད་དོ་བྱིན་མི་ཏེ་ད་ནདཔ་ཅིག་འཚོལ་གནང་ཟེར་རུང་ར་ང་བཅས་ཀྱིས་དེ་འཕྲོ་ལས་ར་ཏེ་ཁོང་ལུ་ལེགས་ཤོམ་སྦེ་བཤད་པ་རྐྱབ་ནི་ཡོད་ལགས། ང་བཅས་ནཱ་ཐོ་ཡོད་མི་གི་ནདཔ་འདི་ང་བཅས་ཀྱིས་ནཱ་བུ་ལུ་ཕུལ་མི་ཚུགས་ཟེར། ཁྲིམས་ལས་འགལ་བའི་གི་ལཱ་ཨིན། ཨ་ནི་འབད་བའི་སྒང་ལས་ནཱ་བུ་གིས་ཏེ་ད་རོགས་ཁྱད་དོ་བཙོང་ནི་གི་འདི་ཏེ་ཨ་ནི་ཡང་ག་དེ་དྲག་དྲག་འཛེམ་གནང་ཟེར་བའི་གི་ཏེ་གསོལ་འདེབས་ཅིག་ཡང་ཕུལ་སྦེ་བཞག་པས་ལགས་ང་བཅས་ཀྱིས། ལགས་ལགས་ལགས། ད་མཇུག་ཅིག་ནང་ལས་མཇུག་བསྡུ་གནང་ཟེར་ལགས། ལགས། ང་བཅས་ར་མི་སྡེ་ལས་ཚོགས་ཀྱི་ཁ་ཐུག་ལས་མི་སྡེ་ལུ་ཕན་སྦོམ་སྦེ་ཐོགས་དགོ་པས། ཞབས་ཏོག་ཚུ་མ་བཏུབ་བཏུབ་སྦེ་ཕུལ་དགོ་པ་ཅིན་གཞུང་དང་གཅིག་ཁར་ཕྱག་གཅིག་ཁར་མཐུད་དེ་གིས་སྦེ་ཕྱག་ལཱ་གནང་དགོ་པའི་གི་རིམ་པ་རེ་ཡང་འོང་ག་མི་ཤེས། མཉམ་འབྲེལ་མཛད་དགོ་པའི་གི་ལས་རིམ་རེ་ཡོདཔ་འོང་ག་ཡང་མི་ཤེས། ཨ་ནི་འབདཝ་ད་དེ་ཚུ་གི་འཆར་གཞི་ཅིག་ནཱ་ལས་ཕར་ག་དེ་སྦེ་ཡོད་ག་ཟེར་ལགས། ནཱ་ལས་ཕར་ད་ཅི་ནཱ་ལས་གསུངས་གནང་སྟེ་ལོ་གཅིག་བ་ལོ་གཅིག་ཁྱད་དོ་གི་ནདཔ་འདི་ཡར་སེང་འགྱོ་དེས་ཟེར། དེ་དང་བསྟུན་ཏེ་སྦེ་གི་གདོང་ལེན་ཐོན་ནི་ཨིན་པས་པ་སྨོ་ལགས། དཀའ་ངལ་ཐོན་འབདཝ་ད་དེ་ཚུ་སེལ་ཐབས་ཀྱི་དོན་ལུ་ནཱ་ལས་ཕར་གྱི་གྲ་སྒྲིག་དང་འཆར་གཞི་ཐབས་ལམ་ཅིག་ག་ཅི་སྒྲིག་དོ་ག་ཟེར་ལགས། ལགས། ད་ཁྱད་དོ་གཞི་ཚོགས་ཀྱི་ད་ང་བཅས་མི་སྡེ་དང་འབྲེལ་བའི་གི་འདི་ནང་ལུ་ང་བཅས་ཀྱིས་བཅའ་མར་གཏོགས་དོ། ད་ཨ་ནི་འབདཝ་ད་ལུ་ད་འབྲུག་གཞུང་གི་ཁ་ཐུག་ལས་ཏེ་གསོ་བའི་ལྷན་ཁག་འདུག་ལགས། ལགས། ད་ང་བཅས་མཁལ་རྡོག་ཟེརཝ་ཅིག་ཏེ་གསོ་བའི་གི་དང་འབྲེལ་བའི་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ཏེ་མ་འབོ་བའི་གི་ནད་གཞི་ཨིན་ཟེར་བའི་གི་ཅིག་ད་གསོ་བའི་ལྷན་ཁག་ལུ་ཡང་རུང་ཕྱག་ལཱ་ལེ་ཤ་འདུག་ལགས་མཛད་དགོཔ་འདི། ཏེ་ད་ལྟོ་ཚུན་ཚོད་མཛད་དེ་ར་འདུག། ཏེ་ཨ་ནི་དང་གཅིག་ཁར་སྦེ་སྦེ་ཏེ་ང་བཅས་མཉམ་འབྲེལ་སྦེ་སྦེ་ལཱ་འབད་དོ་འབད་དཔ་འདྲཝ་ཅིག་འབད་བ་ཅིན་གསོ་བའི་ལྷན་ཁག་གིས་མཛད་མི་འདི་དང་མཁལ་རྡོག་གཞི་ཚོགས་ཀྱིས་འབད་མི་འདི་ཏེ་གཅིག་ཁར་ལས་ཨ་ནི་སྟབས་སུ་གཅིག་སྦེ་མ་འགྱོ་བར་སྨོ་ལགས། གཅིག་ཁར་སྦེ་ལཱ་འབད་ད་པ་ཅིན་ཏེ་ཟད་འགྲོ་འདི་གཅིག་ཁར་སྦེ་གཅིག་ནང་བཏང་ས་ས་གོ་གཅིག་ནང་ལྷོད་ནི་མས་པ་ལགས། ལགས། དེ་མེན་པ་ཅིན་ཨིང་སྐད་ནང་ཌུབ་ལི་ཀེ་ཤཱན་ཟེར་ཕར་ལས་ཡང་གཅིག་ཚུར་ལས་ཡང་གཅིག་འབད་བའི་སྒང་ལས་དེ་ལས་ཡུདཔ་ཅིག་ཁ་ལས་ཟད་འགྲོ་གཅིག་དྲག་སྦེ་འགྱོ་ནི་གི་ཏེ་རྒྱལ་མི་སེར་གཅིག་གི་དོན་ལུ་ཨིན་པས། ཏེ་ཨ་ནི་འབདཝ་ད་ལུ་མཉམ་རུབ་ཀྱི་ཐོག་ལས་ལཱ་འབད་དགོཔ་འདི་ཁག་ཆེ་ཟེར། འདི་བརྗེད་ར་བརྗེད་ཡི། ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ལཱ་དེ་སྦེ་ར་འབད་དོ་ཡོད་ཟེར་ཞུ་ནི་ལགས། ད་མ་འབོ་བའི་གི་ནད་གཞི་འདི་ཏེ་གནམ་མེད་ས་མེད་ཡར་སེང་སྟེ་འགྱོ་དེས་ཟེར་བའི་གི་ལགས། དེ་སྦེ་གནས་ཚད་གསོ་བའི་ལྷན་ཁག་གིས་དེ་སྦེ་བཀོད་དེ་ཡོད་ལགས། ཁྲག་ཤུགས་མཐོ་མི་གི་མི་ངོམ། གུ་རམ་ན་ཚ་མཐོ་མི་མི་ངོམ། གཟུགས་ཚད་ལས་བརྒལ་ཏེ་ཉམས་བཏང་མི། ད་ཨ་ནི་བཟུམ་མའི་མ་འབོ་བའི་གི་ནད་གཞི་མས་པ་ལགས། ད་མཁལ་རྡོག་གཞི་ཚོགས་ཀྱིས་ལེགས་ཤོམ་སྦེ་བལྟ་སྟེ་འབད་བ་ཅིན་ཏེ་ཨ་ནི་ཆ་ཁྱབ་ནད་གཞི་ཉེན་ཁ་ཅན་གྱི་ས་གོ་ལས་མས་པ་ལགས། ཨ་ནི་འབད་བའི་སྒང་ལས་གསོ་བའི་ལྷན་ཁག་གི་ལས་རིམ་ཡོད་རུང་ཡོད་ཚད་ག་ཅི་འབད་དེ་འབད་རུང་ཨ་ནི་ནད་གཞི་དང་བསྟུན་ཏེ་གིས་ད་ང་བཅས་མཁལ་རྡོག་གཞི་ཚོགས་ཀྱིས་གཅིག་ཁར་སྦེ་ལཱ་འབད་བ་ཅིན་ལགས། ག་ཅི་འབད་བ་ཅིན་གསོ་བའི་ལྷན་ཁག་གིས་མཛད་མི་གི་ཏེ་ལཱ་འདི་ཁོང་ར་ཁྱད་ཆོས་ལེ་ཤ་འདུག་ལགས། དེ་བཟུམ་སྦེ་ད་མཁལ་རྡོག་གཞི་ཚོགས་ལུ་ག་ཅི་འདུག་ཟེར་བ་ཅིན་ང་བཅས་སྲུང་འདུག་པ་ལགས། སྲུང་བཏང་ནི་ཅིག། ཁྲག་ཤུགས་འདི་གིས་མཁལ་རྡོག་མེདཔ་འགྱོ་སྦེ་སྦེ་མཁལ་རྡོག་གཤག་བཅོས་འབད་སྦེ་དེ་སྦེ་དྲག་སོ་ཡི་ཟེར། ཏེ་ནཱ་བུ་ཆ་ཁྱབ་ཡང་ཏེ་སྨོ་ལགས། ཏེ་ཨིན་ཅི་མིན་ཅི་ཁྲག་ཤུགས་ཡོད་མི་འདི་ཚུ་བདག་འཛིན་མ་འབད་བར་སྡོད་ནི་མེན་ཟེར། མཁལ་རྡོག་གསོ་ནི་གི་དོན་ལུ་སྒུག་སྡོད་མི་དགོ་ལགས། ཨ་ནི་འབདཝ་ད་གསོ་བའི་ལྷན་ཁག་ལུ་མེད་མི་འདི་ཨ་ནི་མས་པ་ལགས་སྲུང་འདི། ལགས། ད་ཨ་ནི་འབདཝ་ད་ལུ་ཁྱད་ཆོས་འདི་གསོ་བའི་ལྷན་ཁག་ནང་འདུག། སྲུང་འདི་ང་བཅས་མི་སྡེ་ལས་ཚོགས་ལུ་འདུག། གཅིག་ཁར་སྦེ་ལཱ་འབད་བའི་སྒང་ལས་དེ་ལས་མི་སེར་ནང་ལུ་འགྱུར་བཅོས་སྦོམ་སྦེ་འབག་ཚུགས་ནི་གི་གོ་སྐབས་ཅིག་དེ་སྦེ་མཇལ་ཡི་ལགས། ཏེ་ད་ལྟོ་ཚུན་ཚོད་དེ་སྦེ་ར་ལཱ་འབད་དེ་ཡོད། ཏེ་ད་ལས་ཕར་ཡང་དོ་རུང་ང་བཅས་ལཱ་འབད་ནི་གི་དེ་སྦེ་ལེ་ཤ་ཅིག་ར་ང་བཅས་ཀྱིས་སྨོན་ལམ་བཏབ་སྟེ་ཡོད། ད་མཁལ་རྡོག་གཞི་ཚོགས་ཀྱི་མི་སྡེ་དང་འབྲེལ་བའི་གི་ནང་ལུ་མ་དངུལ་འདི་འབོར་ཆེ་ཏོག་ཏོ་སྦེ་འགྱོ་སྟེ་ཡོད་ལགས། ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་གཞི་བཙུགས་འགོ་བཙུགས་ཏེ་གིས་ད་ལྟོ་ན་ཧིང་དབྱིན་ལོ་2022ཀྱི་བར་ན་ལུ་ཏེ་ད་ལོ་ང་བཅས་ཀྱི་ལོ་10དེ་ཅིག་གི་བར་ན་ར་ཀོ་རོར་1དང་འབུམ་11དེ་ཅིག་ཟད་འགྲོ་ཡར་སོ་ནུག་ལགས། ལགས། ཞབས་ཏོག་ཕུལ་ཏེ་གིས་ལགས་ནདཔ། ད་ནདཔ་ཆ་ཁྱབ་ལུ་ཞབས་ཏོག་ཕུལ་ཏེ་གིས་ཨ་ནེམ་ཅིག་འགྱོཝ་ད་ལུ་ང་བཅས་ཡང་ཡུདཔ་ཅིག་ཁ་ལས་རྣམ་རྟོག་ལངམ་མས་ལགས། ཨ་ནེམ་ཅིག་ཟད་འགྲོ་འགྱོ་བ་ཅིན་གཞུང་གིས་ཟད་འགྲོ་ག་དེ་ཅིག་བཏང་དོ་ག་སྨོ་ཟེར་བའི་གི་ཅིག། ལགས། ད་ཨ་ནི་འབདཝ་ད་སྤྱིར་བཏང་ང་བཅས་ཀྱི་མཁལ་རྡོག་གཞི་ཚོགས་ཀྱི་ཏི་རུ་འབད་རུང་འདྲ་གཞུང་གི་ཏི་རུ་འབད་རུང་འདྲ་ཨ་ནི་ཏི་རུ་འདི་འབྲུག་རྒྱལ་ཁབ་ཀྱི་ཏི་རུ་མས་པ་ལགས། ད་ཨ་ནི་འབད་བའི་སྒང་ལས་ཨ་ནི་ཏི་རུ་འདི་མ་དངུལ་འདི་ཏེ་རྒྱལ་ཁབ་ཀྱི་མ་དངུལ་འདི་ཕྱི་རྒྱལ་ཁབ་འགྱོ་མ་བཅུག་ནི་གི་དོན་ལུ་ཏེ་ནད་གཞི་ཁོ་དང་ཁོ་ལས་ར་བཀག་དགོཔ་འདི་ར་ཁག་ཆེ་ཟེར་ཞུ་ནི། ལགས། ཨ་ནི་འབདཝ་ད་ལུ་གོ་སྐབས་ལེ་ཤ་ཅིག་ར་བྱུངམ་མས་ལགས། ཏེ་ང་བཅས་འབྲུག་མཁལ་རྡོག་གཞི་ཚོགས་ཀྱི་ཁ་ཐུག་ལས་ད་ལྟོ་ཚུན་ཚོད་བར་ན་མི་སེར་གྱི་ཁ་ཐུག་ལས་རྒྱབ་སྐྱོར་གནང་གནང་ས་ར་ཡོད་ལགས། ག་ཏེ་འགྱོ་སྟེ་འབད་རུང་ད་མི་སེར་རྐྱངམ་ཅིག་མེན་པར་ས་གནས་གཞུང་ཏེ་རུང་གཞུང་གི་ཁ་ཐུག་ལས་འབད་དེ་འབད་རུང་ཐེམ་ཐད་ཁ་ལས་རྒྱབ་སྐྱོར་གནང་གནང་ས་ཡོད་ལགས། མཁལ་རྡོག་གཞི་ཚོགས་ཟེརཝ་ཅིག་ཨའེ་རོགས་ནདཔ་ལུ་རྒྱབ་སྐྱོར་འབད་མི་ཅིག་ཨིན་སྨ་རེ་ཟེར། ད་ཨ་ནི་སྦེ་འོངམ་ད་ཏེ་ང་བཅས་ལུ་རྒྱབ་སྐྱོར་ཡང་རོགས་ལེགས་ཤོམ་སྦེ་གནང་སྟེ་གིས་སྦེ་ཏེ་ལཱ་ག་ཅི་འབད་དོ། ད་ལྟོ་མཁལ་རྡོག་གཞི་ཚོགས་ཟེར་མི་འདི་སྒྲིང་སྒྲིང་འགྱོ་དེས་འགྱོ་དེས་ཟེར་འགྱོ་བའི་སྒང་ཨིན་ལགས་ང་བཅས། ལགས་ལགས། ཏེ་འགྱོ་བའི་སྒང་ཨིན། ཆ་རོགས་ཡང་རྒྱབ་སྐྱོར་ཡང་ལེ་ཤ་དགོཔ་ཡོད། ཏེ་ང་བཅས་ཀྱི་ཟད་འགྲོ་ཡང་ཅིག་དྲག་སྦེ་ཡོད། ཏེ་གཅིག་ཁར་སྦེ་མི་སེར་གྱི་མི་སྡེ་ལས་ཚོགས་ཨིན་ཟེར་བའི་གི་ད་རིས་ང་གོ་བརྡ་འདི་དེ་སྦེ་སྤེལ་ནི་ཨིན་ཟེར་ཞུ་ནི་ལགས། ལགས། ཏེ་ད་འགོ་བཙུགས་མི་འདི་གིས་བཙུགས། ཏེ་ལཱ་འབད་མི་གིས་ལཱ་འབད། ད་མི་སེར་གྱི་ཞབས་ཏོག་ལེན་མི་གིས་ལེན་སྨོ་ལགས། རྒྱབ་སྐྱོར་ཕུལ་མི་གིས་ཕུལ་འབདཝ་ད་ཨ་ནི་མི་སྡེ་ལས་ཚོགས་མཁལ་རྡོག་གཞི་ཚོགས་འདི་ང་བཅས་འབྲུག་པའི་མི་སེར་ག་ར་གི་མཁལ་རྡོག་གཞི་ཚོགས་ཨིན་ལགས། ད་ཨ་ནི་ཅིག་ཐུགས་བསམ་གནང་སྟེ་གིས་སྦེ་ང་བཅས་ནང་དོ་རུང་ར་རྒྱབ་སྐྱོར་གནང་གནང་། ང་བཅས་དྲག་སྦེ་འགྱོ་རུང་ར་ཏེ་ག་ར་ལུ་ཕན་ཐོགས་པའི་གི་ཕྱག་ལཱ་ཅིག་ཏེ་ང་བཅས་ཀྱིས་ཁས་བླངས་ཡོད་ཟེར། ལགས་སོ། བཀའ་དྲིན་ཆེ་ལགས། ནཱ་ང་ར་གིས་ཞུ་བ་ཕུལ་བཞིན་དུ་ལས་རིམ་འགོ་དཔོན་དང་བཀོད་ཁྱབ་མདོ་ཆེན་གཉིས་ནཱ་བྱོན་པ་གིས་མ་ཚད་དམིགས་གཏད་ག་ཅི་བསྐྱེད་དོ་ག། ཞབས་ཏོག་གི་རིམ་པ་ཚུ་ག་དེ་སྦེ་ཕུལ་དོ་ག། དེ་དང་འབྲེལ་ཏེ་གིས་སྦེ་སྟབས་བདེཝ་མ་བདེཝ་འདི་ཚུ་ག་ཅི་ཡོད་ག། ནཱ་ལས་ཕར་གྱི་འཆར་གཞི་དང་དམིགས་གཏད་འདི་ཚུ་ག་ཅི་ར་བསྐྱེདཔ་ཨིན་ན་ཚུ་མ་བཏུབ་བཏུབ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་མི་སྡེ་གི་ཁ་ཐུག་ལས་འབད་རུང་ནཱ་བཀོད་ཁྱབ་མདོ་ཆེན་གྱིས་གསུང་དོ་བཟུམ་སྦེ་མི་སྡེ་ལས་ཚོགས་ཅིག་སྒྲིང་སྒྲིང་འགྱོ་བ་ཅིན་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་ནི་ཨིན་པས། མི་སེར་ལུ་ཕན་ཐོགས་ནི་ཨིན་པས། མི་སེར་དང་རྒྱལ་ཁབ་ལུ་ཕན་ཐོགས་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཕྱག་ལེགས་ཤོམ་སྦེ་ཞུ་ཚུགས་པའི་གི་ལས་ཚོགས་ཅིག་སྦེ་འགྱོ་ནི་གི་དོན་ལུ་མི་ག་ར་གིས་མི་མང་ཡོངས་ཀྱི་ཁ་ཐུག་ལས་མི་མང་གི་ཁ་ཐུག་ལས་ཏེ་རྒྱབ་སྐྱོར་དང་ངོས་ལེན་འདི་ཚུ་ལེགས་ཤོམ་གནང་དགོ་པའི་གི་ཞུ་བ་ཕུལ་ནི་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་28དྲོ་པ་ཆུ་ཚོད་10ལུ་བསམ་གྲུབ་ལྗོངས་མཁར་འབྲུག་ས་གཏེར་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྦེ་རིན་ཆེམ་དང་ས་དེ་ལས་ཡིག་ཚང་མཁོ་ཆས་དང་ཅ་ཆས་ཚུ་མི་མང་གོང་ཚད་རིན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མེ་ནུ་ཀ་ཆེ་ཏྲི་དང་གཅིག་ཁར་ཀླད་ཀོར་233-0399དང་777 90092དེ་ལས་17340213དང་17336523ཡང་ན་གློག་འཕྲིན་ཁ་བྱང་menukachetriassociates23@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚལ་ལུ་གནས་ལྷ་ཁང་གིས་གསལ་བསྒྲགས་འབད་མི་ནང་མི་དབང་རྒྱལ་པོ་ཨོ་རྒྱན་རིན་པོ་ཆེའི་བྱིན་གྱིས་བརླབས་པའི་སྦས་གནས་སྐྱབས་རྗེ་ཁྲི་རབས་32པ་ཚུལ་ཁྲིམས་རྒྱལ་མཚན་གྱི་གདན་ས་མཁས་གྲུབ་གཉིས་ལྡན་གྱི་བླ་མ་མང་རབས་ཀྱིས་བྱིན་གྱིས་བརླབས་གནང་བའི་གནས་མཆོག་ཚལ་ལུ་གནས་ནང་རང་ཟླ་3པའི་ཚེས་8ལས་10ཚུན་ཞབས་དྲུང་སྐུ་མཆེད་དང་འབྲེལ་ཉིནམ་གསུམ་གྱི་རིང་མགར་ས་བླམ་གནས་བརྟན་སྐུ་བགྲེས་བླམ་ཨོ་རྒྱན་དབུ་བཞུགས་ཐོག་དགེ་སློང་ཞལ་གྲངས་20ལྷག་ཙམ་གྱིས་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་ཚུ་གིས་རང་སོའི་གདན་མལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིན་མས། དད་མོས་ཅན་ཚུ་གིས་དེ་ཁར་གསོལཝ་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་ན་1768263དང་77464468ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་ཁག་བཀྲ་ཤིས་སྡིངས་རྒེད་འོག་ལས་སྐྱེས་ལོ་26ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་འཇིགས་མེད་སེང་གེ་འདི་སྤྱི་ལོ་2022སྤྱི་ཟླ་8པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་23ལས་60གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་7785672་དང་ཡང་ན་77816827གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་གཡར་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་འབྲུག་གི་ཁྲལ་གཡར་ཚད་འཛིན་འདི་ཉིན་མ་ལྟོ་ཡི་དུས་ཚོད་ནང་ཡང་སྒོ་ཕྱེ་བཞག་འོང་ཟེར་ཨིན་མས། འདི་དང་གཅིག་ཁར་མི་ཚུ་གི་སེམས་ཁར་འབྲུག་གི་ཁྲལ་གཡར་ཚད་འཛིན་ནང་ལས་དེ་གི་འཐུས་མི་གྲངས་སུ་ཚུད་མི་རྐྱངམ་གཅིག་གིས་ཉོ་ཐག་ཆོདཔ་སྦེ་ཨིན་མི་འདི་བདེན་པ་མེདཔ་ལས་ག་ར་གིས་འདི་ནང་གོང་ཚད་དང་བསྟུན་ཚོང་ཉོ་ཚུགས་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་དང་འཕྲུལ་ཆས་དེ་ལས་གཡོག་བཀོལ་མ་བཏུབ་པའི་ཡིག་ཚང་ཅ་ཆས་ཚུའི་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། གོང་ཚད་རིན་བསྡུར་འདི་ཡང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་བཅའ་མར་མ་གཏོགས་པའི་སྔ་གོང་ལས་ཅ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཁྲིམས་དོན་སྡེ་ཚན་ནང་ལུ་བྱོན་ནི་དང་ཡང་ཅིན་ཀླད་ཀོར་2322579དང་ཐད་ཀར་ཨང་2་69དེ་ལས་17889608དང་17331896གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་7760135ཡང་ན་གློག་འཕྲིན་ཁ་བྱང་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགོ་ཚུགས་པའི་ཞལ་མཇལ་གསུང་ཐོས་ནི་གོ་སྐབས་མ་ཐོབ་པར་སྡོད་མི་ང་ད་རིས་ཅིག་ར་ག་ནི་ཡང་མེད་པར་ཞལ་མཇལ་གསུང་གོཝ་ད་གཉིད་ལམ་ནང་ར་ངལ་གསོ་འདི་འབྱུང་སྲིད་ར་མི་སྲིད་ཟེར་མནོ་སྟེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་10་8དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ NQR དེ་ལག་ལེན་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་5པའི་སྤྱི་ཚེས་3ལས་འགོ་བཙུགས་ཏེ་ལྷུན་རྩེ་ཨའུ་ཚོགས་སློབ་གྲྭ་ལྟེ་བའི་རྩེད་ཐང་ནང་སྦེ་སྐྱབས་རྗེ་ཁོ་རའི་བཀའ་འབུམ་པོ་ཏི་11ཡོད་མི་འདི་དབང་ལུང་ཁྲིད་གསུམ་དང་བཅས་པ་གནང་ནི་ཨིན་མས། བསམ་རྩེ་ལུ་འདས་པའི་ཉིནམ་གཉིས་ཀྱི་རིང་ཆརཔ་དང་སེརཝ་རྐྱབ་མི་འདི་གིས་ཁྱིམ་གུང་པ་100ལྷགཔ་ཅིག་ལུ་གནོད་སྐྱོན་རྐྱབ་ཡོདཔ་ཨིན་མས། ཁ་ཙ་Women in STEM Bhutan ཟེར་མི་སྡེ་ཚན་འགོ་བཙུགས་ཏེ་ལོ་གཅིག་འཁོར་བའི་དུས་སྟོན་དང་འབྲེལ་བུམོ་ཚུ་གི་དོན་ལུ་བསླབ་སྟོན་གྱི་ལས་རིམ་ཅིག་འགོ་བཙུགས་ཡོདཔ་ཨིན། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་5པའི་སྤྱི་ཚེས་3ལས་འགོ་བཙུགས་ཏེ་ལྷུན་རྩེ་ཨའུ་ཚོགས་སློབ་གྲྭ་ལྟེ་བའི་རྩེད་ཐང་ནང་སྦེ་ཏེ་སྐྱབས་རྗེ་ཁོ་རའི་བཀའ་འབུམ་པོ་ཏི་11ཡོད་མི་འདི་དབང་ལུང་ཁྲིད་གསུམ་དང་བཅས་པ་གནང་ནི་ཨིན་མས། ཏེ་སྐྱབས་རྗེ་མཆོག་གིས་ཤར་ཕྱོགས་རྫོང་ཁག་ཚུ་ནང་དེ་བཟུམ་གྱི་དབང་ལུང་ཁྲིད་གསུམ་གནང་མི་འདི་ད་རེས་འགོ་དང་པ་འོང་ནི་ཨིནམ་ད་དབང་ལུང་ཁྲིད་གསུམ་འདི་ཡང་བདུན་ཕྲག་གཉིས་ལྷགཔ་ཅིག་གི་རིང་གནང་ནིའི་ལས་རིམ་འདུག། ཏེ་ད་རེས་ལས་རིམ་འགོ་འདྲེན་འཐབ་མི་ཚུ་གིས་ཨའུ་ཚོགས་སློབ་གྲྭ་ལྟེ་བའི་ནང་ལུ་གྲ་སྒྲིག་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་དབང་ལུང་ཁྲིད་གསུམ་འདི་ཡང་ཤར་ཕྱོགས་རྫོང་ཁག་དྲུག་གི་རྫོང་ཁག་བདག་སྐྱོང་དང་རབ་སྡེ་ཚུ་གིས་སྐྱབས་རྗེ་མཆོག་ལུ་ཏེ་གསོལཝ་བཏབ་བཞིན་དུ་གནང་ནི་ཨིན་མས། དེ་དང་གཅིག་ཁར་ཤུལ་མའི་ལོ་ཚུ་ནང་ལུ་དེ་བཟུམ་གྱི་ལས་རིམ་འདི་གཞན་མི་རྫོང་ཁག་ཚུ་ནང་ཡང་ཏེ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། གཞལམ་སྒང་ལུ་སྐྱེས་ལོ་39ལང་མི་ཚེ་རིང་མཚོ་མོ་གིས་སྙིང་རུས་དང་བརྩོན་འགྲུས་བསྐྱེད་དེ་གཞན་མི་འདེམས་ངོ་ཕོ་སྐྱེས་བཞི་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་ཏེ་བཀོད་སྒྲིག་ཚུ་འབད་བར་སོང་ནུག། ཏེ་མོ་གིས་བརྩོན་ཤུགས་བསྐྱེད་མི་འདི་འཕྲོ་བརླག་མ་འགྱོ་བར་ཡོདཔ་ད་དེ་ཡང་ད་རེས་མོ་ར་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། ཚེ་རིང་མཚོ་མོ་འདི་སོ་ནམ་ཐང་གཡུས་ཚན་ནང་ལས་ཨིནམ་ད་ཨ་ལུ་གཉིས་ཀྱི་ཨའི་ཨིན་མི་ཚེ་རིང་འདི་གཞལམ་སྒང་རྫོང་ཁག་ནང་ལས་ད་རེས་ཀྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་འདེམས་ངོ་ཨམ་སྲུ་འདི་མོ་ར་རྐྱངམ་ཅིག་སྡོད་ནུག། ཏེ་མོ་གིས་ཚོགས་རྒྱན་3000ལྷགཔ་ཅིག་ཐོབ་སྟེ་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། གི་ངོ་སྤྲོད་འདི་ཚུ་ལེགས་ཤོམ་སྦེ་འབད་འབད་དེ་སྦེ་ཚརཝ་ད་ལུ་ཏེ་དེ་ལས་མཇུག་ལུ་ཁོང་ཨམ་སྲུ་སྡེ་ཚན་ཅིག་ང་འབད་སར་འོང་སྦེ་ཁོང་གིས་ག་ཅི་སླབ་དེས་ཟེར་བ་ཅིན་ཡ་བླ་མ་མེ་ཌམ་ང་གིས་ཏེ་ཁྱོད་ཀྱིས་ཨ་ནི་བཟུམ་སྦེ་སླབ་འོང་ཟེར་མནོ་ར་མ་མནོ། དམ་ཅིག་ཁྱོད་གཟུགས་ཡང་གནམ་མེད་ས་མེད་ཆུང་ཀུ་ཅིག་ཨིན་པས་ཟེར། ཏེ་ཁྱོད་ལུ་སྤོབས་པ་ཡང་མི་འོང་ཟེར། ཨ་ནི་བཟུམ་སྦེ་སླབ་ཚུགས་པའི་སྒང་ལས་ཏེ་ང་བཅས་ཨམ་སྲུ་བུ་ཚུ་གནམ་མེད་ས་མེད་ངལ་རངས་མས། ང་བཅས་ཧོང་ཏོ་ལས་རྒྱབ་སྐྱོར་ཁག་པོ་རི་པོ་ཡོད། ཁྱོད་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ཁོང་གཞན་མི་ལུ་བློ་སྟོབས་ཅིག་ཐོབ་ནི་མས་ཟེར། ཝནསི་བཙག་འཐུ་ནང་བཅའ་མར་གཏོགས་ཚར་ཞིནམ་ལས་ག་ཅི་འབད་དགོ་པས་ཟེར་བ་ཅིན་100%རང་གི་ཧོང་ཏོ་ལས་བྱིན་དགོཔ་འདི་ཁག་ཆེ་ཟེར་ལགས། མོ་གིས་སླབ་མི་ནང་ད་རེས་མི་ཚུ་གིས་མོ་ལུ་རྒྱབ་སྐྱོར་འབད་མི་འདི་མོ་རའི་ཁས་བླངས་གསལ་བསྒྲགས་ཚུ་འོས་འབབ་དང་ལྡན་པའི་ཁར་གྲུབ་ཚུགས་པའི་གནས་སྟངས་ནང་འབད་ནི་འདི་གིས་ཨིནམ་འོང་ཟེར་བཤད་ཅི། ཏེ་ཚེ་རིང་དང་འཁྲིལཝ་ད་མོ་གི་ཁས་བླངས་ཚུ་གི་གྲས་ལས་རྫོང་ཁག་འདི་ནང་སྐྱེ་ལྡན་གནས་སྟངས་དང་བསྟུན་པའི་ལྟ་བཤལཔ་ཡར་དྲག་བཏང་ནི་ནང་གཙོ་རིམ་བཟུང་འོང་ཟེར་ཨིན་མས། སྲིད་བྱུས་ཧོང་ཏོ་ལས་ད་ང་བཅས་ལྟ་བཤལ་འདི་ག་དེ་སྦེ་གོང་འཕེལ་བཏང་ན་འདི་ལེགས་ཤོམ་སྦེ་གྲོས་བསྟུན་འབད་ཞིནམ་ལས་ཏེ་ད་ང་བཅས་པན་སྦང་ཏེ་དེ་ལས་མཁན་རིན་རྣམ་གསུམ་གཞལམ་སྒང་རྫོང་ཁག་ལུ་ད་ཨི་ཀོ་ཊུ་རི་ཛམ་འདི་ད་གོང་འཕེལ་བཏང་ནི་གི་དུས་ཚོད་རན་ར་རན། ད་འདི་ཚུ་ང་བཅས་ཀྱི་འགན་ཁུར་ཨིན་པས། ཏེ་འདི་ཕྱག་ད་རེ་བ་རེ་སྦེ་ར་ཞུ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གཞལམ་སྒང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་མི་ཨམ་སྲུ་གཉིས་པམ་འདི་ཚེ་རིང་མཚོ་མོ་ཨིན་མས། དེ་དང་གཅིག་ཁར་གཞལམ་སྒང་རྫོང་ཁག་ནང་ལས་ད་རེས་ཀྱི་བཙག་འཐུའི་སྐབས་མི་ངོམ་11591གིས་ཚོགས་རྒྱན་བཙུགས་པར་འོང་ནུག། ཏེ་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཨམ་སྲུ་འདེམས་ངོ་ལྔ་གིས་དོ་འགྲན་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་བཙག་འཐུའི་སྐབས་ལུ་ཏེ་ཟད་འགྲོ་མར་ཕབ་ཀྱི་ཐབས་ཤེས་སྦེ་ཚོགས་རྒྱན་གྱི་ས་གོ་གི་ཏེ་གྱངས་ཁ་ཚུ་མར་ཕབ་འབད་དེ་ཡོདཔ་ཨིན། ཏེ་ཨིན་རུང་པདྨ་དགའ་ཚལ་ཤུ་མར་གཡུས་ཚན་ནང་འབད་བ་ཅིན་ཚོགས་རྒྱན་བཙུགས་མི་ལེ་ཤ་སྦེ་ཡོདཔ་ལས་ལྷན་ཚོགས་ཀྱིས་ཏེ་ཚོགས་རྒྱན་གྱི་ས་གོ་ཐེབས་ཅིག་བཙུགས་ནུག། ཏེ་དེ་གིས་སྦེ་གཡུས་དེ་ནང་ལས་ཚོགས་རྒྱན་བཙུགས་མི་ཆ་མཉམ་གྱིས་ར་ཏེ་ཁོང་རའི་ཚོགས་རྒྱན་ཚུ་དུས་ཚོད་ཁར་བཙུགས་ནི་ནང་ལུ་ཕན་ཐོགས་ཡོདཔ་ཨིན་མས། ཚོགས་རྒྱན་ས་གོ་ཐེབས་ཅིག་བཙུགས་ཏེ་ཡོདཔ་ལས་ཚོགས་རྒྱན་བཙུགས་མི་ཚུ་ཡང་ཁོང་རའི་སྟབས་བདེ་ཧིང་དང་བསྟུན་ཏེ་ཚོགས་རྒྱན་བཙུགས་པར་འོང་ནུག། ཏེ་ཧེ་མའི་བཙག་འཐུ་ཚུ་ནང་འབད་བ་ཅིན་ཚོགས་རྒྱན་ཚུ་དུས་ཚོད་ཁར་བཙུགས་ཚུགས་ནི་གི་དོན་ལུ་ཁོང་ཆ་ཁྱབ་ཧབ་ཐོབ་རྐྱབ་དགོཔ་ཐོན་ནུག། ང་རའི་ནུ་ཚུ་འགྲང་ཆ་རྐྱབ་ཕམ་ཚུ་གི་དོན་ལུ་བཞེས་སྒོ་འབད་ཁྱིམ་ནང་གི་ལཱ་ཚུ་རྫོགས་ཞིནམ་ལས་ཚོགས་རྒྱན་བཙུགས་པར་འོང་ཡི། དུས་ཅི་གོ་སྐབས་ལེགས་ཤོམ་ཐོབ་ཡོདཔ་ལས་དགའ་ཚོར་སྦོམ་ཡོད། གནམ་མེད་ས་མེད་བཀའ་དྲིན་ཆེ་ཆེ་བ་ཨ་ནི་ཞུ་ལེ། ཏེ་དུས་ཚོད་གནམ་མེད་ས་མེད་ཅིག་ཧབ་ཐོབ་རྐྱབ་མ་དགོ། རང་གི་ལཱ་ལུ་ཡང་གནམ་མེད་ས་མེད་ཐོགས་མ་ཕོགཔ་སྦེ་ཨ་ནི་འབདཝ་ད་ལུ་ཏེ་དེ་བཟུམ་མའི་གི་ཚོགས་རྒྱན་བཙུགས་ས་གི་ས་གོ་སོང་མི་འདི་གིས་འདི་ང་ར་གིས་འབད་བ་ཅིན་གནམ་མེད་ས་མེད་ང་བཅས་ཀྱི་མི་སེར་ཚུ་ལུ་ཏེ་ལྷག་པར་དུ་ང་བཅས་ཀྱི་ཨི་གོ་སོ་ནམ་གྱི་ལཱ་ལུ་བརྟེན་ཏེ་མི་གི་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་ཏེ་འབྱུང་འབྱུང་མི་གི་དེ་སྦེ་སྣང་བ་ཤར་ཡི་ཟེར་ཞུ་ནི་ལགས། ད་རེས་ཚོགས་རྒྱན་ས་གོ་གཉིས་ཡོདཔ་ལས་ཧེ་མ་བཟུམ་སྦེ་སྒུག་སྡོད་མི་དགོ་པས། ཏེ་ཚོགས་རྒྱན་ཡང་འཇམ་ཏོང་ཏོ་སྦེ་བཙུགས་ཚུགས་ཅི། ཤུ་མ་སློབ་གྲྭ་ཆུང་བ་ནང་ཡོད་པའི་གི་ཚོགས་རྒྱན་ས་གོ་ཐེབས་ཏེ་ནང་ལུ་ཚོགས་རྒྱན་བཙུགས་མི་147འོང་ནུག། ཏེ་བཙག་འཐུ་ལྷན་ཚོགས་ཀྱིས་ཚོགས་རྒྱན་ས་གོ་ཐེབས་ཏེ་ཡང་ཚོགས་རྒྱན་བཙུགས་མི་ཡར་སེང་འབད་ནིའི་དོན་ལུ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ནགས་ཚལ་འགོ་དཔོན་ཚུ་གིས་ཆུ་ཁ་རྩི་མ་ལ་ཁ་ལུ་ཚོང་ཁང་ཅིག་ནང་ལས་ཏེ་དོམ་ཅིག་སྲོག་སྐྱབས་འབད་ནུག། ཏེ་དྲོ་པ་ཆུ་ཚོད་2དེ་ཅིག་ཁར་དོམ་འདི་ཡང་ཚོང་ཁང་ཅིག་ནང་ལྟོ་འཚོལ་སྡོད་ས་མཐོང་ཡོདཔ་ཨིན་མས། ཏེ་དོམ་འདི་སྲོག་སྐྱབས་འབད་བའི་ཤུལ་ལུ་ནགས་ཚལ་ནང་བཏང་ཡོདཔ་ཨིན་མས། ཟླཝ་གཅིག་གི་ཧེ་མ་ཡང་ནགས་ཚལ་འགོ་དཔོན་ཚུ་གིས་ཏེ་དོམ་ཅིག་སྲོག་སྐྱབས་འབད་ཡོདཔ་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་མི་ཚུ་ལུ་ཁོང་རའི་ཕྱགས་སྙིགས་ཚུ་བདག་འཛིན་འཐབ་གནང་ཟེར་སླབ་དོ་ཡོདཔ་ད་ཏེ་དེ་ཡང་དོམ་འདི་ཚུ་མི་སྡོད་ས་ལས་ཕར་འཁྱམ་འོང་མི་དེ་དོན་དག་གཙོ་བོ་ཅིག་ཏེ་ཕྱགས་སྙིགས་ཚུ་ཨིནམ་སྦེ་མཐོང་ནུག། བསམ་རྩེ་ལུ་འདས་པའི་ཉིནམ་གཉིས་ཀྱི་རིང་ཆརཔ་དང་སེརཝ་རྐྱབ་མི་དེ་གིས་ཁྱིམ་གུང་པ་100ལྷགཔ་ཅིག་ལུ་གནོད་སྐྱོན་རྐྱབ་ཡོདཔ་ཨིན་མས། ཏེ་རྫོང་ཁག་དེ་གི་རྒེད་འོག་ཧ་ལམ་ག་རའི་ནང་ལུ་ཁྱིམ་གུ་གནོད་སྐྱོན་རྐྱབ་ཡོད་མི་དང་ཏེ་ཐོག་དང་ཚོད་བསྲེ་ཚུ་མེདཔ་བཏང་ཡོད་པའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ཨིན་མས། ཏེ་ཨིན་རུང་མི་དང་ནོར་སེམས་ཅན་གྱི་ཚེ་སྲོག་ལུ་གནོད་སྐྱོན་རྐྱབ་ཡོད་པའི་སྙན་ཞུ་ཚུ་མེདཔ་ཨིན་མས། སེརཝ་རྐྱབ་མི་དེ་གིས་འོད་གསལ་རྩེ་རྒེད་འོག་གི་སྤྱི་འོག་གསུམ་ནང་ལས་ཁྱིམ་གུང་པ་57གྱི་ཁྱིམ་ཐོག་གུ་གནོད་སྐྱོན་རྐྱབ་སྟེ་ཡོད་པའི་སྙན་ཞུ་ལྷོད་དེ་ཡོདཔ་ལས་གནོད་སྐྱོན་སྦོམ་སྦེ་རྐྱབ་སྟེ་ཡོད་པའི་རྒེད་འོག་ཅིག་ཨིན་མས། ཏེ་རྒེད་འོག་གི་སྙན་ཞུ་དང་འཁྲིལཝ་ད་སེརཝ་དེ་ཁ་ཙ་ཕྱི་རུ་ཆུ་ཚོད་ཕྱེད་དང་བརྒྱད་དེ་ཅིག་ཁ་ལས་རྐྱབ་ཅི་ཟེར་ཨིན་མས། སྙན་ཞུ་དེ་ནང་ལུ་དུས་ཡུན་ཆུ་ཚོད་1དེ་ཅིག་གི་རིང་སེརཝ་རྐྱབ་རླུང་མ་ཤུགས་སྦེ་འཕུ་སྟེ་ཁྱིམ་ལེ་ཤ་ཅིག་གི་ལྕགས་ཤོག་ཚུ་མེདཔ་བཏང་སྟེ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་སེརཝ་དེ་གིས་ཕུན་ཚོགས་དཔལ་རི་རྒེད་འོག་གི་དགོན་པ་ཁ་དང་བྱང་ཆུབ་གླིང་གཡུས་ཚན་ཚུ་ནང་ཁྱིམ་གུང་པ་15ལུ་གནོད་སྐྱོན་སྦོམ་སྦེ་རྐྱབ་ནུག། ད་རུང་རླུང་མ་ཤུགས་སྦེ་འཕུ་མི་དེ་གིས་ཕུན་ཚོགས་དཔལ་རི་རྒེད་འོག་གི་དཔལ་ལྡན་གླིང་དང་དུམ་བཞི་སྒང་སྨྱོན་པ་གླིང་གཡུས་ཚན་ཚུ་ནང་ལུ་ཡང་ཁྱིམ་དག་པ་ཅིག་གི་ཁྱིམ་ཐོག་ཚུ་ཤུབས་བདའ་སྟེ་ཡོདཔ་ཨིན་མས། ཏེ་དུམ་སྟོད་རྒེད་འོག་ནང་སེརཝ་དེ་གིས་ཁྱིམ་དྲུག་གི་ཁྱིམ་ཐོག་ཚུ་ཨ་ཙི་རེ་མེདཔ་བཏང་ནུག། དེ་ལས་ནོར་རྒྱས་སྒང་རྒེད་འོག་ནང་ཁྱིམ་ལྔ་གི་ཁྱིམ་ཐོག་ཚུ་ལ་ལུ་ཤུབས་བདའ་ལ་ལུ་མེདཔ་བཏང་སྟེ་ཡོད་པའི་སྙན་ཞུ་འབད་ནུག། བསམ་རྩེ་རྒེད་འོག་གི་བདེ་བ་ཐང་གཡུས་ཚན་ནང་ལུ་ཁྱིམ་ཐོག་མེདཔ་བཏང་སྟེ་ཡོད་པའི་སྙན་ཞུ་གཉིས་ལྷོད་དེ་ཡོདཔ་ད་དགའ་བ་དུག་གཡུས་ཚན་ནང་ལུ་ཁྱིམ་གཅིག་གི་ཁྱིམ་ཐོག་ཤུབས་བདའ་སྟེ་ཡོདཔ་ཨིན་མས། དེ་བཟུམ་སྦེ་རྟ་སྡིངས་དང་རྣམ་རྒྱལ་ཆོས་གླིང་རྒེད་འོག་ཚུ་ནང་ཁྱིམ་གུང་པ་ལེ་ཤ་ཅིག་གི་ཐོག་གེ་ཛ་དང་གཞན་མི་ཚོད་བསྲེ་ཚུ་མེདཔ་བཏང་སྟེ་ཡོད་པའི་སྙན་ཞུ་འབད་ནུག། ད་རེས་རྒེད་འོག་15གི་གནོད་སྐྱོན་རྐྱབ་སྟེ་ཡོད་མི་ཁྱིམ་གུང་པ་ཚུ་ལས་ཁ་གསལ་ཚུ་བསྡུ་སྟེ་རྒུད་འཐུས་དང་གཞན་མི་གྲོགས་རམ་གྱི་དོན་ལས་རྐྱེན་ངན་གྱི་སྙན་ཞུ་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཚན་རིག་འཕྲུལ་རིག་དང་ཏེ་བཟོ་རིག་དང་རྩིས་དང་འབྲེལ་བའི་གི་ལས་རིམ་ནང་ལུ་ལས་རིམ་དང་ཏེ་ལཱ་གཡོག་ཚུ་ནང་ལུ་ཨམ་སྲུའི་གྱངས་ཁ་འདི་དམའ་སུ་སྦེ་ར་ཡོདཔ་ལས་ཏེ་ཁ་ཙ་Women in STEM Bhutan ཟེར་མི་སྡེ་ཚན་འགོ་བཙུགས་ཏེ་ལོ་གཅིག་འཁོར་བའི་དུས་སྟོན་དང་འབྲེལ་ཏེ་བུམོ་ཚུ་གི་དོན་ལུ་བསླབ་སྟོན་ལས་རིམ་ཅིག་འགོ་བཙུགས་ཡོདཔ་ཨིན། ཏེ་ལས་རིམ་འདི་ནང་མོ་བཏབ་བཟུམ་ཅིག་སྦེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ལས་བུམོ་40ལུ་ཟླཝ་དྲུག་གི་རིང་བསླབ་སྟོན་ཚུ་བྱིན་ནི་ཨིན་མས། ཏེ་དེ་ཡང་བུམོ་ཚུ་གིས་ཚན་རིག་འཕྲུལ་རིག་དང་ཏེ་བཟོ་རིག་རྩིས་དང་འབྲེལ་བའི་ལས་རིམ་ཚུ་ནང་དང་སྣང་བསྐྱེད་བཅུག་ནིའི་དོན་ལས་ཨིན་མས། གནམ་སྟོང་གི་བཟོ་རིག་དང་ཚན་རིག་འཕྲུལ་རིག་དང་བཟོ་རིག་རྩིས་དང་འབྲེལ་བའི་ལས་རིམ་ཚུ་གཙོ་བོ་སྟོན་མི་ཅིག་ཨིན་མི་ཡེ་ཤེས་ཆོས་སྒྲོན་གྱིས་ལོ་གཅིག་གི་ཧེ་མ་Women in STEM Bhutan ཟེར་མི་སྡེ་ཚན་འདི་འགོ་བཙུགས་ནུག། སྡེ་ཚན་འདི་འགོ་བཙུགས་ཞིནམ་ལས་ཚུར་རྒྱལ་ཁབ་ནང་འཁོད་ལས་དང་འདོད་ཅན་གྱི་འཐུས་མི་ཚུ་འཛུལ་ཡོདཔ་ད་ད་རེས་སྡེ་ཚན་འདི་ནང་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་བརྒྱད་ཀྱི་ནང་ལས་འཐུས་མི་དང་ངོ་ཚབ་ཚུ་ཡོདཔ་ཨིན་མས། སྡེ་ཚན་འདི་འགོ་བཙུགས་ཏེ་ལོ་གཅིག་འཁོར་བའི་དུས་སྟོན་དང་འབྲེལ་Girls Mentorship Program ཟེར་བུམོ་ཚུ་གི་དོན་ལུ་བསླབ་སྟོན་ལས་རིམ་འདི་སྒོ་འབྱེད་འབད་ཡི། ལས་རིམ་འདི་ནང་ཐོ་བཀོད་འབད་དེ་ཡོད་པའི་བསླབ་སྟོན་པ་10གྱིས་སློབ་རིམ་དགུ་པ་ལས་12པ་ཚུན་འབད་མི་སློབ་ཕྲུག་བུམོ་ཚུ་ལུ་ཚན་རིག་འཕྲུལ་རིག་དང་བཟོ་རིག་རྩིས་དང་འབྲེལ་བའི་ལས་རིམ་ཚུ་དང་འདོད་བསྐྱེད་བཅུག་ནི་ནང་ལམ་སྟོན་དང་སེམས་ཤུགས་ཚུ་བྱིནམ་ཨིན་མས། དོ་རུང་ལས་རིམ་འདི་བརྒྱུད་དེ་སློབ་ཕྲུག་ཚུ་གིས་ཚན་རིག་འཕྲུལ་རིག་དང་བཟོ་རིག་རྩིས་དང་འབྲེལ་བའི་ལཱ་གཡོག་འབད་མི་ཨམ་སྲུ་ཚུ་དང་ཕྱད་ཚུགས་ནི་ཨིན་མས། ལས་རིམ་འདི་ཡང་ཐབས་ལམ་གཉིས་སྦེ་འགོ་འདྲེན་འཐབ་ནི་ཨིནམ་ད་དང་པ་ར་སྡེ་ཚན་འདི་གིས་གྲོས་བསྡུར་དང་ལེགས་སྦྱར་དེ་ལས་གོ་བསྡུར་སྦྱོང་བརྡར་ལ་སོགས་པའི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། The second avenue is called the closed interaction, which is a one-on-one session that the mentee ལས་རིམ་གཉིས་པའི་ནང་སློབ་ཕྲུག་བུམོ་ཚུ་གིས་བསླབ་སྟོན་པ་ཚུ་དང་ཕྱད་ཞིནམ་ལས་ཟླཝ་དྲུག་གི་རིང་འབྲེལ་བ་འཐབ་ཚུགས། ང་བཅས་ཀྱི་ལས་རིམ་འདི་ནང་བུམོ་ག་ར་ལུ་གོ་སྐབས་ཐོབ་ཚུགསཔ་སྦེ་བཟོ་བཀོད་འབད་དེ་ཡོད། Opportunity to attend six one-on-one session, two joint session. དེ་བཟུམ་སྦེ་དུས་སྟོན་དང་འབྲེལ་མཐོ་རིམ་སློབ་གྲྭ་བརྒྱད་ཀྱི་ནང་ལས་ངོ་ཚབ་ཚུ་གིས་ཁོང་རའི་མཐོ་རིམ་སློབ་གྲྭ་ནང་ཚན་རིག་འཕྲུལ་རིག་དང་བཟོ་རིག་རྩིས་དང་འབྲེལ་བའི་ལས་རིམ་འགོ་འདྲེན་འཐབ་ནིའི་ལཱ་འགོ་ཚུ་བཤད་དེ་ཡོདཔ་ཨིན། So Women in STEM project is a very encouraging Women in STEM ཟེར་མི་ལས་འགུལ་འདི་བུམོ་ང་བཅས་བཟུམ་གྱི་དོན་ལུ་ཕན་ཐོགས་སྦོམ་འདུག། དང་པ་ར་རྒྱལ་ཡོངས་ཀྱི་གནས་ཚད་ཁར་འགོ་འདྲེན་ཡོད་པའི་ཨམ་སྲུ་ཚུ་དང་ཕྱད་ཞིནམ་ལས་ཁོང་གི་ལོ་རྒྱུས་ཚུ་ཉན་ཚུགས་པས། དེ་ལས་མི་སྡེའི་གནས་ཚད་ཁར་ང་བཅས་ར་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་ཕྱད་དེ་ཁོང་གི་རིག་རྩལ་དང་ལྕོགས་གྲུབ་ཚུ་ཧ་གོ་ཚུགས་པས། educated young girls as possible. By forming a Women in STEM group in college level, Women in STEM གི་སྡེ་ཚན་བཟོ་མི་གིས་ཨམ་སྲུ་ཚུ་གི་ནང་དུ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་གི་སྐོར་ལས་གོ་བརྡ་སྤེལ་ཚུགས་པས། Among themselves and inclusivity in STEM subjects. Now that the Women in STEM Bhutan has expanded Women in STEM Bhutan ཟེར་མི་སྡེ་ཚན་ནང་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་སློབ་ཕྲུག་བུམོ་ཚུ་ཡང་འཐུས་མི་སྦེ་གཟིགས་ཚུགས་ནི་ཨིནམ་ལས་ང་བཅས་ལུ་གོ་སྐབས་བཟངམ་ཅིག་ཨིན་མས། ཚན་རིག་འཕྲུལ་རིག་དང་བཟོ་རིག་རྩིས་དང་འབྲེལ་བའི་ལཱ་ཚུ་གཅིག་ཁར་འབད་དེ་སློབ་གྲྭ་ནང་ཡོད་མི་བུམོ་གཞོན་མི་ཚུ་ལུ་དཔེ་བཟུམ་ཅིག་ཡང་བཏུབ་པས། Who are in secondary education level can look up to us. ད་རེས་ Women in STEM Bhutan ཟེར་མི་སྡེ་ཚན་ནང་འཐུས་མི་562ཡོདཔ་ཨིན་མས། ཁས་བླངས་ཀྱི་ཐོག་ལས་བཟོ་ཡོད་མི་སྡེ་ཚན་དེ་གི་ཡོངས་འབྲེལ་འཆར་སྒོ་དེ་ཡང་ཁ་ཙ་གསར་བཏོན་འབད་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་རང་ལུགས་ཀྱི་མདའ་གཞུ་ལག་ལེན་འཐབ་སྟེ་ཏེ་མདའ་རྐྱབ་མི་ཚུ་ངོས་འཛིན་འབད་ཡོད་པའི་འབའ་ཆུ་ཅིག་ཐོབ་ནི་ལུ་སྒུག་པའི་བསྒང་ར་ཡོདཔ་ཨིན་མས། ཏེ་ད་རེས་ཁྲོམ་སྡེ་དེ་ནང་འབའ་ཆུ་གཅིག་ལས་བརྒལ་མེད་མི་དེ་ནང་ལུ་ཏེ་ཡོདཔ་ཅིག་དུས་ཚོད་ཨ་རྟག་ར་ཏེ་ཕྱི་རྒྱལ་གྱི་མདའ་གཞུ་ལག་ལེན་འཐབ་སྟེ་མདའ་རྐྱབ་མི་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་མ་གཞི་ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཏེ་འབའ་ཆུ་རྐྱབ་ནི་གི་ལཱ་བཀོད་ཡོདཔ་ཨིན་རུང་ཏེ་མ་དངུལ་མ་ལང་པའི་དཀའ་ངལ་བརྟེན་ཏེ་སྟབས་མ་བདེཝ་ཐོན་ཏེ་འདུག། ཕུན་ཚོགས་གླིང་ལུ་རང་ལུགས་ཀྱི་མདའ་རྩེད་རྩེད་མི་ཚུ་ངོས་འཛིན་འབད་དེ་ཡོད་པའི་འབའ་ཆུ་ཅིག་ཐོབ་ནི་ལུ་སྒུག་སྟེ་ལོ་10ལྷགཔ་ཅིག་འགྱོ་དོ་ཡོདཔ་ཨིན་མས། མདའ་རྩེད་མི་ནང་ལས་སྤྲོ་བ་ཡོད་མི་ཅིག་ཨིན་ལགས། ཆུང་ཀུ་སྒང་ལས་ར་མདའ་རྩེད་མི་ནང་ལས་སྤྲོ་བ་ཡོད་མི་ཅིག་ཨིན། ཨ་ནི་འབདཝ་ད་ནཱ་ཕུན་ཚོགས་གླིང་ཁྲོམ་སྡེ་ནང་འདི་ཨ་ནི་སྦེ་འབའ་ཆུ་འདི་དཀའ་ངལ་འདུག་ཟེར་ཞུ་ནི་ལགས། ད་ང་ར་ཡང་ད་ནཱ་བག་ཤིང་དང་འདི་རྩེད་ནི་འདི་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་དོ་ལགས། ད་ཨིན་རུང་ད་མར་པི་ཨེསི་སི་གི་ཨ་ནི་འབའ་ཆུ་ཅིག་ལགས་ཨིན་ཏེ་ད་ང་བཅས་མདའ་རྐྱབ་ནི་གོ་སྐབས་འདི་ཐོབ་པས་ལགས། ཐོབ་མི་འདི། དེ་འབདཝ་ད་ཨ་ཙི་ད་རོགས་སྤོ་ལོ་ཡང་རྐྱབ་ང་བཅས་རྐྱབ་འབདཝ་ད་ཨ་ཙི་སྟབས་མི་བདེ་ཟེར་ཞུ་དོ་ལགས། དེ་ལས་ང་བཅས་ནཱ་ཕུན་ཚོགས་གླིང་ནང་ཡོདཔ་ཅིག་བག་ཤིང་རྐྱབ་མི་མི་ད་ཧ་ལམ་ཡོད་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ག་ར་ད་སྤྲོ་བ་ཡོད་རུང་ཏེ་འབའ་ཆུ་མ་ལང་པར་ད་ཨ་ནི་འབད་ནི་འདི་གིས་གནམ་མེད་ས་མེད་ཏེ་འབའ་ཆུ་ཨ་ནི་ག་ཅི་ལོ་འབའ་ཆུ་མེད་པ་གིས་ཏེ་འདི་སྦེ་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི་ཨིན་ལགས། ཏེ་མདའ་རྐྱབ་མི་ཚུ་བཟུམ་སྦེ་ར་ད་མདའ་གཞུ་གི་ཚོང་ལཱ་འབད་མི་ཚུ་གིས་ཡང་རང་ལུགས་ཀྱི་མདའ་རྐྱབ་སའི་འབའ་ཆུ་ཅིག་ཐོབ་པའི་རེ་བ་ཡོདཔ་ད་དེ་ཡང་འབའ་ཆུ་འདི་ལས་བརྟེན་ཁོང་གི་ཚོང་ལཱ་འདི་ཡར་དྲག་བཏང་ཚུགས་ནི་ཨིན་མས། ཕུན་ཚོགས་གླིང་ལུ་བག་ཤིང་རྐྱབ་མི་མངམ་ཨིན་འདི་གིས་ལགས། ཏེ་སེལ་འདི་འགྱོཝ་མས། དེ་འབདཝ་ད་ལུ་ཏེ་ནཱ་ལུ་ཏེ་འབའ་ཆུ་ཏེ་མེད་མི་དཀའ་ངལ་འདི་ཨིན་འདི་གིས་ལགས། ཏེ་ཨ་ནི་གིས་ཨ་ཙི་ཅིག་སྟབས་མ་བདེཝ་ཐོན་མས་པ་ལགས། ཏེ་ད་རུང་ཁོང་གིས་སླབ་མི་ནང་རང་ལུགས་ཀྱི་མདའི་འབའ་ཆུ་ཅིག་ཡོད་པ་ཅིན་རྒྱལ་ཡོངས་ཀྱི་རྩེདམོ་འདི་ཡར་དྲག་བཏང་སྟེ་འབྲུག་པའི་ལམ་སྲོལ་འདི་ཚུ་ཉམས་སྲུང་འབད་ནི་ནང་ཕན་ཐོགས་འབྱུང་ནི་མས་ཟེར་བཤད་ཅི། ཏེ་ཕུན་ཚོགས་གླིང་རྩེད་རིགས་ཚོགས་པའི་ཡོངས་ཁྱབ་དྲུང་ཆེན་དང་འཁྲིལཝ་ད་ཁོང་གི་ཁ་ཐུག་ལས་མདའི་འབའ་ཆུ་ཅིག་བཟོ་ནི་གི་ས་གོ་འདི་དྲུང་ཁག་ཡིག་ཚང་གི་རྒྱབ་ཁར་ངོས་འཛིན་འབད་མི་དང་བསྟུན་ཉོ་མི་ཡི་གུ་ཚུ་ཡང་ལེན་ཚར་ཏེ་ཡོདཔ་ཨིན་མས། རྩེད་རིགས་ཚོགས་པ་འདི་ད་མི་སྡེ་ལས་ཚོགས་ཅིག་འབད་བ་ལས་བརྟེན་ད་གཞུང་ལས་རྒྱབ་སྐྱོར་མེད་ལགས། གཞུང་ནང་ལས་མ་དངུལ་ད་ཨིན་ས་ག་ནི་ཡང་མེད། ཏེ་ད་ང་བཅས་ར་གིས་བཟོ་གེ་ཟེར་བ་ཅིན་ང་བཅས་ར་ནང་ལས་མ་དངུལ་མེད་སྨོ་ལགས། ད་མདའ་རྩེདཔ་ཁོང་ར་ནང་དོག་ཁོང་ར་དང་གཅིག་ཁར་བློ་སླབ་སྦེ་ཏེ་ད་ཁོང་ར་སྦྱིན་བདག་སྦོམ་ལེ་ཤ་འདུག་ལགས། ཏེ་ཨ་ནི་ཚུ་གིས་ད་ད་རུང་འཕྲུལ་ཆས་རེ་བཏོན་ཏེ་ཡར་ལམ་རེ་བཏོན་སྦེ་ཏེ་བཟོ་ཚུགས་པ་ཅིན་ཏེ་བཟོ་ནི་གི་ཏེ་གནང་བ་འདི་ང་བཅས་ཀྱིས་ལེན་བྱིན་གེ། ཏེ་ཡར་ལཱ་འདི་འབདན་ཏེ་ཁྱེད་ཀྱིས་འབད་བྱིན་དགོ་འོང་ཟེར་ཨ་ནི་སྦེ་སླབ་སྟེ་ཡོད་པས་ལགས། ཏེ་ད་རུང་ཁོ་གིས་སླབ་མི་ནང་འབའ་ཆུ་བདག་འཛིན་འབད་མི་འདི་གིས་འོང་འབབ་དུམ་གྲ་རེ་བཟོ་ཚུགས་ནི་གི་དོན་ལས་འགོ་ཐོག་ལུ་འབའ་ཆུ་དང་གཅིག་ཁར་ཟ་ཁང་ཅིག་ཡང་རྐྱབ་ནི་གི་ལཱ་འགོ་སྒྲིག་ཅི་ཟེར་ཨིན་མས། ཏེ་དེ་གིས་སྦེ་ཡིག་ཚང་འདི་གིས་ཁྲོམ་སྡེ་ལུ་ཡི་གུ་ཅིག་བཙུགས་ཏེ་ཡོད་རུང་ད་རེས་ལན་གསལ་ཅིག་ཐོབ་མ་ཚུགས་པར་འདུག། ད་ཡར་འབའ་ཆུ་བཟོ་ཞིནམ་ད་ལས་ཨའི་འདི་ཁྱེད་ཀྱིས་བདག་འཛིན་འབད་དགོ། ཨ་ནཱ་ལས་ད་འཐུས་དུམ་གྲ་རེ་ག་ཅི་ཐོན་ཏེ་རུང་བསྡུ་ཞིནམ་ད་ལས་དེ་ནང་ལུ་ད་བདག་འཛིན་འཐབ་ཞིནམ་ད་ལས་དེ་ནང་ལུ་ཟད་སོ་བཏང་དགོ་ཟེར་བའི་གི་དབང་ཚད་དུམ་གྲ་ཅིག་མེད་ལགས། མདའ་རྩེདཔ་ལ་ལུ་ཅིག་དེ་བཟུམ་སྤྲོ་བ་ཏེ་འབའ་ཆུ་ཅིག་བཟོ་དེ་ནང་ལུ་ཡང་རུང་ཟ་ཁང་ཅིག་ཁུག་ཅིག་རྐྱབ་སྟེ་ཏེ་རུང་རྩེདམོ་རྩེད་མི་ཚུ་ལས་འཐུས་དུམ་གྲ་རེ་བསྡུ་སྦེ་ཏེ་ཡར་ཉམས་བཅོས་འབད་ནི་རུང་ཟད་སོ་བཏང་དགོ་རུང་འབད་རུང་དེ་ནང་ལས་བཏང་ནི་གི་མནོ་བསམ་ཅིག་འདུག། ཏེ་ང་བཅས་ལུ་ཏེ་ཁྱོད་ཡར་ཟ་ཁང་བཙུགས་སྦེ་ཨ་ནི་བདག་འཛིན་འབད་སྡོད་ད་ཟེར་ང་བཅས་སླབ་ནི་གི་དབང་ཚད་མེད་པ་ལས། ཏེ་ཨིན་རུང་ཕུན་ཚོགས་གླིང་ཁྲོམ་སྡེ་གིས་བཀོད་མི་ནང་འབའ་ཆུ་བཟོ་ནིའི་དོན་ལས་ས་གོ་ངོས་འཛིན་འབད་ནི་ནང་ལཱ་ཁག་བཏང་སྟེ་ཡོདཔ་ལས་ག་དེམ་ཅིག་སྦེ་ས་གོ་ཐོབ་པ་ཅིན་ཡིག་ཚང་གི་ཁ་ཐུག་ལས་རྒྱབ་སྐྱོར་འབད་ར་འབད་འོང་ཟེར་བཤད་ཅི། ཏེ་ཕུན་ཚོགས་གླིང་གི་རྩེད་རིགས་ཚོགས་པ་དང་འཁྲིལཝ་ད་ག་དེམ་ཅིག་སྦེ་ཁྲོམ་སྡེ་དེ་ནང་འབའ་ཆུ་ཅིག་བཟོ་ད་པ་ཅིན་མདའ་རྐྱབ་མི་ཚུ་གི་རེ་བ་འགྲུབ་ཚུགསཔ་མ་ཚད་ཕུན་ཚོགས་གླིང་ལུ་ལྟ་བཤལཔ་ཡར་དྲག་བཏང་ནི་ནང་ཡང་ཕན་ཐོགས་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་ལྔ་པའི་སྤྱི་ཚེས་3ལས་འགོ་བཙུགས་ཏེ་ལྷུན་རྩེ་ཨའུ་ཚོགས་སློབ་གྲྭ་ལྟེ་བའི་རྩེད་ཐང་ནང་སྦེ་སྐྱབས་རྗེ་ཁོ་རའི་བཀའ་འབུམ་པོ་ཏི་11ཡོད་མི་འདི་དབང་ལུང་ཁྲིད་གསུམ་དང་བཅས་པ་གནང་ནི་ཨིན་མས། བསམ་རྩེ་ལུ་འདས་པའི་ཉིནམ་གཉིས་ཀྱི་རིང་ཆརཔ་དང་སེརཝ་རྐྱབ་མི་དེ་གིས་ཁྱིམ་གུང་པ་100ལྷགཔ་ཅིག་ལུ་གནོད་སྐྱོན་རྐྱབ་ཡོདཔ་ཨིན་མས། ཁ་ཙ་Women in STEM Bhutan ཟེར་མི་སྡེ་ཚན་འགོ་བཙུགས་ཏེ་ལོ་གཅིག་འཁོར་བའི་དུས་སྟོན་དང་འབྲེལ་བུམོ་ཚུ་གི་དོན་ལུ་བསླབ་སྟོན་ལས་རིམ་ཅིག་འགོ་བཙུགས་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རླུང་འཚུབ་དང་གཅིག་ཁར་ཏེ་གློག་སྐྱེམ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་3གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་དམག་དཔོན་ས་བསྐོ་འབད་ནི་དང་དམག་སྦྱོང་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལག་པའི་བསྟུན་གྲོས་འབད་ནི་དང་དར་འཕྱར་ནི་ཏེ་ཨ་ལུའི་རྩེད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་5དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་4གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལག་སྟོང་ཕོགཔ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་ས་བསྐོ་འབད་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལག་པའི་བསྟུན་གྲོས་འབད་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཏེ་དྲོ་པ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233ཀླད་ཀོར་787 དང་33ཀླད་ཀོར་788 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ ཤོག་སེང་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ NQR འདི་ལག་ལེན་འཐབ་གནང་ཟེར་ཞུ་ནི། ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་རང་མགོ་རང་འདྲོངས་ཅིག་སྦེ་རྒྱལ་ཁབ་འདི་རང་མགོ་རང་འདྲོངས་ཅིག་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ཏེ་ད་བཟའ་འཐུང་གི་ཨིན་པས། བཟའ་འཐུང་གི་རིགས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་སོ་ནམ་གྱི་ལཱ་ལུ་ཏེ་བརྩོན་ཤུགས་བསྐྱེད་དགོཔ་འདི་ག་ནི་བ་ཁག་ཆེ། ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ཏེ་ད་ས་བོན་འདི་ཕུལ་དགོ་པའི་གི་གནད་དོན་རེ་ཡོདཔ་འབདཝ་ད་དུས་རྒྱུན་ལྟ་བུ་ན་བུ་ར་ཏེ་སོ་ནམ་རིག་འཕེལ་གྱི་ཏེ་ལས་རིམ་འདི་ཏེ་དེ་སྦེ་ར་ཕུལ་ཏེ་ར་ཡོད་ཡོད་ཟེར་ཞུ་ནི། ཕུལཝ་ལས་བརྟེན་ཏེ་གིས་སྦེ་ཡོདཔ་ཅིག་ང་བཅས་ར་ཡུལ་འབྲུག་རྒྱལ་ཁབ་ནང་ལུ་སོ་ནམ་ལས་བརྟེན་པའི་གི་ཐོན་ཤུགས་ཐོན་ནི་ལུ་ཏེ་ལྷན་ཐབས་བྱུང་དོ་འོང་ཟེར་མནོ་བའི་གི་རེ་བ་ཡང་བསྐྱེད་དོ། ད་ཤུལ་ལས་སོ་ནམ་དང་འབྲེལ་བའི་གི་ལཱ་ག་ཅི་བཟུམ་ཅིག་གི་གནས་སྟངས་འདི་ཐོན་འོང་ག་ཟེར་དུས་རྒྱུན་ལྟ་བུ་ན་བུ་གཟིགས་དོ་འོང་ཟེར་མནོ་བའི་གི་ཏེ་རེ་བ་ཡང་བསྐྱེད་དེ་ར་ཡོད་ཡོད་ཟེར་ཞུ་ནི། ད་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཟས་བཅུད་དང་ལྡན་པའི་གི་ཏེ་བཞེས་སྒོ་གི་རིགས་ཐབས་ཅིག་ཏེ་བཟའ་འཐུང་གི་བཟའ་ནི་གི་རིགས་ཐབས་ཅིག་ཨིན་མས་ལགས། ཏེ་དེ་མང་ཤོས་ཀྱིས་ར་མ་མཁྱེནམ་མི་འོང། ཏེ་ང་བཅས་ར་གནས་ཚུལ་ཚུ་ནང་ལས་མར་ཧེ་མ་ཡང་སྤེལ་དང་སྤེལ་བཞིན་དུ་ཡོད་ལགས། ཀིན་ཝ་ཟེར་ཏེ་ང་བཅས་ར་གི་རྫོང་ཁ་ནང་ཞུ་འདྲཝ་ཅིག་འབད་བ་ཅིན་ཏེ་ཨ་ཞེ་ཧེ་ཆུམ་ཟེར་མི་ཅིག་མས། ཏེ་ཨ་ནི་གི་གནད་དོན་འདི་གུ་གཞི་བཞག་ཞིནམ་ད་ལུ་ད་རེས་ཚུན་ཚོད་ཀྱི་གནས་སྟངས་ག་དེ་སྦེ་ར་ཡོད་ག་ཚོང་འབྲེལ་གྱི་གནས་སྟངས་འདི་ཚུ་ག་དེ་སྦེ་ཡོད་ག་འདི་ལུ་གཞི་བཞག་སྟེ་གིས་སྦེ་ཏེ་ལས་རིམ་འདི་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་ཏེ་ད་ང་བཅས་ར་དེ་བཟུམ་མའི་གི་ཕྱག་ལཱ་མཛད་མི་དང་རིགས་བསྒྲེས་ཏེ་གིས་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྲིད་བྱུས་གནས་སྟངས་ག་ཅི་ར་འབད་རུང་སྟབས་བདེ་ཏོག་ཏོ་འོང་མས། དེ་འབདཝ་ལས་བརྟེན་ཏེ་གིས་སྦེ་སོ་ནམ་དང་སྒོ་ནོར་ལྷན་ཁག་ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ལས་ཏེ་མདོ་ཆེན་ཀུན་ལེགས་ཚེ་རིང་ཏེ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་ད་ཚོང་འབྲེལ་འཐབ་སྟེ་དེ་ནང་ལས་མར་བརྟག་དཔྱད་འདི་ཚུ་འབད་ད་འདི་ཚུ་འབད་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཕྱག་འགན་འདི་འབྲུག་བཟའ་སྤྱོད་ལས་འཛིན་གྱིས་ཏེ་ད་གནངམ་ལས་བརྟེན་ཏེ་གིས་སྦེ་བཀོད་ཁྱབ་གཙོ་འཛིན་འགོ་དཔོན་རྡོ་རྗེ་བཀྲ་ཤིས་ལགས། ཏེ་ནཱ་གཉིས་ལུ་ཏེ་ད་རེས་ཁག་ཆེ་བའི་གི་གནད་དོན་ལུ་ཏེ་གཞི་བཞག་སྟེ་གིས་སྦེ་བྱོན་གནང་མི་འདི་ལུ་དགའ་ཚོར་ཡོད། ཏེ་དེ་དང་གཅིག་ཁར་ད་རེས་ང་བཅས་ཀྱི་ནང་ལས་ཏེ་ད་ཡོདཔ་ཅིག་བཟའ་འཐུང་གི་ཏེ་དེ་ལས་བརྟེན་པའི་གི་ཐོན་ཤུགས་ཚུ་གི་ཏེ་པར་དང་དེ་བཟུམ་སྦེ་ར་རྒྱབ་ཁར་ར་སྦེ་དེ་སྦེ་ཚུ་ཅོག་ཡང་བཙུགས་ཏེ་གིས་སྦེ་ཡོད། ཏེ་དེ་གཙོ་བོ་ཏེ་ཧེ་མ་མེདཔ་ལས་བརྟེན་ཏེ་གིས་སྦེ་དེ་ཚུ་ཏེ་ད་ཡོདཔ་ཅིག་ང་བཅས་ར་མི་གིས་ཤེས་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་མཐོང་སྣང་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་ད་དྲི་བ་གི་འདི་ནང་ལས་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་བཅུད་ཡོད་པའི་གི་བཞེས་སྒོ་གཟུགས་ཁམས་འཕྲོད་བསྟེན་ལུ་ཕན་ཐོགས་པའི་གི་བཞེས་སྒོ་འདི་སྔོན་དང་ཕུ་ལས་ར་ཏེ་འབྲུག་རྒྱལ་ཁབ་འདི་ནང་རང་བཞིན་གྱིས་གྲུབ་སྟེ་གི་སྦེ་ལེ་ཤ་ཅིག་ར་འདུག་ལགས། ད་ཨ་ནི་སྦེ་འབདཝ་ད་ལེ་ཤ་ཡོད་དེ་འབད་ཟེར་བཅུག་རུང་ད་ཡོདཔ་ཅིག་2015དེ་ཅིག་ལས་ད་ཨ་ནི་ཀིན་ཝ་འདི་འགོ་བཙུགས་ཏེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་འབྲུག་རྒྱལ་ཁབ་ནང་ལུ་ཟས་བཅུད་དང་ལྡན་པའི་ཟས་རིགས་ཡོད་བཞིན་དུ་ཡོད་དེ་ར་འབད་དེ་འབད་ཟེར་བཅུག་རུང་འདི་ཅིག་འགོ་བཙུགས་ཏེ་གི་སྦེ་འགྱོ་དགོ་པའི་གི་དམིགས་ཡུལ་ཅིག་དང་ཏེ་འདི་གི་གནས་སྟངས་ཅིག་གསུང་གནང་དོ་ཅིག་འབད་བ་ཅིན་དང་པ་ར་ཨ་ནི་གསལ་ཏོག་ཏོ་འགྱོ་ནི་མས་ལགས། ལགས་ལགས། བཀའ་དྲིན་ཆེ། ད་ད་རིས་ང་དང་ངེ་གི་མཉམ་རོགས་ནཱ་རྡོ་རྗེ་བཀྲ་ཤིས་ཀྱིས་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་ཏེ་ལས་རིམ་འདི་བཟུམ་ཅིག་བརྩམས་གནང་སྦེ་ང་བཅས་གཉིས་ནཱ་འོང་སྦེ་ཏེ་ང་བཅས་མི་སེར་ཡོངས་ལུ་ཏེ་འདི་གི་ཀི་ནོ་ཝ་གི་སྐོར་ལས་དུམ་གྲ་ཅིག་བཤད་དེ་སྦེ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་ཟས་བཅུད་ཀྱི་ཏེ་ང་བཅས་ར་འབྲུག་ནང་འཁོད་ནང་ལུ་མེདཔ་ཨིན་ན་ཟེར་བ་ཅིན་མི་བདེན་ཟེར། ཏེ་ང་བཅས་ར་ནང་འཁོད་ནང་ལས་ཡོད་ལགས། ཀ་ནཱ་ང་བཅས་ར་གི་ཆུམ་གྱི་རིགས་བྱོ་གེ་ར་འདི་ཚུ་ག་ར་ཏེ་ཟས་བཅུད་ཀྱི་གྲལ་ཁར་ཚུདཔ་ཨིན་ཟེར། ཨིན་དེ་ར་འབད་རུང་ཀི་ནོ་ཝ་ཟེར་ཏེ་ད་ཅི་ནཱ་གིས་གསུངས་ཏེ་ང་བཅས་རྫོང་ཁ་ནང་ལུ་འབད་བ་ཅིན་མིང་བཏགས་ཏེ་འདུག། ཧེ་ཆུམ་ཟེར་ཧེ་ཆུམ་ཟེར་སླབ་འོང་མས་ལགས། ཏེ་རིགས་མ་འདྲཝ་མ་འདྲཝ་ཡོད་ལགས། ཨ་ཞེ་ཧེ་ཆུམ་AW ལོ་ཟེར་མ་འདྲཝ་ཡོད་ལགས། AS ལོ་ཟེར་AM ལོ་ཟེར་ཡོད་ལགས། སོ་ཨ་ནི་འདི་ཚུ་ནཱ་བཙུགས་དགོ་མི་གི་དོན་དག་ངོ་མ་འདི་ར་ཏེ་འདི་ག་མནོ་བསམ་གནམ་མེད་ས་མེད་རྒྱ་ཆེན་པོ་བཏང་སྦེ་ཏེ་འདི་ཕར་རྒྱལ་ཁབ་གཞན་ཁ་ལས་སྦེ་ནཱ་འབག་འོངམ་ཨིན་ཟེར་ཞུ་ནི་ལགས། ལགས། 2015ནང་ལུ་ཏེ་ང་བཅས་Food and Agriculture Organization ལགས། FAO གིས་འབད་ཞིནམ་ད་ཏེ་ང་བཅས་ནཱ་སོ་ནམ་དང་སྒོ་ནོར་ལྷན་ཁག་དང་གཅིག་ཁར་ཁ་སླབ་ཞིནམ་ད་སྦེ་ཏེ་ད་རིགས་མ་འདྲཝ་གཉིས་ཏེ་ད་ཨ་ནི་གིས་གནམ་མེད་ས་མེད་ཟས་བཅུད་ཀྱི་ཧོངས་ལས་འབད་རུང་ར་གཞན་དང་མ་འདྲཝ། དཔེར་ན་ད་ཟས་བཅུད་ཟེརཝ་ད་འདི་ནང་ལུ་པྲོ་ཊིན་གནམ་མེད་ས་མེད་རྒྱ་ཆེཝ་སྦེ་ཡོདཔ་སྦེ། དེ་ལས་ཨ་ནི་ཨ་མི་ནོ་ཨེ་སིཌ་འདི་ཚུ་གནམ་མེད་ས་མེད་འབོར་ཆེ་ཏོག་ཏོ་ཕན་ཐོགས་པའི་གི་རིགས་མ་འདྲཝ། ད་ཀ་ལས་འབད་རུང་ར་བདེ་དྲགས་སྦེ། བག་ཝིཊ་ལས་འབད་རུང་བདེ་དྲགས་སྦེ། ཆུམ་ལས་འབད་རུང་བདེ་དྲགས་སྦེ། ཏེ་ཨ་ནི་སྦེ་ཡོད། ཏེ་ང་བཅས་ར་གི་འབྲུག་པའི་མི་སེར་ཡོངས་ལུ་ཏེ་ཟས་བཅུད་འདི་སྒྲིང་སྒྲིང་ཟས་བཅུད་ཀྱི་ཉེན་སྲུང་ཏེ་ང་བཅས་ཀྱི་གཟུགས་ཀྱི་ཨ་ནི་སྟོབས་ཤུགས་འདི་ཚུ་ལེགས་ཤོམ་བཟོ་ནི་གི་དོན་དག་ལས་ཕན་པ་ཐོགས་ཟེར། དེ་ལས་ཨ་ནི་ཀི་ནོ་ཝ་འདི་གིས་ད་རུང་ང་བཅས་གནམ་གཤིས་གནས་སྟངས་འདྲ་མ་འདྲ་ནང་ལས་ཕར་སྐྱེ་བཏུབ་པས་ལགས། ལགས། དཔེ་འདྲཝ་ཅིག་འབད་བ་ཅིན་མར་གནམ་མེད་ས་མེད་ས་དམའ་ས་ལས་སྦེ་འགོ་བཙུགས་ཏེ་ཡར་ས་ཁ་མཐོ་ས་3500མི་ཊར་ཨ་ནི་ཅིག་ཚུན་ཚོད་ཐོན་བཏུབ་པས་ལགས། སོ་ཨ་ནི་འབདཝ་ད་ད་རེས་ནཱ་གནམ་གཤིས་གནས་སྟངས་འགྱུར་བ་ག་དེ་སྦེ་འགྱུར་དེས་སྨོ་ལགས། ཨ་ནི་ནང་ལུ་ཏེ་ག་དེ་སྦེ་འགྱུར་ཏེ་འབད་རུང་ར་ཨ་ནི་གི་ལོ་ཐོག་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར། So from climate resilience, ལགས། adaptability, དེ་ལས་food and nutrition security གི་ཧོངས་ལས་སྦེ་ཏེ་ཀི་ནོ་ཝ་འདི་འདི་ག་2015ནང་ལུ་ཨ་ནི་སྦེ་ནཱ་འབག་འོངམ་ཨིན་ཟེར་ཞུ་ནི་ལགས། ཏེ་འབག་འོང་དགོ་མི་གནད་དོན་འདི་ཏེ་ལེ་ཤ་ཡོད་པའི་ནང་དོ་ལས་ད་ལྟོ་ང་ཞུ་མི་གི་ཁག་ཆེ་དྲགས་གསུམ་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ད་ཡོདཔ་ཅིག་ང་བཅས་ར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ཚོང་འབྲེལ་དང་འབྲེལ་བའི་གི་ལཱ་ཏེ་དེ་ནང་ལུ་དབྱེ་ཞིབ་འདི་ཚུ་ད་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱིས་འབད་དགོཔ་ལས་བརྟེན་ཏེ་གིས་སྦེ་དང་པ་ཚོང་བཙོངམ་ད་ལུ་ཚོང་གི་གནས་སྟངས་ག་ཅི་ཧ་མ་གོ་བའི་ཧེ་མ་ག་ཅི་ཧ་གོ་དགོ་པས་ཟེར་བ་ཅིན་ཚོང་འདི་ག་དེ་སྦེ་ཡོད་ག་ཟེར་མི་འདི་ཧ་གོ་དགོ་པས་ལགས། ད་ཡོདཔ་ཅིག་གལ་ཆེ་བའི་གི་གནས་སྟངས་ལུ་འདི་ཁག་ཆེ་ཟེར་ཏེ་གིས་སྦེ་རྒྱལ་ཁབ་ནང་བཙུགས་ཏེ་གིས་སྦེ་གནང་ནུག། ད་རེས་ཚོང་འཛུལ་འཐབ་ནི་ཟེརཝ་ད་ལུ་ཚོང་འབྲེལ་གྱི་གནས་སྟངས་འདི་ནང་ལུ་ལང་མི་གི་མི་སེར་གྱི་ཁ་ཐུག་ལས་འདི་ནང་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ཡོདཔ་ཅིག་བཙོང་རོགས་ཆོག་པའི་གི་ཏེ་ཡོད་ག་ཟེར་མི་གི་དྲི་བ་ཅིག་བྱུང་ཟེར་ཨིན་མས་ལགས། ཨ་ནེམ་ཅིག་ལགས། ལགས། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ར་སོ་ནམ་མཉམ་ལས་ལས་ཁུངས་ཀྱི་ཁ་ཐུག་ལས་ཏེ་ཨམ་རྡོ་ཤིང་གི་ཁ་ཐུག་ལས་སྦེ་ད་ཟས་བཅུད་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གཞི་བཙུགས་འབད་དགོ་མི་འདི་ག་ཅི་ལས་བརྟེན་ཏེ་སྦེ་ཨིན་ན་ཏེ་འདི་ཚུ་གི་སྐོར་ལས་རྒྱབ་ཁུངས་འདི་མ་བཏུབ་བཏུབ་སྦེ་ཏེ་ཆུ་སེར་བ་ཉག་དང་སྦེ་ར་གསུངས་གནང་སྟེ། ད་ཚོང་འབྲེལ་གྱི་ཐད་ཁར་ལྷོདཔ་ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཅ་ལ་ཐོན་ཁུངས་ཐོན་ཤུགས་གསརཔ་ག་ཅི་ར་འབད་དེ་འབད་རུང་ཏེ་ང་བཅས་ར་མར་ཚོང་ལམ་ནང་ལུ་མ་བཙུགས་པའི་གི་ཧེ་མ་ཏེ་འདི་ནང་ལུ་མི་གི་སྤྲོ་བ་དང་འདོད་འོས་འབབ་ག་དེ་སྦེ་འདུག་ག་འདི་ཚུ་བལྟ་དགོཔ་འདུག་ལགས། ད་ཨིནམ་ད་ལུ་ད་ཅི་ད་མདོ་ཆེན་གྱིས་ནཱ་ལུ་གསུངས་གནང་དོ་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་འདི་ཀོབ་ཚུགས་ཀྱི་རྒྱལ་ཁབ་ཅིག་སྦེ་ཏེ་བཟའ་འཐུང་འདི་ཚུ་ག་ཅི་ར་འབད་རུང་ཏེ་ཕྱི་ཁ་ལས་ནང་འདྲེན་འབད་དེ་འབད་དེ་སྡོད་སྡོདཔ་གི་རྒྱལ་ཁབ་ཅིག་འབདཝ་ད་ད་རེས་ནངས་པ་རྒྱལ་ཁབ་ཀྱི་གནས་སྟངས་འདི་བལྟཝ་ད་ལུ་ག་ཅི་འདི་ཁག་ཆེཝ་སྨོ་ཟེར་བ་ཅིན་ད་ང་བཅས་ར་ག་དེ་དྲག་དྲག་ཏེ་ཡོད་མི་ཚུ་སྔོན་དང་ཕུ་ལས་ཡོད་མི་ཚུ་འཕྲོ་མཐུད་དེ་སྦེ་ཏེ་ང་བཅས་ར་ནང་ལས་ཏེ་ཐོན་ཤུགས་ཚུ་བཏོན་ནི་གི་ཏེ་གཙོ་བོ་བཏོན་དགོཔ་འདི་འདི་ཨིན་མས་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ང་བཅས་ར་ནཱ་མེད་མི་ཚུ་ཕྱི་ལས་ནང་འདྲེན་སྦེ་ག་དེ་མང་མང་ཐོན་ཤུགས་འབད་ནི་གི་གཞུང་གི་དམིགས་ཡུལ་ལས་འདི་ཨིན་མས་མནོཝ་མས་ལགས། ཏེ་དེ་སྦེ་འབད་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་རྒྱལ་ཁབ་ཀྱི་ད་བཟའ་འཐུང་གི་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ནི་གི་སྒྲུབ་དགོ་པ་ཅིན་ཏེ་ང་བཅས་ཀྱིས་ཕྱག་ལཱ་འདི་དེ་སྦེ་ར་མཛད་དགོ་པས་ཟེར་ཞུ་ནི། ལགས། ད་ཨ་ནི་སྦེ་མཛདཔ་ད་ལུ་གཞུང་གི་ཁ་ཐུག་ལས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་མནོ་བསམ་བཏང་སྟེ་སྦེ་རང་གི་ནང་མེད་དེ་འབད་རུང་ཏེ་ཡར་རྒྱ་ལས་ཚུར་བོད་ལས་ནཱ་སྐྱེལ་འབད་དེ་སྦེ་ཐབས་ཤེས་ གནས་སྐབས་མ་འདྲཝ་སྦེ་བསྟུན་ཏེ་སྦེ་ཨ་ནི་སྦེ་འབག་འོངམ་ད་ལུ་ཏེ་ད་མར་ང་བཅས་ར་མི་སེར་ཚུ་ལུ་ཏེ་ཁོང་ར་གི་སྤྲོ་བ་དང་བསྟུན་ཏེ་ཁོང་ར་གི་ལྕོགས་གྲུབ་དང་བསྟུན་ཏེ་ཁོང་ལུ་བཙོང་སྟེ་སྦེ་འབད་ནི་གི་འགན་ཁུར་འདི་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་ད་ལྟོ་བརྒྱ་ཆ་ལས་ཅིག་སོང་པ་ཅིན་ད་ལྟོ་ད་ཀི་ནུ་ཝ་གི་ཨ་ཞེ་ཧེ་ཆུམ་གྱི་ཐོན་ཤུགས་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་རློབས་ག་ར་ལུ་ལངམ་སྦེ་ཆུམ་ད་ལངམ་སྦེ་ཟེརཝ་ད་ལུ་གཙོ་བོ་ར་ཕར་གྱི་ཞལ་ཐང་དང་འཁྲིལ་འགྱོ་ནི་མས་པ་ལགས། ཏེ་དུས་ཕོ་གསུམ་སྦེ་ང་བཅས་ཀྱིས་ཆུམ་བཟུམ་སྦེ་ར་བཞེས་དགོ་པ་ཅིན་ཏེ་འདི་གིས་ཕྱེད་ཀ་ཕྱེད་མི་ལང་ལགས། ཏེ་དེ་སྦེ་མ་བཞེས་ཏེ་འབད་རུང་ཉིནམ་གཅིག་ནང་དུས་ཕོ་གཅིག་བཞེས་ཏེ་འབད་རུང་ཏེ་འདི་འདི་ཧ་ལམ་ལང་དོ་ནང་མནོཝ་མས་ལགས། ད་ཁག་ཆེ་ཤོས་ར་གཞུང་གི་དམིགས་ཡུལ་འདི་ཀི་ནུ་ཝ་འདི་ནཱ་ལུ་ནང་འདྲེན་འབད་དེ་སྦེ་ང་བཅས་ར་ནཱ་བཙུགས་དགོ་མི་འདི་ཏེ་ང་བཅས་ར་མི་སེར་ཚུ་ལུ་འདི་ནང་དོན་ཉིད་ལས་ཁག་ཆེ་བ་ར་ཨ་ལུ་ན་གཞོན་ཚུ་ལུ་ཁོང་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་བྱིན་ནི་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་ཨ་ལུ་ཚུ་ལུ་ཕན་ཐོགས་ཅིག་ཁོང་ལུ་ལངམ་ཅིག་འདི་ཏེ་ཐོན་ཤུགས་རྒྱབ་སྐྱོར་སྦེ་ར་འདུག་ཟེར་ཞུ་ནི་ཨིན་ལགས། ལགས་ལགས། ད་ཐོན་ཤུགས་ཀྱི་སྐོར་ལས་ཐོན་ཤུགས་ལེ་ཤ་ཡོད་པའི་གི་ལོ་རྒྱུས་ཨིན་མས་ལགས། ད་ཨ་ནི་འབད་བ་ཅིན་གྲུབ་འབྲས་ཅན་ཅིག་སྦེ་ར་འགྱོ་བའི་གི་ཏེ་ལོ་རྒྱུས་ཅིག་སྦེ་ཨིན་མས་ལགས། ད་ཨ་ནི་འབདཝ་ད་ཡོདཔ་ཅིག་ད་ཐོན་ཤུགས་བཏོན་མི་གི་ཁ་ཐུག་ལས་ཏེ་ཧེ་མ་འགོ་བཙུགས་པའི་གི་ནམ་དུས་འདི་ལུ་ཏེ་མ་དངུལ་ར་ཨིན་ཏེ་འབད་ཚུགས་ཅི་རུང་ཏེ་ནཱ་འབོར་ཆེ་ཏོག་ཏོ་སྦེ་བཙུགས་ཏེ་གི་སྦེ་ཁག་ཆེཝ་ལས་བརྟེན་ཏེ་གི་སྦེ་བཏང་སྟེ་གི་སྦེ་འདུག། ད་རེས་རྫོང་ཁག་20ནང་ལུ་ག་ར་འདི་ཐོན་ཤུགས་ཐོན་ཚུགས་པའི་གི་ཏེ་གནས་སྟངས་ཅིག་ག་དེ་སྦེ་ཡོད་ག། ལཱ་འབད་མི་ཚུ་གི་ཁ་ཐུག་ལས་འདི་ཐོན་ཤུགས་བཏོན་ནི་ལུ་རྩ་འགེངས་ཏེ་གི་སྦེ་འབད་བའི་གི་གྲུབ་འབྲས་ཅིག་ག་ཅི་ཡོད་ལགས། ལགས་ལགས། ད་མ་གཞི་འདི་ག་ད་ཅི་ཞུ་དོ་བཟུམ་སྦེ་2015ལུ་ཏེ་ང་བཅས་འབྲུག་ལུ་འདི་འགོ་དང་པ་ར་འབག་འོང་ཡི་པ་སྨོ་ལགས། ལགས། ཨ་ནཱ་ལས་འགོ་བཙུགས་ཞིནམ་ལས་ཏེ་སོ་ནམ་ལས་ཁུངས་ཀྱི་ཏེ་རུང་མཉམ་རོགས་འདི་ཚུ་གིས་གནམ་མེད་ས་མེད་ཕྱག་ལཱ་མཛད་ཅི་ཟེར་ཞུ་ནི་ལགས། ཏེ་ཕྱག་ལཱ་མཛད་དགོ་མི་དོན་དག་ངོ་མ་འདི་ར་ཏེ་འདི་རིགས་གསརཔ་མ་འདྲཝ་ཅིག་སྦེ། ཏེ་ད་གནས་སྟངས་ག་ཅི་བཟུམ་ནང་ལུ་ལེགས་ཤོམ་ཐོན་འོང་ག་ཧ་མ་གོ། དུས་ཚོད་ནམ་དེ་ཅིག་ཁར་ལུ་བཏབ་དགོ་ག། ནམ་དེ་ཅིག་ཁར་ལུ་བསྡུ་དགོ་ག། ཁ་མཐོ་ས་ལུ་བཏུབ་ག། དམའ་ས་ལུ་བཏུབ་ག། བར་མ་ལུ་བཏུབ་ག། གནམ་མེད་ས་མེད་ཞིབ་འཚོལ་འབད་དགོཔ་བྱུང་ཡི་ཟེར་ཞུ་ནི་ལགས། སོ་ཞིབ་འཚོལ་འབདཝ་ད་ལུ་ཏེ་འབད་འབད་བའི་མཐའ་མ་ལུ་གྲུབ་འབྲས་ལེགས་ཤོམ་སྦེ་བྱུང་ཡི་ཟེར། ཏེ་ང་བཅས་མཉམ་རོགས་འདི་ཚུ་གིས་ལོ་གསུམ་དེ་ཅིག་ཏེ་གནམ་མེད་ས་མེད་རྩ་འགེངས་འབད་ཡི་ལགས། ལགས། 2015 16 17 འདི་ཏེ་ཞིབ་འཚོལ་འདྲ་མ་འདྲ་ས་གོ་འདྲ་མ་འདྲ་དཔེར་ན་ཕ་ཇོ་སྡིངས་རྡོ་སྐྱོང་ལ་དེ་ལས་ག་ཏེ་གུ་ཏེ་ལས་ཕར་འབད་ཡི་ལགས། ད་འབད་ཞིནམ་ད་ལུ་ད་ལྟོ་གྲུབ་འབྲས་ཅིག་འདི་ཀི་ནུ་ཝ་གི་རིགས་ག་ཅི་བཟུམ་འདི་ང་བཅས་ནཱ་ལུ་བཏུབ་པས་ག་ཟེར། དུས་ཚོད་ནམ་ཁ་མཐོ་ས་ལུ་བཏབ་དགོ་པས། ནམ་ཁ་དམའ་ས་ལུ་བཏབ་དགོ་པས། ཨ་ནི་ལེགས་ཤོམ་སྦེ་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། དེ་ལས་བཏབ་ཐངས་ག་དེ་སྦེ་ཨིན་ན། ཏེ་གྱལ་སྒྲིག་སྟེ་སྦེ་བཏབ་ནི་ན། ཨ་ནི་བྱེམ་བཏོག་དོ་བཟུམ་སྦེ་བཏོག་ནི་ན། ཨ་ནི་འདི་ཚུ་ག་ར་ག་དེ་སྦེ་འབད་དགོཔ་ཨིན་ན་ཧིང་སངས་ས་སྦེ་རོགས་ཞིབ་འཚོལ་ནང་ལས་བཏོན་ཏེ་ཕུལ་ཡི་ཟེར། ཨ་ནི་ཕུལ་ཞིནམ་ད་ལས་2017ལས་འགོ་བཙུགས་ཏེ་ཏེ་ང་བཅས་རྫོང་ཁག་20ནང་ལུ་རོགས་སོ་ནམ་ལས་ཁུངས་ཀྱིས་སྦེ་བཀྲམ་སྤེལ་འབད་ཡི་ལགས། ལགས། སོན་འདི་ཚུ་བཀྲམ་སྤེལ་འབད་དེ་མི་སེར་འདི་ཚུ་གིས་ཧེ་མ་འགོ་དང་པ་འདི་གནམ་མེད་ས་མེད་དོགས་པ་འདུག་ལགས། ཏེ་འདི་ག་དེ་སྦེ་ཟ་ནི་ན་ག་དེ་སྦེ་བཙོང་ནི་ན་ཉོ་མི་ཐོན་འོང་ག། བཅུད་ཡོད་ཟེར་སླབ་མས། བཅུད་ཡོད་ག་མེད་ག་ཟེར་བའི་དོགས་པ། ཏེ་ང་བཅས་གཞུང་གི་ཧ་ལས་འབད་རུང་ར་ཏེ་ད་བཅུད་ཨ་ནེ་སྦེ་ཡོད་ཟེར། འདི་གི་ཕན་པ་ཨ་ནེ་སྦེ་ཡོད་ཟེར། མ་དངུལ་བཟོ་ནི་གི་གོ་སྐབས་ཡོད་ཟེར་ཞུ་བཞིན་དུ་ཏེ་རྫོང་ཁག་20ག་ར་ནང་ལུ་ད་ལྟོ་སྟབས་བདེ་ཡོད་ཟེར་ཞུ་ནི་སྦེ། ད་སྟབས་བདེ་ཡོད་པའི་ནང་དོན་ཉིད་ལས་ད་རུང་ང་བཅས་ཀྱིས་གསལ་ཞུ་དགོ་པས་ལགས། རྫོང་ཁག་20ག་ར་ནང་ལུ་འབོར་ཆེ་ཏོག་ཏོ་སྦེ་ཡོད་ག་ཟེར་བ་ཅིན་མེད་ཟེར། ད་མེད་མི་འདི་ཏེ་གཅིག་འདི་མ་པ་ཁྲིག་ཁྲི་འབདཝ་ད་ར་ང་བཅས་ར་ཆ་ཁྱབ་ཨ་ཙི་ཙི་འཐུས་ཤོར་མེན་ན་ཟེར་མནོ་བསམ་བཏངམ་མས་ཟེར། ཚོང་ལམ་འདི་ཡིན་ངེས་ཐིང་ངེ་སྦེ་མེ་ཊིག་ཊོན་100 100 100 སྦེ་བཙུགས་སའི་གི་ས་གོ་བསྟན་ད་པ་ཅིན་ང་བཅས་མི་སེར་འདི་ཚུ་གིས་མི་བཙུགས་མནོ་བའི་གི་དོགས་པ་མེད་ལགས། ད་རྫོང་ཁག་20ནང་ལས་ང་བཅས་ཕར་བཀྲ་ཤིས་སྒང་མོང་སྒར་བསམ་རྩེ་ལྷུན་རྩེ་ཨ་ནི་འདི་ཚུ་གིས་འབོར་ཆེ་ཏོག་ཏོ་སྦེ་ར་བསྟན་དོ་ལགས། ད་ཚོང་ལམ་འདི་ལེགས་ཤོམ་སྦེ་ཡར་འགྱོ་བ་ཅིན་རྫོང་ཁག་20ག་ར་ནང་ལས་འབོར་ཆེ་ཏོག་ཏོ་སྦེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཡོདཔ་ཅིག་ང་བཅས་ར་ད་ཚོང་ལམ་འདི་ཁག་ཆེ་ལགས། ཚོང་ལམ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ཡོདཔ་ཅིག་བཅོལ་མི་གི་ཁ་ཐུག་ལས་བཅོལ་ཉོ་མི་གི་ཁ་ཐུག་ལས་ཉོ་དཔ་འདྲཝ་ཅིག་འབད་བ་ཅིན་ཏེ་བཏོན་མི་གི་ཁ་ཐུག་ལས་འདི་དཀའ་ངལ་མེད་ཟེར་གསུངས་གནང་སྟེ། ད་ནཱ་གིས་ད་ཚོང་འབྲེལ་འཐབ་ནི་འདི་ཚུ་འགན་ཁུར་ཅིག་ནཱ་གིས་བཞེས་སྦེ་འབདཝ་ད་ལུ་ཏེ་འདི་བཏོན་ནི་ལུ་དཀའ་ངལ་མེད་པའི་གི་གནས་སྟངས་ཅིག་ཉོ་མི་ཚུ་གིས་མཛདཔ་མས་ག་ལགས། ད་ལྟོ་ནཱ་ཨམ་རྡོ་ཆེན་གྱིས་གསུངས་དོ་བཟུམ་སྦེ་ད་ཐོན་ཤུགས་ཀྱི་ཐད་ཁར་ལྷོདཔ་ད་འདི་ཏེ་ད་ལྟོ་ང་བཅས་ར་གི་ཚོང་ལམ་གྱི་ལྕོགས་གྲུབ་དང་འཁྲིལ་སྦེ་འབདཝ་ད་ཏེ་ཐོན་ཤུགས་འདི་ཨ་ཙི་བཟང་སུ་ཅིག་མས་ལགས། ཏེ་ད་ང་བཅས་ར་ཚོང་ལམ་གྱི་ཐད་ཁར་ལྷོད་པ་ཅིན་ཏེ་ད་ལྟོ་ང་བཅས་ར་ཕར་མི་སེར་སོ་ནམ་པ་ཚུ་གི་ཁ་ཐུག་ལས་གཞུང་གིས་གོ་བ་བརྡ་སྤྲོད་གནང་བཞིན་དུ་གཞུང་གི་ཁ་ཐུག་ལས་ཁེ་ཕན་འདི་ཚུ་ཡོད་པའི་གི་སྐོར་ལས་ཁོང་ལུ་ཏེ་གོ་བ་བརྡ་སྤྲོད་མ་ཏོག་ཏོ་འབད་ཞིནམ་ད་ཁོང་གི་ཁ་ཐུག་ལས་ཏེ་ཐོན་ཤུགས་ང་བཅས་མི་སེར་སོ་ནམ་པ་གི་ཁ་ཐུག་ལས་ཏེ་ཁོང་གིས་འགན་ཁུར་འབག་སྟེ་སྦེ་ཐོན་ཤུགས་བཏོན་ནི་ནང་ལུ་ཏེ་ཁོང་གིས་འཐུས་མ་ཤོར་ཡི་ལགས། ད་ནཱ་གིས་གསུངས་དོ་བཟུམ་སྦེ་ད་གཙོ་བོ་ར་ཕར་ལས་ཐོན་ཤུགས་ཡོདཔ་ད་ལུ་བཙུགས་སའི་གི་ས་གོ་ཅིག་དགོ་པས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་བཙོང་ནི་གི་ཐད་ཁར་ལྷོདཔ་ད་དུམ་གྲ་ཅིག་ཏེ་ང་བཅས་ར་གིས་མནོ་དོ་བཟུམ་སྦེ་ཏེ་ད་འགྱོ་མ་བཏུབ་ཟེར་ཞུ་ནི་ལགས། ཏེ་ད་མནོ་ས་སྟ་རི་མ་ཕོག་པའི་སྒང་ལས་གྲམ་ཤིང་གིས་མེ་བཀག་ཟེར་བའི་གི་འཕྲོ་ལས་ཨིན་མས། ཏེ་རེ་བ་འདི་ཏེ་ཧེ་མ་ལས་ར་ཏེ་ད་ མེ་ཊིག་ཊོན་འགོ་བཙུགསཔ་ད་ལུ་ཏེ་བརྒྱ་ཆའི་ས་ལན་བཙུགས་མི་ཚུ་སྦེ་འདི་བཙུགས་མི་ཚུ་ག་ར་ཏེ་འཇམ་ཏོང་ཏོ་སྦེ་བཙོང་ཚུགསཔ་འོང་ཟེར་བའི་གི་ཏེ་གཞུང་གི་ཁ་ཐུག་ལས་འབད་རུང་རེ་ཅིག་དེ་སྦེ་སྡོད་སྡོདཔ་བཟུམ་ཅིག་འདུག། ཏེ་ང་བཅས་ཨེཕ་སི་བི་གི་ཁ་ཐུག་ལས་འབད་དེ་འབད་རུང་ཏེ་གཞུང་གི་ཁ་ཐུག་ལས་ཐོན་ཤུགས་བཏོན་པ་ཅིན་ཏེ་བཙོང་ནི་འདི་བཙོང་ནི་གི་གོ་སྐབས་ཅིག་འདི་ང་བཅས་མི་རློབས་ལས་བལྟ་བ་ཅིན་ཏེ་ད་ཐོན་ཤུགས་འདི་འཇམ་ཏོང་ཏོ་སྦེ་བཙོང་ཚུགས་པའི་གི་ཅིག་ཨིན་མས་ལགས། ཨིན་དེ་འབད་རུང་ད་ལྟོ་དུམ་གྲ་ཅིག་ད་ཚོང་ལམ་གྱི་དཀའ་ངལ་ཐོན་མི་འདི་དཀའ་ངལ་དང་པ་ར་ང་གིས་ག་ཅི་མཐོངམ་མས་ཟེར་བ་ཅིན་ད་ལྟོ་འདི་ཀི་ནུ་ཝ་འདི་ཨ་ཞེ་ཧེ་ཆུམ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་ལོ་2015དེ་ཅིག་ལས་བརྒལ་འགོ་མ་ཚུགས་པས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་འདི་ནང་ལུ་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ཤེས་དོ་འོང་། དེ་འབདཝ་ད་ལུ་ད་ལཱ་འབད་མི་འདི་ལཱ་འབད་ཞིནམ་ཏེ་ཐོན་ཤུགས་འདི་བཏོན་མི་དེ་འབདཝ་ད་ང་བཅས་ར་བཙོང་སའི་གི་ས་གོ་འདི་ནཱ་ཁྲོམ་ཁ་ལས་ཕར་ཨིན་མས་པ་སྨོ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་ཁྲོམ་ཁར་སྡོད་མི་ཚུ་གི་ཁ་ཐུག་ལས་ཨ་ཞེ་ཧེ་ཆུམ་གྱི་སྐོར་ལས་དང་པ་ལེགས་ཤོམ་སྦེ་མ་ཤེས་པས་མནོཝ་མས་ལགས། འདི་ནང་ནང་དོན་གཉིས་ལས་ཨ་ཞེ་ཧེ་ཆུམ་གྱི་ཟས་བཅུད་ག་དེ་ཅིག་ཡོདཔ་ཨིན་ན་དེ་གི་སྐོར་ལས་ལེགས་ཤོམ་སྦེ་ད་ལྟོ་མ་མཁྱེནམ་བཟུམ་སྦེ་ཏེ་ང་རའི་གི་སེམས་ཁ་ལུ་ཏེ་ཚོར་སྣང་དེ་སྦེ་ཡོད་ཟེར་ཞུ་ནི་ལགས། ད་མི་སེར་ཚུ་གི་ཁ་ཐུག་ལས་ང་བཅས་ར་ཚོང་མགྲོན་པ་ཚུ་གི་ཁ་ཐུག་ལས་ཀསི་ཊ་མར་ཚུ་གི་ཁ་ཐུག་ལས་ཨ་ནི་འདི་ལེགས་ཤོམ་སྦེ་དེ་གི་ཁེ་ཕན་འདི་ལེགས་ཤོམ་སྦེ་ཤེས་ད་པ་ཅིན་རེ་རེ་གིས་ཏེ་ད་བདུན་ཕྲག་རེ་ནང་ལུ་ཀེ་ཇི་རེ་བཞེས་ཏེ་འབད་རུང་ད་ལྟོ་གི་ཏེ་ད་ཐོན་ཤུགས་ཡོད་མི་འདི་འཇམ་ཏོང་ཏོ་སྦེ་བཙོང་ཚུགས་ནི་མས་ཟེར་ཞུ་ནི་ལགས། དེ་བ་ལྷག་སྦེ་ནཱ་ང་བཅས་ར་གི་གཞུང་གི་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་འབད་དེ་འབད་རུང་ཏེ་ད་ང་བཅས་ར་གི་ན་གཞོན་ཨ་ལོ་ཚུ་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་བྱིན་ནི་འདི་ཁག་ཆེ་ཟེར་མི་འདི་ཡང་ལས་ཡང་བཀའ་གནང་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་མ་པ་ད་ལྟོ་རུང་ཧེ་མ་དང་ཕྱདཔ་ད་ང་བཅས་གཞུང་ཤེས་རིག་ལྷན་ཁག་གི་ཁ་ཐུག་ལས་འབད་རུང་ཨ་ལོ་འདི་ཚུ་ལུ་ཟས་བཅུད་དང་ལྡན་པའི་བཞེས་སྒོ་བྱིན་ནི་འདི་ཁོང་གི་གཙོ་རིམ་དང་པ་འདི་ཨིན་ལགས། ད་ཨ་ནི་འབདཝ་ད་ད་ལྟོ་བཞེས་སྒོ་འདི་ཟས་བཅུད་དང་ལྡན་པའི་གི་བཞེས་སྒོ་ཡོད་པའི་ཁར་ལུ་ཏེ་ད་ད་རུང་ང་བཅས་ར་གི་རེ་བ་འབད་བ་ཅིན་ཆུམ་ད་ལྟོ་ང་བཅས་དུས་ཕོག་གསུམ་ཧ་ལམ་ཆུམ་ལྟོ་སྦེ་ར་བྱིན་དགོ་སྨོ་ལགས། ད་ཆུམ་ཀེ་ཇི་50བླུག་ས་ལུ་ཏེ་ཨ་ཞེ་ཧེ་ཆུམ་འདི་ཀེ་ཇི་1བླུགས་ཏེ་སྦེ་ཏེ་ང་བཅས་ཀྱིས་བྱིན་ཚུགས་ཏེ་འབད་དེ་འབད་རུང་ཏེ་དང་པ་ཨ་ལོ་ཚུ་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་ཐོབ་པའི་ཁར་ལུ་མི་སེར་གྱི་ཐོན་ཁོང་གིས་ལཱ་འབད་དེ་སྦེ་དཀའཝ་སྤྱད་དེ་སྦེ་བཏོན་མི་གི་ཐོན་ཤུགས་འདི་འཇམ་ཏོང་ཏོ་སྦེ་གཞན་མི་ཏེ་ང་བཅས་ཁྲོམ་ཁ་ལས་ཕར་བཙུགས་མ་དགོ་པར་སློབ་གྲྭ་ནང་ལས་ཕར་ར་འཇམ་ཏོང་ཏོ་སྦེ་འགྱོ་ནི་མས་ལགས། ཨ་ནི་འབདཝ་ད་ལུ་ཏེ་ད་ནཱ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་གཙོ་བོ་ར་ཏེ་ང་བཅས་ར་ནཱ་སོ་ནམ་མཉམ་ལས་ཚོགས་སྡེ་ལས་ཁུངས་ཀྱི་ཁ་ཐུག་ལས་ཏེ་ཨམ་རྡོ་ཤིན་མོ་ར་གིས་སྦེ་ར་འགོ་འདྲེན་འཐབ་སྟེ་ད་ལྟོ་ཤེས་རིག་ལྷན་ཁག་དང་གཅིག་ཁར་ཏེ་ཁ་སླབ་པའི་སྒང་གསུང་གྲོས་སླབ་པའི་སྒང་གནང་བའི་སྒང་ཡོད་པའི་གི་ལོ་རྒྱུས་མས། ཏེ་ཨ་ནི་འདི་འགྱོ་ད་པ་ཅིན་ཏེ་རོགས་མི་སེར་གྱི་ཁ་ཐུག་ལས་ཏེ་ཁོང་ར་གིས་འགན་ཁུར་འབག་སྟེ་སྦེ་ཐོན་ཤུགས་བཏོན་མི་ཚུ་གིས་བཏོན། ཏེ་ང་བཅས་ཚུ་གི་ཁ་ཐུག་ལས་དང་ཨེཕ་སི་བི་གི་ཁ་ཐུག་ལས་ཏེ་ཕར་ལས་བསྡུ་ཞིནམ་ད་སྦེ་དེ་ལས་ང་བཅས་ར་མར་འཕྲུལ་ཁང་ནང་བཙུགས་ཏེ་ཏེ་དེ་ལས་ཏེ་མ་བཏུབ་བཏུབ་སྦེ་ཏེ་ང་བཅས་སྒམ་རྐྱབ་ཞིནམ་ད་སྦེ་ཏེ་སློབ་གྲྭ་ནང་ལས་ཕར་ཏེ་བཀྲམ་ཚུགས་པའི་གི་རེ་བ་ཨིན་ཟེར་ཞུ་ནི། ལགས། ད་ཅི་ང་བཅས་རྒྱལ་ཁབ་ནང་ལས་རྐྱངམ་ཅིག་ཐོབ་པ་ཅིན་ཏེ་ག་རུ་ཅིག་རུང་འདི་ཉུང་ས་དགོ་པས་ལགས། ཏེ་ད་ཡོདཔ་ཅིག་ད་ཀི་ནུ་ཝ་འདི་འབད་བ་ཅིན་ཡོདཔ་ཅིག་གཞན་རྒྱལ་ཁབ་ནང་ལས་ཡོད་སྦེ་འབདཝ་ད་ལུ་རྒྱལ་ཁབ་ནང་གི་འདི་ཉུང་ས་དགོཔ་འདྲཝ་ཅིག་འབད་བ་ཅིན་སྤུས་ཚད་འདི་ཨ་ནི་གཞན་དང་མཉམ་ཏོག་ཏོ། ད་གོང་ཚད་འདི་ནི་ད་ག་ར་གིས་སླབ་མས་སྨོ་ལགས། ད་གཞན་ག་ལས་ཁེ་བོ་སྦེ་མེདཔ་འདྲཝ་ཅིག་འབད་བ་ཅིན་གཞན་མི་འདི་ཁེ་བོ་འདྲཝ་ཅིག་འབད་བ་ཅིན་འདི་གདམ་ཁ་རྐྱབ་འགྱོ་ནི་གི་ཉེན་ཁ་རེ་ཡོད་ཟེར་ནི་མས་པ་ལགས། ད་ཨ་ནི་འབད་འབད་ནི་འདི་གིས་སྤུས་ཚད་དང་གོང་ཚད་འདི་གི་ཚད་ཁ་ལུ་ད་རེས་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་བཀའ་དྲིན་ཆེ་ལགས། ད་མ་པ་ཨ་ནི་གསལ་ཏེ་ཞུ་ནི་གོ་སྐབས་ཐོབ་མི་འདི་ལུ་ནཱ་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ད་མང་ཤོས་ཅིག་གིས་ར་ང་བཅས་འབྲུག་ལས་ཐོན་མི་གི་ཚོད་བསྲེ་གི་རིགས་འབད་རུང་ང་བཅས་གནམ་མེད་ས་མེད་གོང་མཐོ་ཡི་ཟེར་སླབ་ཨིན་པ་ལགས། ཕྱི་ཁ་ལས་འབག་འོང་མི་འདི་གིས་གོང་ཁེ་བས་ཟེར། ད་ད་རེས་ཀི་ནུ་ཝ་གི་ཐད་ཁར་སོངམ་ད་ལུ་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་རའི་ནང་འཁོད་ནང་ལས་ཀྱི་ཐོན་མི་གི་ཀི་ནུ་ཝ་འདི་ཏེ་ནཱ་ལུ་ཟེར་ཞུ་དགོ་པས། ཏེ་ང་བཅས་ནཱ་དཔེར་ན་ཐིམ་ཕུག་འབད་རུང་འདྲ། ཏེ་ད་མོང་སྒར་དགེ་ལེགས་ཕུག་ག་ཏེ་འབད་རུང་འདྲ། ཁོང་ཕུན་ཚོགས་གླིང་འབད་རུང་འདྲ། ཁོང་ཚོང་ཁང་འདི་ཚུ་ནང་ལུ་བཙོང་དོ་ལགས། དཔེ་བཟུམ་ཅིག་འབད་བ་ཅིན་རུང་ཨོ་གོབ་ཀྱིས་ཏེ་ང་བཅས་ཀི་ནུ་ཝ་འདི་བཙོང་དོ། སི་ཨེསི་ཨའི་མར་ཀེཊ་ཀྱིས་བཙོང་སྟེ། ཨ་ནི་ཅོག་ར་འཐདཔ་སྦེ་མར་ཀུན་བཟང་ཟེར་མརཊ་ཟེར་མི་ཚུ་གིས་བཙོང་སྟེ། སོ་གོང་ཚད་འདི་ཕྱི་ཁ་ལས་ནཱ་ཁ་ཐུག་འོང་མི་འདི་ཚུ་མར་ཉུང་ཤོས་ར་ཏེ་ད་ཀེ་ཇི་གཅིག་ལུ་550ལས་998ཚུན་ཚོད། ཕྱི་ཁ་ལས་ཀྱི་འདི་ཨ་ནི་སྦེ་སླབ་མས་ལགས། ང་བཅས་ར་ནང་འཁོད་ནང་གི་འདི་གོང་ཉུང་ཤོས་འདི་ར་220། 250། 280། ཨ་ནི་སྦེ་བཙོང་དོ་ཟེར་ཞུ་ནི། སོ་བརྒྱ་ཆ་ལས་འབད་བ་ཅིན་ཕྱི་ཁ་ལས་ནང་འཁོད་ནང་འབག་མི་འདི་བརྒྱ་ཆ་ལས་100སྦེ་གོང་མཐོ་ཟེར། ད་ཨིན་དེ་ར་འབད་རུང་ད་ང་བཅས་ཀྱི་ང་བཅས་ར་ནཱ་འབྲུག་མི་ཡོངས་ཀྱིས་ཏེ་མི་ཤེས་པས་ཟེར་མེན་ལགས། ད་གནམ་མེད་ས་མེད་གསརཔ་འབད་ནི་འདི་གིས་ད་འདི་ཧེ་མ་ལས་མེད་མི་གི་རིགས་ཅིག་འབད་ནི་འདི་གིས་ཏེ་ང་བཅས་ར་གི་ནཱ་ཚོང་ཁང་འདི་ཚུ་ནང་ལས་ཕར་ཡང་བཙོང་སྟེ། དེ་ལས་ཕྱི་ཁ་ལས་ཀྱི་འདི་ཉོ་སྟེ་བཞེས་པ་འདི་ཏེ་ང་བཅས་ར་ནང་འཁོད་ནང་གི་འདི་ཉོ་བཞེས་ད་པ་ཅིན་ཕན་པ་གཉིས་གསུམ་ཅིག་ཡོད་པས་ལགས། དང་པ་ར་ཕན་པ་འདི་ཏེ་འདི་ནང་ལས་ཀྱི་མ་དངུལ་འདི་ཕྲང་ཕྲང་ས་ང་བཅས་འབྲུག་པའི་མི་སེར་ཕར་མཐའམ་ཐད་ཁ་ལས་ཕར་དཀའཝ་སྤྱད་དེ་སྡོད་མི་ཚུ་གི་ཧེམ་ཅུ་ནང་ལུ་འགྱོ་དོ་ཡོད་ལགས། ཁག་ཆེཝ་ར། གཉིས་པ་ཟེརཝ་ད་ལུ་ཏེ་ད་ཀླའི་མེཊ་ཅེནཇ་གི་ཧོངས་ལས་འབད་རུང་ར་ཏེ་ང་བཅས་ནཱ་ཀི་ནུ་ཝ་ ཀི་ལོ་མི་ཊར་སྟོང་ཕྲག་སྟོང་ཕྲག་སྦེ་བཅད་དེ་སྦེ་འབག་འོང་མི་ཀི་ནུ་ཝ་འདི་བཞེས་དགོཔ་མིན་འདུག་པ་ལགས། ལགས། ང་བཅས་ནང་འཁོད་ནང་གི་ཀི་ནུ་ཝ་འདི་ར་བཞེས་ད་པ་ཅིན་ཀ་ལའི་མེཊ་ཕུཊ་པྲིནཊ་ཧ་ལས་འབད་རུང་ར་ཏེ་ང་བཅས་ར་ནང་གི་འདི་ར་དྲག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་སྤུས་ཚད་ཀྱི་ཐད་ཁར་གསུངམ་ད་ལུ་འདི་ཏེ་ད་ང་བཅས་ཀྱི་འདི་ལེགས་ཤོམ་ཡོད་ཟེར་ཞུ་ནི་ལགས། ལགས། ནང་འཁོད་ནང་གི་ཨ་ནི་ཀི་ནུ་ཝ་གི་སྤུས་ཚད་འབད་རུང་འདྲ། ཕྱི་ཁ་གི་སྤུ་ཀོ་འབད་རུང་འདྲ། ལགས། གོང་ཚད་འབད་རུང་འདྲ། ག་ཅི་གི་ཐད་ལས་འབད་རུང་ཏེ་གནམ་མེད་ས་མེད་ཚ་གྱང་ལང་དགོཔ་ཅིག་ག་ནི་ཡང་མེད་ཟེར། ལགས། ཨ་ནི་ཅིག་ད་རིས་གསལ་ཏེ་ཞུ་ནི་གོ་སྐབས་ཐོབ་མི་འདི་ལུ་སེམས་དགའ་ཡི་ལགས། མ་པ་ད་ཡོདཔ་ཅིག་ང་བཅས་ད་གཟིགས་མི་ཚུ་གིས་གཟིགསཔ་འདྲཝ་ཅིག་འབད་བ་ཅིན་ད་ཕྱི་ཁ་གི་ད་ཧེ་མ་ཡང་གཟིགས་གཟིགསཔ་འོང་། མ་གཟིགས་ཏེ་འབད་སོང་ཅི་རུང་ད་རིས་ཕྱི་ཁ་གི་འདི་བལྟ་སྟེ་འབད་སོང་ཅི་རུང་ད་ང་བཅས་ནཱ་ལས་ད་ལྷན་ཐབས་སྦེ་ཞུཝ་མེན། ཕྱི་ཁ་བལྟ་རུང་ག་ར་གིས་མཁྱེན་ས་ཨིན་མས་ལགས། ཏེ་ཡོདཔ་ཅིག་གཞན་དང་གཅིག་ཁར་དོ་འགྲན་འབད་ཚུགས་པའི་གི་གནས་སྟངས་ཅིག་སྦེ་ར་དེ་སྦེ་ར་ད་མཐོང་ཚུགསཔ་ཨིན་པས་ལགས། ཨ་ནི་འབདཝ་ད་ཏེ་ད་ཡོདཔ་ཅིག་གོང་ཚད་ཀྱི་ཐད་ལས་འབད་རུང་ང་བཅས་ར་ནང་གི་འདི་དམའ་ཟེར་མས། སྤུས་ཚད་ར་འབད་དེ་འབད་སོང་ཅི་རུང་ང་བཅས་ར་ནང་གི་འདི་ལེགས་ཤོམ་ཡོད་ཟེར་མས། དམའཝ་འདྲཝ་ཅིག་འབད་བ་ཅིན་སྤུས་ཚད་ཡོདཔ་འདྲཝ་ཅིག་འབད་བ་ཅིན་བཞེས་དགོཔ་འདི་ཁག་ཆེ་ནི་མས་སྨོ་ལགས། ལགས། ད་ནཱ་ད་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཅིག་ད་ང་བཅས་བཙོང་ས་གི་བཙོང་ནི་གི་ཅ་ཆས་འདི་ཨ་ནི་སྦེ་ཡོད་ཟེར་སླབ་ད་པ་ཡང་ཧ་ལས་འགྱོ་མི་འདུག་ལགས། དེ་ལས་གཉིས་པ་འདི་གི་སྤུས་ཚད་ཨ་ནི་སྦེ་ཡོད་ཟེར་གོ་བ་དང་འཁྲུལ་ཤེས་ད་པ་ཡང་ཧ་ལས་འགྱོ་མི་འདུག། ག་ཅི་ར་འབད་དེ་འབད་སོང་ཅི་རུང་ཐོབ་ཆོག་ཆོག་ཅིག་ཟ་དགོ་མནོ་ཅིན་ཐོབ་ཆོག་ཆོག་གི་གནས་སྟངས་ཅིག་ཁག་ཆེ་ལགས། ད་ཨ་ནི་སྦེ་འབདཝ་ད་ལུ་ཡོདཔ་ཅིག་ཐབས་ལམ་གྱི་ཐད་ཁར་ལས་འདི་ཚུ་ཏེ་ག་ཏེ་ལས་ར་འབད་དེ་འབད་སོང་ཅི་རུང་ཐོབ་ཚུགས་པའི་གི་ལཱ་ཁག་ཅིག་སྒྲིག་དགོཔ་འདི་ཁག་ཆེ་ནི་མས། ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཅིག་ཚོང་སྡེ་གི་ནང་ལུ་ཚོང་ལམ་ཐོབ་སའི་གི་ས་གོ་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས། འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་མི་གིས་ཏེ་ཉོ་སྟེ་སྦེ་བཞེས་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་ཏེ་ར་ག་ཏེ་འགྱོ་སྟེ་འབད་རུང་ཐོབ་ཆོག་ཆོག་དགོ་པས་ལགས། ད་ཨ་ནི་སྦེ་འབདཝ་ལས་བརྟེན་ཏེ་སྦེ་ཏེ་ད་འདི་ཐོན་ཤུགས་བཏོན་ས་འདི་ང་བཅས་ར་གི་གྲོང་གསེབ་ཀྱི་གཡུས་ཁ་ལས་ཕར་ཨིན་མས་ལགས། འདི་ཚུ་ག་ར་ཏེ་ང་བཅས་གཞུང་དང་གཅིག་ཁར་ཁ་སླབ་ཞིནམ་ད་སྦེ་ཏེ་གྲོང་གསེབ་གཡུས་ཁ་ལས་ག་ར་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཉོ་ཞིནམ་ད་སྦེ་ཏེ་དེ་ལས་ཏེ་ང་བཅས་མར་ལས་པེཀ་རྐྱབ་དགོཔ་དང་སྒམ་རྐྱབ་དགོཔ་འདི་ཚུ་ག་ར་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཕྱི་ཁ་གི་པགས་ཀོ་འདི་ཚུ་འབད་རུང་ཨམ་སྲུ་འབད་བ་ཅིན་ཏེ་མེཀ་ཨཔ་རྐྱབ་སྟེ་སྦེ་ཏེ་ང་བཅས་ཚེས་བཅུ་རབ་གནས་མཇལ་ས་བཟོ་དོ་བཟུམ་སྦེ་ར་ཏེ་ང་བཅས་ཀྱིས་ད་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས་མ་པ། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་མི་སེར་ཚུ་གི་ཁ་ཐུག་ལས་ག་ཏེ་འགྱོ་སྟེ་འབད་རུང་ཐོབ་ཆོག་ཆོག་སྦེ་ཏེ་བཟོ་ནི་གི་དོན་ལུ་དང་པ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ད་རྫོང་ཁག་18ནང་ལུ་ཏེ་ང་བཅས་ཀྱིས་མཛོད་ཁང་འདི་ཚུ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་རྫོང་ཁག་18ཀྱི་མཛོད་ཁང་ཚུ་ག་ར་ནང་ལུ་ང་བཅས་ཀྱིས་བཀྲམ་སྟེ་ཡོད་ལགས། བཀྲམ་སྟེ་ཡོད་པའི་ཁར་ལུ་ཏེ་ཨ་ནི་མཛོད་ཁང་ཚུ་གི་ཁ་ཐུག་ལས་སྦེ་ལྟ་བུ་ན་བུ་ཁོང་དང་གཅིག་ཁར་འབྲུག་བཟའ་སྤྱོད་ལས་འཛིན་ནང་ལས་ཚོང་ཉོ་མི་ཚུ་ལུ་སྤྲོད་དེ་སྦེ་ད་རུང་ང་བཅས་ར་གི་ཏེ་མར་རྫོང་ཁག་སོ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 ་གི་ཁྲོམ་ཁག་ཚུ་ལུ་ཡང་ཏེ་ཁོང་གིས་ཏེ་མ་པ་སོ་སོ་ག་ར་ནང་ཡོད་ཟེར་ཞུ་ནི་མེད། དེ་འབདཝ་ད་ལུ་ད་ཁོང་གིས་རྒྱུས་མ་ཤེས་མི་ཚུ་གིས་འབག་ཡང་མི་བཏུབ་པས་ལགས། ཏེ་ཁོང་ར་རྒྱུས་ཤེས་མི་ཚུ་གིས་རེམ་ཉིནམ་ཚར་གཅིག་ང་བཅས་ཀྱིས་འབག་བལྟ་གེ་ཟེར་རེམ་ཉིནམ་དེ་སྦེ་འབག་མི་ཡོད་ཟེར་ཞུ་ནི། ཏེ་ནཱ་ཐིམ་ཕུག་བཟུམ་འབད་དེ་འབད་རུང་ཏེ་དང་པ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་ནང་ལུ་ཡོད། དེ་ལས་ཏེ་ང་བཅས་ར་ནཱ་ཚོང་འགྲུལ་པ་སྦོམ་ཧོལ་སེལ་འབད་མི་རི་ཊེལ་ཤོབ་སྦོམ་སྦེ་རྐྱབ་མི་ཚུ་ནང་ལུ་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་བཀྲམ་སྟེ་སྦེ་ཏེ་ད་བཞེས་དགོ་མི་ཚུ་གིས་ཏེ་ག་ཏེ་ར་འགྱོ་སྟེ་འབད་རུང་ཧ་ལམ་ཐོབ་ཆོག་ཆོག་ཡོད་ཟེར་ཞུ་ནི་ལགས། ཏེ་ག་ཏེ་འགྱོ་ན་མ་ཤེས་པ་ཅིན་དང་པ་ང་བཅས་འབྲུག་བཟའ་སྤྱོད་ལས་འཛིན་ནང་འགྱོ་སྟེ་འབད་རུང་གོང་ཚད་ཀྱི་ཐད་ལས་འབད་རུང་ད་ཅི་ནཱ་མདོ་ཆེན་གྱིས་གསུངས་དོ་བཟུམ་ཨིན་ལགས། ང་བཅས་གོང་ཚད་རྐྱབ་ད་ར་གཙོ་བོ་ར་ཏེ་ད་གོང་ཚད་འདི་ཕར་རྐྱབ་བཞག་པ་གིས་མི་བཏུབ་པས་ལགས། གཙོ་བོ་ར་ཕར་ཉོ་མི་གི་ལྕོགས་གྲུབ་འདི་བལྟ་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་ཉོ་མི་ལུ་ལྕོགས་གྲུབ་མིན་འདུག་ཟེར་གོང་བྱང་ཐང་གི་མར་ཕབ་བཏང་སྟེ་འབད་དེ་འབད་རུང་མི་སེར་སོ་ནམ་པ་ཚུ་ཉིན་མ་དཀར་གྱིས་བཅད་ཕྱི་རུ་གནག་གིས་བཅད་དེ་སྦེ་དཀའཝ་སྤྱད་དེ་འབད་བའི་གི་ཏེ་གྲུབ་འབྲས་ཅིག་འབདཝ་ལས་བརྟེན་ཏེ་སྦེ་གོང་གནམ་མེད་ས་མེད་ཉུང་དྲགས་སྦེ་རྐྱབ་སྟེ་འབད་རུང་མི་བཏུབ་པས། ཏེ་ཁོང་ལུ་དང་པ་ཁོང་གིས་ཁོང་ལུ་ཕུལ་ཕུལ་གྱི་གོང་ཚད་ཅིག་རྩིས་རྐྱབ། དེ་ལས་ང་བཅས་ར་ནཱ་ལུ་ཏེ་པེཀ་རྐྱབ་སྒམ་རྐྱབ་འབད་བའི་གི་འདི་ཚུ་ག་ར་རྩིས་རྐྱབ་འབད་ཞིནམ་ལས་ཏེ་ང་བཅས་ཀྱིས་མི་སེར་ལུ་ག་དེ་ཁེ་ཏོག་ཏོ་སྦེ་ཏེ་ད་ཕྱི་ཁ་ལས་ནང་འདྲེན་འབད་མི་གི་ཀི་ནུ་ཝ་དང་ཕྱདཔ་ད་ཏེ་ལོག་ལྡབ་གསུམ་ལྡབ་ཀྱིས་ར་ང་བཅས་ར་ནཱ་གི་འདི་ཁེ་ཟེར་ཞུ་ནི་མས། ད་ཨ་ནི་སྦེ་འབདཝ་ད་ལུ་ད་ཕྱི་ཁ་ལས་ནང་འདྲེན་འབད་མི་འདི་གིས་བཞེས་མ་ད་ང་བཅས་ཀྱིས་འདི་བཞེས་ད་ཟེར་ཏེ་ཞུ་དོ་བཟུམ་སྦེ་འགྱོཝ་མས། ཏེ་དེ་སྦེ་འདི་མེན་ཟེར་ཞུ་ནི་ལགས། གཙོ་བོ་ར་འབྲུག་པའི་གི་མི་སེར་ཅིག་ཨིན་པའི་གི་ཆ་ལས་ཏེ་ད་ང་བཅས་ཀྱིས་ག་ཅི་མནོ་བསམ་བཏང་དགོཔ་སྨོ་ཟེར་བ་ཅིན་བཟའ་འཐུང་རང་མགོ་རང་འདྲོངས་བཟོ་དགོ་པ་ཅིན་མི་སེར་རེ་རེ་བཞིན་དུ་གིས་འགན་ཁུར་འབག་དགོ་ཟེར་ཞུ་ནི་མས་ལགས། རོགས་མི་སེར་སོ་ནམ་པ་ཚུ་གི་ཁ་ཐུག་ལས་ཐོན་ཤུགས་བཏོན་ནི་གི་འགན་ཁུར་འབགཔ་མས་ལགས། ཏེ་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་མི་སེར་ཚུ་ཐོབ་ཆོགཔ་བཟོ་ནི་གི་དོན་ལུ་བཀྲམ་སྤེལ་འབད་ནི་གི་ནང་ལུ་ཏེ་ང་བཅས་ཀྱིས་རྩ་འགེངས་དོ་ཟེར་ཞུ་ནི། ཏེ་གཞན་མི་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་གནམ་མེད་ས་མེད་བཞེས་མ་ཚུགས་ཏེ་འབད་རུང་བདུན་ཕྲག་རེ་ནང་ཀེ་ཇི་རེ་བཞེས་ཚུགས་ཏེ་འབད་བ་ཅིན་ང་བཅས་ག་ར་ལགཔ་མཐུད་དེ་སྦེ་གཅིག་ཁར་བསྡོམ་ད་ལུ་ཏེ་ང་བཅས་རྒྱལ་ཡོངས་ཀྱི་དམིགས་ཡུལ་འདི་འགྲུབ་ནི་ལུ་ཁེ་ཕན་སྦོམ་འདུག་ཟེར་ཞུ་ནི། ལགས། སྤྱིར་ན་འཕྲོ་མཐུད་དེ་ར་ད་ཡོདཔ་ཅིག་ལན་འདི་ཐད་ཀར་དུ་སྦེ་བཅུད་བསྡུ་ཙམ་ཅིག་སྦེ་གསུང་དགོ་ནི་མས་ལགས། ད་ང་བཅས་འདི་ཀི་ནུ་ཝ་འདི་བཙུགས་ནི་འདི་དཔེ་གཞན་ལུ་ལྟ་རྟོག་འབད་ནི་འདི་གིས་ད་རིས་བཅོཝ་ད་ལུ་ཡང་གཞན་ལུ་ལྟ་དགོཔ་འདི་ཁག་ཆེ་ནི་མས་པ་ལགས། ང་བཅས་ར་འབྲུག་རྒྱལ་ཁབ་ཀྱི་འདི་ཕྱིར་ཚོང་འཐབ་སྟེ་གི་སྦེ་འདུག། ཕྱིར་ཚོང་འཐབ་འབདཝ་ད་ཕྱི་ཁ་གི་མི་གིས་འདི་ལུ་ངོས་ལེན་ཅིག་ད་ག་དེ་སྦེ་ཡོད་ག་ལགས། ད་ཨ་ནི་ངོས་ལེན་ཡོདཔ་འདྲཝ་ཅིག་འབད་བ་ཅིན་དཔེ་གཞན་ལས་ལྟ་རྟོག་འབད་ནི་འདི་ང་བཅས་ར་གཞན་གྱིས་ངོས་ལེན་ཡོདཔ་འདྲཝ་ཅིག་འབད་བ་ཅིན་ལུ་གཞན་ཁ་ལས་ཨིན་པས་ང་བཅས་ཟེར་བའི་གི་ཡིད་ཆེས་ཅིག་སྐྱེ་ཚུགས་ནི་མས་ལགས། ལགས། ད་ཕྱི་ཁ་གི་ངོས་ལེན་ཟེརཝ་ད་ལུ་ད་ལྟོ་ད་འདི་ཐོན་ཤུགས་ར་གསརཔ་ཙམ་ཅིག་འབད་འབད་ནི་དེ་གིས་དང་པ་འདི་གོ་སྐབས་ང་བཅས་ར་ནང་འཁོད་ནང་ལུ་ར་བཀྲམ་ད་གེ་ཟེར། ཏེ་ལགས། ཐོན་ཤུགས་ལས་འབད་རུང་གནམ་མེད་ས་མེད་མིན་འདུག་ཟེར་ང་བཅས་ནང་འཁོད་ནང་ལུ་ར་པར་རྐྱངམ་ཅིག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ལྟོ་ནང་འཁོད་ནང་ལུ་ཏེ་དུམ་གྲ་ཅིག་མ་མཁྱེན་མི་ནང་མ་ཤེས་གནམ་མེད་ས་མེད་འགྱོ་མ་བཏུབ་ལས་བརྟེན་ཏེ་སྦེ་ད་ང་བཅས་ནཱ་སོ་ནམ་མཉམ་ལས་ཚོགས་སྡེ་དང་གཅིག་ཁར་སྦེ་ཁོང་གི་རྒྱབ་སྐྱོར་གྱི་ཐོག་ལས་སྦེ་སིང་ག་པུར་ཐའི་ལེནཌ་དེ་ལས་ང་བཅས་ར་མར་རྒྱ་གར་རྒྱལ་ཁབ་ནང་ལུ་ཏེ་ང་བཅས་ཚོང་ལམ་ཚུ་འཚོལ་ཏེ་སྦེ་སེམ་པཱལ་འདི་ཚུ་ཁོང་ལུ་བཏང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་རེ་བ་ལས་ཏེ་མ་འོངས་པ་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་བཙོང་ཚུགས་མི་འདི་ང་བཅས་ར་ནཱ་ལུ་ར་བཙོང་། ཏེ་ནཱ་ལུ་བཙོང་མ་ཚུགས་མི་འདི་ཏེ་མར་ཕྱིའི་རྒྱལ་ཁབ་ལུ་བཏང་ནི་གི་འཆར་གཞི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་མི་སེར་སྤྱིར་བཏང་ལུ་འདི་ཉོ་ཟ་ནི་གི་གོ་སྐབས་འདི་ལེན་གནང་ཟེར། ང་བཅས་ར་འབྲུག་པའི་ཐོན་སྐྱེད་ལེགས་ཤོམ་ཡོད་ཟེར། དཀའཝ་སྤྱད་དེ་གིས་སྦེ་འབད་དོ་ཟེར། དཀའཝ་སྤྱད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་རང་མགོ་རང་འདྲོངས་ཀྱི་དམིགས་ཡུལ་འགྲུབ་ཚུགས་ཟེར་བའི་གི་གོ་བ་དང་འཁྲིལ་ཏེ་དེ་སྦེ་ར་ཕུལཝ་ཨིན་པས་ལགས། ཨིན་རུང་ད་ང་བཅས་ར་གཞུང་དང་འབྲེལ་བའི་གི་དཔེར་ན་ལུ་སློབ་གྲྭ་ཨིན་པས། ད་ཅི་གསུངས་གནང་དེ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་བཞེས་སྒོ་གཞུང་ལས་སྦེ་བྱིན་དགོ་པའི་གི་གནས་སྟངས་ནང་ལུ་དུས་ཅི་ཤུགས་རྐྱབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ཆ་མཉམ་ཏོག་ཏོ་སྦེ་ར་འགྱོ་ནི་ཨིན་མས་ལགས། ད་ཨ་ནི་འབདཝ་ད་ལུ་དུས་ཅི་ཤུགས་ག་དེ་སྦེ་རྐྱབ་དོ་ལགས། ལགས་ལགས། ད་མ་གཞི་ད་ཅི་ནཱ་གཉིས་མཉམ་རུབ་ཀྱིས་ཞུ་དོ་བཟུམ་སྦེ་ཏེ་ཕར་ཕྱི་ཁ་ལུ་ཚོང་འབྲེལ་འཐབ་ནི་འདི་ང་བཅས་ཧེ་མ་གནམ་མེད་ས་མེད་ཅིག་ར་ཤུགས་མ་བཏོན་ལགས། ལགས། ཏེ་ད་ལྟོ་འབད་རུང་ར་ང་བཅས་ར་ནང་འཁོད་ནང་གི་གནམ་མེད་ས་མེད་གོ་སྐབས་འདུག་ཟེར་ང་བཅས་ཀྱིས་ཨ་ནི་སྦེ་ར་མཇལཝ་མས་ལགས། ད་ཅི་རྡོ་རྗེ་བཀྲ་ཤིས་ཀྱིས་ཞུ་ཡི། ཏེ་ང་བཅས་སློབ་ཕྲུག་སློབ་གྲྭ་ནང་ལས་ཕར་ཏེ་1%བརྒྱ་ཆ་ལས་1ཁོང་གིས་ཆུམ་ཟ་མི་འདི་ཀི་ནོ་འདི་དྲང་ད་པ་ཅིན་ཏེ་ད་ལྟོ་ཡོད་མི་འདི་ང་བཅས་སི་ཀུལ་ནང་ལས་ཕར་ར་བཞེས་ཚུགསཔ་འདི་མས་ཟེར། ཏེ་ག་དེམ་ཅིག་སྦེ་འདི་སྟབས་མ་བདེ་འབད་བ་ཅིན་ཏེ་ང་བཅས་ཀྱི་རྒྱལ་སྲུང་ཏེ་སྦྱོང་བརྡར་གྱི་ལྟེ་བ་ལེ་ཤ་ཅིག་ར་འོང་དོ་སྨོ་ལགས། ཨ་ནཱ་ལས་ཕར་གནམ་མེད་ས་མེད་གོ་སྐབས་འདུག་ཟེར། དེ་ལས་ཆོས་སྡེ་ཁ་ཐུག་ལས་ ཏེ་ཆོས་སྡེ་ཁ་ཐུག་ལས་སྨན་ཁང་འདི་ཚུ་ནང་ཕར་གོ་སྐབས་འདི་ལེ་ཤ་འདུག་ཟེར་ཞུ་ནི་ལགས། ཏེ་ཨིན་ཏེ་ར་འབད་རུང་ར་ཏེ་ང་བཅས་ཕྱི་ཁ་ལུ་ཚོང་འབྲེལ་འཐབ་དགོཔ་འདི་ཁག་ཆེ་ལགས། ཀི་ནོ་འདི་ང་བཅས་རའི་ནང་འཁོད་ནང་ལས་ཧི་མ་ལ་ཡན་ཀི་ནོ་སྨོ་ལགས། ང་བཅས་ནཱ་གི་གནམ་མེད་ས་མེད་རླུང་མ་གི་སྤུས་ཚད་འབད་རུང་ཆུ་གི་སྤུས་ཚད་འབད་རུང་ག་ཅི་ཧ་ལས་འབད་རུང་ལེགས་ཤོམ་འདུག་པ། སོ་ཨ་ནི་འདི་ཚུ་ང་བཅས་ལེགས་ཤོམ་སྦེ་ཏེ་གོ་བ་སྤྲོད་ཞིནམ་ད་སྦེ་ཏེ་ཕྱི་ཁར་ཚོང་འབྲེལ་འཐབ་ནི་གི་ལག་ལེན་ལེ་ཤ་འཐབ་དོ་ཟེར་ཞུ་ནི། ཏེ་ད་ཨ་ནི་ཅིག་ཞུ་དགོ་པས་ཟེར་མནོ་དོ་ཨིན་ལགས། ད་མང་ཤོས་ཅིག་གིས་ར་ཀི་ནོ་བཞེས་དོ་ག་ཟེར་དྲི་བ་བཀོདཔ་ད་ལུ་བྲོཝ་ག་ནི་ཡང་མིན་ནུག། མི་ཞིམ་པས། ཟ་མི་ཤེས་པས་ཟེར། མང་ཤོས་ཀྱིས་ར་ཨ་ནི་གསུངམ་མས་པ་ལགས། ག་དེ་སྦེ་ཟ་ན་ག་དེ་སྦེ་ལག་ལེན་འཐབ་ན་འདི་ག་ར་ཏེ་ང་བཅས་ཀྱི་ནཱ་རུ་ཀི་ནོ་གི་རུ་པེ་ཀེཊ་རྐྱབ་མི་འདི་ཚུ་གི་རྒྱབ་ཁ་ལས་ཟུར་ཁ་ལས་ལེགས་ཤོམ་སྦེ་ར་བྲིས་ཏེ་ཡོད་ཟེར་ཞུ་ནི་མས། ད་རུང་འདི་ཁ་སྐོང་ཡང་ཏེ་ད་རེས་ནངས་པ་ག་ར་ཏེ་སི་མཱརཊ་ཕོན་ཤེས་སྡོདཔ་མས། སོ་ཤལ་མི་ཌི་ཡ་ནང་ལས་ཕར་སྨོ་ལགས། ཡུ་ཊུབ་འདྲཝ་ཅིག་ནང་ཕར་ཀི་ནོ་ག་དེ་སྦེ་ཟ་ནི་ན་ག་དེ་སྦེ་བཟོ་ནི་ན་ཟེར་བ་ཅིན་བརྒྱ་དང་སྟོང་སྦེ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། སོ་གནམ་མེད་ས་མེད་ཚ་གྱང་ལང་དགོཔ་ཅིག་ག་ནི་ཡང་མིན་ནུག། ཟས་བཅུད་ཀྱི་ཧ་ལས་འབད་རུང་གནམ་མེད་ས་མེད་ཁག་ཆེ་བའི་གི་རིགས་ཅིག་ཨིན། ཏེ་ང་བཅས་ཀྱི་གནམ་གཤིས་འགྱུར་བ་ལས་འབད་རུང་གནམ་མེད་ས་མེད་ཁག་ཆེ་བའི་གི་རིགས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཡུདཔ་ཅིག་དུས་ཚོད་ཚང་སོང་ནུག། ཨ་ནི་འབདཝ་ད་སྐར་མ་རེ་རེ་གོ་སྐབས་ཕུལ་གེ་ལགས། ཀུན་དབང་གིས་ཚོང་ལས་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ག་ཅི་ཁག་ཆེ་ལགས། ད་ཚོང་ལམ་འདི་ལེགས་ཤོམ་འགྱོ་དགོ་པ་ཅིན་གཞུང་དང་མི་སེར་ཚོང་བཙོང་མི་ཉོ་མི་ང་བཅས་ག་ར་སེམས་མཐུན་དགོ་ཟེར་ཞུ་ནི་ལགས། ག་ར་གིས་འབྲུག་པའི་མི་སེར་ཨིན་ཟེར་མི་ཅིག་གཞན་ག་ཅི་མནོ་བསམ་བཏང་མ་ཚུགས་ཏེ་སྦེ་ར་ཨ་ནི་མནོ་བསམ་བཏང་ཚུགསཔ་འདྲཝ་ཅིག་འབད་བ་ཅིན་མི་རེ་རེ་གིས་ཨ་ནི་མནོ་བསམ་བཏང་ཚུགས་པ་ཅིན་ཏེ་ཀི་ནོ་འདི་ག་ནི་ཡང་མེན་མས་ལགས། རྒྱལ་ཡོངས་ཀྱི་འཆར་གཞི་ག་ཅི་ར་འབད་དེ་འབད་རུང་དོན་འགྲུབ་ཚུགས་ཟེར་དོན་འགྲུབ་ཚུགས་ཟེར་མནོཝ་མས་ལགས། ལགས། ད་འདི་ད་ལྟོ་འཆར་གཞི་བརྩམས་ཏེ་གི་སྦེ་འདུག། ཏེ་ལཱ་འབད་དེ་གི་སྦེ་འདུག། གྲུབ་འབྲས་འདི་མཐའ་འཁྱོལ་ཅན་ཅིག་སྦེ་ཐོན་དགོཔ་འདྲཝ་ཅིག་འབད་བ་ཅིན་རེ་བ་ཁག་ཆེ་ཤོས་ར་ག་ཅི་གི་སྨོ་ལགས། ད་མ་པ་རེ་བ་ཁག་ཆེ་ཤོས་འདི་ར་ང་བཅས་མི་སེར་གྱིས་ཧ་གོ་དགོཔ་འདི་གཟུགས་ཁམས་འདི་ག་དེམ་ཅིག་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ང་བཅས་མི་སེར་གྱིས་ཧ་གོ་དགོ་པས་པ་ལགས། ལགས། ཏེ་གཟུགས་ཁམས་འདི་སྒྲིང་སྒྲིང་སྦེ་བཞག་དགོ་པ་ཅིན་ཀི་ནོ་ཟེར་མི་འདི་འཛམ་གླིང་ནང་ལས་ཕར་གནམ་མེད་ས་མེད་མི་བརྗེད་པའི་ཐོན་ཏེ་ཡོད་པས་ལགས། ཀི་ནོ་ཟེར་མི་འདི་ག་ཅི་གི་ཧ་ལས་འབད་རུང་ར་རོགས་ཕྱི་གི་མི་གིས་གནམ་མེད་ས་མེད་འདི་ནང་ལུ་མ་དངུལ་ལེ་ཤ་སྤྲོད་དེ་སྦེ་བཞེས་མི་འདི་ང་བཅས་འབྲུག་པའི་མི་འདི་ཚུ་ཏེ་མ་བཞེས་པར་མི་ཞིམ་མས་ལོ་མི་བྱ་ལོ་ཟེར་ཞུ་ནི་མེན་མས། འབད་ཞིནམ་ད་ཏེ་ཨ་ནི་བཞེས་བལྟ་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ད་རེས་ཞུ་བཞིན་དུ་ནཱ་ལུ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། དེ་ལས་དེ་བཟུམ་སྦེ་ར་ནཱ་ལུ་ག་དེ་སྦེ་ཡོདཔ་ཨིན་ན་གི་འདི་ཚུ་གི་མཐོང་སྣང་དང་བཅསཔ་སྦེ་ཏེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། དེ་སྦེ་ཕུལ་དགོ་མི་འདི་གཙོ་བོ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་དམིགས་ཡུལ་འདི་ལེགས་ཤོམ་སྦེ་འགྲུབ་ནི་གི་དོན་ལུ་ལེགས་ཤོམ་སྦེ་མཁྱེན་དགོ་པས། མཁྱེན་དགོཔ་འདྲཝ་ཅིག་འབད་བ་ཅིན་གསལ་སྟོན་འདི་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཕན་པ་ག་ཅི་ཡོདཔ་ཨིན་ན། དེ་ལས་བརྟེན་པའི་གི་གནས་སྟངས་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་སྟབས་བདེ་ཏོག་ཏོ་འདི་ག་ཅི་བཟུམ་སྦེ་འབྱུང་དགོཔ་ཨིན་ན་ད་ག་ར་གསལ་ཏོག་ཏོ་སྦེ་གསུངས་གནང་ཡི། གསུངས་གནངམ་ལས་བརྟེན་ཏེ་གི་སྦེ་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་ཧ་གོ་སྟེ་གི་སྦེ་ཏེ་འདི་ཚུ་བཞེས་པ་ལས་བརྟེན་ཏེ་གི་སྦེ་ནཱ་བུ་གི་མཐུན་རྐྱེན་འདི་ཚུ་ཏེ་ལྷག་ལུས་ཅིག་ར་མེད་པར་ཏེ་ནཱ་ལས་ཕར་མི་སེར་སོ་ནམ་པ་ཚུ་ལུ་གོ་སྐབས་ལེགས་ཤོམ་སྦེ་ཐོབ་སྟེ་གི་སྦེ་འགྱོ་ཚུགས་པའི་གི་རེ་བ་འདི་ཏེ་ང་བཅས་ཁ་ཐུག་ལས་བསྐྱེདཔ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་གཟུགས་ཁམས་འདི་སྒྲིང་དགོ་པས། གཟུགས་ཁམས་སྒྲིང་དགོཔ་འདྲཝ་ཅིག་འབད་བ་ཅིན་ཟས་བཅུད་ འདི་ཁག་ཆེ། ཟས་བཅུད་ལྡན་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་གི་མཐུན་རྐྱེན་ཚུ་བཞེས་དགོ་པས་ཟེར། ཏེ་བཞེསཔ་འདྲཝ་ཅིག་འབད་བ་ཅིན་དང་པ་གཟུགས་ལུ་ཕན་པས། གཉིས་པ་རྒྱལ་ཁབ་ཀྱི་འོང་འབབ་ལུ་ཕན་པས། གཉིས་པ་སོ་ནམ་མི་སེར་སོ་ནམ་པ་ལཱ་འབད་མི་ཚུ་ལུ་ཕན་པས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དེ་གི་དམིགས་ཡུལ་སྒྲུབ་ཐབས་ལུ་ག་ར་གིས་ད་རེས་ཀྱི་ལས་རིམ་འདི་གཟིགས་པའི་གི་འབྲས་བུ་འདི་ཤུལ་ལས་ང་བཅས་ཨ་ནི་གི་ལས་རིམ་འདི་འཕེལ་འོངམ་ད་འབདན་ད་འབདན་ཚོང་འབྲེལ་ལུ་འབདན་དཀའ་ངལ་མེད་ཟེར་སླབ་ཚུགསཔ་ཅིག་འགྱོ་ཚུགས་པའི་གི་རེ་བ་ཡོད། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་28དྲོ་པ་ཆུ་ཚོད་10ལུ་བསམ་གྲུབ་ལྗོངས་མཁར་འབྲུག་ས་གཏེར་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྦེ་རིན་ཆེམ་དང་ས་དེ་ལས་ཡིག་ཚང་མཁོ་ཆས་དང་ཅ་ཆས་ཚུ་མི་མང་གོང་ཚད་རིན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མེ་ནུ་ཀ་ཆེ་ཏྲི་དང་གཅིག་ཁར་ཀླད་ཀོར་233-0399དང་777900092དེ་ལས་1734-0213དང་17336523ཡང་ན་གློག་འཕྲིན་ཁ་བྱང་མེ་ནུ་ཀ་ཆེ་ཏྲི་associates23@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚལ་ལུ་གནས་ལྷ་ཁང་གིས་གསལ་བསྒྲགས་འབད་མི་ནང་མི་དབང་རྒྱལ་པོ་ཨོ་རྒྱན་རིན་པོ་ཆེའི་བྱིན་གྱིས་བརླབས་པའི་སྦས་གནས་སྐྱབས་རྗེ་ཁྲི་རབས་32པ་ཚུལ་ཁྲིམས་རྒྱལ་མཚན་གྱི་གདན་ས་མཁས་གྲུབ་གཉིས་ལྡན་གྱི་བླ་མ་མང་རབས་ཀྱིས་བྱིན་གྱིས་བརླབས་གནང་བའི་གནས་མཆོག་ཚལ་ལུ་གནས་ནང་རང་ཟླ་གསུམ་པའི་ཚེས་8ལས་10ཚུན་ཞབས་དྲུང་སྐུ་མཆེད་དང་འབྲེལ་ཉིནམ་གསུམ་གྱི་རིང་མགར་ས་བླམ་གནས་བརྟན་སྐུ་བགྲེས་བླམ་ཨོ་རྒྱན་དབུ་བཞུགས་ཐོག་དགེ་སློང་ཞལ་གྲངས་20ལྷག་ཙམ་གྱིས་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་ཚུ་གིས་རང་སོའི་གདན་མལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིན་མས། དད་མོས་ཅན་ཚུ་གིས་དེ་ཁར་གསོལཝ་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་ན་176-8263དང་77464468ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་ཁག་བཀྲ་ཤིས་སྡིངས་རྒེད་འོག་ལས་སྐྱེས་ལོ་26ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་འཇིགས་མེད་སེང་གེ་འདི་སྤྱི་ལོ་2022སྤྱི་ཟླ་བརྒྱད་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་23ལས་60གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་778567200དང་ཡང་ན་77816827གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་གཡག་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས་འབྲུག་གི་ཁྲལ་གཡག་ཚད་འཛིན་འདི་ཉིན་མ་ལྟོ་ཡི་དུས་ཚོད་ནང་ཡང་སྒོ་ཕྱེ་བཞག་འོང་ཟེར་ཨིན་མས། འདི་དང་གཅིག་ཁར་མི་ཚུ་གི་སེམས་ཁར་འབྲུག་གི་ཁྲལ་གཡག་ཚད་འཛིན་ནང་ལས་འདི་གི་འཐུས་མི་གྲངས་སུ་ཚུད་མི་རྐྱངམ་གཅིག་གིས་ཉོ་ཐག་ཆོདཔ་སྦེ་ཨིན་མི་འདི་བདེན་པ་མེདཔ་ལས་ག་ར་གིས་འདི་ནང་གོང་ཚད་དང་བསྟུན་ཚོང་ཉོ་ཚུགས་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་དང་འཕྲུལ་ཆས་དེ་ལས་གཡོག་བཀོལ་མ་བཏུབ་པའི་ཡིག་ཚང་ཅ་ཆས་ཚུའི་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། གོང་ཚད་རིན་བསྡུར་འདི་ཡང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་བཅའ་མར་མ་གཏོགས་པའི་སྔ་གོང་ལས་ཅ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཁྲིམས་དོན་སྡེ་ཚན་ནང་ལུ་མཇལ་ནི་དང་ཡང་ཅིན་ཀླད་ཀོར་2322579དང་ཐད་ཀར་ཨང་20699དེ་ལས་17889608དང་17331896གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011135དང་776011135ཡང་ན་གློག་འཕྲིན་ཁ་བྱང་འབྲུག་སི་ཊི་ཊུར@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགོ་ཚུགས་པའི་ཞལ་མཇལ་གསུང་ཐོས་ནི་གོ་སྐབས་མ་ཐོབ་པ་དེ་མེན་ན། ད་རེས་ཅེ་རི་ག་ནི་མེད་པར་ཞལ་མཇལ་གསུང་གོཝ་ད། ངེའི་ལམ་ནང་རོགས་ངལ་གསོ་འདི་འབྱུང་སྲིད་ར་མི་སྲིད་ཟེར་མནོ་སྟེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་1*8 དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་788དང་33-7888 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ཀིའུ་ཨར་ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ཀིའུ་ཨར་ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་དེ་ལག་ལེན་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་ཏེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་ལྔ་པའི་སྤྱི་ཚེས་3ལས་འགོ་བཙུགས་ཏེ་ལྷུན་རྩེ་ཨའུ་ཚོགས་སློབ་གྲྭ་ལྟེ་བའི་རྩེད་ཐང་ནང་སྦེ་ཏེ་སྐྱབས་རྗེ་ཁོ་རའི་བཀའ་འབུམ་པོ་ཏི་11ཡོད་མི་དེ་དབང་ལུང་ཁྲིད་གསུམ་དང་བཅས་པ་གནང་ནི་ཨིན་མས། བསམ་རྩེ་ལུ་འདས་པའི་ཉིནམ་གཉིས་ཀྱི་རིང་ཆརཔ་དང་སེརཝ་རྐྱབ་མི་དེ་གིས་ཁྱིམ་གུང་པ་100ལྷགཔ་ཅིག་ལུ་གནོད་སྐྱོན་རྐྱབ་ཡོདཔ་ཨིན་མས། ཁ་ཙ་Women in STEM Bhutan ཟེར་མི་སྡེ་ཚན་འགོ་བཙུགས་ཏེ་ལོ་གཅིག་འཁོར་བའི་དུས་སྟོན་དང་འབྲེལ་ཏེ་སྦེ་ཏེ་བུམོ་ཚུ་གི་དོན་ལུ་བསླབ་སྟོན་ལས་རིམ་ཅིག་འགོ་བཙུགས་ཡོདཔ་ཨིན། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་ལྔ་པའི་སྤྱི་ཚེས་3ལས་འགོ་བཙུགས་ཏེ་ལྷུན་རྩེ་ཨའུ་ཚོགས་སློབ་གྲྭ་ལྟེ་བའི་རྩེད་ཐང་ནང་སྦེ་ཏེ་སྐྱབས་རྗེ་ཁོ་རའི་བཀའ་འབུམ་པོ་ཏི་11ཡོད་མི་དེ་དབང་ལུང་ཁྲིད་གསུམ་དང་བཅས་པ་གནང་ནི་ཨིན་མས། ཏེ་སྐྱབས་རྗེ་མཆོག་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་དེ་བཟུམ་གྱི་དབང་ལུང་ཁྲིད་གསུམ་གནང་མི་དེ་ད་རེས་འགོ་དང་པ་འོང་ནི་ཨིནམ་ད་ཏེ་དབང་ལུང་ཁྲིད་གསུམ་དེ་ཡང་བདུན་ཕྲག་གཉིས་ལྷགཔ་ཅིག་གི་རིང་གནང་ནིའི་ལས་རིམ་འདུག། ཏེ་ད་རེས་ལས་རིམ་འགོ་འདྲེན་འཐབ་མི་ཚུ་གིས་ཨའུ་ཚོགས་སློབ་གྲྭ་ལྟེ་བའི་ནང་ལུ་གྲ་སྒྲིག་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་དབང་ལུང་ཁྲིད་གསུམ་དེ་ཡང་ཤར་ཕྱོགས་རྫོང་ཁག་དྲུག་གི་རྫོང་ཁག་བདག་སྐྱོང་དང་རབ་སྡེ་ཚུ་གིས་སྐྱབས་རྗེ་མཆོག་ལུ་གསོལཝ་བཏབ་བཞིན་དུ་གནང་ནི་ཨིན་མས། དེ་དང་གཅིག་ཁར་ཤུལ་མའི་ལོ་ཚུ་ནང་ལུ་དེ་བཟུམ་གྱི་ལས་རིམ་དེ་གཞན་མི་རྫོང་ཁག་ཚུ་ནང་ལུ་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། གཞལམ་སྒང་ལུ་སྐྱེས་ལོ་39ལང་མི་ཚེ་རིང་མཚོ་མོ་གིས་སྙིང་རུས་དང་བརྩོན་འགྲུས་བསྐྱེད་དེ་གཞན་མི་འདེམས་ངོ་ཕོ་སྐྱེས་བཞི་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་ཏེ་བཀོད་སྒྲ་ཚུ་འབད་བར་སོང་ནུག། ཏེ་མོ་གིས་བརྩོན་ཤུགས་བསྐྱེད་མི་དེ་འཕྲོ་བརླག་མ་འགྱོ་བར་ཡོདཔ་ད་དེ་ཡང་ད་རེས་མོ་ར་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། ཚེ་རིང་མཚོ་མོ་འདི་སོ་ནམ་ཐང་གཡུས་ཚན་ནང་ལས་ཨིནམ་ད་ཨ་ལུ་གཉིས་ཀྱི་ཨའི་ཨིན་མི་ཚེ་རིང་འདི་གཞལམ་སྒང་རྫོང་ཁག་ནང་ལས་ད་རེས་ཀྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་འདེམས་ངོ་ཨམ་སྲུ་འདི་མོ་ར་རྐྱངམ་ཅིག་སྡོད་ནུག། ཏེ་མོ་གིས་ཚོགས་རྒྱན་3000ལྷགཔ་ཅིག་ཐོབ་སྟེ་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། ར་གི་ངོ་སྤྲོད་འདི་ཚུ་ལེགས་ཤོམ་སྦེ་འབད་སྦེ་དེ་སྦེ་ཚརཝ་ད་ལུ་ཏེ་དེ་ལས་མཇུག་ལུ་ཁོང་ཨམ་སྲུ་སྡེ་ཚན་ཅིག་ང་འབད་སར་འོང་སྦེ་ཁོང་གིས་ག་ཅི་སླབ་དེས་ཟེར་བ་ཅིན་ཡ་བླ་མ་མེ་ཌམ་ང་གིས་ཏེ་ཁྱོད་ཀྱིས་ཨ་ནི་བཟུམ་སྦེ་སླབ་འོང་ཟེར་མནོ་ར་མ་མནོ། དམ་ཅིག་ཁྱོད་གཟུགས་ཡང་གནམ་མེད་ས་མེད་ཆུང་ཀུ་ཅིག་ཨིན་པས་ཟེར། ཏེ་ཁྱོད་ལུ་སྤོབས་ཡང་མི་འོང་ཟེར། ཨ་ནི་བཟུམ་སྦེ་སླབ་ཚུགས་པའི་སྒང་ལས་ཏེ་ང་བཅས་ཨམ་སྲུ་བུ་ཚུ་གནམ་མེད་ས་མེད་ངལ་རངས་མས། ང་བཅས་ཧོང་ཏོ་ལས་རྒྱབ་སྐྱོར་ཁག་པ་རི་བོ་ཡོད། ཁྱོད་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ཁོང་གཞན་མི་ལུ་བློ་སྟོབས་ཅིག་ཐོབ་ནི་མས་ཟེར། ཝནསི་བཙག་འཐུ་ནང་བཅའ་མར་གཏོགས་ཚར་ཞིནམ་ལས་ག་ཅི་འབད་དགོ་པས་ཟེར་བ་ཅིན་100%རང་གི་ཧོང་ཏོ་ལས་བྱིན་དགོཔ་འདི་ཁག་ཆེ་ཟེར་ལགས། མོ་གིས་སླབ་མི་ནང་ད་རེས་མི་ཚུ་གིས་མོ་ལུ་རྒྱབ་སྐྱོར་འབད་མི་འདི་མོ་རའི་ཁས་བླངས་གསལ་བསྒྲགས་ཚུ་འོས་འབབ་དང་ལྡན་པའི་ཁར་གྲུབ་ཚུགས་པའི་གནས་སྟངས་ནང་འབད་ནི་དེ་གིས་ཨིནམ་འོང་ཟེར་བཤད་ཅི། ཏེ་ཚེ་རིང་དང་འཁྲིལཝ་ད་མོ་གི་ཁས་བླངས་ཚུ་གི་གྲས་ལས་རྫོང་ཁག་འདི་ནང་སྐྱེ་ལྡན་གནས་སྟངས་དང་བསྟུན་པའི་ལྟ་བཤལཔ་ཡར་དྲག་གཏང་ནི་ནང་གཙོ་རིམ་བཟུང་འོང་ཟེར་ཨིན་མས། སྲིད་བྱུས་ཧོང་ཏོ་ལས་ད་ང་བཅས་ལྟ་བཤལ་འདི་ག་དེ་སྦེ་གོང་འཕེལ་བཏང་ན་འདི་ལེགས་ཤོམ་སྦེ་གྲོས་བསྟུན་འབད་ཞིནམ་ལས་ཏེ་ད་ང་བཅས་པན་སྦང་ཏེ་དེ་ལས་མཁན་རིན་རྣམ་གསུམ་གཞལམ་སྒང་རྫོང་ཁག་ལུ་ད་ཨི་ཀོ་ཊུ་རི་ཛམ་འདི་ད་གོང་འཕེལ་བཏང་ནི་གི་དུས་ཚོད་རན་ར་རན། ད་འདི་ཚུ་ང་བཅས་ཀྱི་འགན་ཁུར་ཨིན་པས། ཏེ་འདི་ཕྱག་ད་རེས་འབད་རེ་འབད་ར་ཞུ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གཞལམ་སྒང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་མི་ཨམ་སྲུ་གཉིས་པམ་འདི་ཚེ་རིང་མཚོ་མོ་ཨིན་མས། དེ་དང་གཅིག་ཁར་གཞལམ་སྒང་རྫོང་ཁག་ནང་ལས་ད་རེས་ཀྱི་བཙག་འཐུའི་སྐབས་མི་ངོམ་11591གིས་ཚོགས་རྒྱན་བཙུགས་པར་འོང་ནུག། ཏེ་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཨམ་སྲུ་འདེམས་ངོ་ལྔ་གིས་དོ་འགྲན་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་བཙག་འཐུའི་སྐབས་ལུ་ཟད་འགྲོ་མར་ཕབ་ཀྱི་ཐབས་ཤེས་ཅིག་སྦེ་ཏེ་ཚོགས་རྒྱན་གྱི་ས་གོ་གི་གྱངས་ཁ་ཚུ་མར་ཕབ་འབད་ཡོདཔ་ཨིན། ཨིན་རུང་པདྨ་དགའ་ཚལ་ཤུ་མར་གཡུས་ཚན་ནང་འབད་བ་ཅིན་ཚོགས་རྒྱན་བཙུགས་མི་ལེ་ཤ་ཡོདཔ་ལས་ལྷན་ཚོགས་ཀྱིས་ཚོགས་རྒྱན་གྱི་ས་གོ་ཐེབས་ཅིག་བཙུགས་ནུག། ཏེ་དེ་གིས་སྦེ་གཡུས་དེ་ནང་ལས་ཚོགས་རྒྱན་བཙུགས་མི་ཆ་མཉམ་གྱིས་ར་ཏེ་ཁོང་རའི་ཚོགས་རྒྱན་ཚུ་དུས་ཚོད་ཁར་བཙུགས་ནི་ནང་ཕན་ཐོགས་ཡོདཔ་ཨིན་མས། ཚོགས་རྒྱན་ས་གོ་ཐེབས་ཅིག་བཙུགས་ཏེ་ཡོདཔ་ལས་ཚོགས་རྒྱན་བཙུགས་མི་ཚུ་ཡང་ཁོང་རའི་སྟབས་བདེ་ཧིང་དང་བསྟུན་ཏེ་ཚོགས་རྒྱན་བཙུགས་པར་འོང་ནུག། ཏེ་ཧེ་མའི་བཙག་འཐུ་ཚུ་ནང་འབད་བ་ཅིན་ཚོགས་རྒྱན་ཚུ་དུས་ཚོད་ཁར་བཙུགས་ཚུགས་ནི་གི་དོན་ལུ་ཁོང་ཆ་ཁྱབ་གབ་ཐོ་རྐྱབ་དགོཔ་ཐོན་ནུག། ང་རའི་ནུ་ཚུ་བགྲང་བྱ་རྐྱབ་ཕམ་ཚུ་གི་དོན་ལུ་བཞེས་སྒོ་འབད་ཁྱིམ་ནང་གི་ལཱ་ཚུ་རྫོགས་ཞིནམ་ལས་ཚོགས་རྒྱན་བཙུགས་པར་འོང་ཡི། དུས་ཅི་གོ་སྐབས་ལེགས་ཤོམ་ཐོབ་ཡོདཔ་ལས་དགའ་ཚོར་སྦོམ་ཡོད། གནམ་མེད་ས་མེད་བཀའ་དྲིན་ཆེ་ཆེ་བ་ཨ་ནི་ཞུ་ལེ། ཏེ་དུས་ཚོད་གནམ་མེད་ས་མེད་ཅིག་གབ་ཐོ་རྐྱབ་མ་དགོ། རང་གི་ལཱ་ལུ་ཡང་གནམ་མེད་ས་མེད་མཐོང་མ་ཕོགཔ་སྦེ་ཨ་ནི་འབདཝ་ད་ལུ་ཏེ་དེ་བཟུམ་མའི་གི་ཚོགས་རྒྱན་བཙུགས་ས་གི་ས་གོ་སོང་མི་འདི་གིས་ང་ར་གིས་འབད་བ་ཅིན་གནམ་མེད་ས་མེད་ང་བཅས་ཀྱི་མི་སེར་ཚུ་ལུ་ཏེ་ལྷག་པར་དུ་ང་བཅས་ཀྱི་ཨི་གོ་སོ་ནམ་གྱི་ལཱ་ལུ་བརྟེན་ཏེ་མི་གི་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་ཏེ་འབྱུང་འབྱུང་མི་གི་དེ་སྦེ་སྣང་བ་ཤར་ཡི་ཟེར་ཞུ་ནི་ལགས། ད་རེས་ཚོགས་རྒྱན་ས་གོ་གཉིས་ཡོདཔ་ལས་ཧེ་མ་བཟུམ་སྦེ་སྒུག་སྡོད་མི་དགོ་པས། ཏེ་ཚོགས་རྒྱན་ཡང་འཇམ་ཏོང་ཏོ་སྦེ་བཙུགས་ཚུགས་ཅི། ཤུ་མ་སློབ་གྲྭ་ཆུང་བ་ནང་ཡོད་པའི་གི་ཚོགས་རྒྱན་ས་གོ་ཐེབས་ཏེ་ནང་ལུ་ཚོགས་རྒྱན་བཙུགས་མི་147འོང་ནུག། ཏེ་བཙག་འཐུ་ལྷན་ཚོགས་ཀྱིས་ཚོགས་རྒྱན་ས་གོ་ཐེབས་ཏེ་ཡང་ཚོགས་རྒྱན་བཙུགས་མི་ཡར་སེང་འབད་ནིའི་དོན་ལུ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ནགས་ཚལ་འགོ་དཔོན་ཚུ་གིས་ཆུ་ཁ་རྩི་མ་ལ་ཁ་ལུ་ཚོང་ཁང་ཅིག་ནང་ལས་དོམ་ཅིག་སྲོག་སྐྱབས་འབད་ནུག། ཏེ་དྲོ་པ་ཆུ་ཚོད་2དེ་ཅིག་ཁར་དོམ་འདི་ཚོང་ཁང་ཅིག་ནང་ལྟོ་འཚོལ་སྡོད་ས་མཐོང་ཡོདཔ་ཨིན་མས། ཏེ་དོམ་འདི་སྲོག་སྐྱབས་འབད་བའི་ཤུལ་ལུ་ཚལ་མ་ནང་བཏང་ཡོདཔ་ཨིན་མས། ཏེ་ཟླཝ་གཅིག་གི་ཧེ་མ་ཡང་ནགས་ཚལ་འགོ་དཔོན་ཚུ་གིས་དོམ་ཅིག་སྲོག་སྐྱབས་འབད་དེ་བཏང་ནུག། དེ་དང་གཅིག་ཁར་འགོ་དཔོན་ཚུ་གིས་མི་ཚུ་ལུ་ཁོང་རའི་ཕྱགས་སྙིགས་ཚུ་བདག་འཛིན་འཐབ་གནང་ཟེར་སླབ་དོ་ཡོདཔ་ད་དེ་ཡང་དོམ་འདི་ཚུ་མི་སྡོད་སའི་གི་ས་ཁ་ལས་ཕར་འཁྱམ་འོང་མི་འདི་ཏེ་དོན་དག་གཙོ་བོ་ཅིག་ཕྱགས་སྙིགས་ཚུ་ཨིནམ་སྦེ་མཐོང་ནུག། བསམ་རྩེ་ལུ་འདས་པའི་ཉིནམ་གཉིས་ཀྱི་རིང་ཆརཔ་དང་སེརཝ་རྐྱབ་མི་འདི་གིས་ཁྱིམ་གུང་པ་100ལྷགཔ་ཅིག་ལུ་གནོད་སྐྱོན་རྐྱབ་ཡོདཔ་ཨིན་མས། ཏེ་རྫོང་ཁག་འདི་གི་རྒེད་འོག་ཧ་ལམ་ག་རའི་ནང་ལུ་ཁྱིམ་གུ་གནོད་སྐྱོན་རྐྱབ་ཡོད་མི་དང་ཏེ་ཐོག་དང་ཚོད་བསྲེ་ཚུ་མེདཔ་བཏང་ཡོད་པའི་སྐོར་ལས་སྙན་ཞུ་ཚུ་ལྷོད་དེ་ཡོདཔ་ཨིན་མས། ཨིན་རུང་མི་དང་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་སྐྱོན་རྐྱབ་ཡོད་པའི་སྙན་ཞུ་ཚུ་མེདཔ་ཨིན་མས། སེརཝ་རྐྱབ་མི་འདི་གིས་འོད་གསལ་རྩེ་རྒེད་འོག་གི་སྤྱི་འོག་གསུམ་ནང་ལས་ཁྱིམ་གུང་པ་57གྱི་ཁྱིམ་ཐོག་གུ་གནོད་སྐྱོན་རྐྱབ་སྟེ་ཡོད་པའི་སྙན་ཞུ་ལྷོད་དེ་ཡོདཔ་ལས་གནོད་སྐྱོན་སྦོམ་སྦེ་རྐྱབ་སྟེ་ཡོད་པའི་རྒེད་འོག་ཅིག་ཨིན་མས། ཏེ་རྒེད་འོག་གི་སྙན་ཞུ་དང་འཁྲིལཝ་ད་སེརཝ་འདི་ཁ་ཙ་ཕྱི་རུ་ཆུ་ཚོད་ཕྱེད་དང་བརྒྱད་དེ་ཅིག་ཁ་ལས་རྐྱབ་ཅི་ཟེར་ཨིན་མས། སྙན་ཞུ་དེ་ནང་ལུ་དུས་ཡུན་ཆུ་ཚོད་1དེ་ཅིག་གི་རིང་སེརཝ་རྐྱབ་རླུང་མ་ཤུགས་སྦེ་འཕུ་སྟེ་ཁྱིམ་ལེ་ཤ་ཅིག་གི་ལྕགས་ཤོག་ཚུ་མེདཔ་བཏང་སྟེ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་སེརཝ་དེ་གིས་ཕུན་ཚོགས་དཔལ་རི་རྒེད་འོག་གི་དགོན་པ་ཁ་དང་བྱང་ཆུབ་གླིང་གཡུས་ཚན་ཚུ་ནང་ཁྱིམ་གུང་པ་15ལུ་གནོད་སྐྱོན་སྦོམ་སྦེ་རྐྱབ་ནུག། ད་རུང་རླུང་མ་ཤུགས་སྦེ་འཕུ་མི་དེ་གིས་ཕུན་ཚོགས་དཔལ་རི་རྒེད་འོག་གི་དཔལ་ལྡན་གླིང་དང་དུམ་ཤི་སྒང་སྨྱོན་པ་གླིང་གཡུས་ཚན་ཚུ་ནང་ལུ་ཡང་ཁྱིམ་དག་པ་ཅིག་གི་ཁྱིམ་ཐོག་ཚུ་ཤུབས་བདའ་སྟེ་ཡོདཔ་ཨིན་མས། ཏེ་དུམ་སྟོད་རྒེད་འོག་ནང་སེརཝ་དེ་གིས་ཁྱིམ་དྲུག་གི་ཁྱིམ་ཐོག་ཚུ་ཨ་ཙི་རེ་མེདཔ་བཏང་ནུག། དེ་ལས་ནོར་རྒྱས་སྒང་རྒེད་འོག་ནང་ཁྱིམ་ལྔ་གི་ཁྱིམ་ཐོག་ཚུ་ལ་ལུ་ཤུབས་དང་ལ་ལུ་མེདཔ་བཏང་སྟེ་ཡོད་པའི་སྙན་ཞུ་འབད་ནུག། བསམ་རྩེ་རྒེད་འོག་གི་བདེ་བ་ཐང་གཡུས་ཚན་ནང་ལུ་ཁྱིམ་ཐོག་མེདཔ་བཏང་སྟེ་ཡོད་པའི་སྙན་ཞུ་གཉིས་ལྷོད་དེ་ཡོདཔ་ད་དགའ་བ་དུ་གཡུས་ཚན་ནང་ལུ་ཁྱིམ་གཅིག་གི་ཁྱིམ་ཐོག་ཤུབས་བདའ་སྟེ་ཡོདཔ་ཨིན་མས། དེ་བཟུམ་སྦེ་རྟ་སྡིངས་དང་རྣམ་རྒྱལ་ཆོས་གླིང་རྒེད་འོག་ཚུ་ནང་ཁྱིམ་གུང་པ་ལེ་ཤ་ཅིག་གི་ཐོག་གེ་ཛ་དང་གཞན་མི་ཚོད་བསྲེ་ཚུ་མེདཔ་བཏང་སྟེ་ཡོད་པའི་སྙན་ཞུ་འབད་ནུག། ད་རེས་རྒེད་འོག་15གི་གནོད་སྐྱོན་རྐྱབ་སྟེ་ཡོད་མི་ཁྱིམ་གུང་པ་ཚུ་ལས་ཁ་གསལ་ཚུ་བསྡུ་སྟེ་རྒུད་འཐུས་དང་གཞན་མི་གྲོགས་རམ་གྱི་དོན་ལས་རྐྱེན་ངན་གྱི་སྙན་ཞུ་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ཚོང་འབྲེལ་ལས་འཛིན་གྱིས་བསམ་རྩེ་དམ་དུམ་ལུ་མར་ཁུ་བླུགས་ས་རྐྱབ་ནི་གི་དོན་ལུ་ཏེ་ས་ལ་རྟེན་འབྲེལ་འདི་ད་རེས་བརྩིས་ནུག། ཏེ་དངུལ་ཀྲམ་ས་ཡ་14གནས་པའི་ལས་འགུལ་འདི་ཤུལ་མའི་གི་ཟླཝ་བརྒྱད་ཀྱི་ནང་འཁོད་ལུ་གྲུབ་ཚུགས་པའི་རེ་བ་ཡོདཔ་ད་ལས་འགུལ་འདི་མཇུག་བསྡུ་བའི་སྒང་ལས་རྫོང་ཁག་འདི་ནང་ལུ་ཏེ་མར་ཁུ་གོ་དུ་བཀོལ་མི་ཡར་སེང་འགྱོ་མི་ཚུ་ཞབས་ཏོག་བྱིན་ཚུགས་པའི་རེ་བ་འདུག། ཏེ་ས་གོ་འདི་ཁ་ལས་མར་ཁུ་གིས་མ་དོ་བར་སྣུམ་འཁོར་གྱི་འཁོར་ལོ་དང་ཏེ་སྣུམ་མ་འདྲཝ་ཚུ་དང་དེ་ལས་སོ་ནམ་གྱི་འཕྲུལ་ཆས་དང་ཅ་ཆས་ཏེ་གཞན་མི་འབྲུག་ཚོང་འབྲེལ་ལས་འཛིན་གྱི་ཐོན་སྐྱེད་ཚུ་ཡང་བཙོང་ནི་ཨིན་མས། ཚན་རིག་འཕྲུལ་རིག་དང་ཏེ་བཟོ་རིག་རྩིས་དང་འབྲེལ་བའི་ལས་རིམ་དང་ལཱ་གཡོག་ཚུ་ནང་ལུ་ཨམ་སྲུ་གི་གྱངས་ཁ་འདི་དམའ་སུ་སྦེ་ར་ལྷོདཔ་ལས་ཏེ་ཁ་ཙ་Women in STEM Bhutan ཟེར་མི་སྡེ་ཚན་འགོ་བཙུགས་ཏེ་ལོ་གཅིག་འཁོར་བའི་དུས་སྟོན་དང་འབྲེལ་ཏེ་སྦེ་བུམོ་ཚུ་གི་དོན་ལུ་བསླབ་སྟོན་གྱི་ལས་རིམ་ཅིག་འགོ་བཙུགས་ཡོདཔ་ཨིན། ཏེ་ལས་རིམ་འདི་ནང་ལུ་མོ་བཏབ་བཟུམ་ཅིག་སྦེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ལས་བུམོ་40ལུ་ཏེ་ཟླཝ་དྲུག་གི་རིང་བསླབ་སྟོན་ཚུ་བྱིན་ནི་ཨིན་མས། དེ་ཡང་བུམོ་ཚུ་གིས་ཚན་རིག་འཕྲུལ་རིག་དང་ཏེ་བཟོ་རིག་རྩིས་དང་འབྲེལ་བའི་གི་ལས་རིམ་ཚུ་ལུ་དོ་སྣང་བསྐྱེད་བཅུག་ནིའི་དོན་ལས་ཨིན་མས། གནམ་སྟོང་གི་བཟོ་རིག་དང་ཚན་རིག་འཕྲུལ་རིག་དང་བཟོ་རིག་རྩིས་དང་འབྲེལ་བའི་ལས་རིམ་ཚུ་གཙོ་བོ་སྟོན་མི་ཅིག་ཨིན་མི་ཡེ་ཤེས་ཆོས་སྒྲོན་གྱིས་ལོ་གཅིག་གི་ཧེ་མ་Women in STEM Bhutan ཟེར་མི་སྡེ་ཚན་འདི་འགོ་བཙུགས་ནུག། སྡེ་ཚན་འདི་འགོ་བཙུགས་ཞིནམ་ལས་ཚུར་རྒྱལ་ཁབ་ནང་འཁོད་ལས་དང་འདོད་ཅན་གྱི་འཐུས་མི་ཚུ་འཛུལ་ཡོདཔ་ད་ད་རེས་སྡེ་ཚན་འདི་ནང་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་བརྒྱད་ཀྱི་ནང་ལས་འཐུས་མི་དང་ངོ་ཚབ་ཚུ་ཡོདཔ་ཨིན་མས། སྡེ་ཚན་འདི་འགོ་བཙུགས་ཏེ་ལོ་གཅིག་འཁོར་བའི་དུས་སྟོན་དང་འབྲེལ་Girls Mentorship Program ཟེར་བུམོ་ཚུ་གི་དོན་ལུ་བསླབ་སྟོན་ལས་རིམ་འདི་སྒོ་འབྱེད་འབད་ཡི། ལས་རིམ་འདི་ནང་ཐོ་བཀོད་འབད་དེ་ཡོད་པའི་བསླབ་སྟོན་པ་10གིས་སློབ་རིམ་དགུ་པ་ལས་12པ་ཚུན་འབད་མི་སློབ་ཕྲུག་བུམོ་ཚུ་ལུ་ཚན་རིག་འཕྲུལ་རིག་དང་བཟོ་རིག་རྩིས་དང་འབྲེལ་བའི་ལས་རིམ་ཚུ་དང་འདོད་བསྐྱེད་བཅུག་ནི་ནང་ལམ་སྟོན་དང་སེམས་ཤུགས་ཚུ་བྱིནམ་ཨིན་མས། དོ་རུང་ལས་རིམ་འདི་བརྒྱུད་དེ་སློབ་ཕྲུག་ཚུ་གིས་ཚན་རིག་འཕྲུལ་རིག་དང་བཟོ་རིག་རྩིས་དང་འབྲེལ་བའི་ལཱ་གཡོག་འབད་མི་ཨམ་སྲུ་ཚུ་དང་ཕྱད་ཚུགས་ནི་ཨིན་མས། ལས་རིམ་འདི་ཡང་ཐབས་ལམ་གཉིས་སྦེ་འགོ་འདྲེན་འཐབ་ནི་ཨིནམ་ད་དང་པ་ར་སྡེ་ཚན་འདི་གིས་གྲོས་བསྡུར་དང་ལེགས་སྦྱར་དེ་ལས་གོ་བསྡུར་སྦྱོང་བརྡར་ལ་སོགས་པའི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། The second avenue is called the closed interaction, which is a one-on-one session that the mentee ལས་རིམ་གཉིས་པའི་ནང་སློབ་ཕྲུག་བུམོ་ཚུ་གིས་བསླབ་སྟོན་པ་ཚུ་དང་ཕྱད་ཞིནམ་ལས་ཟླཝ་དྲུག་གི་རིང་འབྲེལ་བ་འཐབ་ཚུགས། ང་བཅས་ཀྱིས་ལས་རིམ་འདི་ནང་བུམོ་ག་ར་ལུ་གོ་སྐབས་ཐོབ་ཚུགསཔ་སྦེ་བཟོ་བཀོད་འབད་དེ་ཡོད། Opportunity to attend six one-on-one session, two joint session. དེ་བཟུམ་སྦེ་དུས་སྟོན་དང་འབྲེལ་མཐོ་རིམ་སློབ་གྲྭ་བརྒྱད་ཀྱི་ནང་ལས་ངོ་ཚབ་ཚུ་གིས་ཁོང་རའི་མཐོ་རིམ་སློབ་གྲྭ་ནང་ཚན་རིག་འཕྲུལ་རིག་དང་བཟོ་རིག་རྩིས་དང་འབྲེལ་བའི་ལས་རིམ་འགོ་འདྲེན་འཐབ་ནིའི་ལཱ་འགོ་ཚུ་བཤད་དེ་ཡོདཔ་ཨིན། So Women in STEM project is a very encouraging. Women in STEM ཟེར་མི་ལས་འགུལ་འདི་བུམོ་50་བཟུམ་གྱི་དོན་ལུ་ཕན་ཐོགས་སྦོམ་འདུག། དང་པ་ར་རྒྱལ་ཡོངས་ཀྱི་གནས་ཚད་ཁར་འགོ་འདྲེན་ཡོད་པའི་ཨམ་སྲུ་ཚུ་དང་འཕྱད་ཞིནམ་ལས་ཁོང་གི་ལོ་རྒྱུས་ཚུ་ཉན་ཚུགས་པས། དེ་ལས་མི་སྡེའི་གནས་ཚད་ཁར་ང་བཅས་ར་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་འཕྱད་དེ་ཁོང་གི་རིག་རྩལ་དང་ལྕོགས་གྲུབ་ཚུ་ཧ་གོ་ཚུགས་པས། As many awaited young girls as possible. By forming a women in STEM group in college level, Women in STEM གི་སྡེ་ཚན་བཟོ་མི་གིས་ཨམ་སྲུ་ཚུ་གི་ནང་དུ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་གི་སྐོར་ལས་གོ་བརྡ་སྤེལ་ཚུགས་པས། Among themselves and inclusivity in STEM subjects. Now that the Women in STEM Bhutan has expanded Women in STEM Bhutan ཟེར་མི་སྡེ་ཚན་ནང་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་སློབ་ཕྲུག་བུམོ་ཚུ་ཡང་འཐུས་མི་སྦེ་གཟིགས་ཚུགས་ནི་ཨིནམ་ལས་ང་བཅས་ལུ་གོ་སྐབས་བཟངམ་ཅིག་ཨིན་མས། ཚན་རིག་འཕྲུལ་རིག་དང་བཟོ་རིག་རྩིས་དང་འབྲེལ་བའི་ལཱ་ཚུ་གཅིག་ཁར་འབད་དེ་སློབ་གྲྭ་ནང་ཡོད་མི་བུམོ་གཞན་མི་ཚུ་ལུ་དཔེ་བཟུམ་ཅིག་ཡང་བཏུབ་པས། Who are in secondary education level can look up to us. ད་རེས་Women in STEM Bhutan ཟེར་མི་སྡེ་ཚན་ནང་འཐུས་མི་562ཡོདཔ་ཨིན་མས། ཁས་བླངས་ཀྱི་ཐོག་ལས་བཟོ་ཡོད་མི་སྡེ་ཚན་འདི་གི་ཡོངས་འབྲེལ་འཆར་སྒོ་འདི་ཡང་ཁ་ཙ་གསར་བཏོན་འབད་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ལགས་སོ། ཏེ་Women in STEM ཟེར་མི་ཏེ་སྡེ་ཚན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་སྡེ་ཚན་འདི་འགོ་བཙུགས་མི་དང་ཏེ་ང་བཅས་ར་ད་གནམ་སྟོང་གི་ཏེ་བཟོ་རིགཔ་ཅིག་ཨིན་ལགས། ཏེ་ཡེ་ཤེས་ཆོས་སྒྲོན་ང་བཅས་ལས་རིམ་ནང་ལུ་བྱོན་ཏེ་ཡོད། ཏེ་མོ་དང་གཅིག་ཁར་ད་དངོས་མཐོང་སྦེ་དྲི་ལན་ཅིག་འབད་དེ་ཕུལ་གེ་ལགས། ལགས་སོ། ད་དང་པ་ར་ནཱ་ལུ་ད་ང་བཅས་ར་ད་Women in STEM ཟེར་ཏེ་ད་ཨམ་སྲུ་འདི་ཚུ་གི་ཚན་རིག་དང་འཕྲུལ་རིག་ཏེ་དེ་བཟུམ་བཟོ་རིག་དང་རྩིས་རིག་གི་ནང་གི་ལས་རིམ་ཅིག་ཨིན་པས། ཏེ་དེ་བཟུམ་གྱི་ལས་རིམ་འདི་ཏེ་རྒྱལ་ཁབ་གཞན་ཁ་ལས་ཕར་འགོ་འདྲེན་འཐབ་ནི་འདུག་པ་ལགས། དེ་འབདཝ་ད་ང་བཅས་ཀྱི་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ལས་རིམ་འདི་ཨ་ཙི་གཞན་མི་རྒྱལ་ཁབ་དང་ཕྱདཔ་ད་ལུ་མ་འདྲཝ་ཅིག་ག་ཅི་ཡོད་ག་ཨ་ནི་ཅིག་ལགས་དང་པ་ར། ལགས་སོ། དང་པ་ར་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ད་ང་བཅས་ཀྱི་སྡེ་ཚན་འདི་གཙོ་བོ་ར་ད་ཨམ་སྲུ་དང་དེ་ལས་ན་གཞོན་བུམོ་འདི་ཚུ་ཏེ་ཚན་རིག་འཕྲུལ་རིག་བཟོ་རིག་དང་རྩིས་རིག་གི་ཏེ་ལཱ་འདི་ཚུ་ནང་ལུ་ཏེ་སྤྲོ་བ་སྐྱེ་བཅུག་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ཏེ་མ་གཞི་ཨ་ནི་སྦེ་བལྟཝ་ད་འདི་ད་ང་བཅས་རོགས་གཞན་རྒྱལ་ཁབ་ཀྱི་དང་ཕྱདཔ་ད་ཏེ་ཡོདཔ་ཅིག་དམིགས་ཡུལ་འདི་ཅོག་ར་འཐདཔ་ཚར་ཅིག་ར་ཨིན་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་རྒྱལ་ཁབ་ག་ཏེ་ར་འབད་དེ་འབད་སོ་ཅི་རུང་ཏེ་ཨམ་སྲུ་གི་བཅའ་མར་གཏོགས་མི་འདི་ཏེ་གནམ་མེད་ས་མེད་ཉུང་སུ་སྦེ་ཐོན་ཏེ་འདུག་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་སོ་ཅི་རུང་ད་ང་བཅས་ར་ནཱ་གི་འབྲུག་གི་སྡེ་ཚན་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་ཁྱད་ཆོས་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ཀྱིས་ད་ལས་འགུལ་གཅིག་དང་གཉིས་སྦེ་མེན་པར་ཞིན་ན་ཏེ་འདྲ་མིན་སྣ་ཚོགས་སྦེ་བཏོན་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ལས་རིམ་འབད་བ་ཅིན་ཏེ་ཁག་མ་འདྲཝ་10་དེ་ཅིག་ཡོད་ཟེར་ཞུ་ནི་ལགས། དེ་ལས་འདི་ནང་དེ་ཉིད་ལས་ད་རོགས་གཞན་ཁར་འབད་བ་ཅིན་ད་བཅའ་མར་གཏོགས་མི་འདི་མང་ཤོས་ར་ཡང་ཅིན་འབདན་ཏེ་ན་གཞོན་སློབ་ཕྲུག་འདི་ཚུ་རྐྱངམ་ཅིག་ཡང་ཅིན་ཚན་རིག་དང་འཕྲུལ་རིག་ནང་ལཱ་འབད་མི་གི་ཨམ་སྲུ་འདི་ཚུ་རྐྱངམ་ཅིག་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཐད་ཁར་ལྷོདཔ་འདྲཝ་ཅིག་འབད་བ་ཅིན་ཏེ་ཚན་རིག་དང་འཕྲུལ་རིག་ནང་ལཱ་འབད་མི་གི་ཨམ་སྲུ་དེ་ལས་ང་བཅས་ར་གི་མཐོ་རིམ་ཤེས་ཚད་ནང་ལས་ཕར་སྦྱང་བ་འབད་མི་གི་སློབ་ཕྲུག་འདི་ཚུ་དེ་ལས་ཏེ་ལྷག་པར་དུ་ང་བཅས་ར་གི་ན་གཞོན་བུམོ་འདི་ཚུ་ཏེ་ག་ར་གཅིག་ཁར་འཛོམས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ཅི་འདི་ཨ་ནི་སྦེ་མེན་པ་ལགས། ད་ང་བཅས་ར་ད་ཚན་རིག་དང་ཏེ་འཕྲུལ་རིག་དེ་བཟུམ་སྦེ་རྩིས་རིག་ཟེརཝ་ད་ལུ་ཏེ་ང་བཅས་ར་ད་དཔེ་ཆ་ལྟ་བའི་སྒང་ལས་སློབ་གྲྭ་ཆུང་བ་ལས་འགོ་བཙུགས་ཏེ་དཔེ་ཆ་ནང་འདི་ལྟ་ནི་ཡོད་པ་ལགས། ཨིན་དེ་འབད་སོ་ཅི་རུང་ད་ད་རེས་ཀྱི་གནས་སྐབས་ནང་ལུ་ལྷོད་འབདཝ་ད་ལུ་ད་ཨ་ནི་བཟུམ་གྱི་ཏེ་ལག་གཡོག་གི་ས་གོ་ནང་ལས་ཕར་འབདཝ་ད་ཨམ་སྲུ་གི་གྱངས་ཁ་འདི་ཉུང་སུ་ཅིག། ཏེ་དེ་བཟུམ་གྱི་ཆོས་ཚན་ནང་འབད་དེ་འབད་སོ་ཅི་རུང་ཨམ་སྲུ་འདི་ཚུ་གི་སྤྲོ་བ་ཞན་སུ་ཅིག་ཡོད་མི་འདི་ག་ཅི་ལས་བརྟེན་ཏེ་སྦེ་དེ་སྦེ་ལུས་སོཔ་ཨིན་ན་ལགས། ད་མ་གཞི་ཨམ་སྲུ་གི་ཐད་ཁར་རྐྱངམ་ཅིག་སྦེ་ཞུ་བ་ཅིན་འདི་ཏེ་འདི་གནམ་མེད་ས་མེད་ད་གཏིང་ཟབ་དྲགས་ཀྱི་ཏེ་པོརོབ་ལེམ་ཅིག་ཏེ་སྟབས་མ་བདེཝ་ཅིག་ཨིན་མས་ཟེར་ཞུ་ནི་ལགས། གདོང་ལེན་ཅིག། ཏེ་འདི་ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མེན་པར་ད་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ཏེ་འདི་གདོང་ལེན་འདི་བྱུང་སྟེ་འདུག་ཟེར་ཞུ་ནི་ལགས། ད་ལྷག་པར་དུ་ང་བཅས་ཀྱི་ཨམ་སྲུ་ལུ་རྐྱངམ་ཅིག་སྦེ་མེན་པར་ད་ང་བཅས་སྤྱིར་བཏང་སྦེ་བལྟཝ་འདྲཝ་ཅིག་འབད་རུང་ཏེ་ང་བཅས་ར་གི་ཚན་རིག་དང་འཕྲུལ་རིག་འདི་ད་ག་ར་གིས་འབད་རུང་འདི་གནམ་མེད་ས་མེད་ལཱ་ཁག་ཡོད་ཟེར་སྨོ་ལགས། ཏེ་ཆོས་ཚན་ད་ཨའི་ཊི་ལོ་དེ་ལས་རྩིས་རིག་འདི་ཚུ་ནང་ལུ་ཏེ་བཅའ་མར་གཏོགས་ནི་གི་ཏེ་གནམ་མེད་ས་མེད་ཚད་འདི་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་འདི་ང་ར་གི་ད་ཉམས་མྱོང་ལས་འབད་དེ་འབད་རུང་ཏེ་ད་ལྟོ་ཚུན་ཚོད་ཀྱི་ལཱ་གི་ད་སྦྱང་བ་ལས་འབད་དེ་འབད་རུང་འདི་ཚུ་ལས་བལྟ་སྟེ་འབད་བ་ཅིན་ད་གཙོ་བོ་ར་ང་བཅས་ར་གི་ན་གཞོན་འདི་ཚུ་ལུ་འདི་ཚུ་གི་སྐོར་ལས་ཏེ་འགོ་དང་པ་ཏེ་ངོ་སྤྲོད་འབདཝ་ད་ལས་ར་དེ་ལས་འདི་གི་སྐོར་ལས་སློབ་སྦྱོང་འབདཝ་ད་ལུ་ཏེ་ཨ་ནཱ་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རྩིས་ལས་འབད་བ་ཅིན་འདི་ད་ང་རའི་བསམ་འཆར་བཟུམ་ཅིག་སྦེ་བཀོད་དོ་ལགས། ཏེ་ང་བཅས་ག་ཅི་ར་འབད་དེ་འབད་སོ་ཅི་རུང་ད་ཚན་རིག་དང་འཕྲུལ་རིག་གི་ཐད་ཁར་ལྷོདཔ་ད་ལུ་ད་ དེ་གི་ད་དོན་ཚན་གསརཔ་ཅིག་འབད་བ་ཅིན་ཏེ་དེ་ལེགས་ཤོམ་སྦེ་ཧ་གོ་སྟེ་གི་སྦེ་ཏེ་དེ་ལག་ལེན་འཐབ་ཚུགསཔ་འགྱོ་ནི་གི་དོན་ལུ་ཏེ་སློབ་གྲྭ་ནང་སྟོན་མི་གི་དེ་རྐྱངམ་ཅིག་མེན་པར་ཞིནམ་ད་ཏེ་དེ་ནང་ལུ་ཉམས་མྱོང་ལཱ་གི་སྦྱང་བ་འབད་དགོཔ་འདུག་ཟེར་ཞུ་ནི་ལགས། རང་གི་ད་མིག་གིས་མཐོང་མི་འདི་ཅིག་མེན་སྨོ་ལགས། ཏེ་རང་གིས་དངོས་སུ་སྦེ་ལག་པ་གིས་ཟིན་ཏེ་གི་སྦེ་འདི་ལག་ལེན་འཐབ་མི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ཨ་ནི་འདི་ཚུ་ནང་ལུ་གནམ་མེད་ས་མེད་ཡར་རྒྱས་གཏང་དགོཔ་འདུག། དེ་ལས་གསུམ་པ་ཟེརཝ་ད་ལུ་ད་དེ་གི་སྐོར་ལས་ལྟ་རྒྱ་མཐོང་རྒྱ་མཐོང་ནི་དེ་ལས་གོ་ནི་རྐྱངམ་ཅིག་དེ་ལས་ལག་ལེན་འཐབ་ནི་རྐྱངམ་ཅིག་གུ་བཞག་ནི་མེན་པར་ཞིནམ་ད་ཏེ་ང་བཅས་ར་གི་ལྷབ་མི་གི་ཉམས་མྱོང་འདི་ཚུ་ག་ཅི་ར་འབད་རུང་ཏེ་རོགས་ལུ་བརྗེ་སོར་འབད་དེ་གི་སྦེ་ཏེ་ལེགས་ཤོམ་ཅིག་འབད་དེ་འབད་རུང་བཟོཔ་ཅིག་འབད་དེ་འབད་རུང་ཏེ་དེ་བརྗེ་སོར་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་གསུམ་འདི་ཚང་པ་ཅིན་རྐྱངམ་ཅིག་ཏེ་ང་བཅས་ར་གི་ཚན་རིག་དང་འཕྲུལ་རིག་འདི་ཚུ་ནང་ལུ་ཏེ་རིག་པ་འདི་གནམ་མེད་ས་མེད་ལེགས་ཤོམ་སྦེ་གོང་འཕེལ་འགྱོ་ཚུགས་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ལགས་སོ། ད་ཅི་འདི་ཏེ་ང་བཅས་ཀྱིས་ད་གནས་ཚུལ་ནང་ལུ་བལྟ་འབདཝ་ད་ལུ་ད་ད་རེས་མོ་བཏབ་ཀྱི་ལས་རིམ་ནང་ལུ་ཏེ་ད་ཁོང་ཨམ་སྲུ་བུམོ་ཏེ་40་དེ་ཅིག་ཏེ་གདམ་ཁ་རྐྱབ་ཞིནམ་ལས་གདམ་འཐུ་འབད་ཞིནམ་ལས་ཏེ་ཁོང་ལུ་བསླབ་སྟོན་འདི་ཚུ་སྤྲོད་ནི་གི་ལོ་རྒྱུས་ཨིན་པས། ད་ཨ་ནི་40་དེ་ཏེ་གདམ་འཐུ་འབདཝ་ད་ལུ་ག་ཅི་གུ་ལུ་གཞི་བཞག་སྟེ་གི་སྦེ་གདམ་འཐུ་འབད་ནི་ཨིན་ན། ཏེ་ད་ཁོང་ལུ་བསླབ་སྟོན་སྤྲོད་མི་འདི་ཚུ་ཏེ་བསླབ་སྟོན་བྱིན་མི་འདི་ཚུ་ཏེ་ག་དང་ག་གིས་སྦེ་བྱིན་ནི་ཨིན་ན་ཨ་ནི་གི་ལོ་རྒྱུས་ཅིག་ལགས། ལགས་སོ་ལགས། ད་ང་བཅས་ཀྱི་ལས་འགུལ་འདི་ད་རེས་འགོ་དང་པ་འབད་ནི་འདི་གིས་ལགས། ཏེ་མ་པ་ང་བཅས་ར་གི་ད་རེ་བ་ལས་འབད་བ་ཅིན་འདི་ཏེ་འབྲུག་རྒྱལ་ཁབ་ནང་ལུ་ག་ར་ལུ་བུམོ་རེ་རེ་བཞིན་དུ་ལུ་ཏེ་ལས་རིམ་འདི་ཁྱབ་ཚུགས་ནི་གི་ཏེ་ང་བཅས་རེ་བ་དེ་སྦེ་བསྐྱེད་དོ་ལགས། ཨིན་དེ་ར་འབད་ཟེར་ཅི་རུང་ད་རེས་འགོ་དང་པ་འགོ་བཙུགསཔ་ད་ལུ་ཏེ་ང་བཅས་ཀྱི་ཨམ་སྲུ་10་གིས་སྦེ་ཏེ་ལས་འགུལ་འདི་འགོ་འདྲེན་འཐབ། དེ་ལས་ད་ཨམ་སྲུ་འདི་ཚུ་ཏེ་སྦྱོང་བརྡར་བྱིན་མི་འདི་ཚུ་བསླབ་སྟོན་བྱིན་མི་འདི་ཚུ་ག་ར་ང་བཅས་Women in STEM གི་ཏེ་འཐུས་མི་འདི་ཚུ་ཙང་ཙ་ཨིན་ལགས། ཏེ་ང་བཅས་ག་ར་ཏེ་ཚན་རིག་དང་འཕྲུལ་རིག་ནང་ཕྱག་ཞུ་མི་ཙང་ཙ་ར་ཨིན། ཏེ་ཉམས་མྱོང་ཡོད་མི་འདི་ཚུ་ཨིན་ཟེར་ཞུ་ནི་ལགས། ཏེ་ད་ན་གཞོན་བུམོ་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ད་ཨམ་སྲུ་རེ་རེ་གིས་འབད་བ་ཅིན་ཏེ་ད་བུམོ་བཞི་བཞི་དེ་རེ་གིས་རྩིས་སྦེ་ཨ་ནི་སྦེ་ལེན་ནི་གི་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་40་གུ་ལྷོད་དགོ་མི་འདི་དེ་སྦེ་ཨིན་ལགས། ཏེ་ད་40་འདི་ནང་ད་ང་བཅས་ཀྱིས་ག་དེ་སྦེ་གདམ་འཐུ་རྐྱབ་ནི་སྨོ་ཟེར་བ་ཅིན་ད་ཤུལ་མ་གི་ཟླཝ་ནང་ལུ་ལགས་ང་བཅས་ཀྱིས་ཁྱབ་བསྒྲགས་འབད་ཞིནམ་ལས་ཏེ་འབྲུག་རྒྱལ་ཁབ་མཐའ་ཏེ་ག་ར་ནང་ལས་རྫོང་ཁག་ག་ར་ནང་ལས་ཏེ་སློབ་གྲྭ་ག་འདི་ནང་ག་ལས་འབད་རུང་འབད་དེ་འབད་རུང་ཏེ་སློབ་རིམ་དགུ་པ་10་པ་དེ་ལས་11་དང་12་ཀྱི་བུམོ་འདི་ཚུ་གིས་ཏེ་ཁོང་ར་གི་ཞུ་ཚིག་བཙུགས་ཆོག་ཟེར་ཞུ་ནི་ལགས། ཏེ་ཞུ་ཡིག་བཙུགས་ཞིནམ་ལས་ཏེ་ང་བཅས་ཀྱིས་ད་སློབ་རིམ་དགུ་པ་10་པ་དེ་ལས་11་དང་12་འདི་ག་ར་ཁྱབ་ཚུགསཔ་སྦེ། དེ་ལས་ང་བཅས་ར་ནཱ་ཐིམ་ཕུག་དང་སྤ་རོ་འདི་ཚུ་ནང་རྐྱངམ་ཅིག་མེན་པར་ཞིནམ་ད་ཏེ་རྫོང་ཁག་20་འདི་ག་ར་ཁྱབ་ཚུགསཔ་སྦེ་ཏེ་ཨ་ནི་སྦེ་དམིགས་ཡུལ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། ཕུན་ཚོགས་གླིང་ལུ་རང་ལུགས་ཀྱི་མདའ་རྩེད་མདའ་དང་གཞུ་ལག་ལེན་འཐབ་སྟེ་སྦེ་ཏེ་མདའ་རྐྱབ་མི་ཚུ་ངོས་འཛིན་འབད་ཡོད་པའི་གི་བ་ཅུ་ཅིག་ཐོབ་ནི་ལུ་འགོར་བའི་བསྒང་ར་ལྷོདཔ་ཨིན་མས། ཏེ་ད་རེས་ཁྲོམ་སྡེ་འདི་ནང་ལུ་བ་ཅུ་གཅིག་ལས་བརྒལ་མེད་མི་འདི་ནང་ལུ་ཏེ་ཡུདཔ་ཅིག་དུས་ཚོད་ཨ་རྟག་ར་ཕྱི་རྒྱལ་གྱི་མདའ་གཞུ་ལག་ལེན་འཐབ་མི་ཚུ་གིས་ཏེ་མདའ་རྐྱབ་མི་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་མ་གཞི་ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཏེ་བ་ཅུ་བཟོ་ནི་གི་ལས་འགུལ་ཡོད་དེ་འབད་རུང་མ་དངུལ་མ་ལང་པའི་གི་དཀའ་ངལ་ལས་བརྟེན་ཏེ་སྟབས་མ་བདེཝ་ཐོན་ཏེ་འདུག། ཕུན་ཚོགས་གླིང་ལུ་རང་ལུགས་ཀྱི་མདའ་རྩེད་རྩེད་མི་ཚུ་ངོས་འཛིན་འབད་དེ་ཡོད་པའི་བ་ཅུ་ཅིག་ཐོབ་ནི་ལུ་སྒུག་སྟེ་ལོ་10་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། མདའ་རྩེད་མི་ནང་འདི་སྤྲོ་བ་ཡོད་མི་ཅིག་ཨིན་ལགས། ཆུང་ཀུའི་སྒང་ལས་ར་མདའ་རྩེད་མི་ནང་འདི་སྤྲོ་བ་ཡོད་མི་ཅིག་ཨིན། ཨ་ནི་འབདཝ་ད་ནཱ་ཕུན་ཚོགས་གླིང་ཁྲོམ་སྡེ་ནང་འདི་ཨ་ནི་སྦེ་བ་ཅུ་འདི་དཀའ་ངལ་འདུག་ཟེར་ཞུ་ནི་ལགས། ད་ང་ར་ཡང་ད་ནཱ་བ་ཤིང་དང་འདི་རྩེད་ནི་འདི་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་དོ་ལགས། ད་ཨིན་རུང་ད་མར་པེ་སི་གི་ཨ་ནི་བ་ཅུ་ཅིག་ལགས་ཨིན་ཏེ་ད་ང་བཅས་མདའ་རྐྱབ་ནི་གོ་སྐབས་འདི་ཐོབ་པས་ལགས་ཐོབ་ནི་འདི། དེ་འབདཝ་ད་ཨ་ཙི་ད་རོགས་པོལ་ཡང་རྐྱབ་ང་བཅས་རྐྱབ་འབདཝ་ད་ཨ་ཙི་སྟབས་མི་བདེ་ཟེར་ཞུ་དོ་ལགས། དེ་ལས་ང་བཅས་ནཱ་ཕུན་ཚོགས་གླིང་ནང་ཡོདཔ་ཅིག་བ་ཤིང་རྐྱབ་མི་མི་ད་ཧ་ལམ་ཡོད་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ག་ར་ད་སྤྲོ་བ་ཡོད་རུང་ཏེ་བ་ཅུ་མ་ལང་པར་ད་ཨ་ནི་འབད་ནི་འདི་གིས་གནམ་མེད་ས་མེད་ཏེ་བ་ཅུ་ཨ་ནི་ག་ཅི་ལོ་བ་ཅུ་མེད་པ་གིས་ཏེ་འདི་སྦེ་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི་ཨིན་ལགས། ཏེ་མདའ་རྐྱབ་མི་ཚུ་བཟུམ་སྦེ་ར་མདའ་དང་གཞུ་གི་ཚོང་ལཱ་འབད་མི་ཚུ་གིས་ཡང་རང་ལུགས་ཀྱི་མདའ་རྐྱབ་སའི་བ་ཅུ་ཅིག་ཐོབ་པའི་རེ་བ་ཡོདཔ་ད་དེ་ཡང་བ་ཅུ་འདི་ལས་བརྟེན་ཁོང་གི་ཚོང་ལཱ་འདི་ཡར་དྲག་བཏང་ཚུགས་ནི་ཨིན་མས། ཕུན་ཚོགས་གླིང་ལུ་བ་ཤིང་རྐྱབ་མི་མངམ་ཨིན་འདི་གིས་ལགས། ཏེ་སེལ་ཏེ་འགྱོཝ་མས། དེ་འབདཝ་ད་ལུ་ཏེ་ནཱ་ལུ་ཏེ་བ་ཅུ་ཏེ་མེད་མི་དཀའ་ངལ་འདི་ཨིན་འདི་གིས་ལགས། ཏེ་ཨ་ནི་གིས་ཨ་ཙི་ཅིག་སྟབས་མ་བདེཝ་ཐོནམ་མས་པ་ལགས། ཏེ་ད་རུང་ཁོང་གིས་སླབ་མིའི་ནང་རང་ལུགས་ཀྱི་མདའ་ཡི་བ་ཅུ་ཅིག་ཡོད་པ་ཅིན་རྒྱལ་ཡོངས་ཀྱི་རྩེདམོ་འདི་ཡར་དྲག་བཏང་སྟེ་འབྲུག་པའི་ལམ་སྲོལ་འདི་ཚུ་ཉམས་སྲུང་འབད་ནི་ནང་ཕན་ཐོགས་འབྱུང་ནི་མས་ཟེར་བཤད་ཅི། ཏེ་ཕུན་ཚོགས་གླིང་རྩེད་རིགས་ཚོགས་པའི་ཡོངས་ཁྱབ་དྲུང་ཆེན་དང་འཁྲིལཝ་ད་ཁོང་གི་ཁ་ཐུག་ལས་མདའ་ཡི་བ་ཅུ་ཅིག་བཟོ་ནི་གི་ས་གོ་འདི་དྲུང་ཁག་ཡིག་ཚང་གི་རྒྱབ་ཁར་ངོས་འཛིན་འབད་མི་དང་བསྟུན་ཉོ་མི་ཡི་གུ་ཚུ་ཡང་ལེན་ཚར་ཏེ་ཡོདཔ་ཨིན་མས། རྩེད་རིགས་ཚོགས་པ་འདི་ད་མི་སྡེ་ལས་ཚོགས་ཅིག་འབད་བ་ལས་བརྟེན་ད་གཞུང་ལས་རྒྱབ་སྐྱོར་མེད་ལགས། གཞུང་ནང་ལས་མ་དངུལ་དང་ཨིན་ས་ག་ནི་ཡང་མེད། ཏེ་ད་ང་བཅས་ར་གིས་བཟོ་གེ་ཟེར་བ་ཅིན་ང་བཅས་ར་ནང་ལས་མ་དངུལ་མེད་སྨོ་ལགས། ད་མདའ་རྩེདཔ་ཁོང་ར་ནང་དོག་ཁོང་ར་དང་གཅིག་ཁར་བློ་སླབ་སྦེ་ཏེ་ད་ཁོང་ར་སྦྱིན་བདག་སྦོམ་ལེ་ཤ་འདུག་ལགས། ཏེ་ཨ་ནི་ཚུ་གིས་ད་ད་རུང་འཕྲུལ་ཆས་རེ་བཏོན་ཏེ་ཡར་ལམ་རེ་བཏོན་སྦེ་ཏེ་བཟོ་ཚུགས་པ་ཅིན་ཏེ་བཟོ་ནི་གི་ཏེ་གནང་བ་འདི་ང་བཅས་ཀྱིས་ལེན་བྱིན་གེ། ཏེ་ཡར་ལཱ་འདི་འབདན་ཏེ་ཁྱེད་ཀྱིས་འབད་བྱིན་དགོ་འོང་ཟེར་ཨ་ནི་སྦེ་སླབ་སྟེ་ཡོད་པས་ལགས། ཏེ་ད་རུང་ཁོ་གིས་སླབ་མི་ནང་བ་ཅོ་བདག་འཛིན་འབད་མི་འདི་གིས་འོང་འབབ་དུམ་གྲ་རེ་བཟོ་ཚུགས་ནི་གི་དོན་ལས་འགོ་ཐོག་ལུ་བ་ཅོ་དང་གཅིག་ཁར་ཟ་ཁང་ཅིག་ཡང་རྐྱབ་ནི་གི་ལཱ་འགོ་སྒྲིག་ཅི་ཟེར་ཨིན་མས། ཏེ་དེ་གིས་སྦེ་ཡིག་ཚང་འདི་གིས་ཁྲོམ་སྡེ་ལུ་ཡི་གུ་ཅིག་བཙུགས་ཏེ་ཡོད་རུང་ད་རེས་ལན་གསལ་ཅིག་ཐོབ་མ་ཚུགས་པར་འདུག། ད་ཡར་བ་ཅོ་བཟོ་ཞིནམ་ད་ལས་ཨའི་འདི་ཁྱེད་ཀྱིས་བདག་འཛིན་འབད་དགོ། ཨ་ནཱ་ལས་ད་འཐུས་དུམ་གྲ་རེ་ག་ཅི་ཐོན་ཏེ་རུང་བསྡུ་ཞིནམ་ད་ལས་འདི་ནང་ལུ་ད་བདག་འཛིན་འཐབ་ཞིནམ་ད་ལས་འདི་ནང་ལུ་ཟད་སོ་བཏང་དགོ་ཟེར་བའི་གི་དབང་ཚད་དུམ་གྲ་ཅིག་མེད་ལགས། མདའ་རྩེདཔ་ལ་ལུ་ཅིག་དེ་བཟུམ་སྤྲོ་བ་ཏེ་བ་ཅོ་ཅིག་བཟོ་འདི་ནང་ལུ་ཡང་རུང་ཟ་ཁང་ཅིག་ཁུ་ཅིག་རྐྱབ་སྟེ་ཏེ་རུང་རྩེདམོ་རྩེདམོ་ཚུ་ལས་འཐུས་དུམ་གྲ་རེ་བསྡུ་སྦེ་ཏེ་ཡར་ཉམས་བཅོས་འབད་ནི་རུང་ཟད་སོ་བཏང་དགོ་རུང་འབད་རུང་འདི་ནང་ལས་བཏང་ནི་གི་མནོ་བསམ་ཅིག་འདུག། ཏེ་ང་བཅས་ལུ་ཏེ་ཁྱོད་ཡར་ཟ་ཁང་བཙུགས་སྦེ་ཨ་ནི་བདག་འཛིན་འབད་སྡོད་ད་ཟེར་ང་བཅས་སླབ་ནི་གི་དབང་ཚད་མེད་པ་ལས། ཏེ་ཨིན་རུང་ཕུན་ཚོགས་གླིང་ཁྲོམ་སྡེ་གིས་བཀོད་མི་ནང་བ་ཅོ་བཟོ་ནིའི་དོན་ལས་ས་གོ་ངོས་འཛིན་འབད་ནི་ནང་ལཱ་ཁག་བཏང་སྟེ་ཡོདཔ་ལས་ག་དེམ་ཅིག་སྦེ་ས་གོ་ཐོབ་པ་ཅིན་ཡིག་ཚང་གི་ཁ་ཐུག་ལས་རྒྱབ་སྐྱོར་འབད་ར་འབད་འོང་ཟེར་བཤད་ཅི། ཏེ་ཕུན་ཚོགས་གླིང་གི་རྩེད་རིགས་ཚོགས་པ་དང་འཁྲིལཝ་ད་ག་དེམ་ཅིག་སྦེ་ཁྲོམ་སྡེ་དེ་ནང་བ་ཅོ་ཅིག་བཟོ་ད་པ་ཅིན་མདའ་རྐྱབ་མི་ཚུ་གི་རེ་བ་འགྲུབ་ཚུགསཔ་མ་ཚད་ཕུན་ཚོགས་གླིང་ལུ་ལྟ་བཤལཔ་ཡར་དྲག་བཏང་ནི་ནང་ཡང་ཕན་ཐོགས་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་ལྔ་པའི་སྤྱི་ཚེས་3ལས་འགོ་བཙུགས་ཏེ་ལྷུན་རྩེ་ཨའུ་ཚོགས་སློབ་གྲྭ་ལྟེ་བའི་རྩེད་ཐང་ནང་སྦེ་སྐྱབས་རྗེ་ཁོ་རའི་བཀའ་འབུམ་པོ་ཏི་11ཡོད་མི་དེ་དབང་ལུང་ཁྲིད་གསུམ་དང་བཅས་པ་གནང་ནི་ཨིན་མས། བསམ་རྩེ་ལུ་འདས་པའི་ཉིནམ་གཉིས་ཀྱི་རིང་ཆརཔ་དང་སེརཝ་རྐྱབ་མི་དེ་གིས་ཁྱིམ་གུང་པ་100ལྷགཔ་ཅིག་ལུ་གནོད་སྐྱོན་རྐྱབ་ཡོདཔ་ཨིན་མས། ཁ་ཙ་Women in STEM Bhutan ཟེར་མི་སྡེ་ཚན་འགོ་བཙུགས་ཏེ་ལོ་གཅིག་འཁོར་བའི་དུས་སྟོན་དང་འབྲེལ་བུམོ་ཚུ་གི་དོན་ལུ་བསླབ་སྟོན་གྱི་ལས་རིམ་ཅིག་འགོ་བཙུགས་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རླུང་འཚུབ་དང་གཅིག་ཁར་གློག་བཀྱེམ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་28དྲོ་པ་ཆུ་ཚོད་10ལུ་བསམ་གྲུབ་ལྗོངས་མཁར་འབྲུག་ས་གཏེར་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྦེ་རིན་ཆེམ་དང་ས་དེ་ལས་ཡིག་ཚང་མཁོ་ཆས་དང་ཅ་ཆས་ཚུ་མི་མང་གོང་ཚད་རིན་བསྡུར་ཐོག་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མེ་ནུ་ཀ་ཆེ་ཏྲི་དང་གཅིག་ཁར་ཀླད་ཀོར་233-0399དང་777 90092དེ་ལས་17340213དང་17336523ཡང་ན་གློག་འཕྲིན་ཁ་བྱང་མེ་ནུ་ཀ་ཆེ་ཏྲི་ཨེ་སོ་སི་ཡེཊསི་23@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚལ་ལུ་གནས་ལྷ་ཁང་གིས་གསལ་བསྒྲགས་འབད་མི་ནང་མི་དབང་རྒྱལ་པོ་ཨོ་རྒྱན་རིན་པོ་ཆེའི་བྱིན་གྱིས་བརླབས་པའི་སྦས་གནས་སྐྱབས་རྗེ་ཁྲི་རབས་32པ་ཚུལ་ཁྲིམས་རྒྱལ་མཚན་གྱི་གདན་ས་མཁས་གྲུབ་གཉིས་ལྡན་གྱི་བླ་མ་ མང་རབས་ཀྱིས་བྱིན་གྱིས་བརླབས་གནང་བའི་གནས་མཆོག་ཚལ་ལུང་གནས་ནང་རང་ཟླ་གསུམ་པའི་ཚེས་8ལས་10ཚུན་ཞབས་དྲུང་སྐུ་མཆེད་དང་འབྲེལ་ཉིནམ་གསུམ་གྱི་རིང་མགར་ས་བླམ་གནས་བརྟན་སྐུ་བགྲེས་བླམ་ཨོ་རྒྱན་དབུ་བཞུགས་ཐོག་དགེ་སློང་ཞལ་གྲངས་20ལྷག་ཙམ་གྱིས་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་ཚུ་གིས་རང་སོའི་གདན་མལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིན་མས། དད་མོས་ཅན་ཚུ་གིས་འདི་ཁར་གསོལཝ་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་ན་1763དང་77467768ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་ཁག་བཀྲ་ཤིས་སྡིངས་རྒེད་འོག་ལས་སྐྱེས་ལོ་26ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་འཇིགས་མེད་སེང་གེ་འདི་སྤྱི་ལོ་2022སྤྱི་ཟླ་8པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་23ལས་60གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་7785672ཀླད་ཀོར་དང་ཡང་ན་77816827གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་གཡར་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས་འབྲུག་གི་ཁྲལ་གཡར་ཚད་འཛིན་འདི་ཉིན་མ་ལྟོ་ཡི་དུས་ཚོད་ནང་ཡང་སྒོ་ཕྱེ་བཞག་འོང་ཟེར་ཨིན་མས། འདི་དང་གཅིག་ཁར་མི་ཚུ་གི་སེམས་ཁར་འབྲུག་གི་ཁྲལ་གཡར་ཚད་འཛིན་ནང་ལས་འདི་གི་འཐུས་མི་གྲངས་སུ་ཚུད་མི་རྐྱངམ་གཅིག་གིས་ཉོ་ཐག་ཆོདཔ་སྦེ་ཨིན་མི་འདི་བདེན་པ་མེདཔ་ལས་ག་ར་གིས་འདི་ནང་གོང་ཚད་དང་བསྟུན་ཚོང་ཉོ་ཚུགས་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་དང་འཕྲུལ་ཆས་དེ་ལས་གཡོག་བཀོལ་མ་བཏུབ་པའི་ཡིག་ཚང་ཅ་ཆས་ཚུའི་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། གོང་ཚད་རིན་བསྡུར་འདི་ཡང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་བཅའ་མར་མ་གཏོགས་པའི་སྔ་གོང་ལས་ཅ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཁྲིམས་དོན་སྡེ་ཚན་ནང་ལུ་བྱོན་ནི་དང་ཡང་ཅིན་ཀླད་ཀོར་2322579དང་ཐད་ཀར་ཨང་2-69དེ་ལས་178896-8དང་17331896གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176-1135དང་776-1135ཡང་ན་གློག་འཕྲིན་ཁ་བྱང་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགོ་ཚུགས་པའི་ཞལ་མཇལ་གསུང་ཐོས་ནི་གོ་སྐབས་མ་ཐོབ་པར་སྡོད་མི་ང་ད་རིས་ཅི་རིག་ག་ནི་ཡང་མེད་པར་ཞལ་མཇལ་གསུང་གོཝ་ད་གཉིད་ལམ་ནང་རོགས་གཉིད་སུ་འདི་བྱུང་སྲིད་ར་མི་སྲིད་ཟེར་མནོ་སྟེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་1-8དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་ཐུགས་རྗེ་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་སྟེ་ཡོདཔ་ཨིན། འབྲུག་རྒྱལ་ཁབ་འདི་མགྱོགས་པ་ར་གོང་འཕེལ་མྱུར་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ཏེ་འབད་རུང་རྒྱ་གར་གཞུང་དང་ཡོད་པའི་ཚོང་འབྲེལ་གྱི་མཐུན་ལམ་འདི་ལུ་གནོད་པ་ག་ནི་ཡང་མེད་ཟེར་ཨིན་མས། མི་མང་སྐྱེལ་འདྲེན་བཱསི་ག་རའི་ནང་ལུ་GPSགི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ལས་ད་ལས་ཕར་མི་མང་སྐྱེལ་འདྲེན་བཱསི་ཚུ་ནང་འགྱོ་ནི་འདི་ཉེན་སྲུང་ཡོདཔ་སྦེ་བཟོ་ནུག། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་སྟེ་ཡོདཔ་ཨིན། ཏེ་མི་དབང་མཆོག་གཟིགས་སྐོར་བྱོན་པའི་ལམ་ཁར་སྤུ་ན་ཁ་དང་དབང་འདུས་ཕོ་བྲང་ལུ་ཡོད་པའི་ལས་སྡེ་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། དེ་ལས་མི་དབང་མཆོག་བསམ་གྲུབ་ལྗོངས་མཁར་ལུ་ཡང་བྱོན་ཏེ་བདེ་བ་ཐང་ལུ་བདེ་སྲུང་སྦྱོང་བརྡར་ཤོག་ཐེངས་57པའི་ནང་གྲལ་ཁར་གཏོགས་པའི་བསྒང་ཡོད་མི་བདེ་སྲུངཔ་227ལུ་མཇལ་འཕྲད་གནང་ནུག། ཏེ་བདེ་སྲུང་སྦྱོང་བརྡར་ཤོག་ཐེངས་57པ་འདི་བདེ་བ་ཐང་དང་གསར་སྤང་འཇིགས་མེད་གླིང་དེ་ལས་ཆུ་ཁ་བཀྲ་ཤིས་དགའ་ཚལ་དང་བསམ་རྩེ་བསྟན་འབྲུག་དང་བཀྲ་ཤིས་ཆོས་གླིང་ལུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། ད་རུང་མི་དབང་མངའ་ཞབས་མཆོག་གིས་བསམ་གྲུབ་ལྗོངས་མཁར་ལུ་བཞུགས་པའི་རིང་རྫོང་ཁག་གི་ལས་ཚན་ཁག་གི་འགོ་དཔོན་ཚུ་ལུ་ཡང་མཇལ་འཕྲད་གནང་ནུག། ཏེ་གཟའ་ལྷགཔ་གི་ཕྱི་རུ་ཁམས་ཅིག་ཁར་མི་དབང་མཆོག་བསམ་གྲུབ་ལྗོངས་མཁར་ལས་ཕུན་ཚོགས་གླིང་ལུ་ཕེབས་ཡོདཔ་ཨིན། འབྲུག་དྭངས་གསལ་རྩོད་སྒྲུབ་ཀྱིས་རྒྱལ་ཁབ་ནང་ཡོད་པའི་དྲང་ཁྲིམས་ཀྱི་གཙུག་སྡེ་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་ཡར་དྲག་གཏང་ཐབས་ལུ་གནས་ཚད་དང་ལྡན་པའི་བྱ་བའི་གནས་སྤྱོད་ཚུ་དང་དྲང་ཁྲིམས་དང་འབྲེལ་བའི་ཞབས་ཏོག་གི་ཉོགས་བཤད་ཚུ་སེལ་ནིའི་དོན་ལུ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོཔ་སྦེ་རྒྱབ་སྣོན་འབདཝ་ཨིན་མས། དེ་ཚུ་ཡང་མི་སྡེ་ལས་ཚོགས་འདི་གིས་རྒྱལ་ཁབ་ནང་དྲང་ཁྲིམས་ཀྱི་གཙུག་སྡེ་ཚུའི་ཞབས་ཏོག་གི་སྤུས་ཚད་གུ་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་ཧ་གོ་ཡོདཔ་ཨིན་མས། ཏེ་Citizen Report on Quality of Justice Services ཟེར་མི་ཁྲིམས་དོན་ཞབས་ཏོག་གི་ཞིབ་འཇུག་གི་སྙན་ཞུ་འདི་ཡང་ཧེ་མའི་བདུན་ཕྲག་ནང་སྤ་རོ་ལུ་སྦེ་གསལ་སྟོན་འབད་ནུག། ཞིབ་འཇུག་འདི་གི་སྐབས་ལུ་མི་1900མ་ལམ་ཅིག་ལུ་དྲི་ལན་འབད་དེ་སྦེ་ཡོདཔ་ད་དེ་ཁར་ཁྲིམས་ཁང་དེ་ཚུ་དང་ངན་ལྷད་བཀག་སྡོམ་ལྷན་ཚོགས་དེ་ལས་རྒྱལ་གཞུང་འབྲུག་གི་དགའ་བདེ་དང་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ཚུ་གིས་བྱིན་མི་གི་ཞབས་ཏོག་དེ་ཚུ་ལུ་དབྱེ་ཞིབ་འབད་ནུག། ད་རུང་གཙུག་སྡེ་གཞན་ཡང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་འབྲུག་གི་རྒྱ་མི་ཚོགས་སྡེ་དེ་ལས་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་ཚུ་དབྱེ་ཞིབ་འབད་ནུག། We were able to come up ང་བཅས་ཀྱིས་དྲང་ཁྲིམས་ཀྱི་གཙུག་སྡེ་རེ་རེ་བཞིན་དུ་གི་དོན་ལུ་སྤྱིར་བཏང་གི་རྒྱབ་སྣོན་དང་དམིགས་བསལ་གྱི་རྒྱབ་སྣོན་ཚུ་བཏོན་ཚུགས་ཡི། རྒྱབ་སྣོན་ཚུ་གི་གྲས་ལས་ཁག་ཆེ་ཤོས་ཅིག་མི་ཚུ་གིས་དྲང་ཁྲིམས་ཀྱི་གཙུག་སྡེ་ཚུ་གི་ཞབས་ཏོག་གི་སྐོར་ལས་ཧ་མ་གོ་བར་ཡོད་མི་འདི་ཨིན་མས། དེ་འབདཝ་ལས་དྲང་ཁྲིམས་ཀྱི་གཙུག་སྡེ་བདུན་གྱིས་བྱིན་མི་ཞབས་ཏོག་མ་འདྲཝ་ཚུ་གི་སྐོར་ལས་གོ་བརྡ་སྤེལ་དགོཔ་འདུག། Services provided by the justice institutions ལགས། ཞིབ་འཇུག་དེ་ནང་ལས་དབྱེ་ཞིབ་འབད་དེ་ཡོད་པའི་གི་གཙུག་སྡེ་བདུན་གྱིས་ཁོང་རའི་གནས་ཚད་ཅན་གྱི་བྱ་བའི་གི་གནས་སྤྱོད་དེ་ཚུ་བརྩམ་དགོཔ་ཨིནམ་ད་དེ་ཚུ་ཡང་མི་སེར་དེ་ཚུ་གིས་ཐོབ་ཚུགསཔ་སྦེ་བཟོ་དགོ་ཟེར་ཨིན་པས། ད་རུང་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་གི་ཉོགས་བཤད་ཚུ་སེལ་ནི་གི་དོན་ལུ་སྦེ་རང་དབང་ཅན་གྱི་གཙུག་སྡེ་ཅིག་གཞི་བཙུགས་འབད་དགོཔ་སྦེ་མཐོང་ནུག། ཞིབ་འཇུག་དེ་གིས་མི་སེར་དེ་ཚུ་ལུ་ཁྲིམས་ཀྱི་རྒྱབ་སྐྱོར་དེ་ཚུ་ཡར་དྲག་གཏང་དགོ་པའི་ཁར་གཙུག་སྡེ་དེ་ཚུ་གིས་མི་སེར་ཚུ་ལུ་དྲང་ཁྲིམས་ཀྱི་ཞབས་ཏོག་ཚུ་སྡོད་གནས་དང་མི་སྡེ་དཔལ་འབྱོར་གྱི་གནས་ཚད་ལུ་མ་བལྟ་བར་ཞིན་ན་ཐོབ་ཚུགས་པའི་གི་ཐབས་ལམ་ཚུ་ཡང་སྒྲིག་དགོཔ་སྦེ་རྒྱབ་སྣོན་འབདཝ་ཨིན་པས། Very important that the quality དྲང་ཁྲིམས་ཀྱི་གཙུག་སྡེ་ཚུ་གི་ཞབས་ཏོག་ཚུ་ཡིད་ངེས་ཏིང་ངེ་སྦེ་བྱིན་དགོཔ་འདི་ཁག་ཆེ། ཏེ་ཞབས་ཏོག་ཚུ་ཁ་ལས་རྐྱངམ་ཅིག་མེན་པར་ཧིང་ལས་ར་བྱིན་དགོཔ་འདུག། མི་སེར་ཚུ་ལུ་གཙུག་སྡེ་དེ་ཚུ་གི་ཞབས་ཏོག་དགོཔ་སྦེ་ཡོད་པ་ཅིན་དེ་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་དགོ་པས། སྙན་ཞུ་དང་འཁྲིལཝ་ད་ལུ་དྲང་ཁྲིམས་ཀྱི་གཙུག་སྡེ་བདུན་གྱི་གྲས་ལས་ཞབས་ཏོག་བྱིན་མི་དྲག་ཤོས་དེ་རྒྱལ་གཞུང་འབྲུག་གི་དགའ་བདེ་འདི་ཨིནམ་ད་དེ་གི་ཤུལ་ལས་ར་ངན་ལྷད་བཀག་སྡོམ་ལྷན་ཚོགས་དང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དེ་ལས་ཁྲིམས་ཀྱི་འདུན་ས་ཚུ་ཨིན་པས། དེ་ལས་མི་སེར་དེ་ཚུ་གིས་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བའི་གི་ཞབས་ཏོག་དེ་ཚུ་འཐུས་སྤྲོད་མི་གི་འཐུས་མི་དེ་ཚུ་ལུ་རྐྱངམ་ཅིག་ཐོབ་ཚུགས་དོ་ཡོད་པའི་སྐོར་ལས་ཉོགས་བཤད་ཚུ་བཀོད་ནུག། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གི་ནང་ལས་ཞབས་ཏོག་ཚུ་ལེན་པའི་སྐབས་ལུ་སྟབས་མ་བདེཝ་ཚུ་ཡོདཔ་ཨིནམ་མ་ཚད་གཙུག་སྡེ་དེ་གི་ཞབས་ཏོག་དེ་ཚུ་གི་སྐོར་ལས་གོ་བ་བརྡ་སྤྲོད་ཚུ་མིན་འདུག་ཟེར་ཨིན་པས། སྙན་ཞུ་གསར་བཏོན་འབད་ས་ལུ་དྲང་ཁྲིམས་ལྷན་སྡེ་དང་འབྲུག་གི་རྒྱ་མི་ཚོགས་སྡེ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་བརྡ་བརྒྱུད་ལས་ཁང་མི་སྡེ་ལས་ཚོགས་ཁག་དེ་ཚུ་གི་འགོ་དཔོན་ཚུ་ཡང་གྲལ་ཁར་གཏོགས་ཏེ་ཡོདཔ་ཨིན་པས། འབྲུག་རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ན་ཧིང་སློབ་རིམ་12པའི་ནང་རིག་ཆོས་ཚན་ནང་ལས་མཐར་འཁྱོལ་མི་སློབ་ཕྲུག་ཚུ་གི་དོན་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སློབ་དཔོན་གྱི་སྦྱོང་བརྡར་གྱི་དོན་ལུ་ས་སྟོང་170ཐེབས་གསལ་བསྒྲགས་འབད་ནུག། དོ་རུང་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ལྷན་ཁག་དེ་གིས་གཙུག་སྡེ་གཞན་མི་ཚུ་དང་གཅིག་ཁར་ཡང་སྨན་གཡོགམ་གྱི་སློབ་སྦྱོང་བརྩིས་ཏེ་སྦྱོང་བརྡར་ཁག་མ་འདྲཝ་ཚུ་གི་སྐོར་ལས་བསྟུན་གྲོས་འབད་དོ་ཟེར་ཨིན་མས། དེ་འབདཝ་ལས་དེ་གི་ཁ་གསལ་ཚུ་ད་རིས་ཀྱི་ཟླ་མཇུག་ལུ་གསལ་བསྒྲགས་འབད་འོང་ཟེར་ཨིན་མས། ཏེ་ འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཤེས་རབ་རྩིས་དང་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལུ་ནང་རིག་དང་འབྲེལ་བའི་ཆོས་ཚན་གྱི་ཤེས་ཡོན་མེདཔ་སྦེ་བཟོ་བའི་ཤུལ་ནང་རིག་གི་སློབ་ཕྲུག་ཚུ་དཔེ་ཆ་འཕྲོ་མཐུད་ལྟ་ནི་གི་གོ་སྐབས་ཐོབ་མ་ཚུགས་པར་ཡོདཔ་ཨིན། འབྲུག་རྒྱལ་ཁབ་འདི་མགྱོགས་པ་ར་གོང་འཕེལ་མྱུར་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་ནི་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་གོང་འཕེལ་མྱུར་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་ཏེ་འབད་རུང་རྒྱ་གར་གཞུང་དང་ཡོད་པའི་ཚོང་འབྲེལ་གྱི་མཐུན་ལམ་འདི་ལུ་གནོད་པ་ག་ནི་ཡང་མེད་ཟེར་ཨིན་མས། གནད་དོན་འདི་ཡང་ཧེ་མའི་གཟའ་པ་སངས་ཀྱི་ཚེ་བློན་ཆེན་གྱིས་བརྡ་བརྒྱུདཔ་ཚུ་དང་ཕྱད་པའི་སྐབས་གནས་ཚུལ་ཞལ་འཛོམས་ཅིག་ནང་གསུངས་གནང་ནུག། འཛམ་གླིང་སྤྱི་ཚོགས་ཀྱི་ཚད་གཞི་དང་འཁྲིལཝ་ད་གོང་འཕེལ་མྱུར་སུ་སྦེ་འགྱོ་བའི་རྒྱལ་ཁབ་ཀྱི་དབྱེ་བ་ནང་ལས་མཐར་འཁྱོལ་དགོ་པ་ཅིན་ཚད་གཞི་གསུམ་ཚང་དགོཔ་སྦེ་ཡོདཔ་ཨིན་མས། དེ་ཡང་རྒྱལ་ཁབ་ནང་ལུ་མི་རེ་གི་འོང་འབབ་འདི་ལོ་གཉིས་བྱཝ་བརྗེ་ས་ར་ཡུ་ཨེསི་ཌོ་ལར་1230ལས་ལྷག་སྟེ་ཡོད་པ་ཅིན་དང་རྒྱལ་ཁབ་ཀྱི་གསོ་བ་དང་ཤེས་རིག་དེ་ལས་འབྲི་ལྷག་ཤེས་ཡོན་ཡོད་མི་བརྒྱ་ཆ་ལས་66ཡན་ཆད་དགོཔ་སྦེ་འདུག། ད་རུང་ཚད་གཞི་གཅིག་འདི་རྒྱལ་ཁབ་ཀྱི་དཔལ་འབྱོར་ལུ་གཞི་བཞག་དོ་ཡོདཔ་ད་སྤྱི་ལོ་2015ལུ་འབྲུག་རྒྱལ་ཁབ་ཀྱི་ཚད་གཞི་འདི་ཚང་མ་ཚུགསཔ་ཨིན་མས། ཨིན་རུང་བློན་ཆེན་གྱིས་སྤྱི་ལོ་2018ལུ་འབྲུག་རྒྱལ་ཁབ་ཀྱི་ཚད་གཞི་གསུམ་ཆ་ར་མཐར་འཁྱོལ་ཡོདཔ་སྦེ་གསུངས་ཡི། Certain free aid and grant ཨ་ནི་མི་བྱིན་ནི་འོང་མི་ཐོབ་ནི་འོང་། ང་བཅས་ཀྱིས་སྟོང་པ་སྦེ་ཐོབ་མི་རྒྱབ་སྐྱོར་དང་གནང་སྦྱིན་ཨ་ཙི་རེ་མི་ཐོབ་དོ་འོང་། ཨིན་རུང་ང་བཅས་ལུ་རྒྱབ་སྐྱོར་སྦོམ་སྦེ་འབད་མི་འདི་ར་རྒྱ་གར་གཞུང་ཨིནམ་ལས་ང་བཅས་གོང་འཕེལ་མྱུར་སུ་སྦེ་འགྱོ་བའི་དབྱེ་ཁག་ནང་ལས་མཐར་འཁྱོལ་རུང་ཁྱད་པར་ག་ནི་ཡང་མེད། GOI. It has nothing to do with graduation. It's between time-tested relation between the two governments, two countries མས་རོ། ད་རུང་འབྲུག་རྒྱལ་ཁབ་འདི་གོང་འཕེལ་མྱུར་སུ་སྦེ་འགྱོ་བའི་དབྱེ་ཁག་ནང་ལས་མཐར་འཁྱོལ་རུང་ཡོ་རོབ་སྤྱི་བསྡོམས་ཚོགས་པ་ནང་ལས་གོང་འཕེལ་གྱི་གནང་སྦྱིན་ཚུ་ནང་ལུ་ཡང་འགྱུར་བཅོས་མི་འོང་ཟེར་ཨིན་མས། ཨིན་རུང་འབྲུག་ལས་ཕྱིར་ཚོང་དང་ནང་འདྲེན་གྱི་ཐད་ཁར་ཁྲལ་ཚུ་འདི་དང་འཁྲིལ་ཏེ་ར་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཞུང་གིས་འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་འདུ་ཚོགས་ནང་འཐུས་མི་སྦེ་འཛུལ་ནི་གི་དོན་ལས་ལཱ་ཚུ་འགོ་བཙུགས་ཡོདཔ་ཨིན་མས། ཨིན་རུང་འཐུས་མི་སྦེ་འཛུལ་ནི་གི་གྲོས་འདེབས་འདི་ད་ལྟོ་དང་ཡང་ཅིན་གོང་འཕེལ་མྱུར་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་བའི་ཤུལ་ལུ་འཛུལ་ནི་ཨིན་ན་གདམ་ཁ་རྐྱབ་མ་ཚུགས་པར་འདུག། དེ་ལུ་བློན་ཆེན་གྱིས་གསུངས་མི་ནང་འདུ་ཚོགས་ཀྱི་འཐུས་མི་སྦེ་འཛུལ་ནི་གི་དོན་ལས་འབྲེལ་བ་ཡོད་པའི་ལྷན་ཁག་དང་ལས་སྡེ་ཚུ་ལུ་ལམ་ལུགས་ག་དེ་སྦེ་ཡོད་ག་དབྱེ་ཞིབ་འབད་དེ་གཞུང་ལུ་སྙན་ཞུ་འབད་དགོ་པའི་ཞུ་བ་འབད་ཡི་ཟེར་ཨིན་མས། ཏེ་འཛམ་གླིང་ཚོང་འབྲེལ་འདུ་ཚོགས་ནང་འཐུས་མི་སྦེ་འཛུལ་བ་ཅིན་འབྲུག་རྒྱལ་ཁབ་ཀྱིས་གཞན་མི་རྒྱལ་ཁབ་ཐེབས་59དང་གཅིག་ཁར་ཚོང་འབྲེལ་འཐབ་ཚུགས་ནི་ཨིན་མས། If we are able to ride on it, we might be able to take advantages of it, being a member. རའིཌ་འབད་མ་ཚུགས་པ་ཅིན་ཏེ་གནམ་མེད་ས་མེད་ཅིག་ཁེབ་ས་མི་ཐོབ་ནི་འོང་། ཏེ་ད་གུ་ཕོག་འོང་ག་ཟེར་བ་ཅིན་ཏེ་ར་འདི་མི་ཐོབ་ནི་མི་ཕོག་ནི་འོང་། སོ་ཨ་ནི་འབད་ནི་ཏེ་པོརོ་སེསི་གནམ་མེད་ས་མེད་ལོང་ཨིན་མས། Cabinet is ready. Bhutan should be ready. This is the game played by developed world མས། If Bhutan is able to play the same game as a developed world, it's only to our pride. FDI སེཀ་ཊར་ནང་ང་བཅས་ཀྱི་ཀན་ཊི་རི་ནང་ཨིན་བེསཊ་འབད་མི་འདི་མང་ཤོས་ཅིག་འོང་ནི་མས། LDC སྦེ་ཡོད་པའི་སྐབས་ལུ་གཟིགས་པ་ཅིན་there are certain benefits ལགས which can continue. ཏེ་ང་བཅས་ཀྱི་ after LDC also གཅིག་འདི WTO ནང་གཟིགས་པ་ཅིན་ཌིའུ་ཊི་འདི་ it cannot be more than 10% or it has to be 5% ཟེར་མི་ཅིག་འདུག་ལགས། ད་5% གུ་བཞག་དགོ་བཀལ་དགོ་ཟེར་བ་ཅིན་ then we will be losing about 900 million tax ཟེར། There are a lot of compliance costs, but it is ultimately ཏེ་ག་ར་བེ་ནི་ཕིཊ་འབདཝ་མས། རྒྱལ་ཁབ་ནང་ཕྱིའི་དངུལ་གྱི་གསོག་འཇོག་འདི་ཟླཝ་13གྱི་རིང་ཁག་ཆེ་བའི་ཅ་ནམ་གྱི་རིགས་ནང་འདྲེན་འཐབ་ནི་ལང་ཚུགསཔ་སྦེ་ཡོད་ཟེར་ཨིན་མས། དེ་ཡང་ཧེ་མའི་གཟའ་པ་སངས་ཀྱི་ཚེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལོཀ་ནཱཐ་ཤར་མ་གིས་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་གསུངས་ནུག། ད་རུང་བློན་པོ་གིས་གསུངས་མི་ནང་གཞུང་གིས་སྣུམ་འཁོར་ཚུ་ནང་འདྲེན་འབད་མ་ཆོགཔ་སྦེ་བཟོ་མི་དེ་གིས་ཟླཝ་དྲུག་ནང་དངུལ་ཀྲམ་ཐེར་འབུམ་གཉིས་གནས་པའི་ཕྱིའི་དངུལ་གསོག་འཇོག་འབད་ནི་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ཏེ་རྩ་ཁྲིམས་ཆེན་མོ་ནང་ལུ་ཡང་གཞུང་གིས་ཕྱིའི་དངུལ་གསོག་འཇོག་འདི་རྒྱལ་ཁབ་ནང་ལོ་གཅིག་གི་རིང་ཁག་ཆེ་བའི་ཅ་ནམ་གྱི་རིགས་ནང་འདྲེན་འཐབ་ནི་ལང་ཚུགསཔ་ཅིག་བཞག་དགོཔ་ཡོདཔ་སྦེ་ཡོདཔ་ད་དེ་ཡང་ཡུ་ཨེསི་ཌོ་ལར་ས་ཡ་603ཨིན་མས། And somebody was asking མི་ལ་ལུ་ཅིག་གིས་སྣུམ་འཁོར་ནང་འདྲེན་འཐབ་མ་ཆོགཔ་སྦེ་བཟོ་མི་དེ་གིས་ཕན་ཐོགས་ཡོདཔ་དང་མེདཔ་གི་སྐོར་ལས་དྲིས་ཏེ་དེ་ལུ་ང་བཅས་ཀྱིས་འབད་བ་ཅིན་ཕན་སྦོམ་སྦེ་ར་ཐོགས་ཡི་ཟེར་མནོཝ་མས། དེ་ཡང་ལོ་ཕྱེད་ཀྱི་ནང་འཁོད་ལུ་ར་དངུལ་ཀྲམ་ཐེར་འབུམ་གཉིས་དེ་ཅིག་གནས་པའི་སྣུམ་འཁོར་ནང་འདྲེན་འཐབ་མས། ཏེ་སྣུམ་འཁོར་ནང་འདྲེན་འཐབ་མ་ཆོགཔ་སྦེ་བཟོ་མི་དེ་གིས་ཕྱིའི་དངུལ་ཕྱི་ཁར་བཏང་མ་དགོཔ་ལས་རྒྱལ་ཁབ་ནང་ལུ་ར་གསོག་འཇོག་འབད་ནི་ནང་ཕན་ཐོགས་བྱུང་ཡི། To our reserves ཞུ་ནི་སྦེ་ཨིན། ཏེ་ ཧེ་མའི་གཟའ་པ་སངས་ཀྱི་ཚེ་ལྷན་རྒྱས་གཞུང་ཚོགས་ཀྱི་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཐེངས་49པའི་སྐབས་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ཁོ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལོག་སྟེ་ར་དོ་འགྲན་འབད་ནི་སྦེ་ཐག་བཅད་ཅི་ཟེར་ཨིན་མས། ཨིན་རུང་འབྲུག་མཉམ་རུབ་ཚོགས་པའི་གཙོ་འཛིན་འབད་ནི་ཨིན་ན་མེན་ན་ད་ལྟོ་ཐག་མ་བཅད་པར་ཡོད་ཟེར་གསུངས་ཡི། ལོག་རི་ཀོན་ཊེསཊ་འབད་ནི་འདི་ང་གིས་ག་ར་ལུ་ར་ཞུ་ཡི། ཏེ་ང་འབད་ནི་སྦེ་ཐག་བཅད་ཚར་ཡི་ཟེར། ཏེ་ན་ཧིང་གཞེས་ཧིང་མི་འབད་ཟེར་མི་འདི་ཏེ་ད་ང་ར་ལས་འབད་བ་ཅིན་ནི་ཇེ་ནུ་ཨིན་ལ་སླབ་ཨིན། ད་སླབ་ད་ལུ་ད་རེས་ཀྱི་ཕི་ལིང་ཅིག་འབད་འབདཝ་ད་ཨ་ཙི་ཆུ་མ་འཐུངམ་ལས་ལྷམ་ཕུད་དཔ་བཟུམ་སྦེ། ཨིཕ་ང་གིས་ཧེ་མ་ཅིག་སླབ་ཅི། ཧེ་མ་སླབ་མི་འདི་བོཊ་དགོ་ནི་གི་དོན་ལུ་མི་སེར་བློ་ལྐུགས་ལྐུགས་ཨིན་མས། ཁོ་ཤོབ་རྐྱབ་རྐྱབ་ཨིན་མས་ཟེར་ཐུགས་བསམ་བཞེས་མི་ཡོད་རུང་ཏེ་ང་ལས་བཤགས་པ་ཕུལ་ནི་ཨིན་ཟེར། དགོངསམ་མ་ཁྲེལ། ང་གིས་འཛོལ་སོ་ནུག་ཟེར། ང་མི་འབད་ཆ་རོགས་ཚུ་གིས་འབད་ཟེར་མས། ང་ར་འབད་དགོ་མནོ་སུ་ཅིག་ཆ་རོགས་ཚུ་གིས་འབད་ད་ཟེརཝ་ད་ལུ་ཏེ་བཏུབ་པས་འབད་ད་གེ་ཟེར། དྲག་ཤོས་ཚོམ་གྱི་ང་དང་ངེ་གི་བར་ང་བཅས་ཀྱི་བར་ན་བློ་འདི། There's news in the market before he joined DNT. ཁོ་པར་ཊི་ཅིག་ཕོརམ་འབད་ནི་མས་ཟེར་མི་ནིའུསི་འདི་ཀོ་རེཀཊ་ཨིན་ལགས། He was actually going to form a party. དེ་ཅིག་བར་ན་པར་ཊི་གསརཔ་གཉིས་ཐོན་སོ་ཡི། He sincerely believes that there is no room for another new party. ཨ་ནི་མེདཔ་ཤེས་ས་ལས། Then he decided to join DNT. But today, དྲག་ཤོས་ཚོམ་གྱི་ང་ repeatedly tells me that he is only a candidate from Bamsam Shongphu ཟེར་སྡོདཔ་མས་ཁོ་གིས། While we need a leader to lead the party. If I'm interested, I'll be happy. It's an honor མས། If དྲག་ཤོས་ཚོམ་གྱི་ང་ is given, he's even more better མས་རོ། So ཨ་ནི་འབད་ནི་ང་བཅས་ལས་ཏེ་ད་ལྟོ་ fully decided འདི་མེད། གསོ་བའི་ལྷན་ཁག་གིས་ཧེ་མའི་གཟའ་སྤེནམ་གི་ཚེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦེ་ཡོངས་འབྲེལ་ནང་ལུ་ནད་པའི་བརྡ་དོན་ལམ་ལུགས་སྒོ་འབྱེད་འབད་མི་དང་བསྟུན་ད་ལས་ཕར་རྒྱལ་ཁབ་ནང་འཁོད་ལུ་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་བྱིན་ཚུགས་པའི་རེ་བ་འདུག། ལམ་ལུགས་སྒོ་འབྱེད་འབདཝ་དང་འབྲེལ་རྒྱལ་ཁབ་ནང་གི་གསོ་བའི་ལྟེ་བ་ཚུ་གིས་མགྱོགས་པ་ར་ནད་པའི་བརྡ་དོན་ཚུ་ཡོངས་འབྲེལ་ནང་ཐོ་བཀོད་འབད་ནི་འགོ་བཙུགས་ནི་ཨིན་མས། ལམ་ལུགས་འདི་ཡང་ལོ་ལྔ་འཆར་གཞི་12པའི་ནང་ཨང་གནས་འབྲུག་ཡུལ་གཙོ་རིམ་ལས་རིམ་གྱི་ཆ་ཤས་ཅིག་ཨིན་མས། ཡོངས་འབྲེལ་ནང་ལུ་ནད་པའི་བརྡ་དོན་ལམ་ལུགས་འདི་འབྲུག་གི་གསོ་བའི་འཆར་སྣང་གི་ཡན་ལག་གཙོ་བོ་ཅིག་ཨིན་མས། ཏེ་ལམ་ལུགས་འདི་གིས་གསོ་བའི་མཁས་མཆོག་དང་ནདཔ་ཚུ་གི་གསོ་བའི་བརྟག་དཔྱད་ཀྱི་གྲུབ་འབྲས་ཚུ་བརྩིས་ཏེ་ཐོ་འདི་ཚུ་ག་ར་ཡོངས་འབྲེལ་ནང་ལས་ཐོབ་ཚུགས་ནི་ཨིན་མས། ད་རུང་ལམ་ལུགས་འདི་ནང་ལས་གསོ་བའི་ཞབས་ཏོག་བྱིན་མི་ཚུ་གིས་ནད་པའི་བརྡ་དོན་ཡོངས་རྫོགས་སྦེ་ཐོབ་ཚུགས་ནི་ཨིནམ་ལས་དེ་གིས་ནདཔ་ལུ་ཞབས་ཏོག་བྱིན་ནི་ནང་སྟབས་བདེ་ཏོག་ཏོ་འོང་ནི་ཨིན་མས། གསོ་བའི་བློན་པོ་བདེ་ཆེན་དབང་མོ་གིས་ལམ་ལུགས་འདི་ཧེ་མ་ལས་ཡོད་པའི་ལམ་ལུགས་གཞན་ཚུ་དང་མི་འདྲ་ཟེར་གསུངས་ཡི། Will also ensure accountability. ལམ་ལུགས་འདི་གིས་ནད་པའི་ཉེན་སྲུང་དང་གསོ་བའི་གཅེས་སྐྱོང་དེ་ལས་འགན་འཁྲི་ཚུ་ངེས་གཏན་བཟོ་ཚུགས། རྒྱལ་ཁབ་ཀྱི་དོན་ལུ་ལམ་ལུགས་འདི་གིས་འཆར་གཞི་ཚུ་ག་ར་གྲུབ་འབྲས་གུ་གཞི་བཞག་སྟེ་ཨིན་ཟེར་སྟོན་ཚུགས། We are not just planning because we feel a hunch. ཨིན་རུང་ལས་འགུལ་གྱི་འགོ་དཔོན་ཚུ་གིས་འབད་བ་ཅིན་ལམ་ལུགས་འདི་འགོ་བཙུགས་ཞིནམ་ལས་ཉིནམ་དག་པ་ཅིག་གི་རིང་སྟབས་མ་བདེཝ་དག་པ་རེ་ཐོན་དོ་འོང་ཟེར་བཤད་ཅི། I think in the initial stages, because, like, we did, ལམ་ལུགས་འདི་འགོ་བཙུགས་པའི་སྐབས་ཉིནམ་དག་པ་ཅིག་སྟབས་མ་བདེཝ་དུམ་གྲ་རེ་ཐོན་རུང་ལཱ་འབད་ཡི་འབད་ཡི་འདི་ཚུ་ང་བཅས་ཀྱིས་བཅོ་ཁ་རྐྱབ་ཚུགས། ཨིན་རུང་མཇུག་ལས་མཇུག་སུ་ལམ་ལུགས་འདི་ལེགས་ཤོམ་སྦེ་ར་འགྱོ་འོང་། སྟབས་མ་བདེཝ་ཐོན་རུང་འདི་ཚུ་སེལ་ནི་གི་དོན་ལས་གྲ་སྒྲིག་ཚུད་དེ་ཡོད། I think, like, we are quite confident that it should work. ད་རུང་ལམ་ལུགས་དེ་གིས་རྒྱལ་ཁབ་ནང་འཁོད་ལུ་གསོ་བའི་ལྟེ་བ་ཚུ་གིས་སྨན་རིགས་ལག་ལེན་ཚུ་ཡང་སྟབས་བདེ་ཏོག་ཏོ་སྦེ་བཟོ་ཚུགས་པའི་རེ་བ་འདུག། ཏེ་རྒྱལ་ཁབ་ནང་འཁོད་ཀྱི་གསོ་བའི་ལྟེ་བ་ཚུ་གིས་ལམ་ལུགས་དེ་གཟའ་མིག་དམར་གྱི་ཚེ་ལས་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་དང་སྤུ་ན་ཁ་གི་གཞུང་ལམ་བདའ་སྟེ་ཕྱགས་སྙིགས་བཀོ་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། དེ་ཡང་སྤུ་ན་ཁ་རྫོང་ཁག་བདག་སྐྱོང་གིས་གཞུང་ལམ་བདའ་སྟེ་སི་སི་ཊི་བི་གི་པར་ཆས་བཙུགས་ནི་གི་ལཱ་ཚུ་མཇུག་བསྡུ་མི་དང་བསྟུན་འཕྲལ་ཁམས་ཅིག་ཁར་ལྟ་རྟོག་འབད་དེ་ཉེས་བྱ་བཀལ་ནི་འགོ་བཙུགས་ནུག། ཏེ་སྤུ་ན་ཁ་རྫོང་ཁག་གི་གཞུང་ལམ་བདའ་སྟེ་ཕྱགས་སྙིགས་ག་ཧེ་བཀོ་མི་དེ་བཀག་ནི་གི་དོན་ལུ་ཧེ་མའི་ཟླཝ་ནང་ལས་ཐབས་ལམ་དེ་བཏོན་ནི་འགོ་བཙུགས་ཡོདཔ་ཨིན་མས། ད་ད་རིས་ང་བཅས་ར་ཏེ་སྤུ་ན་ཁ་རྫོང་ཁག་གི་འགོ་འདྲེན་གྱི་ཐོག་ལས་སྦེ་ཏེ་ལམ་དཔེ་རི་ལས་འགོ་བཙུགས་ཏེ་གིས་སྦེ་ཏེ་སྤུ་ན་ཁ་རྫོང་ཁག་ཏེ་འཛོམས་གླིང་ཐང་གཉིས་ཀྱི་བར་ན་ལུ་ཏེ་པར་ཆས་སི་སི་ཊི་བི་འདི་ཚུ་ཏེ་ཨ་ནི་བཟུམ་མའི་གི་ཏེ་ལམ་བདའ་སྟེ་ཏེ་ལམ་འོག་ལས་དང་ཏེ་ལམ་ལྟག་ལས་ཏེ་འདི་ཚུ་ཏེ་བཙུགས་ཚར་ཏེ་གིས་སྦེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་གཙོ་བོ་ར་ཏེ་ད་རིས་ང་བཅས་ར་ཏེ་འགྲོ་འགྲུལ་པ་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་གི་ཕྱགས་སྙིགས་འདི་ག་ཧེ་བཀོ་བ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་བལྟ་ནི་གི་དོན་ལས་འདི་ཚུ་ལྟ་རྟོག་འབད་ནི་གི་དོན་ལས་ཏེ་ཁོང་གིས་ཏེ་ང་བཅས་ར་ཏེ་པར་ཆས་སི་སི་ཊི་བི་འདི་ཚུ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་པར་ཆས་འདི་བཟུམ་ཅིག་འབད་བ་ཅིན་ད་ལྟོ་ས་ཁོངས་འདི་ནང་ཨིན་ཟེར་མེད་ཟེར་ཞུ་ནི་སྦེ་ཨིན་ལགས། ས་ཁོངས་ལ་ལུ་ཅིག་ནང་ལུ་འདི་ང་བཅས་མིག་གིས་ལེགས་ཤོམ་སྦེ་མཐོང་ཚུགས་ལགས། གཟིགས་ཚུགས་ལགས། ལེགས་ཤོམ་སྦེ་ར་གཟིགས་ཚུགས། ས་གོ་ལ་ལུ་ཅིག་ནང་ལུ་འབད་བ་ཅིན་ཏེ་གཟིགས་མི་ཚུགས་ཟེར་ཞུ་ནི་སྦེ་ཨིན། ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་གནས་སྐབས་དང་ཐབས་ཤེས་སོ་སོ་གི་ཐོག་ལུ་སྦེ་བཙུགས་ཏེ་ཡོད། ག་དེ་དྲག་དྲག་ཅིག་མཛདཔ་ན་ལགས། ཚང་ནི་བཀོ་ནི་གི་ནང་ལས་མཛདཔ་ན་པར་ཆས་འདི་ཐེམ་ཐེ་ས་ཐེམ་ཐེ་ཁ་ལས་ཕར་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། པར་ཆས་སི་སི་ཊི་བི་འདི་ཚུ་ཏེ་བཙུགས་ཚར་ཏེ་གིས་སྦེ་ཏེ་ག་དེམ་ཅིག་སྦེ་ཏེ་འདི་ནང་ལུ་འགྲོ་འགྲུལ་པ་ཆ་ཁྱབ་ཀྱིས་ཏེ་ང་བཅས་ར་ཏེ་ཕྱགས་སྙིགས་རེ་བཀོ་འདྲཝ་ཅིག་འབད་བ་ཅིན་འདི་ཚུ་ག་ར་ཏེ་སི་སི་ཊི་བི་གི་ནང་ལུ་སྦེ་འདི་ནང་ལུ་ཏེ་བདག་འཛིན་ཨིནམ་ལས་བརྟེན་ཏེ་གིས་སྦེ་ཏེ་ཉེས་བྱ་འདི་ཚུ་ཡང་ཡངས་ཆག་ག་ནི་ཡང་མེདཔ་སྦེ་འདི་ཚུ་བཀལ་ནི་ཨིན་ཟེར་ཏེ་རྫོང་ཁག་གི་ཁ་ཐུག་ལས་དེ་སྦེ་སླབ་ཨིན་མས་ཟེར་ཞུ་ནི། ཀེམ་ར་ཅིག་ད་ནཱ་བཙུགས་བཞག་ཡོད་པ་ལགས། ལགས། ད་ཨ་ནི་གིས་སྦེ་ད་ནཱ་བུ་གིས་ད་ནཱ་ཁོ་གི་སྦོ་ལོགས་ཁ་ལས་ཕར་བཀོ་འབད་བ་ཅིན་ཏེ་ང་བཅས་ཀྱིས་ཁྲམ་ཁྲམ་ས་ལགས་ང་བཅས་ཀྱིས་འདི་པར་བཏབ་ཡང་ན་བི་ཌིའོ་བཟོ་སྟེ་གིས་སྦེ་བཞག་འོང་ལགས། ཏེ་ད་ནཱ་བུ་གིས་ཉིནམ་རྐྱངམ་ཅིག་མེན་ཟེར་མནོ་ལགས། ཏེ་ང་བཅས་ཀྱི་སི་སི་ཊི་བི་ཀེམ་ར་འདི་ཏེ་ག་ཅི་ལོ་སོ་ལར་གྱི་ཐོག་ལས་འབད་ནི་འདི་གིས་ཏེ་ང་བཅས་ར་24ཨ་ཝརསི་སྨོ་ལགས། ཕྱི་རུ་ཡང་ང་བཅས་ཀྱིས་ཉིནམ་ག་ཨིནམ་བཟུམ་སྦེ་ར་ཏེ་ང་བཅས་ཀྱིས་དེ་སྦེ་སྒྲ་བཟུང་ཚུགས་ཟེར་ཞུ་ནི་སྦེ་ཨིན་ལགས། ད་རིས་ང་བཅས་ར་ཏེ་ཕྱགས་སྙིགས་འདི་ཏེ་ད་རིས་སི་སི་ཊི་བི་ནང་ཏེ་ལམ་སྤེ་རི་ལས་ཏེ་ང་བཅས་ར་སྤུ་ན་ཁ་རྫོང་ཁག་གཉིས་ཀྱི་བར་ན་ལུ་ཏེ་བཙུགས་ཏེ་ཡོད་པ་ལས་བརྟེན་ཏེ་གིས་ཕྱགས་སྙིགས་འདི་ད་རིས་ནཱ་ལུ་རྐྱངམ་ཅིག་བདག་འཛིན་འབད་ནི་ཨིན་ན་ཟེར་བ་ཅིན་ཏེ་དེ་སྦེ་རྩ་ལས་ར་མེན་ཟེར་ཞུ་ནི་ལགས། སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་འདི་ཧིང་སངས་ས་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་ཕྱགས་སྙིགས་འདི་ང་བཅས་ར་རྫོང་ཁག་20གི་མི་སེར་ག་ར་གིས་ཏེ་རྫོང་ཁག་20ནང་ལུ་ཡོད་པའི་གི་ཕྱགས་སྙིགས་ག་ར་ཏེ་རང་རང་སོ་སོ་གི་ཕྱགས་སྙིགས་འདི་རང་གིས་བདག་འཛིན་འབད་དེ་གིས་སྦེ་ཏེ་འདི་ཚུ་མཛད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་རྫོང་ཁག་ནང་ལས་སྦེ་ཏེ་སྐལ་བཟང་འཕྲིན་ལས་ཀྱིས་སྦེ་གནས་ཚུལ་སྙན་ཞུ་འབདཝ་ཨིན་ཟེར་ཞུ་ནི། མི་མང་སྐྱེལ་འདྲེན་བཱསི་ག་རའི་ནང་ལུ་ཇི་པི་ཨེསི་གི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ལས་ད་ལས་ཕར་མི་མང་སྐྱེལ་འདྲེན་བཱསི་ཚུ་ནང་འགྱོ་ནི་འདི་ཧེང་སྐལ་ར་ཉེན་སྲུང་ཡོདཔ་སྦེ་བཟོ་ནུག། ཏེ་འཕྲུལ་ཆས་འདི་གིས་བཱསི་ཚུ་ས་གོ་ག་ཏེ་ཡོདཔ་ཨིན་ན་དང་ཤེས་ཚུགསཔ་མ་ཚད་བཱསི་གི་ཤུགས་ཚད་ཚུ་ཡང་ལྟ་རྟོག་འབད་ཚུགསཔ་ཨིན་མས། དེ་གུ་ག་དེམ་ཅིག་སྦེ་ཐུག་རྐྱེན་རེ་བྱུང་སྟེ་འབད་རུང་ས་གོ་ག་ཏེ་ལུ་ཨིན་ན་དེ་འཕྲོ་ལས་ཧ་གོ་ཚུགས་ནི་ཨིན་མས། མི་མང་སྐྱེལ་འདྲེན་བཱསི་ཚུ་ནང་ཇི་པི་ཨེསི་གི་འཕྲུལ་ཆས་ཚུ་བཙུགས་མི་དེ་གིས་ད་ལས་ཕར་འགྲུལ་པ་ཚུ་རྒྱུན་འགྲུལ་འཐབ་པའི་སྐབས་ཧེང་སྐལ་ར་ཉེན་སྲུང་འོང་ནི་ཨིན་མས། ཏེ་མི་མང་སྐྱེལ་འདྲེན་བཱསི་ཚུ་ནང་ཇི་པི་ཨེསི་བཙུགས་ནིའི་ལས་འགུལ་འདི་ན་ཧིང་སྤྱི་ཟླ་10པའི་ནང་ལས་འགོ་བཙུགས་ཏེ་ཁ་ཙ་ཁ་ཉིནམ་ཅིག་ཁར་མཇུག་བསྡུ་ནུག། ལས་འགུལ་འདི་གིས་ད་ལྟོ་ཚུན་ཚོད་བཱསི་207ནང་ཇི་པི་ཨེསི་གི་འཕྲུལ་ཆས་ཚུ་བཙུགས་ཚར་ཏེ་ཡོདཔ་ཨིན་མས། འཕྲུལ་འདི་ནང་ལས་བཱསི་ཚུ་འགྱོ་ནི་དང་ལྷོད་ནིའི་དུས་ཚོད་ཚུ་ཡང་ལྟ་རྟོག་འབད་ཚུགསཔ་མ་ཚད་ས་གོ་ག་ཏེ་ལུ་ལྷོད་དེ་ཡོད་ག་ཚུ་ཡང་ཤེས་ཚུགས་ནི་ཨིན་མས། དེ་གིས་སྦེ་སྟབས་མ་བདེཝ་ཧ་ལམ་ཅིག་ར་སེལ་ཚུགས་པའི་རེ་བ་འདུག། ད་རུང་འཕྲུལ་ཆས་འདི་གིས་སྣུམ་འཁོར་ཚུ་ག་མནོ་སྦེ་བཏང་མི་དང་ཤུགས་ཚད་ལས་བརྒལ་བཏང་མི་ཚུ་ཡང་ཚད་འཛིན་འབད་ཚུགས་ནི་ཨིནམ་ལས་འགྲུལ་པ་ཚུ་གི་ཉེན་སྲུང་ཡང་ཡར་དྲག་བཏང་ཚུགས་ནི་ཨིན་མས། པེ་སེན་ཇརསི་འདི་ཚུ་གིས་བཱསི་འདི་ཚུ་ཊའིམ་ནང་འགྱོ་ནི་མིན་འདུག་ཟེར་མི་གི་that can be curbed. Then the other security risk is over speeding. ཇི་པི་ཨེསི་གི་འཕྲུལ་ཆས་འདི་གིས་སྣུམ་འཁོར་བཱསི་འདི་ཚུ་དུས་ཚོད་ཁར་འགྱོཝ་མས་ག་མི་འགྱོ་ཡི་ག་དང་ཤུགས་ཚད་ཚུ་ག་དེ་སྦེ་བཏངམ་མས་ག་ལྟ་རྟོག་འབད་ཚུགས། ཏེ་འཕྲུལ་ཆས་འདི་གིས་སྦེ་ང་བཅས་ལུ་ཕན་ཐོགས་སྦོམ་སྦེ་ར་ཡོད། Cause of accident ཨིན་མས་ག་མེན་མས་ག་ཟེར་མི་གི་I think that is added any security. ད་ཇི་པི་ཨེསི་བཙུགས་ནི་གནམ་མེད་ས་མེད་ཁེ་བས་ལགས། ཨའི་ཌའི་བར་ག་བ། ང་བཅས་བཟུམ་མའི་དེད་གཡོགཔ་ཚུ་ལུ་ཇི་པི་ཨེསི་གིས་གནམ་མེད་ས་མེད་ཕན་ཐོགས་པས། འཕྲུལ་ཆས་འདི་གིས་སྣུམ་འཁོར་གྱི་ཤུགས་ཚད་དང་བཱསི་ནང་མི་ལེ་ཤ་སྦེ་བཙུགས་འབག་མི་ཚུ་ལྟ་རྟོག་འབད་ཚུགས་པས། སྐྱེལ་འདྲེན་བཱསི་ཐོག་ར་བ་གིས་ཇི་པི་ཨེསི་བཙུགས་ནི་གནམ་མེད་ས་མེད་སྟབས་གནམ་པ་བ། ད་ང་བཅས་ཀྱི་ཤུགས་ཚད་ལས་བརྒལ་འགྱོ་དོ་ཨིན་ན་ག་དེ་སྦེ་འགྱོ་དོ་ཨིན་ན་པུ་ར་ཁོང་ནཱ་ལམ་འགྲོ་ཉེན་སྲུང་དང་སྐྱེལ་འདྲེན་དབང་འཛིན་འགོ་དཔོན་འདི་ཚུ་མཁྱེན་ཚུགས་པས་ལགས། ཨ་ནི་འབད་ནི་འདི་གིས་ད་ག་ར་ལུ་ཕན་ཐོགས་ནི་མས་ཟེར་ཞུ་དོ། དེ་ནང་དོན་ཉིད་ལས་ང་བཅས་ག་དེམ་ཅིག་སྦེ་གལ་སྲིད་ལམ་བདའ་སྟེ་ག་རི་མེདཔ་རེ་ཤོར་ཨ་ནི་ལུས་པ་ཅིན་དེ་ཡང་ཁོང་གིས་དེ་འཕྲོ་ལས་ཆ་རོགས་འབད་ཚུགས་ནི་གི། ཇི་པི་ཨེསི་གི་ཨ་ནི་འཕྲུལ་ཆས་འདི་ལག་ལེན་འཐབ་བཟུམ་ཅིག་འབད་བ་ཅིན་ད་ང་བཅས་ར་སྣུམ་འཁོར་འདི་ཚུ་ག་ཏེ་ཐུག་རྐྱེན་བྱུང་སྟེ་འབད་ས་ཅིག་རུང་དེ་གི་ས་གོ་ནང་དེ་འཕྲོ་ལས་ཏེ་རོགས་ནཱ་ཡིག་ཚང་ནང་ལས་མཁྱེན་ཏེ་གིས་སྦེ་ད་ང་བཅས་ར་མི་སེར་འདི་ཚུ་ཤི་རྐྱེན་བྱུང་ནི་ཨ་ནི་བཟུམ་འདི་ཚུ་ལས་ཏེ་བཀག་ཚུགས་པས་ཟེར་ཞུ་ནི་ལགས། སྐྱེལ་འདྲེན་ད་ང་བཅས་ར་བཱསི་ཟེར་སླབ་མས་སྨོ་ལགས། དེ་ནང་ལུ་འགྲོ་འགྲུལ་འབད་མི་འདི་ནཱ་ལས་དུས་ཚོད་གུ་འགྱོ་ནི་ཅིག་དང་ཕར་དུས་ཚོད་གུ་ལྷོད་ནི་ཅིག་གི་རེ་བ་བསྐྱེད་དེ་ཨིན་པས་ལགས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལས་འགོ་དཔོན་ཚུ་དང་འཁྲིལཝ་ད་མི་མང་སྐྱེལ་འདྲེན་ཚུ་ནང་ཇི་པི་ཨེསི་བཙུགས་མི་དེ་གིས་འགན་འཁྲི་ཡར་དྲག་བཏང་ཚུགས་ཏེ་ཡོད་པའི་ཁར་ཞབས་ཏོག་ཚུ་ཡང་ལེགས་ཤོམ་སྦེ་བྱིན་ཚུགས་ཏེ་ཡོད་ཟེར་བཤད་ཅི། ཏེ་ལས་འགུལ་འདི་ལུ་གཞུང་གིས་དངུལ་ཀྲམ་ས་ཡ་གཉིས་ལྷགཔ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཨོ་རྒྱན་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཧེ་མའི་གཟའ་སྤེནམ་ལས་འགོ་བཙུགས་ཏེ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་མི་ཚུ་འཐུས་དངུལ་ཀྲམ་10བསྡུ་མི་འདི་སྤྲོད་མ་དགོཔ་སྦེ་བཟོ་ནུག། དེ་ཡང་ཧེ་མའི་ཟླཝ་ནང་ལུ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱིས་གསལ་བསྒྲགས་ཅིག་འབད་མི་དང་འཁྲིལ་ཏེ་ཨིན་མས། ཨིན་རུང་མི་ཕར་ཚུར་འགྱོ་སའི་ས་གོ་ནང་ལས་ཕུན་ཚོགས་གླིང་ཁ་ཐུག་འོང་མི་ཚུ་འཐུས་འདི་འཕྲོ་མཐུད་དེ་ར་སྤྲོད་དགོ་ནི་ཨིན་མས། ད་ལས་ཕར་ཕུན་ཚོགས་གླིང་ཁ་ཐུག་འོང་མི་ཚུ་གིས་འཐུས་དངུལ་ཀྲམ་10འདི་ཏི་རུ་དང་ཡང་ཅིན་ཡོངས་འབྲེལ་བརྒྱུད་དེ་སྤྲོད་རུང་བཏུབ་པས་ཨིན་མས། ཏེ་འཐུས་ཡངས་ཆག་བཏང་མི་དེ་གིས་ཕུན་ཚོགས་གླིང་ལས་ས་མཚམས་ཕྱི་ཁར་ཐོན་འགྱོ་མི་ཚུ་མགྱོགས་སུ་ཅིག་སྦེ་ཐོན་འགྱོ་ནི་ནང་ལྷན་ཐབས་འབད་ཚུགས་པའི་རེ་བ་འདུག། For exit གི་འདི it's waived off based on the government directives. But entry ནང་བཞག་དགོ་མི་འདི mainly because we have certain amenities. གཞུང་གི་བཀའ་རྒྱ་དང་འཁྲིལ་ང་བཅས་ཀྱིས་ཕྱི་ཁར་འཐོན་འགྱོ་མི་ཚུ་ལས་འཐུས་བསྡུ་ནི་འདི་ཡངས་ཆག་བཏང་ཡི། ཨིན་རུང་ནང་ན་འོངམ་ད་འཐུས་འཕྲོ་མཐུད་དེ་སྤྲོད་དགོ་མི་འདི་ཡང་ས་གོ་ནང་ན་མི་ཚུ་ངལ་འཚོ་སྡོད་ས་དང་ཆབ་གསང་དེ་བཟུམ་སྦེ་གཞན་མི་མཐུན་རྐྱེན་ཚུ་ཡོདཔ་ལས་ཞབས་ཏོག་འདི་ཚུ་གི་འཐུས་བཟུམ་ཅིག་ཨིན། ཏེ་ཕྱི་ཁར་འཐོན་འགྱོཝ་ད་ཞབས་ཏོག་འདི་ཚུ་མེད། Whereas for exit, we don't have such amenities ལགས། ཏེ་ཕྱི་མི་ནང་བཅུད་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ན་ཧིང་འཐུས་བསྡུ་ནི་གི་ལམ་ལུགས་འདི་ཡང་ཤུལ་ལས་མི་ཕྱི་ཁར་ཐོན་འགྱོ་ས་དང་ནང་ན་འོང་སའི་ས་གོ་ནང་ཉམས་བཅོས་ཀྱི་ལཱ་འབད་དགོཔ་ཐོན་མི་ཚུ་འབད་ནི་གི་དོན་ལུ་འགོ་བཙུགས་ཡི་ཟེར་ཨིན་མས། ད་རུང་ཁོང་འགོ་དཔོན་ཚུ་གིས་འཐུས་བསྡུ་མི་དེ་གིས་ས་གོ་ནང་ཟད་འགྲོ་བཏང་དགོཔ་ཡོད་མི་ཚུ་གི་འགྲོ་སོང་ལང་ཚུགས་པས་ཟེར་བཤད་ཅི། དེ་དང་གཅིག་ཁར་ཕུན་ཚོགས་གླིང་རྩིས་ཏེ་ས་མཚམས་ཁྲོམ་ཁར་དུས་ཡུན་ཆུ་ཚོད་24གི་རིང་ལུ་ཕྱི་མི་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་དེ་ཡང་ད་རིས་ལས་ཡངས་ཆག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཡོངས་གྲགས་ཡོད་མི་མགར་ས་ཚ་ཆུ་དེ་ཉམས་བཅོས་འབད་བའི་བསྒང་ར་འདུག། ཏེ་ད་རེས་ཚ་ཆུ་ཉམས་གསོའི་ལཱ་དང་ས་རུད་དང་ཆུ་རུད་བཀག་ནི་དེ་ལས་གཞན་མི་གཞི་རྟེན་ཐོན་སྐྱེད་རྐྱབ་ནི་གི་ལཱ་ཚུ་ཤུགས་ལང་པའི་བསྒང་ར་ཡོདཔ་ཨིན་མས། དེ་གིས་སྦེ་ཚ་ཆུ་ཉམས་གསོའི་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་དུས་ཅི་སྤྱི་ཟླ་དགུ་པའི་ནང་ལས་མི་ཚུ་གིས་ཚ་ཆུ་དེ་ལོག་སྟེ་ར་འབག་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ད་རེས་མགར་ས་ཚ་ཆུ་ཉམས་གསོ་འབད་མི་དང་འཁྲིལཝ་ད་ཧེ་མ་དང་ཕྱད་པ་ཅིན་ད་རེས་ཀྱི་ལཱ་ཚུ་ཉེན་སྲུང་འོང་ནི་ཨིན་པའི་ཁར་ཚ་ཆུ་འབག་མི་ཚུ་གི་མཐའ་དོན་ལུ་གཞི་རྟེན་མཐུན་རྐྱེན་ཐེབས་ལེ་ཤ་ཅིག་ར་བཙུགས་དོ་ཡོདཔ་ཨིན་པས། ད་རུང་སྤྱི་ལོ་2021ལུ་མོ་ཆུ་བྲི་སྟེ་ཚ་ཆུ་ཆགས་པ་སའི་ས་གོ་ནང་ལས་ཆུ་རུད་བཀག་ནི་གི་དོན་ལུ་རྡོ་གི་རྩིགཔ་སྦོམ་སྦེ་ར་རྐྱབ་དོ་ཡོདཔ་ད་ད་རེས་ལཱ་90%དེ་ཅིག་མཇུག་བསྡུ་ནུག། ད་ལས་ཕར་ཤུལ་ལས་དེ་བཟུམ་གྱི་ཆུ་རུད་ཐོན་པ་ཅིན་དེ་གིས་གནོད་པ་མེདཔ་སྦེ་བཟོ་ནི་གི་དོན་ལུ་རྫོང་ཁག་གིས་ཆུ་རུད་བཀག་ནི་གི་རྩིགཔ་ཡང་རྐྱབ་ཡོདཔ་ཨིན་པས། ཧེ་མ་འབད་བ་ཅིན་མོ་ཆུ་འདི་ཡང་ནཱ་ཚ་ཆུ་གི་ཉེ་འདབས་ལས་ར་ང་བཅས་ཚ་ཆུ་བང་སོ་གི་རྩ་བ་ལས་ར་ཏེ་མོ་ཆུ་ཡང་ཨ་ནཱ་ལས་མོ་ཆུ་གི་ལམ་འདི་ར་ཨ་ནཱ་ལས་ཨིན་པས་ལགས། ཏེ་ད་ཨ་ནི་གི་ཆུ་རུད་ཐོན་ཞིནམ་ལས་ཚུར་ང་བཅས་ཀྱིས་ཕར་ལས་སྦེ་ད་ལཱ་ཁག་སྦེ་ར་ཡར་སྒང་ཏོག་གུ་ཡོད་མི་འདི་ཡང་སྒང་ཏོག་འདི་ཚུ་ག་ར་བཏོག། དེ་ལས་ཕར་གྱི་ཆུ་ནང་ཡོད་མི་གི་ཆུ་གི་རྡོ་འདི་ཚུ་སྦོམ་འདི་ཚུ་ག་ར་ཚུར་ད་བཏོན་སྦེ་ད་ཝཱལ་འདི་ཚུ་རྐྱབ་སྟེ་གིས་སྦེ་གནམ་མེད་ས་མེད་སྒྲིང་སྒྲིང་སྦེ་ར་བཟོ་སྟེ་ཡོད་ཟེར་ཞུ་དོ་ལགས། ཡོདཔ་ཅིག་ཧ་ལམ་ང་བཅས་ཀྱི་རྩིས་ལས་འབད་བ་ཅིན་100%ར་ནཱ་ལས་ཕར་ད་ཏེ་ཨ་ནི་བཟུམ་མའི་གི་ཏེ་རང་བཞིན་གྱི་རྐྱེན་ངན་འདི་ཚུ་ཆུའི་འཇིགས་པ་འདི་ཚུ་མི་འབྱུང་ཟེར་བའི་གི་ད་ཧ་ལམ་ཁས་ལེན་འབད་ཚུགས་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་རེས་ཚ་ཆུ་སྦང་སའི་ཆུའི་རྫིང་དང་མི་ཚུ་ཆུ་བཤལ་རྐྱབ་སའི་ཁང་མིག་ཚུ་རྐྱབ་པའི་བསྒང་ར་འདུག། དེ་དང་གཅིག་ཁར་རྫོང་ཁག་གི་ཧོངས་ལས་མི་ཚུ་སྤྲོ་སྟོན་སྡོད་སའི་གི་ས་གོ་ཡང་སོ་སོ་སྦེ་ར་ངོས་འཛིན་འབད་ཡོདཔ་ཨིན་པས། ལས་ང་བཅས་ད་རེས་ཀྱི་ནང་འབད་བ་ཅིན་འདི་ང་བཅས་ཀྱིས་མེལ་དང་ཕི་མེལ་གྱི་པོནཌ་ཟེར་གཉིས་སྦེ་བཟོ་སྟེ་ཡོད་པ་ལགས། ཁྱིམ་གཅིག་ནང་ར་ཨ་ནི་པོནཌ་བཞི་བཞི་སྦེ་བསྡོམས་བརྒྱད་ཡོད་པས་ལགས། ཏེ་དེ་ད་རེས་ཀྱི་གསརཔ་ནང་འབད་བ་ཅིན་ང་བཅས་ཀྱི་VVIPགི་པོནཌ་སོ་སོ་སྦེ་ཡོད་ཟེར་ཞུ་ནི་ལགས། རི་ཀི་རེ་ཤཱན་གྱི་ཨེ་རི་ཡ་འདི་ང་བཅས་ཀྱི་ཧེ་མ་འབད་བ་ཅིན་ནཱ་མཆོད་རྟེན་འདི་ཚུ་ཡོད་པ་ལགས། ཏེ་ཨ་ནི་ཆག་འབག་སྦེ་ཨ་ནི་གི་ཨེ་རི་ཡ་འདི་ང་བཅས་ཀྱིས་ད་དུས་ཅི་འབད་བ་ཅིན་ང་བཅས་རི་ཀི་རེ་ཤཱན་གྱི་དོན་ལས་འབད་སྦེ་ཨ་ནཱ་ཨ་ནི་གི་རིན་ཨེ་རི་ཡ་བཟོ་བཞག་དོ་ཟེར་ཞུ་ནི་ལགས། ང་བཅས་ཀྱིས་ཨལ་འདི་ཚུ་དང་དེ་ལས་ཨ་ནི་མི་འདི་ཚུ་རེསཊ་འབད་ནི་གི་ཨ་ནི་འདི་ཚུ་གི་བཞག་དོ་ཟེར་ཞུ་ནི་ལགས། ཨ་ནི། རྫོང་ཁག་གིས་འགོ་དང་པ་ཚ་ཆུ་ཉམས་གསོའི་ལཱ་ཚུ་དུས་ཅི་སྤྱི་ཟླ་དྲུག་པའི་ནང་མཇུག་བསྡུ་ཚུགས་པའི་རྩིས་རྐྱབ་ནུག། ཨིན་རུང་འཆར་དངུལ་ཆ་འཇོག་གནང་ནི་ནང་དུས་ཚོད་ཨ་ཙི་ཅིག་ཕྱིས་སོངམ་ལས་ལཱ་ཚུ་མཇུག་བསྡུ་ནི་གི་དུས་ཚོད་ཡང་སྤྱི་ཟླ་དགུ་པའི་ནང་ཕར་འཕུལ་རྐྱབ་ཡོདཔ་ཨིན་པས། མགར་ས་ཚ་ཆུ་ཉམས་གསོ་འབད་ནི་དང་ཆུ་རུད་བཀག་ནི་གི་རྩིགཔ་རྐྱབ་ནི་གི་དོན་ལས་མ་དངུལ་ཏི་རུ་ས་ཡ་26མ་ལངམ་ཅིག་བགོ་བཀྲམ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྐལ་བཟང་དབང་མོ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབད་ཡི། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR དེ་ལག་ལེན་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་ སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚར་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and welcome to the English News Bulletin of the BBS News. I am Sherab Dorji. Here are our headlines. His Holiness the Je Khenpo to preside over the first Kabum oral transmission in the Eastern Districts. Hailstorm and strong winds in Samtse affects over 100 households. And a pilot girls mentorship program aims to encourage and mentor girls to take STEM fields. Now let's take a look at the details. His Holiness the Je Khenpo will preside over the oral transmission of 11 volumes of his Kabum at the Autsho Central School in Lhuentse from 3rd of May onwards. This will be the first ever oral transmission of any kind in the Eastern Districts. Preparations are in full swing at the Autsho Central School football ground for the event. The oral transmission will be conducted at the request of the administration and Rabde of the six Eastern Districts. And pitched against her four male counterparts in Zhemgang, 39-year-old Tshering Tshomo began her National Council elections campaign a few months ago with zeal and determination. And her efforts during the campaign was rewarded by the people of Khenrig Namsum when Tshering Tshomo got elected as Zhemgang's National Council Member of Parliament. Tshering Tshomo is from Sonamthang village. A mother of two was the only woman candidate from Zhemgang in this National Council election. She secured over 3,000 votes to win Zhemgang's seat in the National Council. A day after the election, Tshering Tshomo was greeted by her well-wishers in the Lower Kheng region of Panbang. After giving a thorough introduction, a group of women came to me and this is what they told me. "Wow, we never knew you would be able to speak like that. First of all, you're small in stature. Second, we didn't think you would have so much confidence. When you were able to do that, it makes us really proud. You have our support, and if you get elected, other women will get the motivation. Us women should give our 100% once we decide to contest the election." Tshering believes her pledges were realistic and that is what made people to support her. Apart from her many campaign pledges, Tshering sees promoting ecotourism in the district as a first priority. We'll discuss this with the relevant agencies and people. We'll discuss promoting tourism in Zhemgang from a policy perspective. It is high time we promote eco-tourism in Zhemgang. Eco-tourism འདི་ད་གོང་འཕེལ་བཏང་ནི་གི། Tshering Tshomo is the second woman from Zhemgang to be elected as National Council MP. In Zhemgang, a total of 11,591 voters came to franchise their voting rights this election. The 2023 National Council elections saw five women candidates. For Pema Samdrup in Zhemgang, Sonam Pem for BBS News. Sticking with elections, as a cost-cutting measure, the Election Commission reduced the number of polling stations during the National Council elections. However, for the voters of Shumar village in Pemagatshel, the Commission set up an additional polling station given the high number of registered voters. And this provided voters from near and far in the village an opportunity to cast their votes without fail. With the additional polling station, the voters were able to come at their convenience to cast their votes. Unlike in past elections, they did not have to rush and could vote on time. After I fed my cattle and prepared meals for my parents and completed other chores, I came here to cast my vote, which is an opportunity. I am thankful. People did not have to rush unlike in the past. It saved a lot of time for the voters. We are very grateful for a separate polling station this time. It especially benefited us, the farmers. This time we had two separate polling stations, so we did not have to wait like in the past and could cast our votes smoothly. The additional polling station at the Shumar Primary School saw 147 voters turn up. The ECB set up the additional polling station to increase the voter turnout. For Thinley Dorji in Pema Gatshel, Namgay Dem, BBS News. Forest officials rescued a Himalayan black bear from a shop in Tsemalakha, Chukha today. The bear was found searching for food in a grocery shop at around 2 a.m. The rescued bear was released into a forest nearby from human settlement. Forest officials attended to a similar case a month ago. Meanwhile, officials are urging people to take care of their waste, as it is the primary reason why bears enter human settlement. And in Samtse, heavy rain accompanied with hailstorm and strong winds in the past 2 days have affected over 100 households. Damaged houses, crops and vegetable loss, and damage to temporary sheds were reported in almost all the 15 gewogs of the district. However, there are no reports of human or livestock casualties as yet. Yoetziltse Gewog was one of the severely affected gewogs, with 57 households from three chiwogs reporting damages to their roof by the hailstorm. According to a disaster report submitted by the gewog, the hailstorm started at around 7:30 p.m. yesterday. The report stated the hailstorm and strong wind lasted for almost an hour, damaging CGI sheet roofs of many houses. Likewise, in Phuentshog Pelri Gewog, the roofs of about 15 households in Gyempakha and Jangshulling villages were severely damaged by the hailstorm yesterday. The strong wind also blew off the roofs of some houses in Pendenling, Dumshigang and Nyenpaling villages in Phuentshog Pelri Gewog. And in Dumte Gewog, roofs of six semi-permanent houses were partially damaged by hailstorm. Likewise, one of the farthest gewogs in Samtse, Norgegang Gewog, also reported five households whose roofs were either blown away or damaged by the hailstorm. Samtse Gewog also reported two cases of roofs damaged by the hailstorm in Dewathang village. The roof of a temporary house in Gaodu village was also blown away. And in Tading and Namgyal Choling Gewog, several households reported severe damages to crops like maize and other vegetables. For now, all 15 gewogs are collecting details from the affected households and preparing disaster reports for compensation and other aids. For Pasang Dorji in Samtse, Sonam Pem for BBS News. Staying in Samtse, the State Trading Corporation of Bhutan Limited held the groundbreaking ceremony for the construction of a fuel depot in Damdum today. The 14 million ngultrum project is expected to complete in the next 8 months. Once complete, the fuel depot is expected to help meet the increasing demand for fuel in the district. Besides the sale of fuel, the depot will also sell tires, tubes, lubricants, agricultural tools, machinery, and other STCBL products. Moving on, as the ratio of women's representation in STEM-related careers and activities still remains below average, a voluntary group called Women in STEM Bhutan launched the Girls Mentorship Program, coinciding with its first year anniversary in the capital today. As their pilot project, 40 girls from schools across the country will be mentored for a duration of 6 months. Yeshe Choden, a space engineer and a STEM advocate, formed a voluntary group as Women in STEM Bhutan, with members from various Bhutanese working in STEM-related fields exactly a year ago. Since its inception, the group has been expanding its membership to aspiring individuals from across the country. After a year, Women in STEM Bhutan has members and representatives from eight different colleges under the Royal University of Bhutan. As the group continues to thrive, on its first anniversary, the group officially launched the Girls Mentorship Program. Through the project, 10 registered mentors will guide and encourage young girl students from grades 9 to 12 to take up STEM-related activities and career. Interested individuals will be able to register with the group soon. They will be evaluated and selected in the coming months. The program also aims to connect the students to women working across STEM-related fields. The program will be pursued in two ways. First, the group will organize open activities such as discussions, lectures, leadership workshops, and girls' STEM camps. The second avenue is called the closed interaction, which is a one-on-one session that the mentee will get an opportunity to talk to the mentor. So that will happen in a period of 6 months. So we have designed it in such a way that all the girls will get an opportunity to attend six one-on-one session, two joint session, and also a cross mentor-mentee session, which will happen at the end of the program. Similarly, as part of the celebration, representatives from eight colleges across the country shared their planned STEM-related activities that they will carry out in the colleges. A few representatives also shared how Women in STEM Bhutan is helping empower young girls. So Women in STEM project is a very encouraging and effective program, especially to young girls like us, because through this program we were able to meet in the nationwide, we were able to meet a lot of successful ladies and hear their stories and also plan our success. But in the grassroots level, we were also able to interact with our college students and know about the talents they have. So I hope this program would reach out to as many awaited young girls as possible. By forming a Women in STEM group in college level, I think we will be able to develop more open-minded mindset amongst the women and people in and around them, and also welcome diversity among themselves and inclusivity in STEM subjects. Now that the Women in STEM Bhutan has expanded their membership to girls pursuing different courses under the Royal University of Bhutan. So I think it is a very great platform for us to come together, work in STEM related issues and contribute towards nation building. And I think even the young girls who are in secondary education level can look up to us. Women in STEM Bhutan has 562 members as of now. The voluntary group launched its website yesterday. It will also come up with Bhutan STEM Journal, which will be dedicated to document the progress of STEM-related activities in Bhutan. Devika Pradhan for BBS News. Now, to discuss more on women in STEM, we have with us Yeshi Choden, who is a space engineer and also formed the Women in STEM initiative. Yeshi, thank you for coming to our news segment today. I want to start off by asking, why isn't the classroom education in science and maths and related subjects not enough for our girls to actually go ahead and pursue career and the career and other activities in STEM related fields? So when it comes to the STEM subjects in particular, it's not only for women but for everyone in general. Through my own personal experience and through research studies, we have found that in order to grasp the actual concept, a STEM concept, let's say, maybe the concept of gravity or something, so it's not enough that we only learn about this subject through textbooks and in the classroom. I have this theory called the cycle of learning, which is a type hypothesis, and in that theory I discuss about the three steps of the cycle of learning. And the first one is exposure, which means you're basically giving students the opportunity to learn about or to hear about the different kinds of concepts. Okay. This can happen through textbooks, videos, YouTube videos, tutorials, exhibitions, field trips, and so on. But the second step, which is one of the most important steps and which is lacking in most of our activities or the education learning process, is that trial. So you actually need to be able to try your hands on with some concepts, DIY, and experience it for yourself. And to end the cycle, we also have a third step, which is also very crucial, which is sharing. So whether you develop a successful model or you don't, that is still learning in itself, and you really have to share it in order to consolidate the concept. Okay. So I feel that maybe because we just stop at exposure, And the exposure is very limited to a few options such as classroom and YouTube videos. Maybe that's why we So how is this different? How will this initiative bring about a change? Because we have had a lot of transformation in the education. So how will your initiative, the difference may be small, but how will it bring a change? So we are actually aiming for a very big difference. And we are very happy to have a lot of members on board already, not only from women who are already working in STEM fields, but from eight different colleges, which covers almost all of the Royal University of Bhutan. And we are trying to expand to schools as well. Now, with our initiatives, which currently we are targeting for networking opportunities, skills development, visibility, career motivation, and opportunities for young girls. So through our initiatives, we are actually trying to demystify STEM and, you know, introduce STEM as it is, as a very fun and innovative and creative platform. So that's what we're aiming for. Okay, I'm sure a lot of young girls and even boys might be watching our news segment right now. So what is the credibility of the mentors that you all will be bringing on board? If you could share a bit about that. So the mentors, which is a unique feature of our Women in STEM group, are also members of the group itself. So we are kind of emphasizing this statement that even in Bhutan, we already have a lot of empowered, inspired, motivated, and talented women who are actually working in STEM and contributing in their own different fields. So why not we come together and inspire the next generation of girls and women? So I understand the students, interested students will be selected. So on what basis? Because students would want to know how they can come on board this initiative. Yes, la. So our actual motivation is to have this project for every single girl in the country and even beyond. But due to the limitation of the mentors that we have for the first project, so we have only 10 mentors, and each of us, we can take only four mentees each. So that's why we have 40 mentees for the first program. And basically, we want this for everyone, but because of the limitation, we are going to try for classes 9, 10, 11, and 12, and try to cover that through within our 40 members, and also try to have equal distribution of geography across the whole country la. Yes. Will it be virtual? Will the students meet the mentors? So it's going to be a mix. So we have, in our framework, we have open programs where they will participate in STEM camps, STEM festivals and forums and so on. And at the same time, the girls will have the opportunity to interact one-on-one with their mentors for six sessions in 6 months and also have joint sessions. Finally, what other plans does this initiative has apart from the mentorship program? So we have nine other initiatives, and to begin with, we have in-person meets, we have STEM camps, annual conferences. We also recently launched the Bhutan STEM Journal, which is going to be an international standard scientific journal. All right. And it is going to be a platform where people in the scientific community, not only for women but for everyone, they can come together and have their voice in the scientific community la. All right, Yeshe, thank you so much for taking the time and coming to talk to us. Thank you. That was Yeshe Choden, a space engineer and the founder of Women in STEM Bhutan initiative. Now, moving on with our other story. Archers playing traditional archery in Phuentsholing are still waiting for a designated range. The lone archery range in the Thromde is occupied by compound bow players almost every time. Although Phuentsholing Sports Association plans to construct a range, budget constraints have hindered their efforts. It has been more than a decade since the traditional archers in Phuentsholing have been aspiring to have a designated traditional archery range. I've been interested to play archery since my childhood days. But here in Phuentsholing Thromde, we do not have an archery range. I am genuinely interested in playing traditional archery. There is a PSA's archery range, but we do not get to play there as it is mostly occupied by compound bow players. It is not convenient to play together. There are many of us who are interested in playing traditional archery, but we do not have a place. མེད་པའི་གི་དོན་འདི་སྦེ་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི་ཨིན་ལགས། Like the players, an archery shop also looks forward to having a traditional archery range, which will ultimately help boost his business. There are many people here who like playing traditional archery, so we have a good sale. But a lack of an archery range is a challenge. He added, providing a designated range for traditional archery can also help preserve and promote the national sport, which is a part of the country's tradition. The General Secretary of the Phuentsholing Sports Association said the office has identified an area behind the Dungkhag office. The office has also reportedly obtained all the clearances to construct the range. རྩེད་རིགས་ཚོགས་པ་འདི་ད་མི་སྡེ་ལས་ཚོགས་ཅིག་འབདཝ་ལས་བརྟེན་ད་གཞུང་ལས་རྒྱབ་སྐྱོར། We are a non-governmental organization, so we do not get money from the government. The association is unable to construct as we also do not have money, so we are asking some of the players to help develop the range. བཟོ་ཚུགས་པ་ཅིན་ཏེ་བཟོ་ནི་གི་ཏེ་གནང་བ་འདི་ང་བཅས་ཀྱིས་ལེན་བྱིན་གེ། He said that they initially plan to construct the range with a canteen so that whoever constructs and maintains the facility will have some return. According to the PSA, they also wrote to the Thromde but have yet to receive a response. ད་ཡར་བ་ཅུ་བཟོ་ཞིནམ་ད་ལས་ཨ་ཡི་འདི་ཁྱེད་ཀྱིས་བདག་འཛིན་འབད་དགོ་ཨ་ནཱ་ལས། We did come forward to help build a range, but we do not have any authority to run a canteen or collect fees. There are some players who are interested to build a range, run a canteen, and also do all the maintenance work. But we do not have the authority to give permission, so it is difficult to have the supporters on board. བདག་འཛིན་འབད་སྡོད་ད་ཟེར་ང་བཅས་སླབ་ནི་གི་དབང་ཚད་མེདཔ་ལས། On the other hand, Phuentsholing Thrompen said that identifying an area for the facility has been difficult, adding that the Thromde would definitely support the cause if the office can find a place. If developed, aside from fulfilling the wishes of these archers, PSA believes that establishing a traditional archery range will also help Phuentsholing town attract more tourists. For Kinley Dema in Phuentsholing, Devika Pradhan for BBS News. A recap of our main stories. His Holiness the Je Khenpo to preside over the first Kabum oral transmission in the eastern districts. Hailstorm and strong winds in Samtse affects over 100 households. And a pilot girls mentorship program aims to encourage and mentor girls to take STEM fields. Now let's take a look at the weather forecast for the next three days. The weather tomorrow will be cloudy to mostly cloudy with light rain expected over the country. Thunderstorms and lightning with gusty winds are likely over the country tomorrow. Similarly, partly cloudy weather with light rain towards the evening hours is likely over the country on Monday and Tuesday. Thunderstorms and lightning are likely over the country during the same period. And that is all we have from the news desk. More details are on our website, www.bbs.bt. We are also on Facebook, Twitter, Instagram, and YouTube. Do follow us. Thank you for watching. Goodbye. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. The Druk Sater Corporation Limited announces the auction of land, building, office furniture and equipment on 28th April 2023 at 10 a.m. through an open auction at the DSCL office, Samdrup Jongkhar. For details of the assets and auction terms and conditions, interested may contact Ms. Menuka Chetri and Associates at 02330399 or 77790092 or 17340213 or 17336523 or email at menukachetriassociates23@gmail.com. The Tselungne Monastery Bazarguru Dungdrup Committee informs that coinciding with the Zhabdrung Kuche, they will be conducting Bazarguru Dungdrup recitation at Tselungne Monastery from 8th till 10th day of the third month of the Bhutanese calendar. The 3 days Bazarguru Dungdrup recitation will be presided over by the Lam Neten Kudre of Gasa, Lam Ugyen, along with more than 20 monks. In this regard, all devotees are cordially requested to join the recitation. For details, please call 17608263 or 77464468. The Ministry of Education and Skills Development, Department of Education Programs, Scouts and Sports Division announces that to promote healthy lifestyle and engage youth meaningfully in physical activities, the Scouts and Sports Division, in collaboration with Changjiji Youth Center in Thimphu, is organizing youth futsal competition at Babesa Futsal Ground from 4th till 7th of May 2023. Registration is free and on a first come, first serve basis. For registration details, please contact the Youth Center Changjiji in Thimphu at 02335710 or 17677295. The Bhutan Duty Free Limited informs its valued customers that Bhutan Duty Free Shop will remain opened during the lunch time with effect from 22nd of April 2023. Furthermore, they also inform that there is a general perception that only duty free members can shop at the duty free store. However, they clarify that non-members of duty free are also allowed to purchase from their outlets at full duty rates. Therefore, the general public can also avail the facilities from the duty free shop. The Bhutan Development Bank announces the sale of the following movable assets, vehicle or machines, and obsolete items, office equipment through public auction on 6th of May 2023 at 10 a.m. at the training hall, head office in Thimphu. The interested bidders are requested to physically inspect the properties prior to the auction, as auction is on as is, where is basis. The decision of the auction committee to accept or reject the bid without assigning reason shall be final and binding. For any clarification, please contact the concerned officials mentioned above, or you may visit Legal Division, BDB Thimphu, or call 02322579 or extension number 2069 or 17889608 or 17331896. The Dechen Tsemo Central School, in collaboration with Twep Gewog Administration under Punakha, will be observing annual Eto Meto Festival on 22nd till 24th of April 2023 at Lamphelri National Park. The festival will be observed with the financial support from the Department of Tourism. During the event, there will be various entertainment shows, and all interested are requested to come and attend the same. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. Kuzuzangpo, you're watching Bhutan This Week. I'm Kinzang Lhaden. Our top stories this week. His Majesty returns to Phuentsholing after royal tour in Samdrup Jongkhar. Government says the country has enough foreign reserves to meet 13 months of essential imports. Bhutan Transport and Construction Authority installs GPS device in more than 200 public buses for passenger safety. His Majesty the King was in Samdrup Jongkhar during the royal tour of the southern districts. His Majesty granted an audience to 227 Desuups attending the 57th batch Desuung Accelerated Training Program at Dewathang. The 57th batch training is taking place simultaneously in Dewathang, Jigme Ling in Sarpang, Tashi Gatsal in Chukha, as well as Tendu and Tashi Choling in Samtse. While in Samdrup Jongkhar, His Majesty also granted an audience to the district sector heads. On Tuesday, His Majesty traveled to Phuentsholing. The Bhutan Transparency Initiative recommends the justice institutions in the country to establish standard operating procedure, or SOP, institute an independent grievance redressal organization, and improve access to justice, among others. These were found out after the CSO studied the quality of services provided by various justice institutions in the country. The report, called the Citizen Report on Quality of Justice Services, a first of its kind, was launched last week in Paro. During the study, close to 1,900 citizens from various backgrounds were interviewed. The study assessed the quality of services provided by the courts, the Anti-Corruption Commission, the police, and Office of the Attorney General. Other institutions studied include the Bhutan National Legal Institute, the Bar Council of Bhutan, and the Bhutan Alternative Dispute Resolution Center. We were able to come up with specific recommendations, general recommendations as well as specific recommendations on each of the justice institution. Most important recommendation is that people are not aware of most of the services provided by the justice institutions. Therefore, there is an urgent need to create awareness on the services provided, various services provided by the seven, I mean, justice institutions. The study points out that the seven institutions studied need to come up with respective SOPs which are accessible by the people. It also found the need to establish an independent grievance redressal organization to address people's grievances. Besides strengthening legal aid to the people, the study recommends the justice institutions to explore means to enhance access to justice services by all citizens regardless of the location or socio-economic status. Very important that the quality, the services provided by the justice institutions are up to the mark. It should not be for the sake of, you know, like, providing, but it should be provided from the heart, member. Therefore, this is really, really important, you know, really important because each and every citizen must have access to each and every services provided by these institutions if they need the service. According to the report, among the seven justice-providing institutions, the Royal Bhutan Police provided the best services, followed by Anti-Corruption Commission, the Bhutan National Legal Institute, and the Royal Court of Justice, respectively. On the other hand, citizens complained about the availability of Bhutan Alternative Dispute Resolution Centre's services to its paid members only. The study also shows challenges while availing OAG's services, such as unfair prosecution, subjective view of charge-sheeted complaints, and lack of awareness on services provided by the constitutional body. Participants from the judiciary, the Bar Council of Bhutan, the Bhutan National Legal Institute, media, and various CSOs participated in the launch event. For Namgay Wangchuk in Paro, Devika Pradhan for BBS News. Paro College of Education will take in additional 170 arts students into its Bachelor of Education in Primary and Dzongkha. The college has increased the intake for the courses after the Ministry of Education and Skills Development discussed the matter with the Royal University of Bhutan. The government has directed the ministry to facilitate and support Class 12 arts graduates into tertiary institutions through merit-based scholarships after the RUB discontinued some arts and humanities courses at Sherubtse College and the College of Culture and Language Studies. According to a notification, the ministry is currently discussing with tertiary institutions about the various program options, including nursing. The notification further stated that the details will be announced by the end of this month. Bhutan is to soon graduate from the least developed countries, and the Prime Minister assured that it is a proud moment for the country. The Prime Minister also said that Bhutan is ready to graduate after two consecutive assessments and that graduation from LDC will not impact the trade agreement with the Government of India. As per the United Nations criteria, a country can graduate from LDC status if it meets three criteria. First, the country must have a per capita income of above 1,230 US dollars for two consecutive years. Furthermore, the country must have a human assets index above 66, which assesses a country's health, education, and adult literacy. Another criteria is the economic vulnerability of a country. Factors such as population size, remoteness, and dependence on exports of goods and services are considered. Bhutan fulfilled two of the three criteria in 2015 but did not meet the economic vulnerability index. According to the Prime Minister, Bhutan fulfilled all three criteria in 2018. The Prime Minister, during the Meet the Press session yesterday, said that Bhutan might face a few challenges, but the relationship with the government of India will not change. Certain free aid and grant ཨ་ནི་མི་བྱིན་ནི་འོང་མི་ཐོབ་ནི་འོང་། Certain, maybe few billion, few million dollars here and there འདི་ང་བཅས་ནང་ལུ་ཨེཌ་སྦོམ་སྦེ་འོང་ནི་མེད། Biggest grant by far, GOI. It has nothing to do with graduation. It's between time-tested relation between the two governments, two countries མེན་རུང་། The development grants from the European Union will also not change despite graduation. However, tariffs will be levied based on the type of goods that Bhutan will export and import. Doing business ནང་change འབྱུང་། ཨ་ཙི་མེན་མེན་ཧ་ལམ་ཅིག་འབྱུང་། That is, our goods will have to qualify to certain criteria, certain quality, meaning it has to be of better quality. And when it enters the first world market, EU market, they'll put a small tax. ད་ལྟོ་underdeveloped ཁར་LDC ལས་འགྱོ་བ་ཅིན་ཊེགསི་མ་ཕོག་པར་འགྱོཝ་མས། Graduate ཡར་སོང་པ་ཅིན, depending on the goods that is being imported or exported, tax ཆུང་ཀུ་ཅིག་ཐོན་འོང་། Maybe 0.2%, 0.5%, 1%, depending on the goods. Although Bhutan is graduating from LDC, neighboring countries like Nepal and Bangladesh have decided to postpone their graduation. Devika Pradhan for BBS News. The government has initiated works for the country to join the WTO, World Trade Organization. However, there are dilemmas over if Bhutan should propose the membership now or after graduating from the LDC category. The Prime Minister, Dr. Lotay Tshering, said the ministry and agencies concerned have been instructed to study the processes of the accession procedure and advise the government. Joining the organization will enable Bhutan to trade with 59 additional countries, but there will be also several compliance costs. If we are able to ride on it, we might be able to take advantages of it, being a member. Ride འབད་མ་ཚུགས་པ་ཅིན་ཏེ་གནམ་མེད་ས་མེད་ཅིག་ཁེབ་ས་མི་ཐོབ་ནི་འོང་། ཏེ་ད་གུས་ཕོག་ག་ཟེར་བ་ཅིན་ཏེ་ར་འདི་མི་ཐོབ་ནི་མི་ཕོག་ནི་འོང་། So ཨ་ནི་འབད་ནི་ད་པོརོ་སེསི་གནམ་མེད་ས་མེད་ལོང་ཨིན་མས། Cabinet is ready. Bhutan should be ready. This is the game played by developed world མས། If Bhutan is able to play the same game as the developed world, it's only to our pride. FDI sector ནང་ང་བཅས་ཀན་ཊི་ནང་ཨིན་བེསཊ་འབད་མི་འདི་མང་ཤོས་ཅིག་འོང་ནི་མས། LDC སྦེ་ཡོད་པའི་སྐབས་ལུ་གཟིགས་པ་ཅིན་there are certain benefits ལགས which can continue ཏེ་ང་བཅས་ཀྱི after LDC also. གཅིག་འདི་WTO ནང་གཟིགས་པ་ཅིན duty འདི it cannot be more than 10% or it has to be 5% ཟེར་མི་ཅིག་འདུག་ལགས། ད་5%གུ་བཞག་དགོ་བཀལ་དགོ་ཟེར་བ་ཅིན then we will be losing about 900 million tax ཟེར། There are a lot of compliance costs, but it is ultimately ཏེ་ག་ར་benefit འབདཝ་མས། The country has enough foreign currency reserves to meet essential imports for 13 months. The Minister of Energy and Natural Resources, Loknath Sharma, said this during the 49th Meet the Press session recently. The minister said putting a moratorium of imports on non-utility vehicles helped retain over 2 billion ngultrum worth of foreign reserves in the last 6 months. The constitution mandates the government to maintain a foreign currency reserve to meet a year's worth of essential import, which is 603 million US dollars. And somebody was asking whether moratorium on vehicle has helped us or not. It has really helped us because half yearly གི་ vehicle import གི་ data བལྟཝ་ད་it's 2 billion དེ་ཅིག་འདི་ half yearly ནང་ར་ང་བཅས་ vehicle import འབདཝ་མས་ལགས། Keeping the moratorium on vehicle, it helped added to our reserves ཞུ་ནི་སྦེ་ཨིན། ཏེ་that is why it really helped to prevent the outflow of the reserves. 2 billion དེ་ཅིག་ half year ནང་འགྱོ་དོ་ཡོད་མི་འདི་ང་བཅས་ conserve འབད་ཚུགསཔ་ཅིག། ད་རེས་འབདཝ་ད་ 13 month དེ་ཅིག་གི་ essential import གི་ reserve འདི་ལངམ་སྦེ་ཡོད་ཟེར་ཞུ་ནི་སྦེ་ཨིན། Prime Minister Dr. Lotay Tshering will be recontesting the upcoming National Assembly elections. He announced this at the Meet the Press session while clarifying speculations regarding Dasho Sonam Kinga possibly replacing him as the new DNT president. He said it is not decided who will head the party and that Dasho Sonam Kinga has refused to take over the presidentship as of now. ལོག་རི་ཀོན་ཊེསཊ་འབད་ནི་འདི་ང་གིས་ག་ར་ལུ་ར་ཞུ་ཡི། ཏེ་ང་འབད་ནི་སྦེ་ཐག་བཅད་ཚར་ཡི་ཟེར། ཏེ་ན་ཧིང་གཞེས་ཧིང་མི་འབད་ཟེར་མི་འདི་ཏེ་ད་ང་ར་ལས་འབད་བ་ཅིན་ནི་ཇེ་ནུ་ཨིན་ལགས་སླབ་ཨིན། ད་སླབ་ད་ལུ་ད་རེས་ཀྱི་ཕི་ལིང་ཅིག་འབད་འབདཝ་ད་ཨ་ཙི་ཆུ་མ་འཐུངམ་ལས་ལྷམ་ཕུད་དཔ་བཟུམ་སྦེ། ཨིཕ་ང་གིས་ཧེ་མ་ཅིག་སླབ་ཅི། ཧེ་མ་སླབ་མི་འདི་བོཊ་དགོ་ནི་གི་དོན་ལུ་མི་སེར་བློ་ལྐུགས་ལྐུགས་ཨིན་མས། ཁོ་ཤོབ་རྐྱབ་རྐྱབ་ཨིན་མས་ཟེར་ཐུགས་བསམ་བཞེས་མི་ཡོད་རུང་ཏེ་ང་ལས་བཤགས་པ་ཕུལ་ནི་ཨིན་ཟེར། དགོངསམ་མ་ཁྲེལ། ང་གིས་འཛོལ་སོ་ནུག་ཟེར། ང་ར་འབད་དགོ་མནོ་སུ་ཅིག་ཆ་རོགས་ཚུ་གིས་འབད་ད་ཟེརཝ་ད་ལུ་ཏེ་བཏུབ་པས་འབད་ད་གེ་ཟེར། ད་ཤོ་སོནམ་ཀུན་དགའ་དང་ང་བཅས་ཀྱི་བར་ན་བློ་འདི། There's news in the market before he joined DNT. ཁོ་པར་ཊི་ཅིག་ཕོརམ་འབད་ནི་མས་ཟེར་མི་ནིའུསི་འདི་ཀོ་རེཀཊ་ཨིན་ལགས། He was actually going to form a party. དེ་ཅིག་བར་ན་པར་ཊི་གསརཔ་གཉིས་ཐོན་སོ་ཡི། He sincerely believes that there is no room for another new party. ཨ་ནི་མེདཔ་ཤེས་ས་ལས། Then he decided to join DNT. But today, Tashisom Kunga repeatedly tells me that he is only a candidate from Basam Shongphu ཟེར་སྡོདཔ་མས་ཁོ་གིས། While we need a leader to lead the party. If I'm interested, I'll be happy. It's an honor མས། If Tashisom Kunga is given, he's even more better མས་རོ། Healthcare service across the country is expected to become more efficient. The Health Ministry officially launched its Electronic Patient Information System, or EPIS, recently at the National Referral Hospital. With the launch of the system, healthcare centers across the country will soon start keeping track of medical records online. The system is a part of the Digital Drukyul flagship program of the 12th Five-Year Plan, which is expected to transform Bhutan into a smart and inclusive country by harnessing the potential of information and communications technology. The EPIS project is one of the key components of Bhutan's National e-Health Vision and Action Plan. The system will enable healthcare professionals and patients to access medical records online, including test results. It is expected to provide healthcare professionals with comprehensive and up-to-date patient information, which will help in making more informed decisions about patient care. Health Minister Dechen Wangmo said that the system is unlike any other system launched prior, adding that it touches the core of humanity. It will also ensure accountability, patient safety, quality of care for the patient. And for the nation, this will ensure that our plans are based on evidence. However, the project officials said they are expecting a few issues in the initial days. I think in the initial stages, because, like, we did test it, but then this is not really in the actual environment. So once we actually start using it, and we, from that learnings, I think we will have to kind of fine-tune the system. But in the longer run, I think, like, we are quite confident that it should work. But maybe for the next few days, I think we will face some issues which we are prepared to tackle. Besides, the country is expected to ensure efficient use of drug in healthcare centers across the country. Healthcare centers across the country will start using the system from Monday. Karma Samten Wangda for BBS News. Expect to be fined if you are caught disposing waste illegally while you are on the road in Punakha. The Punakha District Administration has completed works to install CCTV cameras along the highway between Punakha and Thimphu. The district started this initiative last month to address waste management issues along the highway. The Punakha District Administration has completed installing CCTV cameras along the highway between Lamperi and Somlingthang. The cameras will capture those who throw waste from their vehicles, and the Punakha District Administration will impose fine accordingly. The cameras are installed not only along the highway but also in recreational sites and picnic spots, as Punakha is one of the popular pilgrimage and tourist destination. ད་པར་ཆས་འདི་བཟུམ་ཅིག་འབད་བ་ཅིན་ད་ལྟོ་ས་གོ་འདི་ནང་ཨིན་ཟེར་མེད་ཟེར་ཞུ་ནི་སྦེ་ཨིན་ལགས། We have installed CCTV along the highways, but the exact locations are not shown. Some cameras are visible in certain places while others are not. So please refrain yourself from throwing the waste. འཛེམ་གནང་ལགས། ཁ་ནི་ཀོ་ནི་གི་ནང་ལས་འཛེམ་གནང་། པར་ཆས་འདི་ཐེམ་ཐེ་ས་ཐེམ་ཐེ་ཁ་ལས་ཕར་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། If anyone throws waste, they will be recorded. Since the camera is backed up by solar power, it will operate and function even during night time. ང་བཅས་ཀྱིས་ཉིནམ་ག་ཨིནམ་བཟུམ་སྦེ་ར་ཏེ་ང་བཅས་ཀྱིས་དེ་སྦེ་དགྲ་བཟུང་ཚུགས་ཟེར་ཞུ་ནི་སྦེ་ཨིན་ལགས། This move by the district administration is a step toward making Punakha a waste-free society. According to the Waste Prevention and Management Regulations, the fine for littering at any public place is 250 ngultrum. Likewise, those found dumping waste in the environment are fined 3,000 ngultrum. For Kezang Thinley in Punakha, Kinzang Lhaden, BBS News. Traveling in public buses is a lot safer now. All public buses are now equipped with Global Positioning System or GPS to ensure public safety. The system, used to track location, enables monitoring of the bus's movement and speed limit. In the event of an accident involving a bus, the system can easily track the location of the vehicle. Unlike in the past, passengers traveling in public transport are in safer hands with the installation of GPS in the buses. The project to install GPS in public buses, which began in October last year, ended recently. The system is installed in 207 buses as of today. The technology has a device to monitor the departure and arrival timing of the buses. It will also track the movement of the buses. This is expected to solve the problems at a greater length, especially when vehicles break down in the middle of the journey. It can also control reckless driving and overspeeding, increasing the safety of the passengers. Passengers འདི་ཚུ་གིས་bus འདི་ཚུ་time ནང་འགྱོ་ནི་མིན་འདུག་ཟེར་མི་གི་that can curb. Then the other security risk is overspeeding. ད་རེས་ནངས་པ་most of the accidents are due to overspeeding. With GPS tracking, you can exactly know the speed of that public transport through this technology and GPS install འབད་མི་གི་benefits འདི་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཇི་པི་ཨེསི་བཙུགས་ནི་གནམ་མེད་ས་མེད་ཁེ་པས་ལགས། ཨའི་ཌའི་བར་ག་བ། GPS is very helpful for drivers like us. Technology can control the speed limit and overcrowding of passengers in the bus. སྐྱེལ་འདྲེན་བཱས་ཐུར་བ་གི་ཇི་པི་ཨེསི་བཙུགས་ནི་གནམ་མེད་ས་མེད་སྟབས་གནམ་པ་བ། ད་ང་བཅས་ཀྱིས་ཤུགས་ཚད་ལས་ཀྱི་འགྱོ་དོ་ཨིན་ན། ག་དེ་སྦེ་འགྱོ་དོ་ཨིན་ན་པུ་ར་ཁོང་ན། GPS technology helps us in controlling speed. If our vehicles breaks down in the middle of the journey, we can easily get help from the Bhutan Construction and Transport Authority. ག་རི་མེདཔ་སྦེ་ཤོར་ཨ་ནི་ལུས་པ་ཅིན་དེ་ཡང་ཁོང་གིས་དེ་འཕྲོ་ལས་ཆ་རོགས་འབད་ཚུགས་ནི་གི། ཇི་པི་ཨེསི་གི་ཨ་ནི་འཕྲུལ་ཆས་དེ་ལག་ལེན་འཐབ་བཟུམ་ཅིག་འབད་བ་ཅིན། The device really helps if a bus meets with an accident and rescuers need to locate the bus. It also really helps us in timely departure and timely arrival. ནཱ་ལས་དུས་ཚོད་གུ་འགྱོ་ནི་ཅིག་དང་ཕར་དུས་ཚོད་གུ་ལྷོད་ནི་ཅིག་གི་རེ་བ་བསྐྱེད་དེ་ཨིན་པས་ལགས། According to the officials of Bhutan Construction and Transport Authority, the installation of GPS in public transport has increased accountability and improved customer service. The government has spent more than 2 million ngultrum for the project. For Ugyen Dorji, Devika Pradhan for BBS News. People exiting the pedestrian terminal in Phuentsholing will no longer have to pay the user fee of 10 ngultrum. This is in accordance with the Cabinet Secretary's notification issued last month. However, people entering the terminal will have to continue paying the user fee. Unlike the past, people can now pay the entry fee into Bhutan of 10 ngultrum with either cash or online. The fee waiver while exiting the terminal is expected to make the process faster. For exit ཀྱི་འདི, it's waived off based on the government directives. But entry ནང་བཞག་དགོ་མི་འདི, mainly because we have certain amenities for the entry ནང་ལུ། We have a huge walkway and then we have AC, the ཨ་ནི་སྨོ་ལགས, facilities. Then we have the waiting lounge and also we have the dedicated washrooms and so individuals who are entering, they can avail those services. So basically, the nominal user fees is charged for those amenities also. Whereas for exit, we don't have such amenities ལགས. Immigration officials, when introducing the user fee system last year, said the amount collected would be used for the maintenance of the terminal. The regional director said the entry user fee collection will be enough to meet the expenses of the terminal. Meanwhile, the sustainable development fee for casual visitors for up to 24 hours in the southern border towns, including Phuentsholing, is also waived from today. For Kinley Dem in Phuentsholing, Namgay Dem, BBS News. Gasa is determined to bring back the famous Gasa Tsachu. Restoration works, landslide mitigation, and infrastructure development works, among others, are in full swing today. If everything goes as planned, people can expect to soak in the Tsachu again by September this year. The Gasa Tsachu site is going to get a new makeover with safer and additional infrastructure for the comfort of all visitors. The Mochu that washed away the Tsachu in 2021 has been diverted with boulder wall to prevent future floods in the area. The wall is almost 3 to 4 meters in width and 8 to 9 meters in height. The work is 90% complete. Moreover, the district has also built landslide mitigation wall on the opposite side of the river to prevent any future natural disasters. ཧེ་མ་འབད་བ་ཅིན་མོ་ཆུ་འདི་ཡང་ནཱ་ཚ་ཆུ་གི་ཉེ་འདབས་ལས་ར་ང་བཅས་ཚ་ཆུ་བང་སོ་གི་རྩ་བ་ལས་ར། Here on, we are working on a lot of plans to prevent such disasters. Before, the Mochu used to run right next to the Tsachu. However, after the flash flood, we have cut the mountain tops and pulled the boulders in the river to the side, built walls and made it very strong. We can assure you that there will be no damages due to natural disasters. ཚུ་རྐྱབ་སྟེ་གི་སྦེ་གནམ་མེད་ས་མེད་སྒྲིང་སྒྲིང་སྦེ་ར་བཟོ་སྟེ་ཡོད་ཟེར་ཞུ་དོ་ལགས། Currently, infrastructure development work such as public bathtubs and shower rooms are ongoing. Furthermore, the district this time has also designated an area for recreation. ད་རིས་ཀྱི་ནང་འབད་བ་ཅིན་འདི་ང་བཅས་ཀྱི་མེལ་དང་ཕི་མེལ་གྱི་པོནཌ This time, we have two separate male and female ponds under one roof and a total of eight ponds. We also have a new VIP pond. Previously, the area which had the chorten is now going to be converted into a green area for adults and children to rest. ཨ་ནཱ་ནི་གིརིན་ཨེ་རི་ཡ་བཟོ་བཞག་དོ་ཟེར་ཞུ་ནི་ལགས། The district initially targeted to finish the restoration works by June this year, but it got postponed until September due to delay in budget approval. A budget of close to 26 million ngultrum has been allocated for the restoration of the hot spring and construction of the flood mitigation walls. For Kezang Wangmo in Gasa, Tsering Deki for BBS News. That's all for this week. Thank you for watching. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Druk Air, Royal Bhutan Airlines requests all its valued passengers to kindly provide correct contact details for all bookings made with Druk Air, preferably of the passengers travelling. This will enable Druk Air to have direct contact with the passenger in case of any information dissemination. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt, and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02322600 or email at procurementbbs.bt@gmail.com. Mr. Jimmy Singye, blood group O positive, 26 years, from Tashiding Gewog under Dagana Dzongkhag, is suffering from the chronic kidney disease since August 2022 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 23 to 60 years with blood group O positive are requested to call 77856720 or 77816827 for kidney donation. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02322600 during working hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and welcome to the English News Bulletin of the BBS News. I am Sherab Dorji. Here are our headlines. His Holiness the Je Khenpo to preside over the first Kabum oral transmission in the eastern districts. Hailstorm and strong winds in Samtse affects over 100 households. And a pilot girls mentorship program aims to encourage and mentor girls to take STEM fields. Now let's take a look at the details. His Holiness the Je Khenpo will preside over the oral transmission of 11 volumes of his Kabum at the Autsho Central School in Lhuentse from 3rd of May onwards. This will be the first ever oral transmission of any kind in the eastern districts. Preparations are in full swing at the Autsho Central School football ground for the event. The oral transmission will be conducted at the request of the administration and Rabde of the six eastern districts. And pitched against her four male counterparts in Zhemgang, 39-year-old Tshering Tshomo began her National Council elections campaign a few months ago with zeal and determination. And her efforts during the campaign was rewarded by the people of Khenrig Namsum when Tshering Tshomo got elected as Zhemgang's National Council Member of Parliament. Tshering Tshomo is from Sonamthang village. A mother of two was the only woman candidate from Zhemgang in this National Council election. She secured over 3,000 votes to win Zhemgang's seat in the National Council. A day after the election, Tshering Tshomo was greeted by her well-wishers in the Lower Kheng region of Panbang. After giving a thorough introduction, a group of women came to me and this is what they told me. "Wow, we never knew you would be able to speak like that. First of all, you're small in stature. Second, we didn't think you would have so much confidence. When you were able to do that, it makes us really proud. You have our support, and if you get elected, other women will get the motivation. Us women should give our 100% once we decide to contest the election." Tshering believes her pledges were realistic and that is what made people to support her. Apart from her many campaign pledges, Tshering sees promoting ecotourism in the district as a first priority. We'll discuss this with the relevant agencies and people. We'll discuss promoting tourism in Zhemgang from a policy perspective. It is high time we promote eco-tourism in Zhemgang. Eco-tourism འདི་ད་གོང་འཕེལ་བཏང་ནི་གི། Tshering Tshomo is the second woman from Zhemgang to be elected as National Council MP. In Zhemgang, a total of 11,591 voters came to franchise their voting rights this election. The 2023 National Council elections saw five women candidates. For Pema Samdrup in Zhemgang, Sonam Pem for BBS News. Sticking with elections, as a cost-cutting measure, the Election Commission reduced the number of polling stations during the National Council elections. However, for the voters of Shumar village in Pema Gatshel, the Commission set up an additional polling station given the high number of registered voters, and this provided voters from near and far in the village an opportunity to cast their votes without fail. With the additional polling station, the voters were able to come at their convenience to cast their votes. Unlike in past elections, they did not have to rush and could vote on time. After I fed my cattle and prepared meals for my parents and completed other chores, I came here to cast my vote, which is an opportunity. I am thankful. People did not have to rush unlike in the past. It saved a lot of time for the voters. We are very grateful for a separate polling station this time. It especially benefited us, the farmers. This time we had two separate polling stations, so we did not have to wait like in the past and could cast our votes smoothly. The additional polling station at the Shumar Primary School saw 147 voters turn up. The ECB set up the additional polling station to increase the voter turnout. For Thinley Dorji in Pema Gatshel, Namgay Dem, BBS News. Forest officials rescued a Himalayan black bear from a shop in Tsemalakha, Chukha today. The bear was found searching for food in a grocery shop at around 2 a.m. The rescued bear was released into a forest nearby from human settlement. Forest officials attended to a similar case a month ago. Meanwhile, officials are urging people to take care of their waste, as it is the primary reason why bears enter human settlement. And in Samtse, heavy rain accompanied with hailstorm and strong winds in the past 2 days have affected over 100 households. Damaged houses, crops and vegetable loss, and damage to temporary sheds were reported in almost all the 15 gewogs of the district. However, there are no reports of human or livestock casualties as yet. Yoetziltse Gewog was one of the severely affected gewogs, with 57 households from three chiwogs reporting damages to their roof by the hailstorm. According to a disaster report submitted by the gewog, the hailstorm started at around 7:30 p.m. yesterday. The report stated the hailstorm and strong wind lasted for almost an hour, damaging CGI sheet roofs of many houses. Likewise, in Phuentshog Pelri Gewog, the roofs of about 15 households in Gyempakha and Jangchuling villages were severely damaged by the hailstorm yesterday. The strong wind also blew off the roofs of some houses in Pendeling, Dumshigang and Nyanpaling villages in Phuentshog Pelri Gewog. And in Dumte Gewog, roofs of six semi-permanent houses were partially damaged by hailstorm. Likewise, one of the farthest gewogs in Samtse, Norgegang Gewog, also reported five households whose roofs were either blown away or damaged by the hailstorm. Samtse Gewog also reported two cases of roofs damaged by the hailstorm in Dewathang village. The roof of a temporary house in Gaodu village was also blown away. And in Tading and Namgyal Choling Gewog, several households reported severe damages to crops like maize and other vegetables. For now, all 15 gewogs are collecting details from the affected households and preparing disaster reports for compensation and other aids. For Pasang Dorji in Samtse, Sonam Pem for BBS News. Staying in Samtse, the State Trading Corporation of Bhutan Limited held the groundbreaking ceremony for the construction of a fuel depot in Damdum today. The 14 million ngultrum project is expected to complete in the next 8 months. Once complete, the fuel depot is expected to help meet the increasing demand for fuel in the district. Besides the sale of fuel, the depot will also sell tires, tubes, lubricants, agricultural tools, machinery and other STCBL products. Moving on, as the ratio of women's representation in STEM-related careers and activities still remains below average, a voluntary group called Women in STEM Bhutan launched the Girls Mentorship Program, coinciding with its first year anniversary in the capital today. As their pilot project, 40 girls from schools across the country will be mentored for a duration of 6 months. Yeshe Choden, a space engineer and a STEM advocate, formed a voluntary group as Women in STEM Bhutan, with members from various Bhutanese working in STEM-related fields exactly a year ago. Since its inception, the group has been expanding its membership to aspiring individuals from across the country. After a year, Women in STEM Bhutan has members and representatives from eight different colleges under the Royal University of Bhutan. As the group continues to thrive, on its first anniversary, the group officially launched the Girls Mentorship Program. Through the project, 10 registered mentors will guide and encourage young girl students from grades 9 to 12 to take up STEM-related activities and career. Interested individuals will be able to register with the group soon. They will be evaluated and selected in the coming months. The program also aims to connect the students to women working across STEM-related fields. The program will be pursued in two ways. First, the group will organize open activities such as discussions, lectures, leadership workshops, and girls' STEM camps. The second avenue is called the closed interaction, which is a one-on-one session that the mentee will get an opportunity to talk to the mentor. So that will happen in a period of 6 months. So we have designed it in such a way that all the girls will get an opportunity to attend six one-on-one session, two joint session, and also a cross mentor-mentee session, which will happen at the end of the program. Similarly, as part of the celebration, representatives from eight colleges across the country shared their planned STEM-related activities that they will carry out in the colleges. A few representatives also shared how Women in STEM Bhutan is helping empower young girls. So Women in STEM project is a very encouraging and effective program, especially to young girls like us, because through this program we were able to meet in the nationwide, we were able to meet a lot of successful ladies and hear their stories and also plan our success. But in the grassroots level, we were also able to interact with our college students and know about the talents they have. So I hope this program would reach out to as many awaited young girls as possible. By forming a Women in STEM group in college level, I think we will be able to develop more open-minded mindset amongst the women and people in and around them, and also welcome diversity among themselves and inclusivity in STEM subjects. Now that the Women in STEM Bhutan has expanded their membership to girls pursuing different courses under the Royal University of Bhutan. So I think it is a very great platform for us to come together, work in STEM-related issues, and contribute towards nation building. And I think even the young girls who are in secondary education level can look up to us. Women in STEM Bhutan has 562 members as of now. The voluntary group launched its website yesterday. It will also come up with Bhutan STEM Journal, which will be dedicated to document the progress of STEM-related activities in Bhutan. Devika Pradhan for BBS News. Now, to discuss more on women in STEM, we have with us Yeshi Choden, who is a space engineer and also formed the Women in STEM initiative. Yeshi, thank you for coming to our news segment today. I want to start off by asking, why isn't the classroom education in science and maths and related subjects not enough for our girls to actually go ahead and pursue career and career and other activities in STEM related fields? So when it comes to the STEM subjects in particular, it's not only for women but for everyone in general. Through my own personal experience and through research studies, we have found that in order to grasp the actual concept, a STEM concept, let's say, maybe the concept of gravity or something, so it's not enough that we only learn about this subject through textbooks and in the classroom. I have this theory called the cycle of learning, which is a type hypothesis, and in that theory I discuss about the three steps of the cycle of learning. And the first one is exposure, which means you're basically giving students the opportunity to learn about or to hear about the different kinds of concepts. Okay. This can happen through textbooks, videos, YouTube videos, tutorials, exhibitions, field trips, and so on. But the second step, which is one of the most important steps and which is lacking in most of our activities or the education learning process, is that trial. So you actually need to be able to try your hands on with some concepts, DIY, and experience it for yourself. And to end the cycle, we also have a third step, which is also very crucial, which is sharing. So whether you develop a successful model or you don't, that is still learning in itself, and you really have to share it in order to consolidate the concept. Okay. So I feel that maybe because we just stop at exposure, and the exposure is very limited to a few options such as classroom and YouTube videos, maybe that's why we So how is this different? How will this initiative bring about a change? Because we have had a lot of transformation in the education. So how will your initiative, the difference may be small, but how will it bring a change? So we are actually aiming for a very big difference. And we're very happy to have a lot of members on board already, not only from women who are already working in STEM fields, but from eight different colleges, which covers the whole, almost all of the Royal University of Bhutan. And we are trying to expand to schools as well. Now, with our initiatives, which currently we are targeting for networking opportunities, skills development, visibility, career motivation, and opportunities for young girls. So through our initiatives, we are actually trying to demystify STEM and, you know, introduce STEM as it is, as a very fun and innovative and creative platform. So that's what we're aiming for. Okay, I'm sure a lot of young girls and even boys might be watching our news segment right now. So what is the credibility of the mentors that you all will be bringing on board? If you could share a bit about that. So the mentors, which is a unique feature of our Women in STEM group, are also members of the group itself. So we are kind of emphasizing this statement that even in Bhutan, we already have a lot of empowered, inspired, motivated, and talented women who are actually working in STEM and contributing in their own different fields. So why not we come together and inspire the next generation of girls and women? So I understand the students, interested students will be selected. So on what basis? Because students would want to know how they can come on board this initiative. Yes, la. So our actual motivation is to have this project for every single girl in the country and even beyond. But due to the limitation of the mentors that we have for the first project, so we have only 10 mentors, and each of us, we can take only four mentees each. So that's why we have 40 mentees for the first program. And basically, we want this for everyone, but because of the limitation, we are going to try for classes 9, 10, 11, and 12, and try to cover that through within our 40 members, and also try to have equal distribution of geography across the whole country, la. Yes. Will it be virtual? Will the students meet the mentors? So it's going to be a mix. So we have, in our framework, we have open programs where they will participate in STEM camps, STEM festivals, and forums, and so on. And at the same time, the girls will have the opportunity to interact one-on-one with their mentors for six sessions in 6 months, and also have joint sessions. Finally, what other plans does this initiative has apart from the mentorship program? So we have nine other initiatives, and to begin with, we have in-person meets, we have STEM camps, annual conferences. We also recently launched the Bhutan STEM Journal, which is going to be an international standard scientific journal. All right. And it is going to be a platform where people in the scientific community, not only for women but for everyone, they can come together and have their voice in the scientific community, la. All right, Yeshe, thank you so much for taking the time and coming to talk to us. That was Yeshe Choden, a space engineer and the founder of Women in STEM Bhutan initiative. Now, moving on with our other story. Archers playing traditional archery in Phuentsholing are still waiting for a designated range. The lone archery range in the Thromde is occupied by compound bow players almost every time. Although Phuentsholing Sports Association plans to construct a range, budget constraints have hindered their efforts. It has been more than a decade since the traditional archers in Phuentsholing have been aspiring to have a designated traditional archery range. ད་རྩེད་མི་ནང་ནས་སྤྲོ་བ་ཡོད་མི་ཅིག་ཨིན་ལགས། ཆུང་ཀུ་སྒང་ལས་ར། I've been interested to play archery since my childhood days, but here in Phuentsholing Thromde, we do not have an archery range. བ་ཅོ་འདི་དཀའ་ངལ་འདུག་ཟེར་ཞུ་ནི་ལགས། ད་ང་ར་ཡང་ད་ནཱ་དཔའ་ཤིང་དང་འདི་རྩེད་ནི་འདི་གནམ་མེད་ས་མེད། I am genuinely interested in playing traditional archery. There is a PSA's archery range, but we do not get to play there as it is mostly occupied by compound bow players. It is not convenient to play together. There are many of us who are interested in playing traditional archery, but we do not have a place. མེད་པ་གིས་ཏེ་འདི་སྦེ་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི་ཨིན་ལགས། Like the players, an archery shop also looks forward to having a traditional archery range, which will ultimately help boost his business. ཕུན་ཚོགས་གླིང་ལུ་དཔའ་ཤིང་རྐྱབ་མི་མངམ་ཨིན་འདི་གིས། There are many people here who like playing traditional archery, so we have a good sale. But a lack of an archery range is a challenge. ཨ་ནི་གིས་ཨ་ཙི་ཅིག་སྟབས་མ་བདེཝ་ཐོནམ་མས་པ་ལགས། He added, providing a designated range for traditional archery can also help preserve and promote the national sport, which is a part of the country's tradition. The General Secretary of the Phuentsholing Sports Association said the office has identified an area behind the Dungkhag office. The office has also reportedly obtained all the clearances to construct the range. རྩེད་རིགས་ཚོགས་པ་འདི་ད་མི་སྡེ་ལས་ཚོགས་ཅིག་འབད་བ་ལས་བརྟེན་ད་གཞུང་ལས་རྒྱབ་སྐྱོར། We are a non-governmental organization, so we do not get money from the government. The association is unable to construct as we also do not have money. So we are asking some of the players to help develop the range. བཟོ་ཚུགས་པ་ཅིན་ཏེ་བཟོ་ནི་གི་ཏེ་གནང་བ་འདི་ང་བཅས་ཀྱིས་ལེན་བྱིན་གེ། He said that they initially planned to construct the range with a canteen so that whoever constructs and maintains the facility will have some return. According to the PSA, they also wrote to the Thromde but have yet to receive a response. ད་ཡར་བ་ཅོ་བཟོ་ཞིནམ་ད་ལས་ཨའི་འདི་ཁྱེད་ཀྱིས་བདག་འཛིན་འབད་དགོ་ཨ་ནཱ་ལས། We did come forward to help build a range, but we do not have any authority to run a canteen or collect fees. There are some players who are interested to build a range, run a canteen, and also do all the maintenance work. But we do not have the authority to give permission, so it is difficult to have the supporters on board. བདག་འཛིན་འབད་སྡོད་ད་ཟེར་ང་བཅས་སླབ་ནི་གི་དབང་ཚད་མེད་པ་ལས། On the other hand, Phuentsholing Thrompen said that identifying an area for the facility has been difficult, adding that the Thromde would definitely support the cost if the office can find a place. If developed, aside from fulfilling the wishes of these archers, PSA believes that establishing a traditional archery range will also help Phuentsholing town attract more tourists. For Kinley Dema in Phuentsholing, Devika Pradhan for BBS News. A recap of our main stories. His Holiness the Je Khenpo to preside over the first Kabum oral transmission in the eastern districts. Hailstorm and strong winds in Samtse affects over 100 households. And a pilot girls mentorship program aims to encourage and mentor girls to take STEM fields. Now let's take a look at the weather forecast for the next 3 days. The weather tomorrow will be cloudy to mostly cloudy with light rain expected over the country. Thunderstorms and lightning with gusty winds are likely over the country tomorrow. Similarly, partly cloudy weather with light rain towards the evening hours is likely over the country on Monday and Tuesday. Thunderstorms and lightning are likely over the country during the same period. And that is all we have from the news desk. More details are on our website, www.bbs.bt. We are also on Facebook, Twitter, Instagram, and YouTube. Do follow us. Thank you for watching. Goodbye. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Druk Air, Royal Bhutan Airlines, requests all its valued passengers to kindly provide correct contact details for all bookings made with Druk Air, preferably of the passengers travelling. This will enable Druk Air to have direct contact with the passenger in case of any information dissemination. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02322600 or email at procurementbbs.bt@gmail.com. Mr. Jimmy Singye, blood group O positive, 26 years, from Tashiding Gewog under Dagana Dzongkhag, is suffering from the chronic kidney disease since August 2022 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 23 to 60 years with blood group O positive are requested to call 77856720 or 77816827 for kidney donation. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02322600 during working hours. Kuzuzangpo, you're watching Bhutan This Week. I'm Kinzang Lhaden. Our top stories this week. His Majesty returns to Phuentsholing after royal tour in Samdrup Jongkhar. Government says the country has enough foreign reserves to meet 13 months of essential imports. Bhutan Transport and Construction Authority installs GPS device in more than 200 public buses for passenger safety. His Majesty the King was in Samdrup Jongkhar during the royal tour of the southern districts. His Majesty granted an audience to 227 Desuups attending the 57th batch Desuung Accelerated Training Program at Dewathang. The 57th batch training is taking place simultaneously in Dewathang, Jigmeling in Sarpang, Tashi Gatsal in Chukha, as well as Tendu and Tashi Choling in Samtse. While in Samdrup Jongkhar, His Majesty also granted an audience to the district sector heads. On Tuesday, His Majesty travelled to Phuentsholing. The Bhutan Transparency Initiative recommends the justice institutions in the country to establish standard operating procedure, or SOP, institute an independent grievance redressal organization, and improve access to justice, among others. These were found out after the CSO studied the quality of services provided by various justice institutions in the country. The report, called the Citizen Report on Quality of Justice Services, a first of its kind, was launched last week in Paro. During the study, close to 1,900 citizens from various backgrounds were interviewed. The study assessed the quality of services provided by the courts, the Anti-Corruption Commission, the police, and Office of the Attorney General. Other institutions studied include the Bhutan National Legal Institute, the Bar Council of Bhutan, and the Bhutan Alternative Dispute Resolution Center. We were able to come up with specific recommendations, general recommendations as well as specific recommendations on each of the justice institution. Most important recommendation is that people are not aware of most of the services provided by the justice institutions. Therefore, there is an urgent need to create awareness on the services provided, various services provided by the seven, I mean, justice institutions. The study points out that the seven institutions studied need to come up with respective SOPs which are accessible by the people. It also found the need to establish an independent grievance redressal organization to address people's grievances. Besides strengthening legal aid to the people, the study recommends the justice institutions to explore means to enhance access to justice services by all citizens regardless of the location or socio-economic status. Very important that the quality, the services provided by the justice institutions are up to the mark. It should not be for the sake of, you know, like, providing, but it should be provided from the heart. Therefore, this is really, really important, you know, really important because each and every citizen must have access to each and every services provided by these institutions if they need the service. According to the report, among the seven justice-providing institutions, the Royal Bhutan Police provided the best services, followed by Anti-Corruption Commission, the Bhutan National Legal Institute, and the Royal Court of Justice, respectively. On the other hand, citizens complained about the availability of Bhutan Alternative Dispute Resolution Centre's services to its paid members only. The study also shows challenges while availing OAG's services, such as unfair prosecution, subjective view of charge-sheeted complaints, and lack of awareness on services provided by the constitutional body. Participants from the judiciary, the Bar Council of Bhutan, the Bhutan National Legal Institute, media, and various CSOs participated in the launch event. For Namgay Wangchuk in Paro, Devika Pradhan for BBS News. Paro College of Education will take an additional 170 arts students into its Bachelor of Education in Primary and Dzongkha. The college has increased the intake for the courses after the Ministry of Education and Skills Development discussed the matter with the Royal University of Bhutan. The government has directed the ministry to facilitate and support Class 12 arts graduates into tertiary institutions through merit-based scholarships after the RUB discontinued some arts and humanities courses at Sherubtse College and the College of Culture and Language Studies. According to a notification, the ministry is currently discussing with tertiary institutions about the various program options, including nursing. The notification further stated that the details will be announced by the end of this month. Bhutan is to soon graduate from the least developed countries, and the Prime Minister assured that it is a proud moment for the country. The Prime Minister also said that Bhutan is ready to graduate after two consecutive assessments and that graduation from LDC will not impact the trade agreement with the Government of India. As per the United Nations criteria, a country can graduate from LDC status if it meets three criteria. First, the country must have a per capita income of above 1,230 US dollars for two consecutive years. Furthermore, the country must have a human assets index above 66, which assesses a country's health, education, and adult literacy. Another criteria is the economic vulnerability of a country. Factors such as population size, remoteness, and dependence on exports of goods and services are considered. Bhutan fulfilled two of the three criteria in 2015 but did not meet the economic vulnerability index. According to the Prime Minister, Bhutan fulfilled all three criteria in 2018. The Prime Minister, during the Meet the Press session yesterday, said that Bhutan might face a few challenges, but the relationship with the Government of India will not change. Certain free aid and grant ཨ་ནི་མི་བྱིན་ནི་འོང་མི་ཐོབ་ནི་འོང་། Certain, maybe few billion, few million dollars here and there འདི། ང་བཅས་ནང་ལུ་ཨེཌ་སྦོམ་སྦེ་འོང་ནི་མེད། Biggest grant by far, GOI. It has nothing to do with graduation. It's between time-tested relation between the two governments, two countries མེན་རུང་། The development grants from the European Union will also not change despite graduation. However, tariffs will be levied based on the type of goods that Bhutan will export and import. Doing business ནང་change འབྱུང་། ཨ་ཙི་མེན་མེན་ཧ་ལམ་ཅིག་འབྱུང་། That is, our goods will have to qualify to certain criteria, certain quality, meaning it has to be of better quality. And when it enters the first world market, EU market, they'll put a small tax. ད་ལྟོ་underdeveloped countries ལས་འགྱོ་བ་ཅིན་ཊེགསི་མ་ཕོག་པར་འགྱོཝ་མས། Graduate ཡར་སོང་པ་ཅིན, depending on the goods that is being imported or exported, tax ཆུང་ཀུ་ཅིག་ཐོན་འོང་། Maybe 0.2%, 0.5%, 1%, depending on the goods. Although Bhutan is graduating from LDC, neighboring countries like Nepal and Bangladesh have decided to postpone their graduation. Devika Pradhan for BBS News. The government has initiated works for the country to join the WTO, World Trade Organization. However, there are dilemmas over if Bhutan should propose the membership now or after graduating from the LDC category. The Prime Minister, Dr. Lotay Tshering, said the ministry and agencies concerned have been instructed to study the processes of the accession procedure and advise the government. Joining the organization will enable Bhutan to trade with 59 additional countries, but there will be also several compliance costs. If we are able to ride on it, we might be able to take advantages of it, being a member. Ride འབད་མ་ཚུགས་པ་ཅིན་ཏེ་གནམ་མེད་ས་མེད་ཅིག་ཁེབ་ས་མི་ཐོབ་ནི་འོང་། ཏེ་ད་གུ་ཕོག་ག་ཟེར་བ་ཅིན་དེ་ར་འདི་མི་ཐོབ་ནི་མི་ཕོག་ནི་འོང་། So ཨ་ནི་འབད་ནི་ད་པོརོ་སེསི་གནམ་མེད་ས་མེད་ལོང་ཨིན་མས། Cabinet is ready. Bhutan should be ready. This is the game played by developed world མས། If Bhutan is able to play the same game as a developed world, it's only to our pride. FDI sector ནང་ང་བཅས་ཀན་ཊི་ནང་ཨིན་བེསཊ་འབད་མི་འདི་མང་ཤོས་ཅིག་འོང་ནི་མས། LDC སྦེ་ཡོད་པའི་སྐབས་ལུ་གཟིགས་པ་ཅིན་there are certain benefits ལགས, which can continue ཏེ་ང་བཅས་ཀྱི after LDC also. གཅིག་འདི་WTO ནང་གཟིགས་པ་ཅིན་duty འདི it cannot be more than 10% or it has to be 5% ཟེར་མི་ཅིག་འདུག་ལགས། ད་5%གུ་བཞག་དགོ་བཀལ་དགོ་ཟེར་བ་ཅིན then we will be losing about 900 million tax. Say there are a lot of compliance costs, but it is ultimately the ག་ར་benefit འབདཝ་མས། The country has enough foreign currency reserves to meet essential imports for 13 months. The Minister of Energy and Natural Resources, Loknath Sharma, said this during the 49th Meet the Press session recently. The minister said putting a moratorium of imports on non-utility vehicles helped retain over 2 billion ngultrum worth of foreign reserves in the last 6 months. The constitution mandates the government to maintain a foreign currency reserve to meet a year's worth of essential import, which is 603 million US dollars. And somebody was asking whether moratorium on vehicle has helped us or not, it has really helped la, because half yearly གི vehicle import གི data བལྟཝ་ད it's 2 billion དེ་ཅིག་འདི half yearly ནང་ར་ང་བཅས vehicle import འབདཝ་མས་ལགས། Keeping the moratorium on vehicle, it helped added to our reserve ཟེར་ཞུ་ནི་སྦེ་ཨིན། ཏེ that is why it really helped to prevent the outflow of the reserves. 2 billion དེ་ཅིག half year ནང་འགྱོ་དོ་ཡོད་མི་འདི་ང་བཅས་ཀོན་སརབ་འབད་ཚུགས་ཅི། ད་རེས་འབདཝ་ད་13 month དེ་ཅིག་གི་essential import གི་reserve འདི་ལངམ་སྦེ་ཡོད་ཟེར་ཞུ་ནི་སྦེ་ཨིན། Prime Minister Dr. Lotay Tshering will be recontesting the upcoming National Assembly elections. He announced this at the Meet the Press session while clarifying speculations regarding Dasho Sonam Kinga possibly replacing him as the new DNT president. He said it is not decided who will head the party and that Dasho Sonam Kinga has refused to take over the presidentship as of now. ལོག་རི་ཀོན་ཊེསཊ་འབད་ནི་འདི་ང་གིས་ག་ར་ལུ་ར་ཞུ་ཡི། ཏེ་ང་འབད་ནི་སྦེ་ཐག་བཅད་ཚར་ཡི་ཟེར། ཏེ་ན་ཧིང་གཞེས་ཧིང་མི་འབད་ཟེར་མི་འདི་ཏེ་ད་ང་ར་ལས་འབད་བ་ཅིན་ནི་ཇེ་ནུ་ཨིན་ལི་སླབ་ཨིན། ད་སླབ་ད་ལུ་ད་རེས་ཀྱི་ཕི་ལིང་ཅིག་འབད་འབདཝ་ད་ཨ་ཙི་ཆུ་མ་འཐུངམ་ལས་ལྷམ་ཕུད་དཔ་བཟུམ་སྦེ། ཨིཕ་ང་གིས་ཧེ་མ་ཅིག་སླབ་ཅི། ཧེ་མ་སླབ་མི་འདི་བོཊ་དགོ་ནི་ཡོད་དེ་ལུ་མི་སེར་བློ་ལྐུགས་ལྐུགས་ཨིན་མས། ཁོ་ཤོབ་རྐྱབ་རྐྱབ་ཨིན་མས་ཟེར་ཐུགས་བསམ་བཞེས་མི་ཡོད་རུང་ཏེ་ང་ལས་བཤགས་པ་ཕུལ་ནི་ཨིན་ཟེར། དགོངསམ་མ་ཁྲེལ། ང་གིས་འཛོལ་སོ་ནུག་ཟེར། ང་ར་འབད་དགོ་མནོ་སུ་ཅིག་ཆ་རོགས་ཚུ་གིས་འབད་ད་ཟེརཝ་ད་ལུ་ཏེ་བཏུབ་པས་འབད་ད་གེ་ཟེར། ད་ཤོ་སོནམ་ཀུན་དགའ་དང་ང་བཅས་ཀྱི་བར་ན་བློ་འདི། There's news in the market before he joined DNT. ཁོ་པར་ཊི་ཅིག་ཕོརམ་འབད་ནི་མས་ཟེར་མི་ནིའུསི་འདི་ཀོ་རེཀཊ་ཨིན་ལགས། He was actually going to form a party. དེ་ཅིག་བར་ན་པར་ཊི་གསརཔ་གཉིས་ཐོན་སོ་ཡི། He sincerely believes that there is no room for another new party. ཨ་ནི་མེདཔ་ཤེས་ས་ལས, then he decided to join DNT. But today, ད་ཤོ་སོནམ་ཀུན་དགའ་repeatedly tells me that he is only a candidate from བར་མཚམས་གཤོང་ཕུ་ཟེར་སྡོདཔ་མས་ཁོ་གིས, while we need a leader to lead the party. If I'm interested, I'll be happy. It's an honor མས། If ད་ཤོ་སོནམ་ཀུན་དགའ is given, he's even more better མས་རོ། Healthcare service across the country is expected to become more efficient. The Health Ministry officially launched its Electronic Patient Information System, or EPIS, recently at the National Referral Hospital. With the launch of the system, healthcare centers across the country will soon start keeping track of medical records online. The system is a part of the Digital Drukyul flagship program of the 12th Five-Year Plan, which is expected to transform Bhutan into a smart and inclusive country by harnessing the potential of information and communications technology. The EPIS project is one of the key components of Bhutan's National e-Health Vision and Action Plan. The system will enable healthcare professionals and patients to access medical records online, including test results. It is expected to provide healthcare professionals with comprehensive and up-to-date patient information, which will help in making more informed decisions about patient care. Health Minister Dechen Wangmo said that the system is unlike any other system launched prior, adding that it touches the core of humanity. It will also ensure accountability, patient safety, quality of care for the patient. And for the nation, this will ensure that our plans are based on evidence. However, the project officials said they are expecting a few issues in the initial days. I think in the initial stages, because, like, we did test it, but then this is not really in the actual environment. So once we actually start using it, and from that learnings, I think we will have to kind of fine-tune the system. But in the longer run, I think, like, we are quite confident that it should work. But maybe for the next few days, I think we will face some issues which we are prepared to tackle. Besides, the country is expected to ensure efficient use of drug in healthcare centers across the country. Healthcare centers across the country will start using the system from Monday. Karma Samten Wangda for BBS News. Expect to be fined if you are caught disposing waste illegally while you are on the road in Punakha. The Punakha District Administration has completed works to install CCTV cameras along the highway between Punakha and Thimphu. The district started this initiative last month to address waste management issues along the highway. The Punakha District Administration has completed installing CCTV cameras along the highway between Lamperi and Somlingthang. The cameras will capture those who throw waste from their vehicles, and the Punakha District Administration will impose fine accordingly. The cameras are installed not only along the highway but also in recreational sites and picnic spots, as Punakha is one of the popular pilgrimage and tourist destination. ད་པར་ཆས་འདི་བཟུམ་ཅིག་འབད་བ་ཅིན་ད་ལྟོ་ས་གོ་འདི་ནང་ཨིན་ཟེར་མེད་ཟེར་ཞུ་ནི་སྦེ་ཨིན་ལགས། We have installed CCTV along the highways, but the exact locations are not shown. Some cameras are visible in certain places while others are not. So please refrain yourself from throwing the waste. འཛེམ་གནང་ལགས། གད་སྙིགས་བཀོ་ནི་གི་ནང་ལས་འཛེམ་གནང་། པར་ཆས་འདི་ཐེམ་ཐེ་ས་ཐེམ་ཐེ་ཁ་ལས་ཕར་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། If anyone throws waste, they will be recorded. Since the camera is backed up by solar power, it will operate and function even during night time. This move by the district administration is a step toward making Punakha a waste-free society. According to the Waste Prevention and Management Regulations, the fine for littering at any public place is 250 ngultrum. Likewise, those found dumping waste in the environment are fined 3,000 ngultrum. For Kezang Thinley in Punakha, Kinzang Lhaden, BBS News. Traveling in public buses is a lot safer now. All public buses are now equipped with Global Positioning System or GPS to ensure public safety. The system, used to track location, enables monitoring of the bus's movement and speed limit. In the event of an accident involving a bus, the system can easily track the location of the vehicle. Unlike in the past, passengers traveling in public transport are in safer hands with the installation of GPS in the buses. The project to install GPS in public buses, which began in October last year, ended recently. The system is installed in 207 buses as of today. The technology has a device to monitor the departure and arrival timing of the buses. It will also track the movement of the buses. This is expected to solve the problems at a greater length, especially when vehicles break down in the middle of the journey. It can also control reckless driving and overspeeding, increasing the safety of the passengers. Passengers འདི་ཚུ་གིས་bus འདི་ཚུ་time ནང་འགྱོ་ནི་མིན་འདུག་ཟེར་མི་གི that can be curbed. Then the other security risk is overspeeding. ད་རེས་ནངས་པ most of the accidents are due to overspeeding. With GPS tracking, you can exactly know the speed of that public transport through this technology and GPS install འབད་མི་གི benefits འདི་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཇི་པི་ཨེསི་བཙུགས་ནི་གནམ་མེད་ས་མེད་ཁེ་པས་ལགས། ཨའི་ཌའི་བར་ག་བ། GPS is very helpful for drivers like us. Technology can control the speed limit and overcrowding of passengers in the bus. སྐྱེལ་འདྲེན་བཱས་ཐུར་ཨ་བ་གི་ཇི་པི་ཨེསི་བཙུགས་ནི་གནམ་མེད་ས་མེད་སྟབས་གནང་པ་ཨ་བ། ད་ང་བཅས་ཀྱིས་ཤུགས་ཚད་ལས་ཀྱི་འགྱོ་དོ་ཡོད་ན། ག་དེ་སྦེ་འགྱོ་དོ་ཡོད་ན་པུ་ར་ཁོང་ན། GPS technology helps us in controlling speed. If our vehicles breaks down in the middle of the journey, we can easily get help from the Bhutan Construction and Transport Authority. ག་རི་མེདཔ་ལས་ཤོར་ཨ་ནི་ལུས་པ་ཅིན་དེ་ཡང་ཁོང་གིས་དེ་འཕྲོ་ལས་ཆ་རོགས་འབད་ཚུགས་ནི་གི། ཇི་པི་ཨེསི་གི་ཨ་ནི་འཕྲུལ་ཆས་དེ་ལག་ལེན་འཐབ་བཟུམ་ཅིག་འབད་བ་ཅིན། The device really helps if a bus meets with an accident and rescuers need to locate the bus. It also really helps us in timely departure and timely arrival. ནཱ་ལས་དུས་ཚོད་གུ་འགྱོ་ནི་ཅིག་དང་ཕར་དུས་ཚོད་གུ་ལྷོད་ནི་ཅིག་གི་རེ་བ་བསྐྱེད་དེ་ཨིན་པས་ལགས། According to the officials of Bhutan Construction and Transport Authority, the installation of GPS in public transport has increased accountability and improved customer service. The government has spent more than 2 million ngultrum for the project. For Ugyen Dorji, Devika Pradhan for BBS News. People exiting the pedestrian terminal in Phuentsholing will no longer have to pay the user fee of 10 ngultrum. This is in accordance with the Cabinet Secretary's notification issued last month. However, people entering the terminal will have to continue paying the user fee. Unlike the past, people can now pay the entry fee into Bhutan of 10 ngultrum with either cash or online. The fee waiver while exiting the terminal is expected to make the process faster. For exit ཀྱི་འདི, it's waived off based on the government directives. But entry ནང་བཞག་དགོ་མི་འདི, mainly because we have certain amenities for the entry ནང་ལུ. We have a huge walkway, and then we have AC, the ཨ་ནི་more facilities. Then we have the waiting lounge, and also we have the dedicated washrooms and so individuals who are entering, they can avail those services So basically, the nominal user fees is charged for those amenities also. Whereas for exit, we don't have such amenities la. Immigration officials, when introducing the user fee system last year, said the amount collected would be used for the maintenance of the terminal. The regional director said the entry user fee collection will be enough to meet the expenses of the terminal. Meanwhile, the sustainable development fee for casual visitors for up to 24 hours in the southern border towns, including Phuentsholing, is also waived from today. For Kinley Dem in Phuentsholing, Namgay Dem, BBS News. Gasa is determined to bring back the famous Gasa Tshachu. Restoration works, landslide mitigation, and infrastructure development works, among others, are in full swing today. If everything goes as planned, people can expect to soak in the Tshachu again by September this year. The Gasa Tshachu site is going to get a new makeover with safer and additional infrastructure for the comfort of all visitors. The Mochu that washed away the Tshachu in 2021 has been diverted with boulder wall to prevent future floods in the area. The wall is almost 3 to 4 meters in width and 8 to 9 meters in height. The work is 90% complete. Moreover, the district has also built landslide mitigation wall on the opposite side of the river to prevent any future natural disasters. ཧེ་མ་འབད་བ་ཅིན་མོ་ཆུ་འདི་ཡང་ནཱ་ཚ་ཆུ་གི་ཉེ་འདབས་ལས་ར་ང་བཅས་ཚ་ཆུ་བང་སོ་གི་རྩ་བ་ལས་ར། Here on, we are working on a lot of plans to prevent such disasters. Before, the Mochu used to run right next to the Tsachu. However, after the flash flood, we have cut the mountain tops and pulled the boulders in the river to the side, built walls and made it very strong. We can assure you that there will be no damages due to natural disasters. ཚུ་རྐྱབ་སྟེ་གི་སྦེ་གནམ་མེད་ས་མེད་སྒྲིང་སྒྲིང་སྦེ་ར་བཟོ་སྟེ་ཡོད་ཟེར་ཞུ་དོ་ལགས། Currently, infrastructure development work such as public bathtubs and shower rooms are ongoing. Furthermore, the district this time has also designated an area for recreation. ད་རིས་ཀྱི་ནང་འབད་བ་ཅིན་འདི་ང་བཅས་ཀྱིས་མེལ་དང་ཕི་མེལ་གྱི་པོནཌ This time, we have two separate male and female ponds under one roof and a total of eight ponds. We also have a new VIP pond. Previously, the area which had the chorten is now going to be converted into a green area for adults and children to rest. ཨ་ནཱ་ནི་གིརིན་ཨེ་རི་ཡ་བཟོ་བཞག་དོ་ཟེར་ཞུ་ནི་ལགས། The district initially targeted to finish the restoration works by June this year, but it got postponed until September due to delay in budget approval. A budget of close to 26 million ngultrum has been allocated for the restoration of the hot spring and construction of the flood mitigation walls. For Kezang Wangmo in Gasa, Tsering Deki for BBS News. That's all for this week. Thank you for watching. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. The Druk Sater Corporation Limited announces the auction of land, building, office furniture and equipment on 28th April 2023 at 10 a.m. through an open auction at the DSCL office, Samdrup Jongkhar. For details of the assets and auction terms and conditions, interested may contact Miss Menuka Chhetri and Associates at 02330399 or 77790092 or 17340213 or 17336523 or email at menukachetriassociates23@gmail.com. The Tselungne Monastery Bazar Guru Dungdrup Committee informs that coinciding with the Zhabdrung Kuchey, they will be conducting Bazar Guru Dungdrup recitation at Tselungne Monastery from 8th till 10th day of the third month of the Bhutanese calendar. The 3 days Bazar Guru Dungdrup recitation will be presided over by the Lam Neten Kudre of Gasa, Lam Ugyen, along with more than 20 monks. In this regard, all devotees are cordially requested to join the recitation. For details, please call 17608263 or 77464468. The Ministry of Education and Skills Development, Department of Education Programs, Scouts and Sports Division announces that to promote healthy lifestyle and engage youth meaningfully in physical activities, the Scouts and Sports Division, in collaboration with Changjiji Youth Center in Thimphu, is organizing youth futsal competition at Babesa Futsal Ground from 4th till 7th of May 2023. Registration is free and on a first come, first serve basis. For registration details, please contact the Youth Center Changjiji in Thimphu at 02335710 or 17677295. The Bhutan Duty Free Limited informs its valued customers that Bhutan Duty Free Shop will remain opened during the lunch time with effect from 22nd of April 2023. Furthermore, they also inform that there is a general perception that only duty free members can shop at the duty free store. However, they clarify that non-members of duty free are also allowed to purchase from their outlets at full duty rates. Therefore, the general public can also avail the facilities from the duty free shop. The Bhutan Development Bank announces the sale of the following movable assets, vehicle or machines, and obsolete items, office equipment to public auction on 6th of May 2023 at 10 a.m. at the training hall, head office in Thimphu. The interested bidders are requested to physically inspect the properties prior to the auction, as auction is on as is, where is basis. The decision of the auction committee to accept or reject the bid without assigning reason shall be final and binding. For any clarification, please contact the concerned officials mentioned above, or you may visit Legal Division, BDB Thimphu, or call 02322579 or extension number 2069 or 17889608 or 17331896. The Dechen Zemo Central School, in collaboration with Twep Gewog Administration under Punakha, will be observing annual Eto Meto Festival on 22nd till 24th of April 2023 at Lamphelri National Park. The festival will be observed with the financial support from the Department of Tourism. During the event, there will be various entertainment shows, and all interested are requested to come and attend the same. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. houses various statues of deities and religious figures, including the statue of Yeshe Gompo, the chief protective deity of Bhutan, among others. Around 250 years old statue of Zhabdrung is also housed in the Dzong. The statue has been loaned to Bhutan by the Government of India as a goodwill gesture. ཨོ་ཏེ་ཏེ་རིག་རྩལ་འཐེན་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་པའི་དགའ་ཚོར་ཡོད་བཏུབ་ག་ལགས། ཨ་ཅེ་དོ་ཚེ་རིང་ཞུ་གེ་ལགས། ལགས། ཨ་ཅེ་ཞུ་གེ་ལགས། ཏེ་ང་ཨ་ཅེ་གི་ཐུགས་ཁུར་ཅིག་ཏེ་གནང་ཟེར་ཞུ་དོ་ལགས་ཅོ། ད་ལྟོ་ནཱ་ལས་མར་རྩ་འགེངས་ནི་གི་སྦེ་ཕུལ་སོ་ཅིག་ཨིན་མས་ལགས། ད་ང་མགུ་ཏོ་ཏེ་རིག་རྩལ་ཡོད་རུང་མེད་རུང་ཏེ་ཞབས་ཁྲ་གཉིས་དེ་ཅིག་ར་ཨིན་མས། ཏེ་གཅིག་འདི་ཁ་ཙ་ཁམས་ལས་ཕུལ་ད་ཡི་ལགས། ད་ལྟོ་གཅིག་འདི་ད་ལྟོ་ཕུལ་འབད་ཞིནམ་ལས་ངེའི་མགུ་ཏོ་ནང་ཡོད་མི་ཞབས་ཁྲ་རྫོགས་སོ་ནུག་ལགས། ད་ཨ་ནི་འབད་ནི་འདི་གིས་ཏེ་གོ་སྐབས་འདི་ཁྱོད་ར་ལུ་ཕུལ་གེ་ལགས། ཨ་ཅེ་ཏེ་གནང་ཟེར་ཞུ་དོ་ལགས། ང་ཨིན་ནི་ཤེས་མས་ཞབས་ཁྲ་འདི།